པའི་རྒྱལ་ཁབ་ནང་། ཏེ་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་ཕུལ། ཆབ་སྲིད་ཕུལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། ད་རེས་གཟའ་ཉིམ་གི་རྒྱང་མཐོང་གི་ལས་རིམ་འདི་ཚུ་ཕུལཝ་ད་གཅིག་ཁར་ལུ་བསོད་ནམས་ཚེ་རིང་གིས་རྒྱང་མཐོང་གི་ལས་རིམ་གཟིགས་མི་དང་གསན་མི་ཡོངས་ལུ་སྐུ་གཟུགས་བཟང་པོ། ལས་རིམ་ནང་ལུ་བྱོན་པ་ལེགས་སོ་ཟེར་ཞུ་ནི་ལགས། ལས་རིམ་ཚུ་གི་གྲས་ལས་དང་པ་ར་གནས་ཚུལ་རྒྱང་བསྒྲགས་ཞུ་གེ་ལགས། ཨེ་ཤི་ཡ་ལུང་ཕྱོགས་ནང་ལུ་གནམ་གཤིས་འགྱུར་བ་དང་ཚོང་ལམ་གྱི་དཀའ་ངལ་ཚུ་ཐོན་དོ་ཡོདཔ་ལས་འབྲུག་རྒྱལ་ཁབ་ཀྱི་སོ་ནམ་ལས་སྡེ་འདི་སྒྲིང་སྒྲིང་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། འབྲུག་གི་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ཐེངས་གཉིས་པ་འདི་ཤུལ་མའི་གི་ཟླཝ་ནང་ལུ་འགོ་འདྲེན་འཐབ་ནི་སྦེ་འདུག། གནད་དོན་འདི་སོ་ནམ་དང་སྒོ་ནོར་བློན་པོ་གིས་བྷྲུ་ནེ་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡ་དང་པེ་སི་ཕིག་ལུང་ཕྱོགས་ཀྱི་བཟའ་སྤྱོད་དང་སོ་ནམ་འདུ་ཚོགས་ཀྱི་ཞལ་འཛོམས་ཚོགས་ས་ལུ་གསུངས་ནུག། འཛམ་གླིང་ནང་ཆར་ཆུ་དུས་སུ་མ་འབབ་ནི་དང་སེརཝ་རྐྱབ་མི་དེ་ལས་གནམ་གཤིས་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་དོ་ཡོདཔ་ད་དམིགས་བསལ་གྱིས་ཨེ་ཤི་ཡ་ལུ་ཐོན་དོ་ཡོདཔ་སྦེ་ཨིན་མས། ཏེ་ཉིནམ་དག་པ་ཅིག་གི་ཧེ་མ་ར་འབྲུག་ལུ་སེརཝ་དང་རླུང་འཚུབ་དེ་ལས་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་རྩི་རང་དང་མོང་སྒར་ལུ་ལོ་ཐོག་དང་རྒྱུ་དངོས་གུ་གནོད་པ་སྦོམ་སྦེ་ར་བཀལ་ཡོད་པའི་སྙན་ཞུ་འབད་ནུག། དེ་འབདཝ་ལས་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ཚུ་ལས་བརྟེན་སོ་ནམ་ལས་སྡེ་ནང་མ་རྩ་བཙུགས་མི་ཐོན་ཏེ་གནོད་པ་ཚུ་མར་ཕབ་འབད་ཚུགས་པའི་ཐབས་ལམ་སྟོན་ཚུགསཔ་ཨིན་མས། ཏེ་ཨེ་ཤི་ཡ་དང་པེ་སི་ཕིག་ལུང་ཕྱོགས་ཀྱི་བཟའ་སྤྱོད་དང་སོ་ནམ་འདུ་ཚོགས་ཀྱི་ཞལ་འཛོམས་ཚོགས་ས་ལུ་སོ་ནམ་དང་སྒོ་ནོར་བློན་པོ་གིས་རྒྱལ་སྤྱིའི་མཉམ་འབྲེལ་པ་ཚུ་ལུ་འབྲུག་གི་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ནང་གྲལ་ཞུགས་གནང་དགོཔ་སྦེ་གསུངས་ནུག། འབྲུག་ལུ་ལས་རིམ་འདི་འགོ་དང་པ་ར་གཞེས་ཧིང་སྤྱི་ཟླ་ལྔ་པའི་ནང་འགོ་འདྲེན་འཐབ་ཡོདཔ་ད་དེ་ཁར་ནང་འཁོད་དང་ཕྱི་རྒྱལ་ལས་གྲལ་ཁར་གཏོགས་མི་130ལྷགཔ་ཅིག་ཐོན་ནུག། དེ་གི་གྲངས་སུ་རྒྱལ་སྤྱིའི་ལས་སྡེ་བཞི་གིས་ཡང་སོ་ནམ་ལས་སྡེ་དང་མཉམ་འབྲེལ་འབད་ནི་གི་དོན་ལུ་གྲལ་ཁར་གཏོགས་ཡོདཔ་ཨིན་མས། Inspired by FAO's flagship Hand in Hand initiative, Bhutan will host Bhutan. འབྲུག་རྒྱལ་ཁབ་ནང་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ཐེངས་གཉིས་པ་འདི་འགོ་འདྲེན་འཐབ་ནི་ཨིན། ལས་རིམ་འདི་ལས་བརྟེན་སོ་ནམ་ལས་སྡེ་ནང་མ་རྩ་གཞི་བཙུགས་འབད་ནི་དང་མཉམ་འབྲེལ་ཡར་དྲག་གཏང་ནི་དེ་ལས་སོ་ནམ་ཚོང་འབྲེལ་ལེགས་ཤོམ་བཟོ་ནི་གི་གོ་སྐབས་ཡོད། དེ་འབདཝ་ལས་ལས་རིམ་ནང་གྲལ་ཁར་གཏོགས་གནང་ཟེར་ཞུ་ནི། Partners to join us because investing in agriculture is investing in dignity, stability, and future of our nations. ད་རུང་བློན་པོ་གིས་གསུངས་མི་ནང་འབྲུག་རྒྱལ་ཁབ་ཀྱིས་ནགས་རླུང་ཉུང་སུ་སྦེ་བཏོན་མི་རྒྱལ་ཁབ་ཅིག་ཨིན་རུང་གནམ་གཤིས་འགྱུར་བའི་གནོད་པ་ཚུ་ཐོན་ཏེ་ར་ཡོད་ཟེར་ཨིན་མས། དེ་འབདཝ་ལས་མཉམ་འབྲེལ་སྒྲིང་སྒྲིང་དགོཔ་དང་གནམ་གཤིས་འགྱུར་བའི་དང་ལེན་ཚུ་ག་དེ་མགྱོགས་མགྱོགས་འབད་དགོཔ་ཁག་ཆེ་ཟེར་གསུངས་ཡི། No one country can do alone. Climate change. གནམ་གཤིས་འགྱུར་བའི་དཀའ་ངལ་འདི་ག་ཏེ་ལུ་ཡང་ཐོན་ནི་ཨིནམ་ལས་རྒྱལ་ཁབ་ཚུ་གི་བར་ན་མཉམ་འབྲེལ་འབད་དགོཔ་འདི་ཁག་ཆེ། ཏེ་བཟའ་འཐུང་ཉེན་སྲུང་དང་ཡུན་བརྟན་གྱི་དོན་ལུ་གནམ་གཤིས་འགྱུར་བའི་དང་ལེན་འབད་དགོཔ་དང་འཕྲུལ་རིག་དང་གསར་གཏོད་ཀྱི་ཐབས་ལམ་ཚུ་བསྟེན་དགོཔ་ཁག་ཆེ་བས། Can we secure the future of our farmers and food systems that sustains us all? ཏེ་འབྲུག་གི་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་འདི་ལས་བརྟེན་བཟའ་འཐུང་ཉེན་སྲུང་ཡར་དྲག་གཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རང་གི་རྒྱུད་ལུ་རིག་རྩལ་དང་ཡོན་ཏན་མ་འདྲཝ་ཚུ་ཡོད་པ་ཅིན་རོགས་ལུ་དེ་ཅིག་ར་ཏེ་རེ་མ་དགོ་པར་དཀའ་ངལ་ཚུ་འཇམ་ཏོང་ཏོ་སྦེ་སེལ་ཚུགསཔ་ཨིན་མས། ཏེ་དུས་རྒྱུན་གྱི་སྟབས་མ་བདེཝ་ཚུ་ཐོན་མི་ཚུ་སེལ་ནི་གི་དོན་ལུ་ གཞུང་གྲྭ་ཚང་གིས་ལཱ་ཚུ་འབདཝ་དང་འབྲེལ་དགེ་སློང་ཚུ་ལུ་ཆུ་དུང་བཙུགས་ནི་དང་ལྕོག་ཁ་རྐྱབ་ནི་གི་སྦྱོང་བརྡར་བྱིན་ཡོདཔ་ཨིན་མས། སྤུ་ན་ཁ་དང་དབང་འདུས་དེ་ལས་མགར་ས་ལས་ཨ་ནེམ་གཉིས་དང་དགེ་སློང་30ལྷགཔ་ཅིག་གིས་སྤུ་ན་ཁ་ལུ་སྦེ་ཆུ་དུང་བཙུགས་ནི་དང་ཉམས་བཅོས་འབད་ཐངས་ཀྱི་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། ཏེ་ཁོང་མང་ཤོས་ཅིག་གིས་ར་དེ་བཟུམ་མའི་སྦྱོང་བརྡར་ནང་ད་རེས་འགོ་དང་པ་གྲལ་ཁར་གཏོགསཔ་ཨིན་མས། སྦྱོང་བརྡར་འདི་ནང་ཁོང་ཆ་ཁྱབ་ལུ་ཀ་ལི་ལྕོག་ཁ་རྐྱབ་ནི་དང་ཆུ་འཛག་འགྱོ་མི་ཚུ་བསུབ་ཐངས་དེ་ལས་ཆུ་དུང་མཐུད་ཐངས་དང་གཅིག་ཁར་ཆབ་གསང་དང་ལགཔ་འཁྱུ་སའི་མཐུན་རྐྱེན་ཚུ་འཛིན་སྐྱོང་འཐབ་ཐངས་ཚུ་སྟོན་བྱིན་ནུག། འགོ་དཔོན་ཚུ་གིས་སླབ་མི་ནང་ཆུ་དུང་ལྕོག་ཁ་རྐྱབ་མི་མ་ལང་པའི་དཀའ་ངལ་འདི་ཧེ་མ་ལས་ར་ཡོད་ཟེར་ཨིན་མས། དེ་འབདཝ་ལས་གྲྭ་ཚང་ཚུ་ནང་ཆུ་དང་འབྲེལ་བའི་དཀའ་ངལ་ཆུང་ཀུ་ཅིག་ཐོན་ཏེ་ར་འབད་རུང་རྒེད་འོག་དང་རྫོང་ཁག་བདག་སྐྱོང་ལུ་བསྟུན་དགོ་དོ་ཡོདཔ་ལས་དུས་ཚོད་འགོར་བའི་ཁར་ཟད་འགྲོ་ཡང་ཐེབས་འགྱོ་དོ་ཡོདཔ་སྦེ་བཤད་ཅི། ཨིན་རུང་སྦྱོང་བརྡར་འདི་ལས་བརྟེན་ད་ལས་ཕར་ཆུ་དུང་གི་དཀའ་ངལ་ཚུ་ཁོང་ར་གིས་ར་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་བཟུམ་ཅིག་འབད་དེ་འབད་ཟེར་ཞུ་རུང་ཏེ་ད་རྫོང་ཁག་དང་ནཱ་ལས་འོང་མི་གི་ཏེ་ཆུ་བསུབ་འདི་ཚུ་དང་གཅིག་ཁར་ལུ་ང་བཅས་ར་གིས་མཉམ་འབྲེལ་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་སྦྱོང་བརྡར་འདི་ཏེ་ད་མཇུག་བསྡུ་སྦེ་ད་ང་བཅས་ར་ས་གོ་ནང་ལྷོད་ཞིནམ་ལས་འགོ་བཙུགས་ཞིནམ་ལས་ཚུར་ད་ང་བཅས་ར་རྫོང་ཁག་དང་རྒེད་འོག་ལ་སོགས་པ་ལས་ཏེ་ད་རྒྱབ་སྐྱོར་འཚོལ་མ་དགོ་པར་ད་རང་གིས་ར་ཏེ་ད་དུང་བཟང་འདི་རང་དང་མཉམ་གཅིག་ཆ་རོགས་འདི་ཚུ་འཁྱིད་འགྱོ་སྦེ་ཏེ་ད་རང་གིས་ར་ཏེ་འདི་གི་དཀའ་ངལ་འདི་ཚུ་སེལ་ཚུགས་ཟེར་བའི་གི་ཏེ་ད་བློ་སྟོབས་ཅིག་ད་རེས་སྦྱོང་བརྡར་ཉིནམ་གསུམ་འདི་ནང་ལས་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཧེ་མ་འབད་བ་ཅིན་ཏེ་ཨ་ནི་ག་ཅི་ལོ་ང་བཅས་པའིཔ་འདི་ཚུ་ཨ་ནི་མ་བཏུབ་ཨ་ནི་འབད་དེ་ལས་ང་བཅས་ཀྱིས་ཨ་ནི་བཟོ་མ་ཤེས་འདི་གིས་འདི་ཚུ་པུ་ར་འཕྲོ་བརླག་བཏང་། ད་རུང་གསརཔ་ཉོ། ད་རུང་ཨ་ནི་སྦེ་ར་འབད་བ་ལགས། ད་ལྟོ་ཚུན་ཚོད་འདི་ད་ད་ལས་ཕར་འབད་བ་ཅིན་ཨ་ནི་འཕྲོ་བརླག་འགྱོ་མ་དགོ་པས། དེ་ལས་ང་བཅས་ཀྱིས་ཨ་ནི་མེ་འདི་ལག་ལེན་འཐབ། དེ་ལས་ཨ་ནི་དྲོད་འདི་ག་དེ་སྦེ་ཨིན་ན་ཨ་ནི་ག་ར་ལག་ལེན་འཐབ། དེ་ལས་པའིཔ་འདི་ཚུ་ག་དེ་སྦེ་ཇོའིན་འབད་ནི་ཨིན་ན་ཨ་ནི་མ་བཏུབ་བཏུབ་སྦེ་ནཱ་ལས་ཨ་ནི་སྦྱོང་བརྡར་གནང་དེས་ཟེར་ཞུ་ནི་སྦེ་ཨིན། ཨ་ནི་གིས་སྦེ་ད་ཡར་ལས་ད་ནཱ་ལས་ཕར་ང་རང་སོ་གི་དགོན་པའི་སྡེ་ནང་ལུ་ཨ་ནི་ག་ཅི་ལོ་ཆུ་བསྡམ་ནི་དང་ཏེ་ཆུ་འཐིབ་ནི་གི་ཏེ་ཆུ་ཕར་ཚུར་བཀྲམ་སྤེལ་བཏང་འདི་ཚུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན། སྦྱོང་བརྡར་ནང་གྲལ་ཁར་གཏོགས་མི་ག་ར་ལུ་ཆུ་དུང་ཉམས་བཅོས་ཀྱི་ཅ་ཆས་ཆ་ཚང་ཅིག་ཐོབ་ནུག། སྦྱོང་བརྡར་འདི་འཛམ་གླིང་སྤྱི་ཚོགས་ཨ་ལུ་མ་དངུལ་གྱིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ནུག། ང་བཅས་ར་གྲྭ་ཚང་ཆོས་སྡེ་འདི་ཚུ་ག་ར་ཏེ་ཆགས་ས་འདི་ག་ར་མཐའ་ཟུར་ནང་ཕར་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ཆུ་ལས་བརྟེན་པའི་གི་དཀའ་ངལ་རེ་བྱུང་། ཆུ་དུང་མེདཔ་རེ་འགྱོཝ་ད་ལུ་ཏེ་ཉམས་བཅོས་འབད་ནི་གི་དོན་ལུ་ཏེ་རྫོང་ཁག་ནང་ལས་ད་ཆུ་དུང་བཅོ་མི་འདི་ཚུ་འབོ་ནི་གི་དོན་ལས་དུས་ཡུན་གནམ་མེད་ས་མེད་འགོརཝ་མས་ལགས། ཏེ་ཨ་ནི་གི་དོན་ལུ་ཏེ་ག་ནི་བཟུམ་མའི་གི་དཀའ་ངལ་བྱུང་སྡོདཔ་ད་ལུ་ཏེ་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཏེ་ད་རེས་ཉིན་གྲངས་གསུམ་གྱི་རིང་ལུ་ཏེ་ཁོང་ཆ་ཁྱབ་ལུ་ང་བཅས་ར་ཆུ་ཉམས་བཅོས་འདི་ཚུ་ག་དེ་སྦེ་འབད་ནི་ན། ཆུ་དུང་ད་ཨིང་སྐད་ནང་ལུ་འབད་བ་ཅིན་ལིག་ཟེར་སླབ་མས་སྨོ་ལགས། ཆུ་འཛག་སྟེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ག་དེ་སྦེ་སེལ་མི་འདི་ད་བཅོ་ཐབས་འབད་ནི་ན། ཏེ་འདི་ཚུ་གི་ཁ་ཐུག་ལུ་ད་རེས་སྦྱོང་བརྡར་ཅིག་དེ་སྦེ་བྱིན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཞུང་གྲྭ་ཚང་གིས་དེ་བཟུམ་མའི་སྦྱོང་བརྡར་ཚུ་མོང་སྒར་དང་ལྷུན་རྩེ་གི་ཆོས་སྡེ་ཚུ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གིས་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་3པའི་གི་ཚེས་10གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་9དང་སྐར་མ་37ཚུན་བཟང་པའི་གི་ཁར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་མཆོད་ཕོགཔ་ལས་བརྟེན་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་དབང་བསྐུར་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཕྱི་རུ་གི་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་3པའི་གི་ཚེས་11གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་དང་དབུལ་ཕོངས་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་ཁྱིམ་ཐོག་བཀབ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཕྱི་རུ་གི་ཆུ་ཚོད་5དང་སྐར་མ་13ལས་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་ཏེ་ལས་རིམ་འདི་ཚུ་གཟིགས་གནང་ལགས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་ལྟདམོ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ཨ་ནི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ཨ་ནི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུ་རྐྱབ་སྟེ་ཡོདཔ་ཅིག་བདུན་ཕྲག་ཡང་ལང་ཟེར་ལགས། ཁྱོད་དྲག་པ་ག་དེ་སྦེ་དྲག་ནི་ཏེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅིག་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་བཟའ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་7་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། འདི་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞི་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་ཐོབ་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ངན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྲིམས་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྲིམས་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་ཁྱད་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྲིམས་ཆོག་ཐམ། སྒྲིང་ཁྲིམས་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1དང་2འབད་མི་ཟ་ཁང་སྐར་རྟགས་3ལས་5འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྲིམས་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྲིམས་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྲིམས་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྲིམས་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྲིམས་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་གི་ གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲེལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། ཆུ་ཁ་རྫོང་ཁག་འོག་ལུ་རྒེད་འོག་11དང་དེ་ནང་ལུ་སྤྱི་འོག་11ཡོད་པའི་ནང་ལས་གཅིག་སྤ་ག་དགོན་པའི་སྤྱི་འོག་འདི་ཨིན་མས། ཏེ་དེ་ནང་གི་གཡུས་ཚན་འདི་སྐྱིད་ཉམས་ལྡན་པའི་ས་གནས་ཅིག་ནང་ཨིནམ་ལས་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཡང་ཨ་ནི་གཡུས་ཀྱི་ལྟག་ལུ་གདན་ས་བཏབ་གནང་སྟེ་ཡོདཔ་ཨིན་མས། ཏེ་དགོན་པ་འདི་སྣུམ་འཁོར་གྱི་གཞུང་ལམ་ཁ་ལས་ཁ་ཡར་བལྟ་སྟེ་སོ་ནམ་ཞིང་ལམ་བདའ་སྟེ་ཀི་ལོ་མི་ཊར་9ལྷགཔ་ཅིག་འགྱོཝ་ད་ལྷོད་ཚུགས་པས། ཏེ་ཆུ་ཁ་རྫོང་ཁག་འོག་ལུ་གནས་དང་དགོནམ་ལེ་ཤ་ཅིག་ར་ཡོད་པའི་གྲས་ལས་ཨ་ནི་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཧེ་མ་སྤྱི་ལོ་1726ལུ་སྤ་ག་གཡུས་ཁ་ལུང་རིགས་དགོན་པ་ལུ་སྐུ་འཁྲུངས་མི་སྤ་ག་དགེ་བཤེས་ཀུན་དགའ་རྒྱ་མཚོ་མཆོག་གིས་བཞེངས་གནང་ནུག། དེ་སྦེ་བཞེངས་དགོ་མི་དེ་ཡང་རྗེ་ཀུན་དགའ་རྒྱ་མཚོ་མཆོག་སྤ་ག་དགོན་པའི་གཡུས་ཀྱི་ལྟག་ལུ་དགོནམ་རྙིངམ་མཚོ་སྒོ་སྡིངས་ཟེར་མི་དེ་ནང་ལུ་གདན་ས་བཏབ་གནང་སྟེ་བཞུགས་པའི་སྐབས་ལུ་མཆོད་པའི་ཏིང་རེ་རེ་སྦེ་བྱག་ཨོ་ལ་གིས་འབག་སྟེ་དགོནམ་འོག་མ་ད་རེས་ལྷ་ཁང་ཡོད་ས་ལུ་བསྐྱལཝ་ལས་ལུང་བསྟན་དེ་ནང་ལུ་ཨིན་པས་ཟེར་གདན་ས་གཙུག་ལག་ཁང་གསརཔ་བཞེངས་གནང་གནངམ་ཨིན་མས། ད་ཏེ་ཁོ་ར་གི་རིགས་རྒྱུད་འདི་སླབ་འགྱོ་ཅི་པ་ཅིན་ཏེ་མར་ས་སྐྱ་གི་རིགས་རྒྱུད་ཅིག་མས། ཡར་ལས་མར་གྱི་ཏེ་དེ་སྦེ་ཏེ་འཁྲུངས་ས་འདི་མར་ཨ་མ་གི་ལྷ་ཁང་ཅིག་ཡོད། ཨ་ནཱ་ལུ་ཨིན་ཟེར་ཞུ་ནི། ཏེ་ཨ་ནཱ་ལུ་ཡབ་བསོད་ནམས་དོན་གྲུབ་ཟེར་མི་དང་ཡུམ་བུ་ཁྲིད་མགོ་ལེགས་ཟེར་མི་གཉིས་ཀྱི་སྲས་སུ་ལུ་ཏེ་སྤྱི་ལོ་1702ལུ་སྐུ་འཁྲུངས་ནུག་ཟེར་ཞུ་ནི། ཁོ་སྐུ་འཁྲུངས་ཏེ་གི་སྦེ་དེ་ལས་ཁོ་ར་གིས་ཡང་ག་ཅི་ལོ་ཡང་མཐའ་དག་གསང་སྔགས་རྒྱ་མཚོ་གི་ཀློང་སྦེ་ཏེ་ཕྱག་དཔེ་ག་ར་ཡང་གཟིགས། དེ་ལས་ཕུརཔ་མཐའ་དག་འདི་ཏེ་དེ་ལས་ནཱ་ལུ་བཙུགས། ཏེ་ཁོ་ར་ཆོས་བརྒྱུད་འདི་རིས་མེད་སྦེ་ཡར་སོ་ནུག་པ་ཟེར་ཞུ་ནི། ཡུདཔ་ཅིག་དགུང་ལོ་25དེ་ཅིག་སྐབས་སུ་ལུ་ཏེ་ནཱ་གི་འདི་ལྷ་ཁང་འདི་བཞེངས་བཞེངསཔ་བཟུམ་ཅིག་སྦེ་ཨིན་མས་ཟེར་ཞུ་ནི། ཏེ་དེའི་སྔོན་མ་ལུ་མ་འོངས་པའི་གི་ལུང་བསྟན་བཟུམ་ཅིག་ད་དཔོན་སློབ་གྲགས་པ་རྒྱ་མཚོ་ཟེར་མི་འདི་གིས་ཕར་གྱི་རི་ལས་གཟིགསཔ་ད་ལུ་ནཱ་གི་འདི་དུང་དཀར་གཡས་འཁྱིལ་གྱི་གུ་ལུ་ཏེ་དེ་ལས་སྲིད་ཞི་གི་མེ་ཏོག་གིས་གང་སྟེ་གི་སྦེ་གཟིགས། ཏེ་མ་འོངས་པ་ནང་ལུ་ཏེ་དགེ་སློང་གི་སྡེ་སྦོམ་སྦེ་ཆགས་འོང་ཟེར་གྱི་ལུང་བསྟན་ཅིག་གནང་སྦེ་ཞིནམ་ལས་ཁོ་ལྷོད་ཞིནམ་ལས་འགོ་བཟུང་སྟེ་ཁོ་གི་ནང་ན་དགེ་སློང་གི་སྡེ་གནམ་མེད་ས་མེད་དར་ཁྱབ་འགྱོ། ཏེ་སངས་རྒྱས་བསྟན་པ་གནམ་མེད་ས་མེད་སྤེལ་ནུག་ཟེར་ཞུ་ནི། ཏེ་ཁོ་ར་གི་སྐུ་སྐྱེ་ཡང་སྲིད་འདི་བཟུམ་ཅིག་སྦེ་ཟེར་ཅི་རུང་ཏེ་དང་པ་ག་ཅི་སྨོ་ཟེར་བ་ཅིན་ཀ་བ་དཔལ་བརྩེགས་ཀྱི་ཡང་སྲིད་མས། ཤུལ་མ་ལུ་འགྲོ་མགོན་ཆོས་རྒྱལ་འཕགས་པའི་སྐྱེ་བ་བཞེས་ནུག། ཤུལ་མ་དེ་ལས་ཤུལ་མ་རྗེ་རྒྱལ་ཚབ་པའི་སྐྱེ་བ་བཞེས་ནུག། མཐའ་མཇུག་ཀུན་མཁྱེན་གོ་བོ་རབ་འབྱམས་པའི་སྐྱེ་བ་བཞེས་ནུག། དེ་ལས་དེ་སྦེ་ཀུན་དགའ་རྒྱ་མཚོ་ཟེར་ཏེ་ཨ་ནི་བྱོན་ནུག་ཟེར་ཞུ་ནི། གདན་ས་དང་པ་ར་ཨ་ནི་ཨ་ཕི་ཨིན་ལགས། ཏེ་ང་འབདན་ང་བཅས་ལྷ་ཁང་རྙིངམ་ཟེར་ཞུ་ཡི། སྐབས་ཅིག་ལས་གཉིས་དོན་གསུམ་ཟེར། དགའ་བའི་དོན་སྐྱིད་པའི་དོན་ བསམ་པའི་གི་དོན་དོན་གསུམ་འབྲུ་གསུམ་འདི་གིས་སྨོན་ལམ་ག་བཏབ་ཐོན་འདི་གིས་གཉིས་དོན་གསུམ་ཟེར་ཏེ་ཨ་ཕི་ནང་ཨ་ནི་སྦེ་ཞུ་ཡི། ཏེ་ཨ་ནི་གདན་ས་འདི་ཟླཝ་གཅིག་པའི་སྐུ་ཆས་སྒང་བླམ་ཆོསཔ་བཏང་མི་འདི་རྗེ་ཀུན་དགའ་རྒྱལ་མཚན་གྱི་སྐུ་ཆས་ཨིན་ལགས་ཨ་ནི། ཨ་ནི་རྗེ་ཀུན་དགའ་རྒྱལ་མཚན་གྱིས་གདན་ས་འདི་དེ་སྦེ་མི་བཏུབ་པས། ད་ང་བཅས་ནཱ་ལྷ་ཁང་འདི་སྦོམ་བཅག་དགོ་པས་ཟེར་ཏེ་ཐུགས་སྨོན་གནང་། ཏེ་ད་ལས་རྗེ་ཀུན་དགའ་རྒྱལ་མཚན་གྱིས་གདན་ས་བཅག། ཏེ་ལོག་རྐྱབ་ནི་འདི་བཞེངས་ནི་འདི་རྗེ་བཙུན་དམ་ཆོས་རྒྱལ་མཚན་གྱིས་བཞེངས་བཞེངསམ་མས་ལགས། ཏེ་དེ་ལས་དུས་ཤུལ་མ་ལུ་དེ་ལས་ཞབས་དྲུང་འཇིགས་མེད་ནོར་བུ་བྱོན་ཏེ་གི་སྦེ་ཏེ་དེ་ལས་ནཱ་གི་རྒྱ་སྐྱེད་གནང་མི་ལོ་རྒྱུས་འདུག། ད་དེའི་སྐབས་ལུ་ཏེ་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་ཏེ་རྗེ་ནཱ་གི་བླམ་བྱང་ཆུབ་རྒྱལ་མཚན་ཟེར་མི་འདི་ཏེ་བྱང་ཆུབ་རྒྱལ་མཚན་ཟེར་མི་འདི་ནཱ་བཞུགས་སྡོདཔ་ད་ལུ་ཏེ་ཁོ་གིས་ཞབས་དྲུང་འཇིགས་མེད་ནོར་བུ་འདི་ཏེ་ཁོ་རའི་གི་སློབ་ཕྲུག་བཟུམ་ཅིག་ཨིན་དོ་མས། ད་ཞབས་དྲུང་འཇིགས་མེད་ནོར་བུའི་སློབ་དཔོན་བཟུམ་ཅིག་ཨིན་དོ་མས་བྱང་ཆུབ་རྒྱལ་མཚན་འདི། ཏེ་ཞབས་དྲུང་འཇིགས་མེད་ནོར་བུ་ནཱ་ཏེ་ས་ལམ་གྱི་རྟེན་འབྲེལ་སྦེ་ཏེ་ནཱ་བཞུགས། ཏེ་རྒྱ་སྐྱེད་ཅིག་གནང་དགོ་པས་ཟེར། ཏེ་ནཱ་བྱོན་འབདཝ་ད་ཏེ་དེ་ལས་ཞབས་དྲུང་འཇིགས་མེད་ནོར་བུས་གསུངས་གསུངསམ་མས། ད་ཏེ་ང་ཆོསཔ་དཀརཔོ་དམརཔོ་ཟེར་ཨ་ནི་སྦེ་གལ་ཆེ་དོན་སྦེ་བཞུགསཔ་ད་ལུ་ཡར་ལས་མར་གཟིགས། ཏེ་ད་ཁྱོད་ཀྱིས་འདི་བཞེངས་མི་ཚུགས་འོང་ཟེར། ལུང་བསྟན་འདི་ཏེ་མར་ཨ་ལུ་འདི་ལུ་འདུག། ཏེ་ཨ་མི་འདི་གིས་བཞེངས་འོང་ཟེར། འབདཝ་ད་ལུ་ཏེ་ཨ་མི་དམ་ཆོས་རྒྱལ་མཚན་ཟེར་མི་འདི་ཏེ་ཆོསཔ་སྦེ་ད་ལྟོ་ཨ་ལུ་ཅིག་སྦེ་མར་ཡོད་དོ་མས་ཀྱག། ཏེ་ཨ་ནི་སྦེ་བཞུགསཔ་ད་ལུ་ཏེ་དེ་ལས་ད་མར་ལུང་བསྟན་ཁོ་ལུ་ཡོད། ཁོ་གིས་མེན་ཏེ་དཀའ་ཚེགས་ག་ནི་མེད་པར་བཞེངས་འོང་ཟེར། ཏེ་ཨ་ནི་སྦེ་ཁོ་ལུ་བཀའ་གནང་སྟེ་འབདཝ་ད་ཏེ་དེ་ལས་ཁོ་གི་སྐབས་སུ་ལུ་ཏེ་དེ་ལས་གནམ་མེད་ས་མེད་བཞེངས་མ་ཚུགས་པས། དེ་ལས་ཏེ་དེ་ལས་ཨ་ནི་ཁོ་གི་ཨ་ནི་དམ་ཆོས་རྒྱལ་མཚན་གྱིས་ཏེ་དེ་ལས་ཁོ་ཕོཝ་རྒྱགས་ཏེ་འབད་བཅུག་སྦོམ་སོང་བའི་སྒང་ལས་ཏེ་དེ་ལས་སྦེ་ཁོ་གིས་སྦེ་ཏེ་དེ་ལས་ནཱ་གི་ཏེ་ནཱ་གི་རྒྱལཔོ་འདི་ཏེ་ང་ཞབས་དྲུང་འཇིགས་མེད་ནོར་བུའི་སྐབས་སུ་ལུ་བཙུགས་བཙུགསཔ་བཟུམ་ཅིག་མས། ད་ནཱ་གི་རྒྱལཔོ་འདི། ཏེ་ཨ་ནི་འབད་ཞིནམ་ལས་ཏེ་དེ་ནང་ལུ་ཏེ་ག་ཅི་ར་དེ་སྦེ་འབད་ས་ཅིག་དཀའ་ངལ་ག་ནི་མེད་པར་ཏེ་ནཱ་གི་རྒྱལཔོ་འདི་གིས་རོགས་ཏེ་ཉེ་ས་འབད་རུང་ག་ཅི་འབད་རུང་ཏེ་རྫོགསཔ་ཅིག་ཏེ་འཕྲོ་ལས་ཏེ་སྦྱིན་བདག་ཚུ་གིས་བསྐུལ་ཏེ་གི་སྦེ་ཏེ་ད་ཡར་ལས་འབག་འོང་། ཏེ་ནཱ་བླམ་རྫོགས་ཟེར་མནོཝ་ཅིག་ཏེ་ཁོ་ར་ཐུགས་ཀྱི་ག་ཅི་ལོ་ཐུགས་རྗེ་ཡ་ད་ད་རེས་འབདན་ཏེ་ཆུ་མེད་མི་ད་མེན་ཉེ་ས་རྫོགས་ཟེར་སྨ་རེ་མནོཝ་ཅིག་ཏེ་དེ་ནང་འབད་ག་ལས་ཏེ་ཡར་ཝང་ལས་ཀྱི་སྦྱིན་བདག་འདི་ཚུ་གིས་ཏེ་ཆུམ་ཏོ་ཏེ་མར་ཏེ་དེ་ལས་ཤ་ཨ་ནི་འབག་འོང་མི་ཟེར་མས། ཏེ་ག་དེམ་ཅིག་འབག་འོང་ཟེརཝ་ད་ཏེ་ནཱ་བླ་མའི་གི་ཏེ་གཟིམ་ཁང་ཅིག་ཡར་བཏང་སྟེ་མས། ཏེ་ནཱ་ཤ་ཟ་ད་ཨ་ནི་སྦེ་རྫོགས་ཟེར་སླབ་སྟེ་མས། ཏེ་ཨ་ནི་སྦེ་འདི་ནཱ་སྐྱེལ་འོང་མི་ཟེར། ཏེ་ལྟ་བུ་ར་ཏེ་ཨ་ནི་རྒྱལཔོ་འདི་གིས་ཨ་ནི་སྦེ་བསྐུལ་བསྐུལ་དཀའ་ལས་ག་ནི་མེད་པར་རྐྱབ་ད་ཡི་ཟེར་མས། ཏེ་དེ་ལས་ནཱ་གི་ཁྲི་ཟུར་རྒྱ་གཟིགས་དགུ་ཨིན་ན་ཅིག་བཙུགས་ནུག། ཏེ་ཨ་ནི་འདི་ཚུ་ཡང་ཏེ་ཞབས་དྲུང་འཇིགས་མེད་ནོར་བུ་ཁོ་ར་གིས་ཕྱག་དམ་རྐྱབ། རེ་རེ་ལུ་ཐུགས་སྨོན་གནང་པུ་ར་ཨ་ནི་སྦེ་བཙུགས་ཡི་ཟེར་ཞུ་ནི། ཏེ་སྤ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ནང་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་འདི་མ་ཉམས་པར་འཛིན་སྐྱོང་སྤེལ་གསུམ་འབད་མི་དགེ་སློང་དང་ཆོས་པའི་སྡེ་སྦེ་ཡོདཔ་ཨིན་མས། ཏེ་ཧེ་མ་གི་མི་རྒན་ཤོས་གཉིས་གསུམ་ཅིག་ད་ལྟོ་ཡང་འདུག། ཏེ་ང་བཅས་ཆུང་ཀུ་སྦེ་ལོ་15་སྦེ་སྡོད་པའི་སྒང་ཏེ་ལྷ་ཁང་འདི་ནང་ལུ་འབུམ་སྡེ་ཟླཝ་དང་པའི་ཀུན་རིག་ལས་མར་འགོ་བཙུགས་པས་ལགས། ཏེ་ཟླཝ་དང་པའི་ཀུན་རིག་འགོ་བཙུགས་དགོ་མི་འདི་གོང་ས་སྐུ་ཞབས་ཨོ་རྒྱན་དབང་ཕྱུག་ཞིང་གཤེགས་ཀྱི་སྐུ་རིམ་སྦེ་ཏེ་ཕར་ལས་མཐིལ་ལུ་མར་ལས་མཆོད་མེ་གི་ས་གནང་། ཏེ་ནཱ་གི་སྐུ་རིམ་ཞག་16་འདི་ཟླཝ་དང་པའི་ཀུན་རིག་ཞག་16་འདི་ང་བཅས་བྱ་རྒྱུ་སྦེ་བཟུང་དགོ་ལགས། ཏེ་ཨ་ནི་ཕར་ལས་ཚུར་ལུ་ཆུམ་དང་ང་བཅས་ཆོསཔ་ཆ་ཁྱབ་ཀྱིས་རེ་རེ་ཆུམ་ཁེ་རེ་ཆུམ་ཁེ་རེ་ཆུམ་དང་རྐྱབ་གཉིས་འདི་གིས་རྐྱབ་བཏང་ལགས། ཏེ་ཟླཝ་དང་པའི་ཀུན་རིག་ཞག་16་འདི་སོ་སོ་འདི་སོ་སོའི་ཧོ་འདི་ཨ་ནི་དྲངམ་ཨིན་ལགས། ཏེ་ད་ལས་ཟླཝ་དང་པའི་ཀུན་རིག་ཞག་16་འདི་བཟུང་ཞིནམ་ད་མ་བཟུང་མི་བཟུང་ཕྱག་ཁར་ལྷོདཔ་ད་ད་ལས་ཚེས་15 ཚེས་8་ལུ་ནི་གནམ་གྱི་སྟོང་མཆོད། ད་ལས་ཚེས་15་ལུ་དྲོ་པ་གནས་བརྟན་གསོལ། ཏེ་དེ་ང་བཅས་སྐབས་དེ་འདི་ཆ་རི་གོ་ཆུ་དམར་དུ་ཅིག་གྱོན་མས། ཨ་ནཱ་ལས་ཨ་མ་ལྷོད་ལགས་འགོ་མཇུག། ཡར་ལས་མར་འགོ་བཙུགས་མི་འདི་གིས་ཨ་ནཱ་ལུ་བུ་ཚུ་ཆ་མཉམ་ཏེ་ཆོསཔ་ཆ་མཉམ་སྐད་ཅིག་ཆང་གི་ཁྲོ་རབ་འོང་ཤ་ནེམ་འགོ་བཙུགས་ཏེ་དེ་ང་ཏེ་སྐད་ཆ་སྦེ་ཉམས་མས་ལགས། ད་དེ་ང་ཨིན་ན་སོ་ད་འོང་སྟེ། ང་བཅས་ཨ་ནི་ཅིག་སྦེ་ནཱ་ཆོས་ལྷ་ཨ་ནཱ་དཀར་པོ་དང་དཀར་པོ་ནང་ཨིན་ཏེ། ཚུར་ཀ་ཏི་ཁ་མ་གང་འབག། མི་ད་རིས་ཚུ་མི་མེད། ཀ་ཏི་བཀལ། དྲོ་པ་ཨེ་སྦེ་ཕྱི་རུ་འདི་ཕྱི་རུ་བཏང་ས་ཅིག་ལོང་། ཕྱི་ཙོག་ཨ་མ་གི་འདི་རམ་སྦྱང་། ད་ཨ་ནི་ཁོ་ཚེ་རིང་ཡག་པོ་ཐུབ་པས། ལོ་ཧ་ལམ་ཡར་སོང་སྨོ་ལགས་ནི། ད་ལོ་ང་ནཱ་ལས་མར་ལོ་10་11་མས། ད་ལོ་ང་ལོ་90་ལང་མི་དེ། 90་ག་ཅི་ཤེས་པ་ཁྱད་མཚར་ང་ལང་མས། ཏེ་ཧེ་མ་འབད་བ་ཅིན་སྤ་ག་དགོན་པའི་ལྷ་ཁང་འདི་ནང་ལུ་སྐུ་ཆས་འབུམ་སྡེའི་སྐབས་ཁྲུས་གནང་པ་ཟེར་ཨ་ནཱ་ལས་ཕར་དུས་ཡུན་སྐར་མ་30་དེ་ཅིག་འགྱོ་དགོ་པས། ཆུ་མོ་ཡན་ལག་བརྒྱད་ལྡན་ཟེར་མི་སྒྲུབ་ཆུ་ཡོད་ས་ལུ་འགྱོ་དོ་ཡོདཔ་ཨིན་མས། ཆུ་མོ་ཡན་ལག་བརྒྱད་ལྡན་འདི་ཏེ་ང་བཅས་ཕར་རྡོ་དྭངས་མའི་གི་ཀུན་རིག་གཟུངས་ཚིག་15ཟེར་དྲོ་པ་སེརཝ་བཀྲུ་སེརཝ་བཞེས་ས་ཡི་ཚུ་ལུ་ཏེ་ནཱ་ལས་ཕར་བླ་མ་དགོངས་སྐོར་ཞུ། ཏེ་ཧེ་མ་ལས་ཐབ་ཚང་ཁོང་གསུམ་བཏང་ནུག་ལགས་ཕར་ལུ། ཏེ་དེ་ལས་སེརཝ་བཀྲུ་ཚུ་ལས་ཏེ་ཆོསཔ་ཆ་ཁྱབ་ནཱ་ལས་ཕར་ཆིབས་གྲལ་བཅར། བླ་མའི་ཧེ་མ་ལས་ཏེ་བང་ཏིང་ཏི་བརྡུང་། བླམ་དབུ་མཛད་ཆོསཔ་ཆ་མཉམ་ཆིབས་གྲལ་བཅར། བང་ཏིང་ཏི་བརྡུང་སྟེ་ཕར་སྤང་ར་སྦོམ་ཡོད་ལགས། ཏེ་གྲིབ་བསིལ་བཟོ། བླ་མའི་གཞོན་རྐྱབ། ཏེ་དེ་ལས་ཕར་ཆུ་ཚོད་བསྐུལ་མི་བསྐུལ། ཆུ་ཨ་ནི་ཅིག་ཡོད་ལགས། ཅོག་རོ་རོ་རོ་ཅོག་དང་ཡར་ལས་མར་ལུ་མཆོད་རྟེན་ཅིག་ཡོདཔ་ལགས་ཨ་ནཱ་ལུ། ཏེ་མཆོད་རྟེན་འདི་སྐབས་ཅིག་ལས་ཏེ་ཕར་ཨ་ནི་འབད་མི་མེད་པར་ཏེ་ཉམས་གསོ་ཞུ་ཞུ་ས་འདི་ཨིན། ནོར་གྱི་ཤིང་ཏེ་ལྷོ་བཀོ་སྦེ་སྦེ་བཤམས་ཏེ་གཞན་མཆོད་རྟེན་ཅིག་ཡོད། ཏེ་ཨ་ནཱ་ཁྲུས་གནང་། ཆུ་མོ་ཡན་ལག་བརྒྱད་ལྡན་འདི་ཁྲུས་གནང་བ་ད་མི་ཏེ་ཆ་ཚུད་ཚུད་ཨ་ནེམ་ཏེ་འབདཝ་ཚུ་ཆུ་འཐུང་ཁ་ལས་ཆུ་ཁྲུས་ཚུད་ཚུད་ཨ་ནེམ་འབདཝ་ད་ཏེ་གནམ་མེད་ས་མེད་ཏེ་དེ་སྦེ་ཤི། ཏེ་ནཝ་ཚ་བ་ཤི། ཨ་ནི་ང་བཅས་ར་མིག་ཏོ་སྒྲིབ་སྒྲིབ་ཡོད་རུང་ག་ཅི་ཡོད་རུང་ཨ་ནི་ཆུ་འདི་གི་ཆུ་འཐུང་སྦེ་འབད་བ་ཅིན་ཏེ་ཁོ་གནམ་མེད་ས་མེད་ཆུ་མོ་ཡན་ལག་བརྒྱད་ལྡན་ཆུ་མིག་བྱང་ཆུབ་བདུད་རྩིའི་ཆུ་འདི་ནི་འདི་གནས་མཆོག་ཏུ་ཟེར་མི་འདི་ཨ་ནི་མས་ལགས། སྐྱེ་འགྲོའི་ཚེ་དང་ཆོས་ཀྱི་ཆོས་རྡོ་རྗེ་རྩེ་དགུ་རྣམས་ཟེར་ཨོ་རྒྱན་རིན་པོ་ཆེ་གིས་ཏེ་གསུངས་ཞལ་ལས་གསུངས། ཏེ་ཆུ་མིག་བྱང་ཆུབ་བདུད་རྩིའི་ཆུ་འདི་ཨ་ཕི་ནང་ཨིན། ཆུ་མོ་ཡན་ལག་བརྒྱད་ལྡན་ཆུ་འདི་ཨིན་ལགས། ཏེ་ཧེ་མ་འབད་བ་ཅིན་ནཱ་ནང་ལུ་སྤང་སྦོམ་སྦེ་ཡོདཔ་ཨིན་རུང་ད་རེས་ནངས་པ་སྤང་ཡང་ག་ར་ཚལ་མ་གིས་སྤུར་ཏེ་ཡོདཔ་མ་ཚད་ཆུ་ཡང་སྐམ་སྟེ་ཆུང་ཀུ་ཅིག་ལུ་འགྱུར་ཏེ་དང་ཕུ་ཕམ་ཚུ་གི་སྐབས་ལུ་འབད་སྲོལ་ཡོད་མི་ལུགས་སྲོལ་ཚུ་ཨ་ཙི་ཉམས་འགྱོ་དོ་ཡོདཔ་ཨིན་མས། ཏེ་ལྷ་ཁང་འདི་ལོ་ངོ་མང་རབས་ཅིག་འགྱོ་མི་ལས་བརྟེན་ཏེ་ཉམས་ཆག་ཤོར་ཏེ་འདུག་ཟེར་ཨིན་མས། ད་ཉམས་ནི་འདི་མ་པ་ལས་ར་ཏེ་རབ་གནས་དེམ་གུ་ར་ལྷོད་སོ་ནུག་ཟེར་ཞུ་ནི། ག་ཅི་སྨོ་ཟེར་བ་ཅིན་ང་བཅས་ཧེ་མ་ནཱ་འབུམ་སྡེ་བཏང་དེ་སྦེ་སྡོདཔ་ད་ལུ་མར་ལས་ཨ་ལུ་ཚུ་ཡར་མར་འཛེགས་འགྱོཝ་ད་ལུ་ཏེ་ཁྲེ་ཁྲེ་ར་གནམ་མེད་ས་མེད་སྤར་ཡི། ཏེ་སྤརཝ་ད་ར་ང་ཨ་ལུ་ཚུ་ལུ་སྦེ་ཝའི་སེམས་རྐྱབ་མེན་ན་ཟེར་ཁྲེ་ཁྲེ་ར་ཁྲི་གུ་ལས་ལོང་བལྟ་དགོ་ཟེར། ཏེ་ཨ་ནི་སྦེ་ཏེ་ང་བཅས་ཀྱིས་ག་ཅི་ལོ་ཏེ་ཅིག་འབད་ན་ཁོ་ཨ་ནི་སྦེ་མེ་ལྕེ་བཞེས་ཡར་སོ་སྟེ་མེ་ལྕེ་མ་བཞེསཔ་འདྲཝ་ཅིག་འབད་བ་ཅིན་ཏེ་ང་བཅས་ཨ་ལུ་དང་ང་བཅས་པུ་ར་ནཱ་རུམ་རྐྱབ་ཐད་རི་བ་རི་འགྱོ་ནི་མས་ཟེར་ཞུ་ནི། ཏེ་ལྷ་ཁང་འདི་སྤྱི་ལོ་2011ལུ་གཞུང་གྲྭ་ཚང་གིས་ཁོང་སྤ་ག་དགོན་པའི་མི་སེར་ཚུ་ལས་རྩིས་བཞེས་ཏེ་དེ་ནང་ལུ་བླམ་གི་འགོ་འདྲེན་ཐོག་ལུ་སློབ་གྲྭ་ཅིག་ཡང་གཞི་བཙུགས་གནང་ནུག། ཁོང་མི་སེར་ཚུ་ལས་ཏེ་ང་དེ་ནང་ལུ་ད་སློབ་གྲྭ་ཅིག་བཙུགས་ནི་ཨིན། ད་ཁྱེད་ཀྱིས་ཏེ་དབང་ཚད་འདི་ང་བཅས་ལུ་རྩིས་སྤྲོད་ན་མི་སྤྲོད་ན་ཟེར་ཁོང་ར་ལུ་དྲིཝ་ད་ལུ་ཏེ་ཁོང་ར་གིས་ད་སློབ་གྲྭ་བཙུགས་ག་ར་དེ་སྦེ་འབད་བ་ཅིན་ཏེ་རྩིས་སྤྲོད་ནི་ཨིན་ཟེར། ནཱ་ལུ་བཏང་དགོ་མི་འབུམ་སྡེ་40ཐམ་པ་བཏང་དགོ་པས་ཟེར་ཞུ་ནི། བཏང་དགོཔ་ར། ཏེ་དེ་ལས་མ་དངུལ་ཡང་གནམ་མེད་ས་མེད་མིན་ནུག། ཏེ་ལ་ལུ་12000རེ་ལ་ལུ་ཏེ་དྲུག་དྲུག་ལ་ལུ་ལྔ་ལྔ་ཏེ་ཨ་ནི་ལེན་ནི་ཨ་ནི་གིས་སྦེ་ཏེ་འབུམ་སྡེ་ག་ར་ཨ་ནི་གིས་བཟུང་སྡོད་ནུག་ཟེར་ཞུ་ནི། ཏེ་ཨ་ནི་འབད་ཞིནམ་ལས་དེ་ལས་ཁོང་གིས་ད་ཁོང་ཨ་ནི་དེ་འབད་མ་ཚུགས་པས་གནམ་མེད་ས་མེད་དཀའ་ངལ་ཡོད་ཞིནམ་ལས་ཏེ་དེ་ལས་ཁོང་གིས་ད་དེ་སྦེ་འབད་བ་ཅིན་ད་བླ་མ་གིས་ར་དེ་སྦེ་འབད་ད་པ་ཅིན་ཏེ་ང་བཅས་རྩིས་སྤྲོད་ནི་ཟེར་འབད་ཞིནམ་ལས་ན་ཧིང་2011དབྱིན་ཟླ་11པའི་ཏ་རིག་9ཨིན་ན་ཅིག་ལས་ཏེ་དེ་ལས་ཏེ་ཡར་ལས་གཞུང་གྲྭ་ཚང་ཡང་མི་སློབ་དཔོན་བྱོན། དེ་ལས་ཏེ་ཡར་བླ་མ་ཡེ་ཤེས་སྲོལ་འཛིན་གྱི་ད་ག་ར་འོང་སྟེ་གིས་སྦེ་ཏེ་དེ་ལས་ཁོང་ལས་ང་བཅས་ཀྱིས་ཏེ་གཞི་དང་ཏེ་གྲྭ་ནང་གི་ཆོས་ཅ་ལ་ལས་འགོ་བཟུང་པུ་ར་ར་རྩིས་ལེན་ཡི་ཟེར་ཞུ་ནི། ཏེ་ལྷ་ཁང་འདི་རྒྱལ་ཁབ་ནང་ལུ་རྩ་ཆེ་དྲགས་ཅིག་དང་ནང་རྟེན་ཡང་བཀའ་འགྱུར་གཏེར་མ་རྩ་ཆེ་དྲགས་སྦེ་ཡོདཔ་ཨིན་རུང་སྤྱི་ལོ་2012སྤྱི་ཟླ་2པའི་སྤྱི་ཚེས་29ལུ་མེ་ལྷའི་ཞལ་ལུ་སོང་མི་ལས་བརྟེན་ད་རེས་ནངས་པ་ལྷ་ཁང་འདི་ཤུལ་ར་མེདཔ་སྦེ་ཕྱི་ཁ་ལུ་ཡོད་པའི་གྲྭ་ཤག་འདི་དང་དེ་གི་ཟུར་ཁ་ལུ་ཡོད་པའི་ལྷ་ཁང་ཆུང་ཀུ་ཅིག་ལས་བརྒལ་མཇལ་མི་ཚུགས་པས། ད་སྔོན་མ་གི་འདི་ག་ཅི་སྨོ་ཟེར་བ་ཅིན་རྐྱེན་འདི་ག་ཅི་ལས་བརྟེན་བྱུང་ཡི་ཟེར་བ་ཅིན་ཏེ་ད་ཞུ་བ་ཅིན་དེ་སྦེ་ཡར་ནུག་མས། ད་བི་ཇི་ལི་གི་ཧེ་མ་ལས་ཡར་བི་ཇི་ལི་འདི་བཙུགསཔ་ད་ལུ་ར་ལེགས་ཤོམ་སྦེ་མ་བཙུགས་པས་འབད་ཞིནམ་ལས་ཏེ་དེའི་སྐབས་ལུ་རླུང་འདི་གནམ་མེད་ས་མེད་ཤུགས་ཏེ་འཕུ། ཏེ་འཕུ་ཞིནམ་ལས་ཏ་རིག་གཅིག་གཅིག་གུ་དཀྲོག་དཀྲོགཔ་མས་པ། ཏེ་དཀྲོག་ཞིནམ་ལས་སྦེ་ཏེ་དེ་ལས་དེ་གུ་རྐྱབ། ཏེ་དེ་ལས་ཨ་ནི་སྦེ་ཡར་ཐོག་ཁ་ལས་མར་དང་པ་ར་ཡར་ཤ་མོ་ནང་ཤི་ཡར་སོ་ཡི། ཏེ་ཨ་ནི་ཤི་ཡར་སོ་ཞིནམ་ལས་ཏེ་དེ་ལས་པུ་ར་ར་ཨ་ནི་སྦེ་ཉམས་འགྱོ་ཡི་ཟེར་ཞུ་ནི། ཕར་ ཕོམ་འདི་འབད་ས་སོ་ནམ་རྫོང་ཁག་ཊི་བི་འདུག་པ་ལགས། ཊི་བི་ནང་བལྟཝ་ད་དྲོ་ཅིག་བལྟཝ་ད་བུམོ་གཉིས་སླབ་སྟེ་ཨ་པ་ཝའེ་ང་བཅས་རྒྱལ་མོ་ལྷ་ཁང་འདི་བཟུམ་ཅིག་མེ་མཆོད་བཞེས་ཏེ་བལྟ་ཤིག་ལོ། ཏེ་བལྟ་ཟེར་ཨིན་མས། གནམ་མེད་ས་མེད་མེ་འབར་ཟེར། ཏེ་ད་ཊེ་བཱལ་འདི་གུ་ལས་མར་ར་གང་གིས་སྤོ་སོང་ནུག། ད་ལས་ཏེ་ཉིནམ་ཨིན་ན་ནུབ་མོ་ཨིན་ན་ར་མ་ཤེས་པས། ཆོསཔ་རྒསཔ་འདི་ཚུ་རྒྱལ་མོ་ཨིན་མནོ་སྟེ་ཏེ་རང་གི་མཚམས་ཁང་ནང་ལུ་མ་ཎི་རེ་བགྱང་། ཏེ་ཐུན་རེ་བཏང་སྦེ་སྡོདཔ་མ་གཏོགས་མར་ལས་ནཱ་བལྟཝ་ད་ཏེ་བུང་ཁམས་ཤོར་མས་ལགས། ས་ཆ་གཞན་ཅིག་ཁར་ལུ་ཡར་ཡོད་ཟེར་ཨ་ཙི་ཅིག་མནོ་བ་མེད་པར་སེམས་ཁ་ནང་མེད་པས་ལགས། ད་ཨ་ཙི་སེམས་ཨིནམ་ར་མར་ལས་ནཱ་བལྟཝ་ད་ཏེ་ནཱ་ཧམ་ཐི་ཐི་འབདཝ་ད་ཨ་ཙི་ཅིག་ཏེ་སེམས་ཕམ་སོ་ཆགས་འགྱོཝ་མས་ལགས། ད་དེ་སྒང་ང་བཅས་སྡོད་པའི་སྒང་ཨ་ནི་སྦེ་ཨིན། ད་ཨ་ནེམ་ཅིག་གུ་དུས་ཀྱི་འགྱུར་བ་དང་འཁྲིལ་ཏེ་ཡ་མཚན་ཐོན་སོང་ནུག་སྨ་རེ་མནོ་སྟེ་ད་ཨ་ཙི་ཅིག་སེམས་ཕམ་མས་ལགས། ཨ་ཁ་མེ་ཤོརཝ་ད་ང་བཅས་དྲོ་པ་བལྟ་བའི་སྒང་ལས་གནམ་མེད་པུ་ར་དམར་སེ་སུ་འགྱོ་དོ་ལགས། ཏེ་ག་ཅི་སྦེ་ཨིན་ན་ཟེར་མནོ་སོང་ཧ་ག་ཡར་ལྟ་ལུ་པུ་ར་མེ་བཞེས་ཅི་དོ་ལགས་ཟེར་དོ་ལགས། དེ་ལས་ང་བཅས་ཨ་ལུ་ཆུང་ཀུ་ཚུ་ཧོང་། དེ་ལས་ཅ་ལ་བཏོན་ཨ་ནི་སྦེ་ལགས། ལག་པར་མེ་འབདཝ་ད་ཨ་ཙི་ཙི་ནི་ཅ་ལ་རེ་འབད་རུང་ཨ་ནི་སྦེ་འགྱོ་དོ་བཟུམ་སྦེ་ལགས། ཨ་ནི་སྟོང་ཁ་ཁ་སྦེ་ཚུགས་མས། ང་ནཱ་འོངམ་ད་ཧ་ག་མེ་བཞེས་ས་སོ། ཏེ་ལྷ་ཁང་འདི་མེ་མཆོད་བཞེས་ཏེ་ར་འབད་རུང་བསོད་ནམས་གྲལ་གྱིས་རྫོགས་རུང་ཕུད་ཀྱིས་མ་རྫོགས་ཟེར་སླབ་སྲོལ་ཡོད་དོ་བཟུམ་སྦེ་ནང་ན་གི་ནང་རྟེན་རྩ་ཆེ་དྲགས་དག་པ་ཅིག་མེ་རྐྱེན་མ་བྱུང་པར་ཐོབ་སྟེ་འདུག། ཨ་ནི་བླམ་བསྟན་དར་རྒྱས་ཟེར་མི་འདི་ཏེ་ནཱ་སྤ་རོ་དགོན་པ་གི་བླམ་སྦེ་མཛད་ནུག་པ། ཏེ་ང་གནམ་མེད་ས་མེད་དགེ་བཤེས་མཁས་པ་སྦེ་ཏེ་ཁོ་ངོ་མ་འདི་ད་ནཱ་གནམ་མེད་ས་མེད་ཏེ་ང་ལས་ཆོས་པའི་སྡེ་ལུ་ཆགས་སོང་། ཏེ་དེ་ལས་གནམ་མེད་ས་མེད་ཀྱི་མཁས་པ་ཙང་ཙ་ར་སྦེ་ཆོསཔ། ཏེ་དེ་ལས་ནཱ་བླམ་བསྐོ་ནི་གུ་ལྷོདཔ་ད་ཏེ་ག་ར་གིས་ཏེ་ག་ཅི་སྨོ་ཟེར་བ་ཅིན་ག་ར་འབད་ནི་གི་རེ་བ་བསྐྱེད་དེ་འབད་འབད། ཏེ་དེ་སྦེ་འབད་སྒང་ལས་གཅིག་གིས་གཅིག་འབད་དགོ་པས་འབད་ཞིནམ་ལས་ཏེ་མ་འགྲིག་པས། ཏེ་དེ་ལས་ཉིནམ་གཅིག་བཟུམ་ཅིག་སྦེ་ཏེ་དེ་ལས་མར་ཨ་མ་སྤ་རོ་གཡུས་ཁ་གི་ཏེ་རྩ་རྒས་འདི་ཏེ་འབད་བ་ཅིན་ང་བཅས་མར་རྩ་རྒས་འདི་བསྐྱལ་ད་གེ་ཟེར་ཏེ་ཁོང་ར་ཨ་ནི་སྦེ་སླབ་སླབ་མས། ཏེ་དེ་ལས་བཏུབ་པས་ཟེར་ཏེ་ཁོང་ར་གིས་ཞུ་སྟེ་སྦེ་ཏེ་ཨ་ནི་ཚར་གཅིག་སྦེ་ཏེ་དེ་ལས་མར་བླམ་འདི་ཞུ་ཞུཝ་ཨིན་ཟེར་སྨོ། ཏེ་ཁོ་མར་གླང་མོ་སྡོད་དེ་བར་ན་ཁོ་ར་ཁྱོད་ཡར་སྤ་རོ་དགོན་པ་གི་བླམ་སྦེ་འགྱོ་དགོ་པས་ཟེརཝ་ད་ཏེ་དེ་ལས་ཁོ་གིས་ཏེ་བཏུབ་ཟེར་ཁོ་ར་མཐོང་ནུག། ཏེ་དེ་ལས་ནཱ་བྱོན་ཏེ་གི་སྦེ་ཏེ་དེ་ལས་ནཱ་བཞུགས་འབུམ་སྡེ་གནང་། ཏེ་ལྟ་བུ་ར་ཨ་ནི་སྦེ་བཞུགས་འབདཝ་ད་ལུ་ཏེ་ཁོ་རྩ་རྒས་ཚར་གཅིག་འབད་ནི་འདི་གིས་ཏེ་ཆོསཔ་འདི་ཚུ་གིས་ཁོ་ལུ་བརྙས་བཅོས་འབད་སོ་ཚར་གཅིག་སྦེ་ཏེ་དེ་སྦེ་ར་བཞུགས་ཡི་འདུག་མས། ཏེ་ཚར་གཅིག་འབདཝ་ད་ཁོ་ཀུན་རིག་ས་སྐྱ་གི་ཀུན་རིག་ཟེར་གནང་འདུག་པ་ཏེ་ནཱ། ཏེ་ཀུན་རིག་གནངམ་ད་གཟུངས་ཐག་རྡོ་རྗེ་ཏེ་ཕྱག་ལུ་བཤེད་སྦེ་བཞུགསཔ་ད་ལུ་ཏེ་དེ་ལས་ཁོ་ར་ཏེ་ཁྲེ་ཁྲེ་ར་ཏེ་ཞལ་གྱི་ཤོག་གུ་དྲག་སྟེ་འདུག་མས། ཏེ་དེ་ལས་དེ་ནང་ཆོསཔ་འདི་ཚུ་གིས་ད་རྩ་རྒས་འདི་ད་བཞུགས་སྒར་དྲངས་ཏེ་གི་སྦེ་ཏེ་དགོད་བྲ་མས་ཟེར་དེ་སྦེ་འབད། ཏེ་དེ་ཅིག་བར་ན་ཁོ་ཏེ་དབུ་མཛད་འདི་གིས་ཏེ་ཁོ་ལུ་མ་པ་ལས་དད་པ་མ་འདྲཝ་ཅིག་ཡོད་དོ་མས། ཁོ་གིས་ཆོས། ཏེ་དེ་ལས་དབུ་མཛད་འདི་ལུ་ཁོ་རའི་ན་བཟའ་གི་གུ་བཀལ་སྦེ་ཁྱོད་ར་ཚར་བལྟ་ཟེར་འབདཝ་ད་འབད་ཟེར་ཏེ་ཀུན་རིག་གི་ལྷ་ཚོགས་འདི་ཚུ་ཏེ་གནམ་མེད་ས་མེད་ཀྱི་མཇལ། དེ་ལས་མཆོད་པའི་ལྷམ་འདི་ཚུ་གཟུངས་ཐག་རྡོ་རྗེ་གང་ཡར་མར་འགྱོ། ཏེ་འབབ་རུང་ས་ཏེ་ཨ་ནི་འབདཝ་ད་ར་ཁོ་གི་གུ་དྲག་སྟེ་འདུག་མས། ཏེ་ཨ་ནི་སྦེ་མཇལ་ཡི་ཟེར་མས། ཏེ་ཤུལ་མ་གཤགསཔ་ད་ལུ་ཏེ་དེ་ལས་མར་ཨ་མ་གཅིག་ཁར་མེ་མཆོད་ཕུལ། མེ་བཏང་སྦེ་འབདཝ་ད་ཏེ་དེ་ལས་སྐབས་ལས་ཨ་ནི་སྦེ་སླེབས་ད་དྲག་པོ་འོང་སྨོ་མས་པ་ཨ་ནི་སྦེ་ཕུལ། ཏེ་དེ་ལས་དེ་ནང་ཆོསཔ་འདི་ཚུ་ད་རྩ་རྒས་ཀྱི་སྐབས་ལས་ནཱ་ཐོན་འོང་དོ་ཟེར་ར་ཏེ་ད་དུང་ཏེ་མེ་བཏང་བཞག་སྦེ་ཏེ་དེ་ཚེ་ཨ་ནི་སྦེ་ཐལ་བ་ཡང་མར་ཕྱག་སྦེ་བཞག་བཞགཔ་མས། ཏེ་དེ་ཉིནམ་གཉིས་གསུམ་ཅིག་ཨ་ནི་སྦེ་བཞགཔ་འདྲས། ཏེ་དེ་ལས་ཨ་ནི་འབདཝ་ད་ལུ་ཏེ་ཨ་མི་ནང་ལས་ཏེ་ཞག་སྤུབས་ཏེ་མེ་འབརཝ་འབརཝ་ཟེར་ར་ཕྱི་རུ་ང་ར་ཨ་ནི་སྦེ་སྡོད། ཏེ་ག་ཅི་ཨིན་ན་བལྟ་བར་སོང་ཟེར་བལྟ་བར་འགྱོཝ་ད་འབད་ཟེར། ཏེ་ཨ་ནི་སྐབས་ལས་གུ་ཨོཾ་ཨཱཿཧཱུྃ་སྦེ་ཏེ་སྡོད་ནུག་ཟེར་མས། ཏེ་ཨ་ནཱ་ལས་ཏེ་པོ་ཏི་གི་ཏེ་ཁོ་རའི་གི་སྤུར་གདུང་བཟུམ་ཅིག་སྦེ་ཏེ་དེ་ལས་ཨ་ནི་མཆོད་རྟེན་འདི་བཞེངས་ཡར་ནཱ་བཙུགས་ནུག་ཟེར་མས། ཀུན་དགའ་རྒྱ་མཚོ་ཁོ་ར་གི་ཕྱག་བྲིས་ད་ག་ཅི་ལོ་གཟིགས་སྣང་ཟེར་ང་བཅས་ར་འབད་བ་ཅིན་ཉམས་ལེན་གུ་བཞུགས་ཞིནམ་ལས་ཏེ་དེ་ལས་ནི་ང་བཅས་འབདན་ཏེ་ད་གཉིད་ལམ་བཟུམ་སྦེ་ཨ་ནི་སྦེ་ཤར་ནི་ཡོད་དོ་མས་པ་གཟིགས་སྣང་ཟེར། ཏེ་དེ་ལས་ཏེ་ཞིང་ཁམས་འདི་ཚུ་ཨ་ནི་སྦེ་ཨ་ནི་སྦེ་ཡོད། ཏེ་ཨ་ནི་སྦེ་ཟེར་བ་ཅིན་ཏེ་དེ་ལས་ཁོ་རའི་ཕྱག་བྲིས་གནང་ཡི་གནང་ཡི་ནི་པུ་ར་ར་ཨ་ནི་སྦེ་ཏེ་པུ་ར་ཨ་ནི་སྦེ་བྲིས་བཞག་མི་ཨ་ནི་ཨིན་ཟེར། ཏེ་ཨ་ནི་ལུ་གཟིགས་སྣང་ཟེར་སླབ་ཨིན་ཟེར། ཨ་ནི་ཏེ་དགའ་ལྡན་གྱི་ཞིང་བཀོད་ཨིན་ནི་པུ་ར་ར་ཨ་ནི་སྦེ་གཟིགསཔ་ད་ནཱ་པུ་ར་ར་ནཱ་ཁོ་ར་པར་སྦེ་ཨ་ནི་སྦེ་ཨ་ནི་ཚུ་པུ་ར་ཨ་ནི་སྦེ་གཟིགས་སྣང་ཟེར་མི་འདི་ཨ་ནི་ཨིན་ཟེར། ཏེ་དེ་ལས་ཨ་ནི་འདི་འཇམ་དཔལ་མཚན་བརྗོད་ཁོ་ར་ལྟ་བུ་ན་བུ་ཐུགས་དམ་གནང་ནི་འདི་འཇམ་དཔལ་མཚན་བརྗོད་འདི་ཨ་ནི་གནང་དོ། ཏེ་སྔོན་མ་འདི་འབད་བ་ཅིན་ཨ་ནི་གསེར་ཕྲེང་སྦེ་ཅིག་ཡོད་པས། ད་དེ་མེ་འཚིག་སོ་སྟེ་ཏེ་ཨ་ནི་རྐྱངམ་ཅིག་ལུས་ཏེ་ནུག་པ། ཏེ་ཁོ་ར་ཐུགས་དམ་དྲོ་པ་དང་ཏེ་ཕྱི་རུ་ལྟ་བུ་ན་བུ་འཇམ་དཔལ་མཚན་བརྗོད་ནང་ཨ་ཕ་ཨ་ཕི་ནང་ལུ་མཆོད་རྟེན་ཅིག་ཡོད་པ། མཆོད་རྟེན་གྱི་འོག་ལུ་བཞུགས་ཁྲི་ཟེར་ཅིག་འདུག། ཏེ་ཨ་ནཱ་ལུ་ག་ཅི་སྨོ་ཟེར་བ་ཅིན་ནཱ་ལས་བྱོནམ་ད་ཡང་ཨ་མི་ནང་ལུ་ཏེ་ཐུགས་དམ་འཇམ་དཔལ་མཚན་བརྗོད་གནང་། ཕར་ལས་ཚུར་བྱོན་རུང་ཡང་ནཱ་ལུ་ཏེ་འཇམ་དཔལ་མཚན་བརྗོད་ཚར་གསུམ་གནང་སྦེ་ཏེ་དེ་ལས་ནཱ་བྱོན་དགོ་ཟེར་མས་པ། ཨ་ནི་མཚན་བརྗོད་སྤང་ཁ་ཟེར་སླབ་མས་པ། ཏེ་ང་བཅས་རའི་སླབ་སྲོལ་ལས་ཡང་པ་ཀབ་དང་རྒྱན་ཆོས་མ་ལྷབ་ཟེར་སླབ་མི་འདི་ཁུངས་སྦོམ་སྦེ་ར་ཡོད་པའི་སྐོར་ལས་ཁོང་ར་པ་ཀ་དགོན་པའི་རྒན་ཤོས་ཅིག་གིས་སླབ་མི་ནང་། པ་ཀབ་དང་རྒྱན་ཆོས་མ་ལྷབ་ཟེར་མི་འདི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་བཅུ་ཏེ་བླ་མ་གིས་ནཱ་ལས་མར་བོད་ས་བོད་གྱོ་མ་པ་ཀ་བོད་གྱོ་མ་བྱོན། ང་བཅས་ནཱ་བཀའ་འགྱུར་ལྷབ་མི་སྦྱིན་བདག་ཐོན་ཏེ་ཏེ་ནཱ་ང་བཅས་ནཱ་བཀའ་འགྱུར་མེད་པར་ཏེ་ལོ་བླམ་ནཱ་ལས་མར་བྱོན་མར་པ་ཀ་ལས་ཆོས་ཞུ་སོངམ་ད་མར་ལས་ཆོས་རིན་མ་སྟེརཝ་མས་ལགས། ཏེ་ད་ལས་རྒྱུན་ཟླཝ་10་11་ནང་ཏེ་བླམ་ནཱ་ལས་ཏེ་ད་དེ་སྦེ་འདི་མི་བཏུབ་པས། ད་བཀའ་འགྱུར་ཅིག་འདི་བཞེངས་ར་བཞེངས་དགོ་ནི་མས་ཟེར་ཐུགས་སྨོན་གནང་། ཏེ་ནཱ་ལས་མར་བར་ཐག་སྟབས་གང་བྱོནམ་ད་ཏེ་མར་གནསཔ་མར་ཁོ་རའི་གི་གནསཔ་འདི་བཞུགས་ས་སྟབས་གང་གནསཔ་འདི་བཞུགས་ས་ལུ་བཞུགས་སྦེ་སྦེ་འབདཝ་ད་ཏེ་ཆུང་ཀུ་ཐུགས་སྨོན་ཅིག་གནང་འོང་། ད་ང་ཡར་འགྱོ་རུང་མེད། ད་ནི་བཀའ་འགྱུར་འདི་བཞེངས་ནི་ཅིག་ག་དེ་སྦེ་དྲག་ག་སྨོ་མནོ་ཐུགས་སྨོན་གནང་སྦེ་སྦེ་བཞེངས་བཞེངསམ་མས་ལགས། ཏེ་ཆུང་ཀུ་ཐུགས་སྨོན་ནང་ལུ་མ་གི་ཨམ་གཡང་དམ་འདི་གིས་ཁྱོད་ཐུགས་རྗེ་བཞེས་མི་དགོ་ཟེར། ཐུགས་ས་གཞི་བཞེས་མི་དགོ་ཟེར། ཆོས་ཨ་ནེམ་ཅིག་གི་ཧ་ཐུ་ལུ་ཨ་ནི་ཆོས་འདི་མ་རྫོགས་ས་ཆ་ཨ་ནེམ་ཅིག་ཁར་ཨིན་ཟེར། ཤིང་སྦོམ་ཤོས་ཨ་ནེམ་ཅིག་ཡོད་ཟེར། ཁྱོད་ར་ཕྱག་གཡོག་བཏང་ཨ་ནི་ལས་བཞེས་པར་བྱོན་ཟེར། ཏེ་དེ་ལས་དྲོ་པ་བླ་མ་གིས་བཞེངས་ཅིག་ཏེ་གསེར་སྐྱེམས་གནང་། དེ་ལས་གནསཔ་འདི་ཏེ་གསོལ་ཁ་གནང་། སྦེ་སྦེ་ཏེ་ཕྱག་གཡོག་ཚུ་བཏངམ་ད་ཨ་ནི་བཀའ་འགྱུར་པོ་ཏི་ཁལ་ལྔ་དང་ལྔ་བཅུ་དེ་ཅིག་གི་གུ་ལས་བཞེངས་ཤེས་ཡི་ཟེར་མས་ལགས། ཤུལ་ར་རྫོགས་ནི་མེད། ཤུལ་ར་རྫོགས་ནི་མེད་པར། ཏེ་ང་བཅས་པ་ཀབ་དང་རྒྱན་ཆོས་མ་ལྷབ་ཟེར་མི་འདི་མ་པ་ཆོས་ཁྱད་པར་ཡོད་དེ་མེན་མ་ཤེས་ན་ཁོ་རྟེན་ཏི་རུ་ལས་བྱོན་བྱོནམ་བཟུམ་ཅིག་མས་པ་ལགས། ད་ཨ་ནི་གིས་སྦེ་ཏེ་དེ་སྔ་འབད་ས་ཡར་ལས་མར་ག་ཅི་སྦེ་ར་ཞབས་ག་ཅི་སྐུ་གཟུགས་མ་བདེ་རུང་ག་ཅི་མ་བདེ་རུང་དེ་ཚུ་ལས་ཕྱག་གཡོག་བཏངམ་ཅིག་ནང་ཡང་བཀའ་འགྱུར་རྟེན་གྱི་ཞལ་ཕྱེཝ་ཅིག་དེ་ལས་ཏེ་གཙང་སྦེ་འབདཝ་བཟུམ་ཧིང་སངས་ས་ལོང་ཡོད་ལགས། ང་བཅས་བཀའ་འགྱུར་པོ་ཏི་འདི་པོ་ཏི་གཅིག་གི་སྐབས་ཏེ་ཞལ་ཕྱེཝ་ཅིག་ཧིང་སངས་ས་ཡར་འོང་། ཏེ་བྱིན་རླབས་འདི་ཨ་ནི་སྦེ་པ་ཀབ་དང་རྒྱན་ཆོས་མ་ལྷབ་ཟེར་མི་ནང་ཨ་ནི་མས་ལགས། པུ་ར་ཚིག་སུ་ཡོད་པ་ཏེ། ཨ་ནི་དེ་ད་ནི་གཡསཔ་ཅིག་ཁར་རུལ་རུལ་འབད་ནི་དེ་གིས་ཏེ་ནི་ཐམས་ཅད་ཆུ་རེ་རེ་འབད་ནི་དེ་གིས་ཨ་ནི་ལུས་ཏེ་མི་ད་ནི་མས། གཞན་འདི་ཏེ་ཨ་ནི་ཡོད་པ། ཏེ་དེ་ལས་ནཱ་སྙིང་པོ་དོན་གསུམ་གྱི་མཆོད་རྟེན་ཟེར་མི་འདི་ཏེ་ད་ཨ་ནི་ད་རེས་ངོ་མ་འདི་ར་ཨ་ནི་མས་ཟེར་ཞུ་ནི། ཏེ་ང་བཅས་ར་ནཱ་འབྲུག་རྒྱལ་ཁབ་ནང་ལུ་མཆོད་རྟེན་བྱིན་རླབས་ཆེ་ཤོས་གསུམ་སྦེ་བརྩི་ནི་འདུག་པ། ད་ཏེ་ཨ་ནི་སྙིང་པོ་དོན་གསུམ་མཆོད་རྟེན་འདི་བྱིན་རླབས་ཆེ་དྲགས་སྦེ་འཕགས་པ་སྤྱན་རས་གཟིགས་ཀྱི་བདེན་པའི་ཨིན་མས་ལོ་རྒྱུས་བཤདཔ་མས། ཏེ་ད་གཅིག་འདི་ནཱ་ང་བཅས་ར་ཡར་མཐའ་བྲག་ནང་ཡོད་པས་ཟེར་མས་པ་ལགས། ཡར་མཐའ་བྲག་ནང་ཡོད་དེ་མཇལ་དགོ་ཟེར། ཏེ་མཐའ་བྲག་ནང་ལས་དེ་ལས་ནཱ་པ་ཀ་དགོན་པ་ཡོད་དེ་མཇལ་ཡི་ཟེར། ཏེ་གསུམ་པ་འདི་མར་རྡོ་ཁ་ཆུ་དགོན་པ་ཡོད་ཟེར། ཨ་ནི་གསུམ་འདི་ཏེ་མཇལ་ཚུགསཔ་འདྲཝ་ཅིག་འབད་བ་ཅིན་ཏེ་ངན་སོང་གསུམ་ལས་གྲོལ་ཡི་ཟེར་ཏེ་བཤད་སྲོལ་ཨ་ནི་སྦེ་འདུག་ཟེར་ཞུ་ནི། ཏེ་དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་ཚུ་ལྷ་ཁང་འདི་མེ་མཆོད་བཞེས་མི་ལས་བརྟེན་གནས་སྐབས་ཅིག་སྡོད་ས་དང་དཔེ་ཆ་ལྷབ་ས་གཅིག་ཁར་སྦེ་ཨ་ནི་གྲྭ་ཤག་རྙིངམ་འདི་ནང་ལུ་ཨིན་མས། དཔེ་ཆ་ལྟ་ས་དང་གཟིམ་ས་དང་ག་ར་ད་ལྟོ་དེ་གུ་ཨིན་ཟེར། ཏེ་ད་དེ་ཉེན་ཁ་ཅན་གུ་ལྷོད་སོ་ཡི་ཟེར་ཞུ་ནི། ད་མར་འོག་ལས་མར་པུ་ར་ར་ནཱ་ཨ་ནི་སྦེ་ཟམ་འདི་གིས་སྦེ་ཏེ་ཁ་ཙ་ཁ་ཉིནམ་མར་འོག་གི་ཁྱིམ་འདི་ནང་ལུ་ཨ་ལུ་ཚུ་ཅ་ལ་བཞག་ས་དང་ང་བཅས་ར་གི་ཅ་ལ་ལ་བཞག་ས་པུ་ར་མར་མེད་པའི་ཁྱིམ་འདི་སྒྲིང་སྒྲིང་ཅིག་ཡོད་ནུག། ད་ནཱ་ཡོད་དེ་ཅིག་མར་ཡོད་དེ་སྒྲིང་སྦེ་ཡོད་པས། ཏེ་ཨ་ནི་ད་ནཱ་རུམ་རྐྱབ་སྦེ་ད་པུ་ར་ར་ཅ་ལ་ལ་ལུ་པུ་ར་ནཱ་ནང་ཁོག་ནང་ཡོད་ཟེར་ཞུ་ནི། ད་མར་འོག་ལུ་ཨ་ནི་སྦེ་ད་ཨ་ནི་བཟུམ་སྦེ་ད་ནཱ་ཡོད་ཀྱི་འདི་ཡང་ད་ག་ཅི་སྨོ་ཟེར་བ་ཅིན་ད་ད་ར་ཨ་ལུ་ཚུ་ད་ང་བཅས་ནཱ་རུམ་རྐྱབ་ཀྱི་ལྟོ་འདི་ད་གནམ་མེད་ས་མེད་ཀྱི་ཏེ་ཚ་གྱང་ལངམ་ལངམ་ས་ར་ཡོད་ཟེར་ཞུ་ནི། ད་ཨ་ནི་ དཔེ་ཆ་ལྟ་ས་ཨ་ཙི་མིན་ནུག་ལགས། ཨ་ཙི་ག་ར་ཅིག་ཁར་ལྟ་དགོ་ནི་ཨ་ཙི་དཀའ་ངལ་འདུག་ལགས། དགོན་པ་འདི་ནང་ལུ་བཞུགས་མི་དགེ་སློང་ཨ་ལུ་མང་ཤོས་ཅིག་ཚོད་འཛིན་མེདཔ་ལས་དགོན་པའི་བླམ་གིས་སྦེ་སྦྱིན་བདག་འཚོལ་ཏེ་ཉིན་ལྟར་བཞིན་དུ་གསོལ་ཚོགས་ཚུ་བཞེས་མི་ཚོད་འཛིན་ཡོད་མི་ཨ་ལུ་ཚུ་དང་འདྲ་མཉམ་སྦེ་ར་བྱིན་མི་མས། དང་པ་ར་ཨ་ལུ་13་ཨིན་ན་ཅིག་བཙུགས་ཅི་ཟེར་ཞུ་ནི། ཏེ་དེ་ལས་ཨ་ནཱ་མར་བཙུགས་ཅི་བཙུགས་ཅི་ཏེ་ད་ལྟོ་མཚན་ཐོ་ཡོད་མི་ཏེ་ཆུ་ཁ་གྲྭ་ཚང་ནང་ལས་ཁོང་ལྔ་འབད་མི་ཅིག་ཡོད། ཏེ་དེ་མེན་ཟེར་ཅིག་འདི་ག་ར་ད་ལྟོ་ང་ར་གིས་ར་གསོ་སྟེ་ཨ་ནི་སྦེ་ཡོད་ཟེར་ཞུ་ནི། ཏེ་སྦྱིན་བདག་འདི་ཚུ་གིས་ད་སྐྱབས་ཆབ་དང་སྒང་ཁ་འདི་ཚུ་གིས་ཏེ་ཡར་ཐིམ་ཕུག་སྡོད་མི་ཏེ་ག་ར་ང་ར་གིས་ཧེ་མ་སྤང་རི་ཟམ་པ་སྡོདཔ་ད་ལུ་ཏེ་འབྲེལ་བ་ཡོད་མི་ཁོང་ཆ་ཁྱབ་ཀྱིས་ཏེ་རྒྱབ་སྐྱོར་འབད་དེ་གིས་སྦེ་ཏེ་ང་ནཱ་ད་རེས་ཨ་ལུ་གསོ་ཡང་ཏེ་དཀའ་ངལ་ག་ནི་མེད་པར་ཏེ་གསོ་ཚུགས་མི་འདི་དེ་ལས་བརྟེན་ཏེ་ཨིན་ཟེར་ཞུ་ནི། ཏེ་པ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པ་ལུ་ཧེ་མ་ལས་ར་སངས་རྒྱས་ཀྱི་བསྟན་པ་མ་ཉམས་པར་འཛིན་སྐྱོང་འབད་མི་ཡོདཔ་མ་ཚད་ད་ལས་ཕར་ཡང་སངས་རྒྱས་ཀྱི་བསྟན་པ་འཛིན་སྐྱོང་འབད་མི་ཚུ་བཞུགས་སའི་ལྷ་ཁང་ལོག་གསར་བཞེངས་གནང་ནི་ཨིན་མས། ཏེ་ས་ལྷང་གི་རྟེན་འབྲེལ་འདི་ནང་ལུ་ཁོང་ར་པ་ག་དགོན་པའི་མི་སེར་ཚུ་དང་ཉེ་འདབས་ཀྱི་མི་སེར་མང་རབས་ཅིག་འཛོམས་ཏེ་འདུག། ཏེ་ས་ལྷང་རྟེན་འབྲེལ་དང་རབ་གནས་ག་ཅི་ར་འབད་རུང་དེ་ནང་ལུ་སྟ་གོན་གྱི་གསུང་ཆོས་གནང་སྟེ་བགེགས་བསྐྲད་གནང་དགོ་མི་དེ་ཡང་ལྷ་ཁང་གསར་བཞེངས་འབད་ནི་ཨིན་མི་ས་དེ་ནང་ལུ་ཡོད་མི་གནོད་པའི་དགྲ་བོ་བགེགས་དང་འབྱུང་པོ་ཚུ་ག་ར་ཕར་བདའ་བཏང་སྟེ་རྐྱེན་བར་ཆད་སེལ་ནིའི་དོན་ལུ་སྟ་གོན་གནངམ་ཨིན་མས། ཏེ་ང་བཅས་རའི་ལྷ་ཁང་དགོན་སྡེ་དང་ཁྱིམ་གསརཔ་ག་ཅི་ར་འབད་རུང་དེ་ཚུ་མ་བཞེངས་པའི་ཧེ་མ་བླམ་ལེགས་ཤོམ་ཅིག་ཞུ་སྟེ་སའི་ལྷ་མོ་ལས་ས་ལྷང་དགོ་མི་དེ་ཡང་ལྷ་ཁང་འདི་བཞེངས་ནིའི་ལཱ་འགོ་བཙུགས་ཞིནམ་ལས་མཇུག་མ་བསྡུ་ཚུན་རྐྱེན་བར་ཆད་ཚུ་ག་ནི་ཡང་མ་བྱུང་པར་ལཱ་ཚུ་ལེགས་ཤོམ་སྦེ་ར་མཇུག་བསྡུ་བཅུག་ཟེར་ས་ལྷངམ་ཨིན་མས། ས་ལྷང་རྟེན་འབྲེལ་ངོ་མ་ར་དེ་འབད་དགོ་མི་དེ་ག་ཅི་སྨོ་ཟེར་བ་ཅིན་དང་པ་ཅིག་ལུ་ང་བཅས་ཀྱི་ས་རྡོ་རི་བྲག་ཐམས་ཅད་འདི་ག་ར་ག་ཅི་སྨོ་ཟེར་བ་ཅིན་ཀླུ་ས་བདག་གིས་མ་འོང་མི་ཅིག་མེད་པ། ཏེ་ཨ་ནི་འབད་ཞིནམ་ལས་ད་ཀླུ་ས་བདག་གི་དབང་ཡོད་ཞིནམ་ལས་འགོ་བཟུང་ད་ད་རེས་གཟའ་སྐར་རྟེན་འབྲེལ་ཕུན་སུམ་ཚོགས་པའི་དུས་ཚོད་ཨ་ནེམ་ཅིག་ལུ་ཏེ་ད་སྐྱབས་རྗེ་རིན་པོ་ཆེ་ནཱ་ས་གཞི་བྱིན་གྱིས་བརླབས། ཏེ་བྱིན་གྱིས་བརླབས་མ་ཚད་ཏེ་དེ་ལས་ད་ཀླུ་ས་བདག་འདི་ཚུ་ལས་ད་ང་བཅས་ཀྱི་ས་གོ་འདི་ཨ་ནེམ་ཅིག་ཨིན། ཨ་ནཱ་ལུ་ཏེ་ང་བཅས་ཀྱིས་ད་ལྷ་ཁང་འདི་ཨ་ནི་སྦེ་བཞེངས་ནི་ཨིན་ཟེར་ཏེ་ཁོང་ལས་ཧམ་བཟུམ་ཅིག་ཨིན་ཟེར་ཞུ་ནི། ཏེ་པ་ག་ཐུབ་བསྟན་ལེགས་བཤད་ཆོས་གླིང་དགོན་པའི་ལྷ་ཁང་འདི་ཚར་གཅིག་མེ་མཆོད་བཞེས་ཏེ་ར་འབད་རུང་ལོག་སྟེ་ལེགས་ཤོམ་སྦེ་ཧེ་མ་བ་ལྷགཔ་སྦེ་བཞེངས་ཚུགས་པའི་རེ་བ་ཡོད་ཟེར་ཨིན་མས། ལྷ་ཁང་འདི་ད་ཁོང་ར་སྲོལ་འཛིན་གྱི་ཁ་ཐུག་ལས་འབད་རུང་གཞུང་གི་ཁ་ཐུག་ལས་འབད་རུང་ད་ཐོག་གཉིས་གུ་ཕབ་སྟེ་ཟེར་ཞུ་ནི། ད་ཐོག་གཉིས་འདི་མ་བཏུབ་བཏུབ་སྦེ་ཏེ་ཁོང་ར་གིས་ཧེ་མ་ལས་རིམ་བཟོ་བའི་སྒང་ལས་ར་ད་དེ་ནང་ལུ་འབྲིང་ཤོས་མར་ལས་ཕའུན་ཌེ་ཤཱན་ར་བཙུགས་ཞིནམ་ལས་ལྕགས་བཙུགས་ཏེ་དེ་ལས་རྡོ་གིས་སྦེ་རྩིགཔ་རྐྱབ་སྟེ་གིས་སྦེ་སྒྲིང་སྒྲི་སྦེ་བཟོ་ནི་སྦེ་ཏེ་ལོག་ཅི་ལོག་ཅི་བཟོ་མ་དགོཔ་སྦེ་ཏེ་ད་བཟོ་བའི་སྒང་ལས་ར་མ་བཏུབ་བཏུབ་སྦེ་བཟོ་ནི་གི་འཆར་གཞི་ཨ་ནི་སྦེ། ཏེ་དེ་ལས་ཨ་ལུ་ཚུ་སྡོད་ས་འདི་མར་འོག་ལས་ཕར་རིམ་པ་བཞིན་དུ་མར་ལས་ཕར་སྦེ་འབད་ཞིནམ་ལས་ཏེ་དེ་སྦེ་རྐྱབ་ནི་སྦེ་བཟོ་ཡི་ཟེར་ཞུ་ནི། དེ་བར་དུ་ལུ་ད་ངེ་གི་མི་ཚེ་ཚེ་རུང་ང་གིས་སྔོན་མ་ཨ་ནཱ་ལུ་ཏེ་ལྷོད་འོང་མནོ་བའི་གི་མནོ་བསམ་ཡང་མེད། བསམ་བློ་ཡང་མ་པ་ལས་འཁོར་ཡང་མ་འཁོར་ཟེར་སླབ་ནི། ང་ར་ཡུལ་ཕར་གྱི་ཕར་ལས་མར་འབད་འབད་ཞིནམ་ལས་ཏེ་ད་ད་རེས་ཨ་ནི་བཟུམ་ཅིག་ནང་ལྷོད་པའི་སྒང་ལས་ད་སངས་རྒྱས་ཀྱི་བསྟན་པ་མས། ང་ར་གིས་ ད་ང་ར་མེ་འདི་མེན་མ་ཤེས་ཡོད་མི་འདི་ཡང་ང་ར་གིས་ནཱ་བཏང་སྟེ་གི་སྦེ་དེ་ནང་ལུ་མ་བཏུབ་བཏུབ་སྦེ་བཟོ། སངས་རྒྱས་བསྟན་པ་མ་ཉམས་ཀྱི་བར་དུ་ཏེ་མ་བཏུབ་བཏུབ་སྦེ་བཟོ་སྟེ་གི་ཤི་རུང་བློ་འགྱོད་པ་མེདཔ་ཅིག་བཟོ་སྟེ་སྦེ་ད་ལྟོ་ཏེ་སྨོན་ལམ་ཡང་དེ་བཏབ། ཏེ་ང་ར་གིས་ག་དེ་དྲག་དྲག་ཤུགས་རྐྱབ་སྟེ་འབད་དོ་ཟེར་ཞུ་ནི། མེ་མཆོད་བཞེས་མི་འདི་ད་དུས་སྐབས་འདི་ཏེ་ང་བཅས་ར་མི་དབང་ཡབ་སྲས་ཚུ་མི་དབང་འབྲུག་རྒྱལ་ལྔ་པ་དེ་ལས་སྐྱབས་རྗེ་རྗེ་མཁན་ཏེ་ཁྲི་རབས་70པ་ཏེ་སྤྲུལ་སྐུ་འཇིགས་མེད་ཆོས་གྲགས་ཏེ་ཁོ་ར་ལུ་ཁོང་གིས་བཞེངས་ནི་གི་ཏེ་དུས་སྐབས་ལུ་ལྷོད་ལྷོདཔ་མས་ཟེར་ངེའི་སེམས་ཁ་ལུ་ཨ་ནི་སྦེ་བྱུང་ཡི། ཏེ་དེ་སྦེ་བྱུངམ་མས་ཟེར་སླབ་དགོ་མི་དོན་དག་ངོ་མ་འདི་ཏེ་ད་རེས་སྐྱབས་རྗེ་རིན་པོ་ཆེ་གིས་ཏེ་བླམ་ཁོ་ར་བཞུགས་བཞིན་དུ་ལུ་ནི་ནཱ་ལུ་ཞབས་བཅགས་གནངམ་ད་དང་པ་བྱོནམ་ད་ཏེ་ཉིནམ་ཞག་གི་གུ་མཇུག་ལས་བཀྲ་ཤིས་ཀྱི་ཏེ་ཕར་ས་ལྷང་འབདཝ་ད་ཏེ་ཉིནམ་ཞག་གི་གུ་སྦེ་སྦེ་ཏེ་ག་ར་གནམ་མེད་ས་མེད་ཏེ་འཇིགས་སྐྲག་ཆེ་ཏོག་ཏོ་སྦེ། དེ་ལས་མར་ས་ལྷང་ནང་ལུ་ཏེ་སྐྱབས་རྗེ་གིས་ལྟོ་ཚིགས་འདི་གསེར་གྱི་ལྟོ་ཚིགས་འདི་ས་ཁར་རྐྱབ་མར་ལས་སློང་སྟེ་སྦེ་དེ་ནང་ཨོམ་བླུགསཔ་ད་ཏེ་ཨོམ་འདི་གྱངས་ཁ་རྐྱབ་ཟེར་རུང་ཨོམ་སྐམ་ནི་མེད་མི་འདི་རྟེན་འབྲེལ་ལེགས་པ་ཅིག་ལུ་བརྩིཝ་ཨིན་མས། ཏེ་དེ་འབདཝ་ད་ང་རའི་སེམས་ཁ་ལས་ཏེ་ང་བཅས་ར་མི་དབང་འབྲུག་རྒྱལ་ལྔ་པ་གིས་བཞེངས་ནི་གི་དུས་སྐབས་འབྲུག་རྒྱལ་ཁབ་ཀྱི་ཏེ་ག་ཅི་ར་འབད་རུང་མཉམ་འོང་ལྷབ་ཅིག་འགྱོ་ནི་འདི་ཟེར་ངེའི་སེམས་ཁ་ནང་སྦེ་བྱུང་ཡི་ཟེར་ཞུ་ནི་ཨིན། ཏེ་དགོན་པ་འདི་ག་ནི་བ་རྩ་ཆེ་ཏོག་ཏོ་བྱིན་རླབས་ཆེ་བའི་ས་གནས་ཅིག་ནང་གདན་ས་བཏབ་གནང་གནངམ་ཨིནམ་མ་ཚད་ལྷ་ཁང་ཡང་ལོག་གསར་བཞེངས་མ་བཏུབ་བཏུབ་སྦེ་གནང་ནི་ཨིནམ་ལས་དེ་ནང་ལུ་བཞུགས་མི་བླམ་དང་དགེ་སློང་ཨ་ལུ་ཚུ་དེ་ལས་པ་ཀ་དགོན་པའི་མི་སེར་ཚུ་ཡང་ལོག་སྟེ་ར་ཁོང་རའི་དགོན་པའི་ལྷ་ཁང་དེ་ནང་ལུ་ཧེ་མ་ག་ཨིནམ་སྦེ་ར་མཇལ་ཚུགས་ནི་ཨིན་མས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་སྐྲུན་དང་འཛིན་སྐྱོང་གི་རིན་བསྡུར་ཁག་དག་པ་ཅིག་ཡོད་མི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་8ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་མཐོང་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ས་ཏྲ་ཕིལ་ཡ། Menzang Jarim. Menzang Jarim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་འོ་ནི་དང་གཟུགས་ཁ་འོ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིམ་ནང་ལུ་བྱོན་གནང་། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡིག་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞི་འོག་ལུ་རྩིས་མི་ཡོངས་ཀྱིས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་བཞི་པའི་སྤྱི་ཚེས་30དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsung.bt/news ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། གལ་ཏེ་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་26000ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་16653ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་9348དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་གལ་ཏེ་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། གལ་ཏེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་ལྟདམོ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ནང་འདི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ནང་འདི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་དེ་ཡོདཔ་ཅིག་བདུན་ཕྲག་ཡང་ལང་སོ་ཡི་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་བྱིན་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་ཟ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་7དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་གནང་བ་ལེན་ནི་བཟོ་སྐྲུན་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་འདི་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་འདི་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་འདི་རྗེས་ལས་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། སི་ཨེ་ཨེསི་འདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། སི་ཨེ་ཨེསི་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་ས་ཡི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་སི་ཨེ་ཨེསི་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངར་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་སི་ཨེ་ཨེསི་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་བི་སི་ཊི་ཨེ་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་ཁྱད་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ལས་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་བསྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། སི་ཨེ་ཨེསི་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། གནས་ཚུལ་རྒྱང་བསྒྲགས་ཞུ་གེ། དང་པ་ར་གནས་ཚུལ་གཙོ་དོན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཆོས་ཕྱོགས་ཀྱི་ལས་འགུལ་ལེ་ཤ་འགོ་འདྲེན་འཐབ་མི་དང་བསྟུན་ལས་འགུལ་མདོ་ཆེན་དང་དངུལ་རྩིས་འགོ་དཔོན་ཚུ་ལུ་དངུལ་འབྲེལ་འཛིན་སྐྱོང་དང་འབྲེལ་བའི་གི་རིག་རྩལ་ཚུ་བྱིན་དོ་ཡོདཔ་ཨིན་མས། རྒྱལ་ཁབ་ནང་ལམ་འགྲུལ་ཉེན་སྲུང་ཡར་དྲག་གཏང་ནི་གི་དོན་ལུ་ཁྲིམས་སྲུང་སྣུམ་འཁོར་བརྡ་སྟོན་ཡིག་ཚང་གིས་སྤྱི་ཟླ་བདུན་པའི་གི་ནང་ལས་སྣུམ་འཁོར་གྱི་ཤུགས་ཚད་ལྟ་རྟོག་འབད་ཚུགས་པའི་གི་པར་ཆས་ཚུ་བཙུགས་ནི་སྦེ་ཡོདཔ་ཨིན་པས། འཕྲོ་མཐུད་དེ་གི་སྦེ་གནས་ཚུལ་ཁ་གསལ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་ལེ་ཤ་འགོ་འདྲེན་འཐབ་མི་དང་བསྟུན་དངུལ་འབྲེལ་འཛིན་སྐྱོང་དང་འབྲེལ་བའི་གི་རིག་རྩལ་དགོཔ་འདི་ཁག་ཆེ་ཏོག་ཏོ་ཅིག་སྦེ་ར་ཐོན་ཏེ་སྦེ་འདུག། དེ་འབདཝ་ལས་དངུལ་འབྲེལ་གྱི་ལཱ་ནང་ལུ་དྭངས་གསལ་དང་འགན་འཁྲི་ཡར་དྲག་གཏང་ནི་གི་དོན་ལུ་འགོ་དཔོན་30ལྷགཔ་ཅིག་གིས་ཉིནམ་གསུམ་གྱི་རིང་སྦྱོང་བརྡར་ཅིག་ནང་ལུ་གྲལ་ཁར་གཏོགས་ཡོདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་རིམ་ཚུ་ནང་ལས་འགུལ་མདོ་ཆེན་དང་འཛིན་སྐྱོང་པ་དེ་ལས་དངུལ་རྩིས་འགོ་དཔོན་ཚུ་གིས་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། སྦྱོང་བརྡར་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱིས་ཆོས་ཕྱོགས་སྡེ་ཚན་གྱི་རྩིས་ཞིབ་དང་ངན་ལྷད་ཞིབ་དཔྱད་ཡིག་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་སྦྱོང་བརྡར་བྱིན་དགོ་པའི་དམིགས་ཡུལ་འདི་ཡང་ཆོས་ཕྱོགས་ཀྱི་ལས་འགུལ་ཚུ་ནང་འགྲོ་སོང་སྦོམ་སྦེ་འགྱོ་མི་དང་བསྟུན་དངུལ་འབྲེལ་འཛིན་སྐྱོང་གི་རིག་རྩལ་ཐོབ་ནི་དང་ལཱ་ཚུ་ལམ་ལུགས་དང་འཁྲིལ་ཏེ་འབད་ཚུགས་ནི་གི་དོན་ལུ་ཨིན་མས། ལས་འགུལ་ནང་ལུ་གཙོ་བོ་འདི་ར་ཏེ་ད་མ་དངུལ་གྱི་ལཱ་ཨ་ནི་བཟུམ་འབད་བའི་སྒང་ལས་ཏེ་ཁག་ཆེ་ཤོས་འདི་ར་ཏེ་ད་རྩིས་ཁྲ་བཞག་ཐངས། དེ་ལས་ད་རྩིས་ཁྲ་དང་འབྲེལ་བ་ཡོད་པའི་གི་ཏེ་རྩིས་ཞིབ། དེ་ལས་ངན་ལྷད་ཀྱི་ལཱ་ཏེ་ཨ་ནི་བཟུམ་གྱི་ཉེན་ཁ་ཐོན་ནི་གི་ཏེ་ཕྱི་སོ་ཅིག་སྦེ་ཡོད་མི་དེ་གིས་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་ང་བཅས་ཁ་ཐུག་ལས་ཏེ་ད་དེ་ལུ་ཞབས་ཏོག་ཕུལ་ཞིནམ་ལས་ཏེ་ཨ་ནི་ཚུ་ག་ར་ཏེ་སྔོན་འགོག་འབད་ཞིནམ་ལས་ཏེ་ལས་འགུལ་དང་འབྲེལ་བ་ཡོད་པའི་གི་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་སྦྱོང་བརྡར་འདི་ཁག་ཆེ་བའི་གི་དུས་ཚོད་ཁར་ཐོབ་ཅི་ཟེར་ཨིན་མས། ཆོས་ཕྱོགས་དང་འབྲེལ་བ་ཡོད་མི་གི་ལས་འགུལ་ཆ་ཁྱབ་ལུ་ཏེ་ད་དེ་ནང་མ་དངུལ་རྩིས་ཁྲ་འདི་ཚུ་བཞག་ཐངས་ཀྱི་ཏེ་ད་ནང་ལུ་ང་བཅས་ར་གཞུང་གི་སྲིད་བྱུས་འདི་ཚུ་གི་སྐོར་ལས་འབད་དགོ། ད་ཏེ་ང་བཅས་ར་ལས་འགུལ་འགོ་མ་བཙུགས་ཅིག་ཧེ་མ་འབད་རུང་ཏེ་དུས་ཚོད་རེ་རེ་ནང་ཟེར་མི་ཏེ་དུས་ཚོད་ཁག་ཆེ་ཏོག་ཏོ་ཅིག་གི་ས་འོང་མི་འདི་ཟེར་ཞུ་ནི། རྩིས་ཁྲ་བཞག་མི་གི་མི་འདི་འགན་ཁུར་འབག་མི་ཁོ་ཐག་རིང་པ་འབད་དོ། ཏེ་ཁོང་ལས་རྩིས་ཁྲ་གི་བཞག་ཐངས་ཀྱི་སྐོར་ལས་ཀྱི་དྲན་གསོ་ཅིག་དང་ཏེ་ང་བཅས་སྤྱིར་བཏང་དེ་ནང་ལུ་ལས་འགུལ་དང་འབྲེལ་བ་ཡོད་མི་གི་འཛིན་སྐྱོང་པ་ཚུ་ལུ་འབད་ཏེ་དེ་ནང་སེམས་ཀྱི་དྲན་གསོ་ཅིག་དང་ཏེ་མ་ཤེས་མི་དང་ཏེ་དེ་ནང་རིག་པ་གསར་པ་ཡོད་མི་དེ་ཏེ། སྦྱོང་བརྡར་འདི་ནང་རྩིས་ཞིབ་དང་ངན་ལྷད་ཞིབ་དཔྱད་དེ་ལས་དངུལ་འབྲེལ་གྱི་ཁྲིམས་ལུགས་དང་ཁྲལ་གྱི་ལམ་ལུགས་དེ་བཟུམ་སྦེ་ལས་འགུལ་འཛིན་སྐྱོང་ཚུ་གི་སྐོར་ལས་བཤད་བྱིན་ནུག། ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་14ཆ་འཇོག་གྲུབ་སྟེ་ལཱ་འབད་བའི་བསྒང་ར་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་ཁྲོམ་གྱི་ལྟ་བ་དང་འཁྲིལ་ཏེ་ངན་ལྷད་མེདཔ་སྦེ་བཟོ་ནི་གི་དོན་ལུ་དེ་བཟུམ་མའི་གི་སྦྱོང་བརྡར་འདི་གནམ་མེད་ས་མེད་ཁག་ཆེ་ཟེར་ཨིན་མས། དགེ་ལེགས་ཕུག་ལས་པ་སངས་དང་ཀརྨ་དབང་འདུས་སྙན་ཞུ་འདི་འཕྲིན་ལས་རྡོ་རྗེ་གིས་ཕུལཝ་ཨིན། ཨེ་ཤེ་ཡ་ལུང་ཕྱོགས་ནང་ལུ་གནམ་གཤིས་འགྱུར་བ་དང་ཚོང་ལམ་གྱི་དཀའ་ངལ་ཚུ་ཐོན་དོ་ཡོདཔ་ལས་འབྲུག་རྒྱལ་ཁབ་ཀྱི་སོ་ནམ་ལས་སྡེ་འདི་སྒྲིང་སྒྲིང་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། འབྲུག་གི་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ཐེངས་གཉིས་པ་འདི་ཤུལ་མའི་གི་ཟླཝ་ནང་ལུ་འགོ་འདྲེན་འཐབ་ནི་སྦེ་འདུག། གནད་དོན་འདི་སོ་ནམ་དང་སྒོ་ནོར་བློན་པོ་གིས་བྷྲུ་ནེ་ལུ་སྦེ་འགོ་འདྲེན་འཐབ་མི་ཨེ་ཤེ་ཡ་དང་པེ་སི་ཕིག་ལུང་ཕྱོགས་ཀྱི་བཟའ་སྤྱོད་དང་སོ་ནམ་འདུ་ཚོགས་ཀྱི་ཞལ་འཛོམས་ཚོགས་ས་ལུ་གསུངས་ནུག། འཛམ་གླིང་ནང་ཆར་ཆུ་དུས་སུ་མ་འབབ་ནི་དང་སེརཝ་རྐྱབ་མི་དེ་ལས་གནམ་གཤིས་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་དོ་ཡོདཔ་ད་དམིགས་བསལ་གྱིས་ཨེ་ཤེ་ཡ་ལུ་ཐོན་དོ་ཡོདཔ་སྦེ་ཨིན་མས། ཏེ་ཉིནམ་དག་པ་ཅིག་གི་ཧེ་མ་ར་འབྲུག་ལུ་སེརཝ་དང་རླུང་འཚུབ་དེ་ལས་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་རྩི་རང་དང་མོང་སྒར་ལུ་ལོ་ཐོག་དང་རྒྱུ་དངོས་གུ་གནོད་པ་སྦོམ་སྦེ་ར་བཀལ་ཡོད་པའི་སྙན་ཞུ་འབད་ནུག། དེ་འབདཝ་ལས་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ཚུ་ལས་བརྟེན་སོ་ནམ་ལས་སྡེ་ནང་མ་རྩ་བཙུགས་མི་ཐོན་ཏེ་གནོད་པ་ཚུ་མར་ཕབ་འབད་ཚུགས་པའི་ཐབས་ལམ་སྟོན་ཚུགསཔ་ཨིན་མས། ཏེ་ཨེ་ཤེ་ཡ་དང་པེ་སི་ཕིག་ལུང་ཕྱོགས་ཀྱི་བཟའ་སྤྱོད་དང་སོ་ནམ་འདུ་ཚོགས་ཀྱི་ཞལ་འཛོམས་ཚོགས་ས་ལུ་སོ་ནམ་དང་སྒོ་ནོར་བློན་པོ་གིས་རྒྱལ་སྤྱིའི་མཉམ་འབྲེལ་པ་ཚུ་ལུ་འབྲུག་གི་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ནང་གྲལ་ཞུགས་གནང་དགོ་པས་གསུངས་ནུག། འབྲུག་ལུ་ལས་རིམ་འདི་འགོ་དང་པ་ར་གཞེས་ཧིང་སྤྱི་ཟླ་ལྔ་པའི་ནང་འགོ་འདྲེན་འཐབ་ཡོདཔ་ད་དེ་ཁར་ནང་འཁོད་དང་ཕྱི་རྒྱལ་ལས་གྲལ་ཁར་གཏོགས་མི་130ལྷགཔ་ཅིག་ཐོན་ནུག། དེ་གི་གྲངས་སུ་རྒྱལ་སྤྱིའི་ལས་སྡེ་བཞི་གིས་ཡང་སོ་ནམ་ལས་སྡེ་དང་མཉམ་འབྲེལ་འབད་ནི་གི་དོན་ལུ་གྲལ་ཁར་གཏོགས་ཡོདཔ་ཨིན་མས། Inspired by FAO's flagship Hand in Hand initiative, Bhutan will host Bhutan. འབྲུག་རྒྱལ་ཁབ་ནང་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ཐེངས་གཉིས་པ་འདི་འགོ་འདྲེན་འཐབ་ནི་ཨིན། ལས་རིམ་འདི་ལས་བརྟེན་སོ་ནམ་ལས་སྡེ་ནང་མ་རྩ་གཞི་བཙུགས་འབད་ནི་དང་མཉམ་འབྲེལ་ཡར་དྲག་གཏང་ནི་དེ་ལས་སོ་ནམ་ཚོང་འབྲེལ་ལེགས་ཤོམ་བཟོ་ནི་གི་གོ་སྐབས་ཡོད། དེ་འབདཝ་ལས་ལས་རིམ་ནང་གྲལ་ཁར་གཏོགས་གནང་ཟེར་ཞུ་ནི། Partners to join us because investing in agriculture is investing in dignity, stability and future of our nations. ད་རུང་བློན་པོ་གིས་གསུངས་མི་ནང་འབྲུག་རྒྱལ་ཁབ་ཀྱིས་ནགས་རླུང་ཉུང་སུ་སྦེ་བཏོན་མི་རྒྱལ་ཁབ་ཅིག་ཨིན་རུང་གནམ་གཤིས་འགྱུར་བའི་གནོད་པ་ཚུ་ཐོན་ཏེ་ར་ཡོད་ཟེར་ཨིན་མས། དེ་འབདཝ་ལས་མཉམ་འབྲེལ་སྒྲིང་སྒྲིང་དགོཔ་དང་གནམ་གཤིས་འགྱུར་བའི་དང་ལེན་ཚུ་ག་དེ་མགྱོགས་མགྱོགས་འབད་དགོཔ་ཁག་ཆེ་ཟེར་གསུངས་ཡི། No one country can do alone. Climate change. གནམ་གཤིས་འགྱུར་བའི་དཀའ་ངལ་འདི་ག་ཏེ་ལུ་ཡང་ཐོན་ནི་ཨིནམ་ལས་རྒྱལ་ཁབ་ཚུ་གི་བར་ན་མཉམ་འབྲེལ་འབད་དགོཔ་འདི་ཁག་ཆེ། ཏེ་བཟའ་འཐུང་ཉེན་སྲུང་དང་ཡུན་བརྟན་གྱི་དོན་ལུ་གནམ་གཤིས་འགྱུར་བའི་དང་ལེན་འབད་དགོཔ་དང་འཕྲུལ་རིག་དང་གསར་གཏོད་ཀྱི་ཐབས་ལམ་ཚུ་བཏོན་དགོཔ་ཁག་ཆེ་བས། Can we secure the future of our farmers and food systems that sustains us all? ཏེ་འབྲུག་གི་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་འདི་ལས་བརྟེན་བཟའ་འཐུང་ཉེན་སྲུང་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་ཁབ་ནང་ལམ་འགྲུལ་ཉེན་སྲུང་ཡར་དྲག་བཏང་ནི་དང་སྣུམ་འཁོར་ཐུག་རྐྱེན་མར་ཕབ་འབད་ནི་གི་དོན་ལུ་ཁྲིམས་སྲུང་འགག་སྡེ་གིས་སྣུམ་འཁོར་ལམ་ཁ་ལུ་འཕྲུལ་རིག་ལྟ་རྟོག་ལམ་ལུགས་འདི་འགོ་བཙུགས་ནི་སྦེ་ཡོདཔ་ཨིན་མས། ཏེ་མགྱོགས་པ་ར་སྣུམ་འཁོར་གྱི་ཤུགས་ཚད་ལྟ་རྟོག་འབད་ཚུགས་པའི་གི་པར་ཆས་བཙུགས་ནི་དང་སྣུམ་འཁོར་བརྡ་སྟོན་འགོ་དཔོན་གྱིས་དྲི་གོ་ཚུ་གུ་ལུ་སྟབས་བཏུབ་པའི་གི་པར་ཆས་ཚུ་ལེན་ནི་ཨིནམ་ལས་ཏེ་སྣུམ་འཁོར་འཛིན་སྐྱོང་ལུ་ཡང་ཕན་ཐོགས་ནི་ཨིན་མས། གནད་དོན་དེ་རྒྱལ་གཞུང་འབྲུག་གི་འགག་སྡེ་གི་ལོ་ལྔ་འཆར་གཞི་13པའི་གི་བར་མཚམས་བསྐྱར་ཞིབ་ཀྱི་སྐབས་ལུ་ཐོན་ཡོདཔ་ཨིན་མས། དུས་ཅི་སྤྱི་ཟླ་བདུན་པའི་ནང་ལས་སྣུམ་འཁོར་གྱི་ཤུགས་ཚད་ལྟ་རྟོག་འབད་དེ་པར་བཏབ་བཞག་ཚུགས་པའི་པར་ཆས་བཙུགས་ནི་ཨིནམ་སྦེ་ཡོདཔ་ལས་ལམ་ལུགས་ལུ་མ་གནས་མི་དེ་ཡོདཔ་ཚུ་འགོ་དཔོན་ཚུ་གིས་ལོགས་སུ་སྦེ་བཀག་བཞག་དགོཔ་མི་ཐོན་ནི་ཨིན་མས། ཨིན་རུང་ལམ་བདའ་སྟེ་ཁྲིམས་སྲུང་སྣུམ་འཁོར་བརྡ་སྟོན་འགོ་དཔོན་ཚུ་ད་རེས་ག་ཨིནམ་སྦེ་ར་སྡོད་ནི་ཨིནམ་སྦེ་བཤད་ཅི། ཏེ་པར་ཆས་དེ་གིས་སྣུམ་འཁོར་ཤུགས་ཚད་ལས་བརྒལ་འགྱོ་མི་ཚུ་རང་བཞིན་གྱིས་ར་པར་བཏབ་བཞག་ནི་ཨིནམ་ལས་སྣུམ་འཁོར་གྱི་འགྱོ་སྟངས་བདག་འཛིན་ནི་ནང་ཕན་ཐོགས་ནི་ཨིན་མས། ད་རེས་ཡོད་པའི་སྣུམ་འཁོར་ཤུགས་ཚད་བརྟག་དཔྱད་འབད་ནིའི་འཕྲུལ་ཆས་དེ་གིས་ཚར་གཅིག་ནང་སྣུམ་འཁོར་གཅིག་ལས་བརྒལ་པར་བཏབ་མི་ཚུགས་པའི་ཁར་ཕྱི་རུ་འབད་བ་ཅིན་སྣུམ་འཁོར་གྱི་ཐོ་བཀོད་ཨང་བྱང་དེ་ཡང་ཧིང་སངས་ས་སྦེ་མཐོང་མི་ཚུགསཔ་ཨིན་མས། ཨིན་རུང་འཕྲུལ་ཆས་གསརཔ་དེ་གིས་ཕྱི་རུ་ཡང་སྣུམ་འཁོར་གྱི་པར་ཧིང་སངས་ས་སྦེ་བཏབ་ཚུགས་ཟེར་བཤད་ཅི། ཁྲིམས་སྲུང་དང་འཁྲིལཝ་ད་འཕྲུལ་ཆས་དེ་ལས་བརྟེན་ཐུག་རྐྱེན་མང་སུ་འགྱོ་སའི་ས་གོ་ཚུ་ངོས་འཛིན་འབད་ཚུགས་ནི་དང་དུས་ཡུན་ནམ་སྣུམ་འཁོར་ལེ་ཤ་འོང་དོ་ག་ཧ་གོ་ཚུགསཔ་ལས་དང་ལེན་གྱི་འཆར་གཞི་སྒྲིག་ནི་ལུ་ཕན་ཐོགས་ཟེར་ཨིན་མས། དེ་འབདཝ་ལས་ལམ་ལུགས་བསྟར་སྤྱོད་འབད་ནི་ལུ་ཕན་ཐོགསཔ་མ་ཚད་ལམ་འགྲུལ་ཉེན་སྲུང་ཡང་ཡར་དྲག་བཏང་ཚུགས་ཟེར་བཤད་ཅི། ཏེ་ཁྲིམས་སྲུང་གི་པར་ཆས་དེ་ཚུ་གཞེས་ཧིང་ལས་ལག་ལེན་གྱི་བརྟག་དཔྱད་འབད་ནི་འགོ་བཙུགས་ནུག། ད་ང་བཅས་ཀྱི་ད་ལྟོ་སི་མཱརཊ་ཀེམ་ར་གསརཔ་མི་འདི་ཚུ་ང་བཅས་ཀྱི་ད་ཨ་ནི་ག་རི་ཐུག་རྐྱེན་མངམ་འགྱོ་ས་ལུ་དཔེར་ན་ལའིཀ་ཧའི་སི་ཊེ་ཊི་ཇིཀ་ཨེ་རི་ཡ་ལུ་དཔེར་ན་ཐིམ་ཕུག་སྤ་རོ་བསམ་རྩེ་དགེ་ལེགས་ཕུག་བསམ་གྲུབ་ལྗོངས་མཁར་ཨ་ནི་ཨི་ནི་ཤལ་གྱི་ཕེསི་ནང་ལུ་ང་བཅས་ཨ་ནཱ་བཟུམ་ནང་ལུ་བཀྲམ་བཏང་ནི་གི་འཆར་གཞི་ཡོད། དེ་དང་གཅིག་ཁར་ཁྲིམས་སྲུང་སྣུམ་འཁོར་བརྡ་སྟོན་འགོ་དཔོན་ཚུ་གིས་དྲི་གོ་གུ་ལུ་བལྟ་བཏུབ་པའི་པར་ཆས་ཚུ་ཡང་བཙུགས་ནི་ཨིན་མས། པར་ཆས་ཚུ་ལས་བརྟེན་འགོ་དཔོན་ཚུ་གིས་དེ་ཡོདཔ་ཚུ་དང་འབྲེལ་བ་འཐབ་པའི་སྐབས་གློག་བརྙན་དང་གློག་ཀླད་མི་ག་ར་སྒྲ་བཟུང་འབད་དེ་བཞག་ཚུགས་ནི་ཨིན་མས། དེ་གིས་སྦེ་པར་ཆས་ཚུ་ལས་བརྟེན་དྭངས་གསལ་ཡར་དྲག་བཏང་ནི་དང་སྟབས་མ་བདེཝ་མར་ཕབ་འབད་ནི་དེ་བཟུམ་སྦེ་གལ་སྲིད་ཞིབ་དཔྱད་འབད་དགོཔ་རེ་ཐོན་པ་ཅིན་སྒྲུབ་བྱེད་སྦེ་ལག་ལེན་འཐབ་བཏུབ་ནི་ཨིན་མས། གཙོ་བོ་ར་བོཌི་ཝོན་ཀེམ་ར་གི་ཁེ་ཕན་འདི་ག་ཅི་སྨོ་ཟེར་ད་ང་བཅས་ཀྱི་པབ་ལིཀ་ཨེ་ལི་གེ་ཤཱན་ཝ་གཅིག་གཅིག་གིས་ཏེ་ཁོ་གིས་སླབ་ཅི་ལོ་ཁོ་གིས་ཁ་སླབ་ཐངས་མིན་འདུག་ལོ་ཊེ་ཕིག་པོ་ལིསི་གིས་ཁ་སླབ་ཐངས་མིན་འདུག་ལོ་ཨ་པོ་ལིསི་གིས་ཁ་སླབ་ཐངས་མིན་འདུག་ཟེར་ཏེ་བདེན་དོ་འོང་ག་མ་ཤེས། དེ་འབདཝ་ད་ང་བཅས་ཁུངས་སྐྱེལ་མི་ཚུགས་པ། ཨ་ནི་འབད་ནི་དེ་གིས་ཏེ་བོཌི་ཝོན་ཀེམ་ར་གི་དང་པ་ར་རྒྱུ་མཚན་དང་པ་འདི་ར་ཨ་ནི་ང་བཅས་ཨེ་ལི་གེ་ཤཱན་འདི་གཅིག་གཅིག་ལུ་ཏེ་ཨི་དོན་ལས་ཏེ་གཉིས་པ་ར་ཏེ་ཨ་ནི་བོཌི་ཝོན་ཀེམ་ར་གི་ཏེ་རུ་པབ་ལིཀ་ཀམ་པི་ལེན་ཅིག་འབདཝ་ད་ཏེ་ཧེ་མའི་བོཌི་ཝོན་ཀེམ་ར་གི་ད་ལྟོ་ང་བཅས་ག་ལག་ལེན་འཐབ་ས་ཧའི་ཝེ་དང་ལག་ལེན་འཐབ་དོ། དེ་ག་ཅི་སྨོ་ཟེར་ང་བཅས་ཨེག་སི་ཊེན་ཌེཌ་རྐྱབ་འབདཝ་ཙམ་ཅིག་བའི་ཡོ་ལེ་ཤཱན་རྐྱབ་ཙམ་ཅིག་ལག་ལེན་འཐབ་དོ། གཞན་ནང་ལུ་ང་བཅས་རུ་ཊིན་པེ་ཊོ་ལིང་བརྒྱུད་སྦེ་ལག་ལེན་འཐབ་ནི་མེད་ལགས། ཁྲིམས་སྲུང་གི་ཀེམ་ར་ནང་པར་ཆས་ལག་ལེན་འཐབ་པའི་སྐབས་སྒེར་གྱི་རང་དབང་ཚུ་ཉེན་སྲུང་འབད་བཞག་ཚུགས་ནི་གི་དོན་ལུ་ལམ་ལུགས་ཚུ་དམ་དམ་སྦེ་ར་བསྟར་སྤྱོད་འབད་འོང་ཟེར་བཤད་ཅི། ད་རུང་ཁྲིམས་སྲུང་གིས་ཆང་བརྟག་དཔྱད་འབད་ནིའི་འཕྲུལ་ཆས་ཐེབས་ལེན་དོ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ཆང་གི་བརྟག་དཔྱད་འབད་ནིའི་འཕྲུལ་ཆས་22ལས་བརྒལ་མེདཔ་ད་རྫོང་ཁག་ལ་ལུ་ཅིག་གིས་ཁྲིམས་སྲུང་སྣུམ་འཁོར་བརྡ་སྟོན་ལུ་འཕྲུལ་ཆས་གཅིག་ར་མེད་པར་ཡོད་ཟེར་བཤད་ཅི། ཏེ་ཤུགས་ཚད་ལྟ་རྟོག་འབད་ནིའི་པར་ཆས་བརྒྱད་དང་ཆང་བརྟག་དཔྱད་འབད་ནི་གི་འཕྲུལ་ཆས་ལྔ་དེ་ལས་གཟུགས་ཁར་བཏབ་ནིའི་པར་ཆས་ལྔ་མཁོ་སྒྲུབ་འབད་ནི་གི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་གིས་ཟད་འགྲོ་དངུལ་ཀྲམ་ས་ཡ་བདུན་དང་འབུམ་གཅིག་དེ་ཅིག་བཏང་ནི་ཨིན་མས། ལགས་གོ་རིམ་དང་པའི་ནང་ཅ་ཆས་འདི་ཚུ་གཙོ་རིམ་ཅན་གྱི་རྫོང་ཁག་ཐིམ་ཕུག་སྤ་རོ་བསམ་རྩེ་དེ་ལས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་བཙུགས་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རང་གི་རྒྱུད་ལུ་རིག་རྩལ་དང་ཡོན་ཏན་མ་འདྲཝ་ཚུ་ཡོད་པ་ཅིན་རོགས་ལུ་བདེ་སྐྱིད་དེ་རེ་མ་དགོ་པར་དཀའ་ངལ་ཚུ་འཇམ་ཏོང་ཏོ་སྦེ་སེལ་ཚུགསཔ་ཨིན། དུས་རྒྱུན་གྱི་སྟབས་མ་བདེཝ་ཚུ་ཐོན་མི་ཚུ་སེལ་ནི་གི་དོན་ལུ་གཞུང་གྲྭ་ཚང་གིས་ལཱ་ཚུ་འབདཝ་དང་འབྲེལ་དགེ་སློང་ཚུ་ལུ་ཆུ་དུང་བཙུགས་ནི་དང་ལྕོག་ཁ་རྐྱབ་ནི་གི་སྦྱོང་བརྡར་བྱིན་ཡོདཔ་ཨིན་མས། སྤུ་ན་ཁ་དང་དབང་འདུས་དེ་ལས་མགར་ས་ལས་ཨ་ནེམ་གཉིས་དང་དགེ་སློང་30ལྷགཔ་ཅིག་གིས་སྤུ་ན་ཁ་ལུ་སྦེ་ཆུ་དུང་བཙུགས་ནི་དང་ཉམས་བཅོས་འབད་ཐངས་ཀྱི་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། ཏེ་ཁོང་མང་ཤོས་ཅིག་གིས་ར་དེ་བཟུམ་མའི་སྦྱོང་བརྡར་ནང་ད་རེས་འགོ་དང་པ་གྲལ་ཁར་གཏོགསཔ་ཨིན་མས། སྦྱོང་བརྡར་འདི་ནང་ཁོང་ཆ་ཁྱབ་ལུ་ཀ་ལི་ལྕོག་ཁ་རྐྱབ་ནི་དང་ཆུ་འཛག་འགྱོ་མི་ཚུ་བསུབ་ཐངས་དེ་ལས་ཆུ་དུང་མཐུད་ཐངས་དང་གཅིག་ཁར་ཆབ་གསང་དང་ལགཔ་འཁྱུ་སའི་མཐུན་རྐྱེན་ཚུ་འཛིན་སྐྱོང་འཐབ་ཐངས་ཚུ་སྟོན་བྱིན་ནུག། འགོ་དཔོན་ཚུ་གིས་སླབ་མིའི་ནང་ཆུ་དུང་ལྕོག་ཁ་རྐྱབ་མི་མ་ལང་པའི་དཀའ་ངལ་འདི་ཧེ་མ་ལས་ར་ཡོད་ཟེར་ཨིན་མས། དེ་འབདཝ་ལས་གྲྭ་ས་ཚུ་ནང་ཆུ་དང་འབྲེལ་བའི་དཀའ་ངལ་ཆུང་ཀུ་ཅིག་ཐོན་ཏེ་ར་འབད་རུང་རྒེད་འོག་དང་རྫོང་ཁག་བདག་སྐྱོང་ལུ་བརྟེན་དགོ་དོ་ཡོདཔ་ལས་དུས་ཚོད་འགོར་བའི་ཁར་ཟད་འགྲོ་ཡང་ཐེབས་འགྱོ་དོ་ཡོདཔ་སྦེ་བཤད་ཅི། ཨིན་རུང་སྦྱོང་བརྡར་འདི་ལས་བརྟེན་ད་ལས་ཕར་ཆུ་དུང་གི་དཀའ་ངལ་ཚུ་ཁོང་ར་གིས་ར་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་བཟུམ་ཅིག་འབད་དེ་འབད་ཟེར་ཞུ་རུང་ཏེ་ད་རྫོང་ཁག་དང་ནཱ་ལས་འོང་མི་གི་ཏེ་ཆུ་བསུབ་འདི་ཚུ་དང་གཅིག་ཁར་ལུ་ང་བཅས་ར་གིས་མཉམ་འབྲེལ་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་སྦྱོང་བརྡར་འདི་ཏེ་ད་མཇུག་བསྡུ་སྦེ་ད་ང་བཅས་ར་ས་གོ་ནང་ལྷོད་ཞིནམ་ལས་འགོ་བཙུགས་ཞིནམ་ལས་ཚུར་ད་ང་བཅས་ར་རྫོང་ཁག་དང་རྒེད་འོག་ལ་སོགས་པ་ལས་ཏེ་ད་རྒྱབ་སྐྱོར་འཚོལ་མ་དགོ་པར་ད་རང་གིས་ར་ཏེ་ད་དུང་ཟངས་འདི་རང་དང་མཉམ་གཅིག་ཆ་རོགས་འདི་ཚུ་འཁྱིད་འགྱོ་སྦེ་ཏེ་ད་རང་གིས་ར་ཏེ་འདི་གི་དཀའ་ངལ་འདི་ཚུ་སེལ་ཚུགས་ཟེར་བའི་གི་ཏེ་ད་བློ་སྟོབས་ཅིག་ད་རེས་སྦྱོང་བརྡར་ཉིནམ་གསུམ་འདི་ནང་ལས་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་ཧེ་མ་འབད་བ་ཅིན་ཏེ་ཨ་ནི་ག་ཅི་ལོ་ང་བཅས་པའིཔ་འདི་ཚུ་ཨ་ནི་མ་བཏུབ་ཨ་ནི་འབདཝ་ད་དེ་ལས་ང་བཅས་ཀྱིས་ཨ་ནི་བཟོ་མ་ཤེས་འདི་གིས་འདི་ཚུ་པུ་ར་འཕྲོ་བརླག་བཏང་། ད་རུང་གསརཔ་ཉོ། ད་རུང་ཨ་ནི་སྦེ་ར་འབདཝ་ལགས། ད་ལྟོ་ཚུན་ཚོད་འདི་ད་ད་ལས་ཕར་འབད་བ་ཅིན་ཨ་ནི་འཕྲོ་བརླག་འགྱོ་མ་དགོ་པས། དེ་ལས་ང་བཅས་ཀྱིས་ཨ་ནི་མེ་འདི་ལག་ལེན་འཐབ། དེ་ལས་ཨ་ནི་དྲོད་འདི་ག་དེ་སྦེ་ཨིན་ན་ཨ་ནི་ག་ར་ལག་ལེན་འཐབ། དེ་ལས་པའིཔ་འདི་ཚུ་ག་དེ་སྦེ་ཇོའིན་འབད་ནི་ཨིན་ན་ཨ་ནི་མ་བཏུབ་བཏུབ་སྦེ་ནཱ་ལས་ཨ་ནི་སྦྱོང་བརྡར་གནང་དེས་ཟེར་ཞུ་ནི་སྦེ་ཨིན། ཨ་ནི་གིས་སྦེ་ད་ཡར་ལས་ད་ནཱ་ལས་ཕར་ང་རང་སོ་གི་དགོན་པའི་སྡེ་ནང་ལུ་ཨ་ནི་ག་ཅི་ལོ་ཆུ་བསྡམ་ནི་དང་ཏེ་ཆུ་འཐིབ་ནི་གི་ཏེ་ཆུ་ཕར་ཚུར་བཀྲམ་སྤེལ་བཏང་འདི་ཚུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན། སྦྱོང་བརྡར་ནང་གྲལ་ཁར་གཏོགས་མི་ག་ར་ལུ་ཆུ་དུང་ཉམས་བཅོས་ཀྱི་ཅ་ཆས་ཆ་ཚང་ཅིག་ཐོབ་ནུག། སྦྱོང་བརྡར་འདི་འཛམ་གླིང་སྤྱི་ཚོགས་ཨ་ལུ་མ་དངུལ་གྱིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ནུག། ང་བཅས་ར་གྲྭ་ཚང་ཆོས་སྡེ་འདི་ཚུ་ག་ར་ཏེ་ཆགས་ས་འདི་ག་ར་མཐའ་ཟུར་ནང་ཕར་ཨིན་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ཆུ་ལས་བརྟེན་པའི་གི་དཀའ་ངལ་རེ་བྱུང་། ཆུ་དུང་མེདཔ་རེ་འགྱོཝ་ད་ལུ་ཏེ་ཉམས་བཅོས་འབད་ནི་གི་དོན་ལུ་ཏེ་རྫོང་ཁག་ནང་ལས་ད་ཆུ་དུང་བཅོ་མི་འདི་ཚུ་འབོ་ནི་གི་དོན་ལས་དུས་ཡུན་གནམ་མེད་ས་མེད་འགོརཝ་མས་ལགས། ཏེ་ཨ་ནི་གི་དོན་ལུ་ཏེ་ག་ནི་བཟུམ་མའི་གི་དཀའ་ངལ་བྱུང་སྡོདཔ་ད་ལུ་ཏེ་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཏེ་ད་རེས་ཉིན་གྲངས་གསུམ་གྱི་རིང་ལུ་ཏེ་ཁོང་ཆ་ཁྱབ་ལུ་ང་བཅས་ར་ཆུ་ཉམས་བཅོས་འདི་ཚུ་ག་དེ་སྦེ་འབད་ནི་ན། ཆུ་དུང་ད་ཨིང་སྐད་ནང་ལུ་འབད་བ་ཅིན་ལིག་ཟེར་སླབ་མས་སྨོ་ལགས། ཆུ་འཛག་སྟེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ག་དེ་སྦེ་སེལ་མི་འདི་ད་བཅོ་ཐབས་འབད་ནི་ན། ཏེ་འདི་ཚུ་གི་ཁ་ཐུག་ལུ་ད་རེས་སྦྱོང་བརྡར་ཅིག་དེ་སྦེ་བྱིན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཞུང་གྲྭ་ཚང་གིས་དེ་བཟུམ་མའི་སྦྱོང་བརྡར་ཚུ་མོང་སྒར་དང་ལྷུན་རྩེ་གི་ཆོས་སྡེ་ཚུ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གལ་ཆེན་འདི་ཚུ་ཚར་ཅིག་ལོག་ཞུ་གེ་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་ལེ་ཤ་འགོ་འདྲེན་འཐབ་མི་དང་བསྟུན་ལས་འགུལ་མདོ་ཆེན་དང་དངུལ་རྩིས་འགོ་དཔོན་ཚུ་ལུ་དངུལ་འབྲེལ་འཛིན་སྐྱོང་དང་འབྲེལ་བའི་གི་རིག་རྩལ་ཚུ་བྱིན་དོ་ཡོདཔ་ཨིན་མས། རྒྱལ་ཁབ་ནང་ལམ་འགྲུལ་ཉེན་སྲུང་ཡར་དྲག་གཏང་ནི་གི་དོན་ལུ་ཁྲིམས་སྲུང་སྣུམ་འཁོར་བརྡ་སྟོན་ཡིག་ཚང་གིས་སྤྱི་ཟླ་བདུན་པའི་གི་ནང་ལས་སྣུམ་འཁོར་གྱི་ཤུགས་ཚད་ལྟ་རྟོག་འབད་ཚུགས་པའི་གི་པར་ཆས་ཚུ་བཙུགས་ནི་སྦེ་ཡོདཔ་ཨིན་མས། གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་གེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་གསུམ་པའི་གི་ཚེས་10 གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་9དང་སྐར་མ་37 ཚུན་བཟང་པའི་གི་ཁར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་མཆོད་ཨིནམ་ལས་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་དབང་བསྐུར་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་དྲོ་པ་གི་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་གསུམ་པའི་གི་ཚེས་11 གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་དང་དབུལ་ཕོངས་ལ་དོ་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་སྡོད་གནས་སྤོ་ནི་ཁྱིམ་གསརཔ་ནང་ལུ་འཛུལ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་གསོན་གཤིན་གྱི་མོ་རྩིས་བལྟ་ནི་ཁྱིམ་ཐོག་བཀབ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་དེ་ལས་ཕྱི་རུ་གི་ཆུ་ཚོད་5དང་སྐར་མ་13ལས་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་གཞན་མི་ལས་རིམ་འདི་ཚུ་གཟིགས་གནང་། བཀའ་དྲིན་ཆེ་ལགས། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོང་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ཨ་ནི་ཟ་སྦེ་ཡོདཔ་ཅིག་བདུན་ཕྲག་ལང་དོ། ད་སྨན་ཨ་ནི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ན་བྱང་ཤུབས་ཏེ་ཡོདཔ་ཅིག་བདུན་ཕྲག་ལང་ཅི་ལགས། ཁྱོད་གྲྭ་པ་ག་དེ་སྦེ་དྲག་ནི་ཏེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་བྱིན་ནུག། གཉིས་པ་ཟེརཝ་ད་ལུ་སྨན་འདི་གིས་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་བཟའ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་མེད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་7་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། འདི་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་རྗེས་ལས་ལས་འཛིན་ལུ་བཏང་ཞིནམ་ལས་ནང་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་འབྲེལ་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྲིམས་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྲིམས་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་ཁྱད་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་མཐུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྲིམས་ཆོག་ཐམ། སྒྲིང་ཁྲིམས་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ལས་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྲིམས་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། གྱལ་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། སི་ཨེ་ཨེསི་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོངམ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། ད་ཨ་ནེམ་ཅིག་ཁར་ཨ་རྟག་ར་ང་བཅས་ལེགས་བཤད་ལམ་བཟང་ཟེར་ཆོས་དང་འབྲེལ་བའི་གི་ལས་རིམ་ཕུལ་སའི་གི་ས་གོ་ཅིག་ཨིན་ཟེར་ཞུ་ནི་ཨིན་ལགས། ཏེ་ད་རེས་ཀྱི་དོན་ཚན་འདི་འབད་བ་ཅིན་ཏེ་ང་བཅས་ར་གིས་རང་ཟླ་གསུམ་པའི་གི་ཚེས་10གྱི་ཉིནམ་འདི་གནམ་མེད་ས་མེད་རྩ་ཅན་དང་གལ་ཅན་ཅིག་སྦེ་བརྩིཝ་ཨིན་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་འབྲུག་མི་ཡོངས་ཀྱི་དབུ་བླ་ལགས་དཔལ་ལྡན་འབྲུག་པ་རིན་པོ་ཆེ་བླ་མ་ངག་དབང་རྣམ་རྒྱལ་གྱི་སྐུ་མཆོད་ཟེར་ཡོངས་གྲགས་ལུ་ག་དེ་སྦེ་ཞུཝ་སྨོ་ཟེར་བ་ཅིན་ཞབས་དྲུང་སྐུ་མཆོད་ཟེར་དེ་སྦེ་ཞུཝ་ཨིན་ཟེར་ཞུ་ནི། ད་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་གྱི་འགན་ཁུར་འདི་ར་གཙོ་བོ་གནས་ཚུལ་སྤེལ་ནི་དང་དེ་བཟུམ་སྦེ་གོ་བརྡ་སྤྲོད་ནི་གི་འགན་ཁུར་ང་བཅས་འབདཝ་ལས་བརྟེན་ཏེ་སྦེ་ཏེ་དུས་ཚོད་འདི་ཚུ་རན་མི་གི་སྐབས་ལུ་ལས་རིམ་བཟོ་ཞིནམ་ལས་མི་མང་ལུ་གོ་བརྡ་སྤྲོད་པའི་གི་སྲོལ་ཡོད་ཟེར་ཞུ་ནི། དེ་བཟུམ་སྦེ་ར་ད་རེས་ཞབས་དྲུང་སྐུ་མཆོད་སྐོར་ལས་ཏེ་ལས་རིམ་ཅིག་ཕུལཝ་ཨིན་ཟེར་ཞུ་ནི་ཨིན་ལགས། སྤུ་ན་ཁ་རྫོང་ཁག་ནང་ལུ་བཤད་གྲྭ་ཁག་ལེ་ཤ་ཅིག་ར་ཡོད་ཟེར་ཞུ་ནི། སྤུ་ན་ཁ་འོག་ལ་ཁ་གསང་ཆེན་རྡོ་རྗེ་ལྷུན་གྲུབ་ཨ་ནི་མཐོ་རིམ་བཤད་གྲྭ་གི་དབུ་འཛིན་ལགས་མཁན་པོ་བསོད་ནམས་རྒྱལ་མཚན་ཐུགས་འཚེར་བ་ལུ་མ་གཟིགས་པར་དེ་སྦེ་བྱོན་གནང་མི་ལུ་ཧིང་ལས་ར་དགའ་ཚོར་ཕུལཝ་ཨིན་ཟེར་ཞུ་ནི་ཨིན་ལགས། ལགས་སོ་ལགས། གོང་ལུ་ཞུ་དོ་བཟུམ་སྦེ་ར་ལགས་ད་ང་བཅས་རའི་འབྲུག་རྒྱལ་ཁབ་ནང་ལུ་དུས་ཆེན་དང་དུས་བཟང་ལེ་ཤ་ཅིག་ཡོད་པའི་གི་གྲས་ལས་ཅིག་ཁག་ཆེ་ཤོས་ཅིག་ད་ག་དེ་སྦེ་བརྩིཝ་སྨོ་ཟེར་བ་ཅིན་ཞབས་དྲུང་སྐུ་མཆོད་ཟེར་ང་བཅས་འབྲུག་མི་ག་རའི་ཁ་ཐུག་ལས་བརྩི་སྲུང་དེ་སྦེ་ཞུ་དོ་ཟེར་ཞུ་ནི་ཨིན་ལགས། ཏེ་དུས་ཅི་སྤྱི་ལོ་2026གི་ལོ་འདི་ནང་འབད་དེ་འབད་ས་ཅིག་རུང་ཏེ་གནས་ཚུལ་ག་དེ་སྦེ་གོ་ཡི་ག་ཟེར་བ་ཅིན་ཏེ་ང་བཅས་ར་གི་གཞུང་གྲྭ་ཚང་གིས་གཙོས་པའི་གི་ང་བཅས་ར་གི་འབྲུག་མི་ཡོངས་ཀྱི་ཁ་ཐུག་ལས་འབད་ཞིནམ་ལས་ས་ས་དེ་དེ་སྦེ་བརྩི་སྲུང་ཞུ་ནི་གི་ལས་རིམ་འདི་ཚུ་ཡོད་པའི་གི་ལོ་རྒྱུས་དེ་སྦེ་གོ་ཡི་མས་ཟེར་ཞུ་ནི། ཨ་ནི་འབད་ནི་དེ་གིས་ཡོངས་གྲགས་ལུ་ག་དེ་སྦེ་ཞུཝ་སྨོ་ཟེར་བ་ཅིན་བླ་མ་ངག་དབང་རྣམ་རྒྱལ་ཟེར་ཞུཝ་མས་པ་ལགས། བླ་མ་ངག་དབང་རྣམ་རྒྱལ་ཟེར་མཚན་མ་ཐོབ་པའི་སྔོན་མ་ལུ་བླ་མ་ངག་དབང་རྣམ་རྒྱལ་སྐུའི་སྐྱེ་བ་འདི་ཚུ་ག་དེ་སྦེ་བཞེས་བཞུགས་ནུག་ག། དང་པ་ར་འཁྲུངས་རབས་བཟུམ་ཅིག་སྦེ་གསུང་བཀའ་བསྐྱང་གནང་ཟེར་ཞུ་ནི་ལགས། ལགས་སོ། ད་དང་པ་ར་སློབ་དཔོན་སངས་རྒྱས་ཀྱིས་ཏེ་ལན་འདི་ཐད་ཀར་དུ་མ་ཕུལ་བའི་ཧེ་མ་ཏེ་ནཱ་འབྲུག་རྒྱང་བསྒྲགས་ལས་འཛིན་ནང་ལུ་ཕྱག་ལཱ་གནང་མི་གཙོ་འཛིན་འགོ་དཔོན་གྱིས་གཙོས་པའི་ཏེ་ནཱ་ཕྱག་ལཱ་གནང་མི་ཆ་མཉམ་ལུ་ར་ཏེ་ང་གིས་གཞུང་གྲྭ་ཚང་གི་སྐུ་ཚབ་ཞུ་སྟེ་གིས་སྦེ་ཏེ་བཀའ་དྲིན་ཆེ་ཟེར་ཞུ་ནི་སྦེ་ཨིན། ཏེ་ནཱ་ལས་རིམ་ཁག་ཆེ་དྲགས་ལེ་ཤ་ར་ཡོད་དེ་ར་འབད་རུང་ཏེ་ང་བཅས་ཆོས་ཕྱོགས་དང་འབྲེལ་བའི་ལས་རིམ་ཅིག་ས་གོ་བཏོན་ཏེ་གིས་སྦེ་མི་མང་དང་རྒྱལ་ཁབ་ལུ་ཕན་ཅིག་ཐོགས་པ་ཅིན་ཟེར་ཏེ་ཆོས་ཕྱོགས་ཀྱི་ལས་རིམ་ཅིག་བཙུགས་ཏེ་གནང་མི་འདི་ལུ་སེམས་ཀྱི་གཏིང་ལས་ར་བཀའ་དྲིན་དགའ་ཚོར་ཡོད་ཟེར་ཞུ་དོ། ལགས། ད་ནཱ་སློབ་དཔོན་གྱིས་གསུང་དོ་བཟུམ་སྦེ་ར་ཨིན། ང་བཅས་ར་གི་རྒྱལ་ཁབ་ནང་ལུ་ད་དུས་ཆེན་ལེ་ཤ་ཅིག་ར་ཏེ་དེ་བཟུམ་སྦེ་ར་ཚེས་བཟང་དུས་བཟང་ལེ་ཤ་ཅིག་ར་བརྩི་སྲུང་ཞུ་སྲོལ་ཡོད་པའི་གི་ནང་ནས་ཏེ་རང་ཟླ་གསུམ་པའི་གི་ཚེས་10འདི་ཏེ་བླ་མ་ངག་དབང་རྣམ་རྒྱལ་དཔལ་འབྲུག་པ་རིན་པོ་ཆེ་ཏེ་དགོངས་པ་ཆོས་དབྱིངས་སུ་ཐིམ་པའི་གི་དུས་ཆེན་ད་ཞབས་དྲུང་སྐུ་མཆོད་ཟེར་ཏེ་ལོ་ལྟར་བཞིན་དུ་ང་བཅས་ཀྱིས་གུས་འདུད་ཕུལ་དོ་ཡོདཔ་ཨིན་ཟེར་ཞུ་དོ། ད་ནཱ་གིས་གསུང་དོ་བཟུམ་སྦེ་ར་ཨིན། བླ་མ་འདི་ལུ་ལོ་ལྟར་བཞིན་དུ་གཞུང་ཞབས་ཀྱི་ཁ་ཐུག་ལས་འབད་དེ་འབད་རུང་ཉིནམ་གཅིག་ད་གཞུང་གི་སྐུ་གཞུང་ལུ་མ་གཟིགས་པར་ཞིནམ་ལས་ངལ་གསོ་བཞག་སྟེ་གནང་། དེ་བཟུམ་སྦེ་ར་ང་བཅས་ར་མི་སེར་འདི་ཚུ་གིས་འབད་དེ་འབད་རུང་རང་གི་ལཱ་ཁག་ཆེཝ་ཆུང་ཆ་མཉམ་ར་གནང་མི་རྒྱབ་སུ་བཅུག་སྟེ་གིས་སྦེ་བཞག། ཏེ་བླ་མའི་གི་སྐུ་མཆོད་ཟེར་བརྩི་སྲུང་ཞུ་སྲོལ་ཡོད་མི་འདི་ཏེ་བརྩི་སྲུང་ཞུ་དགོ་པའི་གི་འདི་ག་གི་དོན་ལུ་ཞུ་དགོཔ་ཨིན་ན། ཏེ་བརྩི་སྲུང་ཞུཝ་ད་ལུ་ཏེ་ག་ལུ་ཕནམ་ཨིན་ན་ཟེར། ཏེ་ཨ་ནི་བརྩི་སྲུང་ཞུ་མི་འདི་གི་བླམ་འདི་ག་ཨིན་ན་ཟེར་སླབ་མི་འདི་སློབ་དཔོན་གསུང་དོ་བཟུམ་སྦེ་མཁྱེན་པ་ཅིན་ཏེ་གནམ་མེད་ས་མེད་ལེགས་ཤོམ་འདུག་པ། ལགས། ཨ་ནི་འབདཝ་ད་ད་དུས་ཚོད་གནམ་མེད་ས་མེད་མེདཔ་ལས་བརྟེན་ཏེ་རྒྱས་ཤིང་རྒྱས་པ་སྦེ་ཞུ་སྟེ་སྡོད་པ་ཅིན་ཏེ་ཞུ་ཡང་མི་ཚར། ད་བསྡུས་བསྡུས་ཅིག་སྦེ་ཞུ་བ་ཅིན་ང་བཅས་ར་གིས་མནོ་བསམ་ལེགས་ཤོམ་སྦེ་བཏང་སྟེ་ཕར་ཞིབ་འཚོལ་ལེགས་ཤོམ་སྦེ་འབད་དེ་བལྟ་བ་ཅིན་ཁྱོད་ཀྱིས་གསུང་དོ་བཟུམ་སྦེ་ར་ཨིན། ལགས། ད་ལྟོ་ང་བཅས་ར་གིས་མཇལཝ་ད་ལུ་ཏེ་བླ་མ་ངག་དབང་རྣམ་རྒྱལ་ཟེར་འཁྲུངས་ནི་འདི་བོད་ལུ་འཁྲུངས། ཏེ་མཛད་པ་མཐའ་བསྡུ་ས་འདི་ང་བཅས་ར་ནཱ་སྨན་ལྗོངས་ཀྱི་རྒྱལ་ཁབ་ནང་སྦེ་ཏེ་མི་ཡི་རྣམ་པ་ཅིག་སྦེ་ཏེ་དེ་སྦེ་མཛད་པ་བསྟན་གནང་འདུག་པ། ཁྱོད་ཀྱིས་གསུང་དོ་བཟུམ་སྦེ་ར་ཁོ་གི་སྐུ་ཡི་གོང་མ་འདི་ཚུ་ག་ཏེ་དང་ག་ཏེ་ར་སྐྱེ་བ་བཞེས་ཅི་ག་ཟེར། ཧེ་མ་ཀུན་མཁྱེན་པདྨ་དཀར་པོ་ཁོ་ར་དགོངས་པ་མ་རྫོགས་པའི་ཧེ་མ་ལས་ར་དེ་ལས་སློབ་མ་འདི་ཚུ་དང་དེ་ལས་དེ་བཟུམ་སྦེ་གཞན་གྱིས་ཡང་ གཞི་བཙུགས་གནང་མི་གི་བླ་མ་འདི་དེ་ལས་ག་བཟུམ་ཅིག་ཡོདཔ་ཨིན་ན་ཁུངས་བཀལ་མ་ཚུགས་པ་ཅིན་དང་པ་རང་འབྲུག་པའི་ཟེར་སླབ་ཁུངས་འདི་རུང་ཕྱི་ཁ་གི་མི་གིས་བཀལ་སྦེ་འབདཝ་ད་ལུ་སྨོ་ལགས། ཨ་ནི་ལེགས་ཤོམ་མི་འགྱོ་ནི་མས་པ། ཨ་ནི་འབདཝ་ད་སློབ་དཔོན་གསུངས་དོ་བཟུམ་སྦེ་ད་ལྟོ་ལས་ར་ཏེ་ང་བཅས་ཀྱིས་འབད་དེ་འབད་རུང་ང་བཅས་ར་པུས་མོ་ཁ་ལས་ཐུག་སྟེ་ཞུཝ་མེན། ཏེ་ཕར་ཧེ་མ་ལས་ཀྱི་ཆོས་འབྱུང་རྒྱལ་རབས་འདི་ཚུ་ནང་ག་ཡོད་མི་འདི་ཏེ་ང་བཅས་ཀྱིས་ནཱ་ལས་མར་བསྡུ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 ་སྦེ་མར་ཏེ་ཁྱེད་ལུ་གོ་བརྡ་བཟུམ་ཅིག་སྦེ་ཕུལཝ་ཨིན། ཏེ་ག་ར་གིས་འབད་དོ་ཏེ་ཐུགས་ལུ་བསྣམས་ཞིན་ན་དེ་ལས་ང་བཅས་ར་གི་ཕྱག་ལཱ་ག་ཅི་ར་གནང་སྟེ་འབད་རུང་ཏེ་ཐུགས་ལུ་བསྣམས་ཏེ་གནང་ཚུགས་པ་ཅིན་ཁེ་ཕན་སྦོམ་འདུག་ལགས། ད་ཁྱོད་ཀྱིས་གསུངས་དོ་བཟུམ་སྦེ་ར་ཨིན། བླ་མ་ངག་དབང་རྣམ་རྒྱལ་འདི་འཁྲུངས་ས་དེ་ལས་ཡར་བོད་ཁ་བ་ཅན་གྱི་ལྗོངས་ལུ་འཁྲུངས། དེ་འབདཝ་ད་དེ་ལས་མཛད་པ་འཕྲིན་ལས་འདི་ཏེ་ང་བཅས་ར་ནཱ་ལྷོ་ཁྱོད་ཀྱིས་གསུངས་དོ་བཟུམ་སྦེ་ར་ཨིན། དེ་ཁར་འབྲུག་ཟེར་བ་མིན་འདུག། ལྷོ་མུན་པའི་གི་ཡུལ་ལུ་ཏེ་ཁོང་ནཱ་བྱོན་མས། ཏེ་དེ་བཟུམ་མའི་གི་ལོ་རྒྱུས་ལེ་ཤ་འདུག་པ། གུ་རུ་རིན་པོ་ཆེ་བཟུམ་ཅིག་འབད་དེ་འབད་རུང་འཁྲུངས་ས་འདི་ཁོ་མར་ཏེ་ལ་ལུ་གིས་ཟ་ཧོར་གྱི་ཡུལ་ལུ། དེ་ལས་ཤུལ་ལས་མཛད་པ་འཕྲིན་ལས་རྒྱས་ས་འདི་བོད་གངས་ཅན་གྱི་ལྗོངས་ལུ། ང་བཅས་ར་ནཱ་འབྲུག་རྒྱལ་ཁབ་ནང་ལས་སྦེ་ལེ་ཤ་མཛད་ནི་འདུག་པ་ཏེ་སྨོ་ལགས། ཏེ་ཁོ་མར་འཁྲུངས་ས་རྒྱ་གར་ནང་མས། ཏེ་ང་བཅས་དེ་ལུ་ཏེ་ཡིད་ཆེས་སྦེ་སྐྱབས་འཚོལ་ག་ཅི་འབད་ནི་ཟེར་འགྱོ་མི་བཏུབ་པ། ལགས། ཁོ་ར་འཁྲུངས་ས་ག་ཏེ་འཁྲུངས་དགོ་རུང་འཁྲུངས། ཏེ་ཁོ་ར་བྱང་ཆུབ་སེམས་དཔའ་མིའི་སྐྱེ་བར་བཞེས་མི་གི་ཅིག་འབདཝ་ད་ལུ་ཏེ་ཁོ་ལུ་སྐྱབས་འཚོལ་ནི་དང་ཡིད་ཆེས་འབད་ནི་འོས་འབབ་འདུག་པ། ལགས། ཨ་ནི་བཟུམ་སྦེ་བླ་མ་ངག་དབང་རྣམ་རྒྱལ་ཁོ་ར་འཁྲུངས་ས་འདི་ཡར་བོད་ལུ་ཨིན་མས། ཏེ་ཡར་བོད་ལུ་འཁྲུངས་འཁྲུངས་མི་གི་བླམ་ཅིག་མས། ཏེ་དེ་ལུ་ང་བཅས་ཀྱིས་ཟེར་མེན། མ་གཞི་ནཱ་ལུ་ཁྱོད་ཀྱིས་གསུངས་དོ་བཟུམ་སྦེ་ར་དང་པ་ར་ཁོ་བོད་ལུ་ག་ཅི་སྦེ་འཁྲུངས་དགོཔ་སྨོ། འཁྲུངས་ས་བོད་ལུ་ཨིན། དེ་ར་འབད་རུང་ང་བཅས་ནཱ་ལྷོ་མུན་པའི་གི་ཡུལ་ལུ་ག་ཅི་སྦེ་བྱོན་དགོཔ་སྨོ་ཟེར་མི་འདི་ཞིབ་འཚོལ་འབད་དེ་བལྟ་བ་ཅིན་ང་བཅས་ར་བཞུགས་སྒར་དང་ཅོག་ར་གཅིག་སྦེ་ཞོར་ལྷག་ཅིག་ཡོད་པ། ལགས། ཡར་འཁྲུངས་ཚར་ཞིནམ་ལས་ནཱ་ག་ཅི་སྦེ་བྱོན་དགོཔ་སྨོ་ཟེརཝ་ད་ཧེ་མ་ར་ཁོ་ར་ཨོ་རྒྱན་གུ་རུ་རིན་པོ་ཆེ་གི་ལུང་བསྟན་འདུག། ཁྱོད་ཀྱི་གདུལ་ཞིང་འདི་མར་ལྷོ་མུན་པའི་གི་ཡུལ་འདི་ཨིན་ཟེར། ལྷོ་མུན་པའི་གི་ཡུལ་འདི་ལུ་ཁྱོད་བྱོན་ཏེ་གི་སྦེ་མ་འབད་བ་ཅིན་མི་ནག་གི་སེམས་ཅན་འདི་ཚུ་དམ་པའི་ཆོས་ལ་བཀོད་ནི་ལཱ་ཁག་ཡོད་ཟེར། ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་འདི་ཁོ་ལུ་གནང་སྟེ་གི་སྦེ་ཁོང་གི་བསོད་ནམས་དང་སྐལ་བ་འདི་ག་ལུ་ཡོད་ཟེར་བ་ཅིན་ཁྱོད་ལུ་ཡོད་ཟེར། ཏེ་ཁྱོད་ཀྱིས་སྦེ་མར་བྱོན་ཞིནམ་ལས་འབད་བ་ཅིན་ཁོང་ཐར་ལམ་ལུ་འདྲེན་ཚུགས་ཟེར་ཨོ་རྒྱན་གུ་རུ་རིན་པོ་ཆེ་གིས་ལུང་བསྟན་གནང་། དེ་ལས་སྦེ་ང་བཅས་ར་ཆོས་སྐྱོང་མགོན་པོ་ལྕམ་དྲལ་འདི་ཚུ་གིས་ང་བཅས་ར་བཟུམ་ཅིག་འབད་རུང་མི་ཕལ་པ་ཅིག་གིས་སྦེ་ལཱ་སྦོམ་ཅིག་འབད་དགོ་པ་ཅིན་འཇམ་ཏོང་ཏོ་མིན་ནུག་པ། ཏེ་ཁོང་ས་ཐོབ་ཀྱི་བྱང་ཆུབ་སེམས་དཔའ་བསམ་བཞིན་དུ་སྐྱེ་བར་བཞེས་མི་གི་ཏེ་བྱང་ཆུབ་སེམས་དཔའ་ཅིག་འབདཝ་ད་ལུ་ཏེ་ཆོས་སྐྱོང་མ་རྒན་ལྕམ་དྲལ་གསུམ་གྱིས་ཡང་དེ་ལས་ཏེ་ཁྱོད་ཀྱི་ལྷན་ཅིག་བྱེད་རྐྱེན་ཁྱོད་ཀྱི་སྡོང་གྲོགས་ཁྱོད་ཀྱི་དཔུང་གཉེན་འདི་ང་བཅས་ཀྱིས་འབད་ནི་ཟེར། ད་ཁྱོད་ཨིན་ཅི་མིན་ཅི་མར་བྱོན་དགོ་ཟེར། མར་བྱོན་ཚར་ཞིནམ་ལས་སངས་རྒྱས་ཀྱི་བསྟན་པ་མེད་ས་ལུ་སངས་རྒྱས་ཀྱི་བསྟན་པ་བཙུགསཔ་ད་ལུ་ང་བཅས་ཀྱིས་ཆ་རོགས་འབད་ནི་ཟེར་ཏེ་རུང་ཆོས་སྐྱོང་གིས་དམ་བཅའ་ཕུལ། ཆོས་སྐྱོང་བྲན་དུ་འཁོལ། དེ་ལས་སྦེ་ནཱ་ལྷོད་པའི་གི་མཐའ་མ་ལུ་ནཱ་གི་གནས་བདག་གཞི་བདག་འདི་ཚུ་གིས་དེ་ལས་རམ་རུམ་བཏང་སྟེ་གཅིག་ཤུལ་གཉིས་ཤུལ་སྦེ་ཏེ་ཡར་ཁོང་ལུ་ཁས་བླངས་དམ་བཅའ་ཕུལ། ཏེ་ཁྱོད་ཀྱིས་སངས་རྒྱས་ཀྱི་བསྟན་པ་བཙུགས་པ་ཅིན་ཁྱོད་ཀྱི་ཆ་རོགས་འདི་ང་བཅས་ཀྱིས་འབད་ནི་ཟེར། ཨ་ནི་བཟུམ་མའི་གི་རྒྱུ་རྐྱེན་ལེ་ཤ་ཅིག་གུང་འཛོམས་ཏེ་འོངམ་ད་ལུ་ཏེ་བླ་མ་ངག་དབང་རྣམ་རྒྱལ་འདི་ང་བཅས་འབྲུག་རྒྱལ་ཁབ་ནང་ལུ་དེ་ལས་ཕྱག་ཕེབས་གནང་དགོ་མི་གི་ཁུངས་ངོ་མ་འདི་ཨ་ནི་ཨིན་ཟེར་ཞུ་ནི་སྦེ་ཨིན། དེ་སྦེ་མེན་པ་ཅིན་ད་ཁྱེད་ར་ན་གཞོན་གཞོན་སྐྱེས་ཚུ་གིས་ཨ་ཙི་ཅིག་ཕར་ཞིབ་འཚོལ་ལེགས་ཤོམ་སྦེ་འབད་དེ་མ་ཉནམ་འདྲཝ་ཅིག་འབད་བ་ཅིན་ཏེ་ཁྲིག་ཁྲི་སྐབས་ད་ང་བཅས་བརྡ་བརྒྱུད་འདི་གནམ་མེད་ས་མེད་ཤུགས་ཐོན་མི་ག་ལས་ཏེ་ལ་ལུ་གིས་ཏེ་ཆོས་ཞུ་བས་ཟེར་སླབ་པ་ཡང་མི་བཏུབ་པས། ད་རང་ག་སྟབས་བདེཝ་ཅིག་སྦེ་སླབ་མས་པ། ཏེ་བླ་མ་ངག་དབང་རྣམ་རྒྱལ་ཡང་ཏེ་ཨ་ནི་སྦེ་དམག་རྐྱབ་ཨ་ནི་སྦེ་འབདཝ་མས་ཨ་ནི་སྦེ་ཟེར་ལ་ལུ་ཅིག་གིས་ཨ་ནི་སྦེ་སླབ་མས་པ། ཏེ་ང་བཅས་ར་ང་ད་ཅི་ཞུ་དོ་བཟུམ་སྦེ་ཕར་ཆོས་འབྱུང་རྒྱལ་རབས་འདི་ཚུ་ནང་ལེགས་ཤོམ་སྦེ་དབྱེ་བ་དཔྱད་དེ་བལྟ། མཚན་ལྡན་གྱི་བླ་མ་གཞན་གྱིས་ཡང་ཆོས་འབྱུང་གི་རྒྱལ་རབས་འདི་ཚུ་ནང་མཇལ་ཏེ་བལྟ་བ་ཅིན་བླ་མ་ངག་དབང་རྣམ་རྒྱལ་ཟེར་སླབ་མི་འདི་ལྷ་བླ་མའི་གི་ལུང་བསྟན་དང་ཆོས་སྐྱོང་གི་སྡོང་གྲོགས་ལ་བརྟེན་ང་བཅས་ར་འབྲུག་མི་ཡོངས་ཀྱི་ཁ་རྗེ་བསོད་ནམས་ལ་བརྟེན་ཞིནམ་ལས་ནཱ་བྱོན་བྱོནམ་ཅིག་ཨིན་ཟེར་ཞུ་དོ་ལགས། ལགས། བླ་མ་ངག་དབང་རྣམ་རྒྱལ་འདི་ལྷ་བླ་མའི་གི་ལུང་བསྟན། དང་པ་འདི་གུ་རུ་རིན་པོ་ཆེ་གིས་ལུང་བསྟན་གནང་གནངམ་ཅིག། གུ་རུ་རིན་པོ་ཆེ་གི་སྤྲུལ་པ། ཏེ་དེ་བཟུམ་སྦེ་ར་ཆོས་སྐྱོང་སྲུང་མའི་གི་བསྐུལ་མ་ལས་བརྟེན་ཏེ་སྦེ་མོན་ཡུལ་ཟེར་ཏེ་ང་བཅས་རའི་རྒྱལ་ཁབ་ནང་དེ་སྦེ་བྱོན་བྱོནམ་ཨིན་ཟེར། ཏེ་ང་བཅས་རའི་ནཱ་རྒྱལ་ཁབ་ནང་བྱོན་འབད་ཞིནམ་ལས་ཏེ་བླ་མ་ངག་དབང་རྣམ་རྒྱལ་བདེ་ཏོག་ཏོ་སྦེ་མ་བཞུགས་པར་ལགས། ཏེ་མི་སེར་ལུ་ཐུགས་ཀྱི་དྲན་གསོ་བཟུམ་ཅིག་སྦེ་བླ་མ་ངག་དབང་རྣམ་རྒྱལ་ནཱ་བྱོན་ཞིནམ་ལས་ག་དེ་སྦེ་བཀའ་ཆོས་གནང་ནུག་གོ་ལགས། ལགས། ད་ཨ་ནི་སློབ་དཔོན་གྱིས་གསུངས་དོ་བཟུམ་སྦེ་ཏེ་ང་བཅས་ར་ཆ་ཁྱབ་ཀྱིས་ཨ་རྟག་ར་དྲན་མ་ཚུགས་པའི་གི་འོག་ལས་དེ་ལས་རང་ཟླ་གསུམ་པའི་གི་ཚེས་10ལུ་ཨ་ཙི་རེ་ཁོང་གི་བཀའ་དྲིན་འདི་དྲན་པ་ཅིག་སྨོ་ལགས། ང་བཅས་ར་དཔེ་ཆ་ནང་འབད་དེ་འབད་རུང་བྱས་པ་ཤེས་ཤིང་དྲིན་གཟོ་བ་ཏེ་ཡ་རབས་དམ་པའི་གི་ལུགས་ཟེར། བཀའ་དྲིན་ཆེ་དྲགས་འདི་ལུ་ཆེ་དྲགས་ཨིནམ་ཤེས་ཏེ་གི་སྦེ་བཀའ་དྲིན་བསམ་ཤེས་པ་ཅིན་ཏེ་མི་ཡ་རབས་སྦེ་བརྩིཝ་ཨིན་ཟེར་དཔེ་ཆ་ནང་ལུ་ཐོན་ནི་འདུག་པ། ཁྱོད་ཀྱིས་གསུངས་དོ་བཟུམ་སྦེ་ཨིན། བླ་མ་ངག་དབང་རྣམ་རྒྱལ་འདི་ང་བཅས་ར་གི་ལྷོ་མུན་པའི་གི་ཡུལ་ད་རེས་ནངས་པ་བཟོ་བ་ཅིན་དཔལ་ལྡན་འབྲུག་པའི་རྒྱལ་ཁབ་དབང་ཕྱུག་རྗེ་བཙུན་གྱིས་རང་དབང་བརྙེས་པའི་གི་རྒྱལ་ཁབ་ནང་ལུ་བྱོན་གནང་མི་གུ་དགུང་ལོ་23མས་ལགས། ལགས། ང་བཅས་ར་བཟུམ་ཅིག་མནོ་བསམ་བཏང་བ་ཅིན་དགུང་ལོ་23སྦེ་སྡོད་པའི་གནས་སྐབས་ནང་ལུ་ཏེ་རྒྱལ་ཁབ་དང་མི་སེར་གྱི་མཐའ་དོན་འདི་ཕར་བཞག་རང་མགོ་འདྲོངས་ཚུགས་མི་ཚུགས་ས་ཅིག་སྨོ་ལགས། ཨ་ནེམ་ཅིག་ཁ་ལས་ནཱ་བྱོན་ཏེ་གི་སྦེ་དེ་ལས་དགུང་ལོ་58ལུ་ཞིང་གཤེགསཔ་ད་ལུ་ མི་ལོ་35དེ་ཅིག་ང་བཅས་ཀྱི་དཔལ་ལྡན་འབྲུག་པའི་གི་རྒྱལ་ཁབ་འདི་ནང་ལུ་ཏེ་ལྷོ་ཁྲིམས་མེད་ལུ་ཁྲིམས་རྫ་མེད་ལུང་མེད་ལུ་ལུང་ཟེར་གསུངས་དོ་བཟུམ་སྦེ་ང་བཅས་ཀྱི་རྒྱལ་ཁབ་ནང་ལུ་ཆོས་ཀྱི་སྣང་བ་ག་ནི་ཡང་མིན་ནུག། དེ་གི་ནང་དོན་ཉིད་ལས་མི་སེར་འདི་ཚུ་གནམ་མེད་ས་མེད་བརྡབ་གསིག་རྐྱབ། ཆེ་བ་གིས་ཆུངམ་དབང་ཆ་བཙོང་། ཆུངམ་ཁང་སྡོམ། ཏེ་གོངམ་འདི་ཚུ་རྐུབ་གསིག་རྐྱབ་སྦེ་སྡོད་པའི་གི་གནས་སྐབས་ནང་ལུ་བླ་མ་ངག་དབང་རྣམ་རྒྱལ་གྱིས་ཏེ་དེ་སྦེ་འབད་མི་བཏུབ་ཟེར་སླབ་ད་ལུ་ག་གིས་འབད་རུང་སྣང་བ་མི་འཛུལ། དཔེ་བཞག་པ་ཅིན་ག་ཡང་བཏང་མི་དགོ། ད་རེས་ནངས་པ་ཏེ་ང་བཅས་ར་ཨ་ལུ་ཚུ་གི་རྣམ་ཅོ་ཁ་ལུ་ཏེ་དོན་དག་ག་ནི་ཡང་མེད་པའི་གི་སྒྲོལ་མ་འདི་དེ་ར་མ་དཀྲོག། དེ་གིས་ཏེ་ལྟ་མ་ཁྱེད་ར་སེམས་ཁམས་ལུ་གནོད་པས་ལོ་ཟེར་བ་ཅིན་ག་ཏེ་ཉན་བཏུབ་ནི། ད་དཔེ་ཨ་ནི་བཟུམ་སྦེ་ང་བཅས་ར་དེ་ཁར་བླ་མ་ངག་དབང་རྣམ་རྒྱལ་ནཱ་བྱོན་མི་གནས་སྐབས་ནང་ང་བཅས་ར་གི་མི་སེར་འདི་ཚུ་ག་ར་ཤ་ཟ་ཁྲག་འཐུང་གཅིག་གིས་གཅིག་བརྡབ་གསིག་རྐྱབ་པའི་སྐབས་སུ་ལུ་ག་གིས་ཁོ་ལུ་འཇམ་ཏོང་ཏོ་ཉན་མི་བཏུབ་པས། ཁོ་གིས་འབད་རུང་ཉན་མི་བཏུབ་པས། གཙང་ཐང་བཀོ་བཞག་ད་ཟེར་འབད་བ་ཅིན་ད་ལྟོ་ང་བཅས་ར་དབང་ཕྱུག་རྗེ་བཙུན་གྱི་རྒྱལ་ཁབ་འཛམ་བུ་གླིང་ནང་ལུ་དེ་ལས་མི་བཤལ་འོང་ས་ཅིག་དང་མི་གིས་དེ་ལས་དགའ་སྐྱིད་སྐྱོང་ས་གི་ས་གོ་ཅིག་སྦེ་གདམ་ཁ་རྐྱབ་བཏུབ་སྦེ་མ་བཞུགས་འོང་ཟེར་ཞུ་ནི་སྦེ་ཨིན། ལགས། ད་རེས་ནངས་པ་རྒྱལ་ཁབ་ནང་ལུ་ཕྱིའི་རྒྱལ་ཁབ་ག་དེམ་ཅིག་ར་དཔལ་འབྱོར་ཡར་རྒྱས་འགྱོ་ག་དེམ་ཅིག་ར་ཨིན་ཏེ་འབད་རུང་ཉིནམ་རེ་ནང་ཕྱི་རྒྱལ་གྱི་ཏི་རུ་ཌོ་ལར་200་རེ་སྤྲོད་དགོ་ཟེར་སླབ་སྟེ་འབད་རུང་འོང་མི་འདི་ང་བཅས་ནཱ་རྒྱལ་ཁབ་ནང་ལུ་ག་ཅི་ཅིག་ཡོད་དེ་སྦེ་འོངམ་འོངམ་འདི་སྨོ་ཤིག་ལགས། ལགས། ཨ་ནི་འབདཝ་ད་ཨ་ནི་ག་གིས་གནང་ནུག། འགོ་དང་པ་འདི་བླ་མ་ངག་དབང་རྣམ་རྒྱལ་གྱིས་གནང་གནངམ་ཨིན་ཟེར་ཞུ་ནི། དེའི་སྐབས་སུ་ལུ་ཁོ་ལུ་ཆ་རོགས་འབད་མི་ག་ཡང་མིན་ནུག། ག་ར་ཏེ་ཁོ་གིས་ད་ཞེ་ས་མ་ཞུ་བ་ཅིན་ཏེ་ཁོ་གི་ཁ་ཉན་མ་བཏུབ་མི་ཙང་ཙང་མས། ཨ་ནི་སྐབས་སུ་ལུ་ཏེ་ཆོས་སྐྱོང་མ་རྒན་ལྕམ་དྲལ་གསུམ་གྱིས་སྦེ་ཏེ་དཔུང་གཉེན་མཛད། ལགས། དེ་ལས་གནས་བདག་གཞི་བདག་འདི་ཚུ་ཁོ་ར་གིས་དེ་ལས་ཚར་བཅད་རྗེས་འཛིན་གྱི་རྗེས་སུ་བཟུང་བའི་གི་སྒོ་ནས་སྦེ་དེ་ལས་ཏེ་ང་བཅས་ར་གནས་བདག་གཞི་བདག་འདི་ཚུ་དམ་ལུ་བཞག། དེ་ལས་སྦེ་འགྲོས་ཀྱིས་འགྲོས་ཀྱིས་བཏང་སྟེ་འབདཝ་ད་ང་ད་ཅི་ཞུ་དོ་བཟུམ་སྦེ་མི་ལོ་35ཡི་རིང་ལུ་ཁོ་གིས་ང་བཅས་ཀྱི་རྒྱལ་ཁབ་འདི་ལུ་ཏེ་དཀའ་སྤྱད་གནང་ནུག་ཟེར་ཞུ་ནི། དེ་སྦེ་དཀའ་སྤྱད་གནངམ་ད་ལུ་ད་རེས་ནངས་པ་ད་རུང་དེ་སྦེ་ཞུཝ་ད་ལུ་གནམ་མེད་ས་མེད་དྲིན་བསྐྱེད་དོ་བཟུམ་སྦེ་སྨོ། ལགས། དེ་སྦེ་མ་པ་ལས་ར་མེན། ད་ཅི་ང་ཞུ་དོ་བཟུམ་སྦེ་དྲིན་ཆེ་དྲགས་འདི་ཆེ་དྲགས་ཨིནམ་ཤེས་ཚུགས་པ་ཅིན་ཡ་རབས་ཅིག་མས་པ། དཔེར་ན་སློབ་དཔོན་ཁྱོད་ར་བཟུམ་ཅིག་འབད་རུང་ད་ཁྱོད་ཀྱི་བུ་གཞི་གིས་སྦེ་ཏེ་ཁྱོད་ལུ་བཀའ་དྲིན་བསམ་པ་ཅིན་དགའ་བ་དེ་ལགས། ཝའི་ཏེ་ང་གིས་དཀའཝ་སྤྱད་ཁོང་གི་དོན་ལུ་འབད་ཁོང་གིས་ཟེར་མི་ཅིག། བླ་མ་ངག་དབང་རྣམ་རྒྱལ་ལུ་དེ་བཟུམ་སྦེ་མེད་དེ་ར་འབད་དེ་འབད་རུང་ང་བཅས་ར་ཆ་ཁྱབ་བསོད་ནམས་ཅིག་བསག་དགོ་པ་ཅིན་བྱས་པ་ཤེས་ཤིང་དྲིན་གཟོ་དགོ་པས་ལགས། ཨ་ནི་འབདཝ་ད་ཁྱོད་ཀྱིས་གསུངས་དོ་བཟུམ་སྦེ་ཏེ་དེ་ཁར་ལུ་ད་རེས་ནངས་པ་བཟུམ་མའི་གི་མི་ཡོན་ཏན་ཡོད་མི་ག་ཡང་མིན་ནུག། ལགས། དེ་ལས་ཡར་ལུ་ཡར་བལྟ་བ་ཅིན་ག་རྒྱལ་ཁབ་ག་དེམ་ཅིག་སྦོམ་མས། མར་བལྟ་བ་ཅིན་མར་རྒྱལ་ཁབ་ག་དེམ་ཅིག་སྦོམ་མས། ཨ་ནི་གི་སྦུག་ན་ལུ་ཡར་ལས་མ་བཏུབ་པ་ཅིན་ཡར་གྱིས་གདོང་ལེན་འབད་དགོ་པས། མར་ལས་མ་བཏུབ་པ་ཅིན་མར་གྱིས་གདོང་ལེན་འབད་དགོ་པས། དེ་སྦེ་འབདཝ་ད་བླ་མ་ངག་དབང་རྣམ་རྒྱལ་དཔལ་འབྲུག་པ་རིན་པོ་ཆེ་ཁོ་ར་གི་ནང་མི་བཟའ་ཚང་གི་དོན་ལུ་མེན་མས་པ། ལགས། ཨ་ནི་ལྷོ་མུན་པའི་ཡུལ་གྱི་ནང་ལུ་སྐྱེས་ཏེ་ཡོད་པའི་གི་སེམས་ཅན་ཆ་མཉམ་ར་བདེ་སྐྱིད་ཀྱི་ངང་ལུ་བཀོད་དགོཔ་འདྲཝ་ཅིག་འབད་བ་ཅིན་ད་ང་གིས་ཨ་ཙི་ཅིག་རྩ་འདྲེན་དགོ་པས་ཟེར་ཐུགས་བསམ་བཞེས་ཏེ་འབདཝ་ད་ལུ་ཏེ་ག་དེམ་ཅིག་དཀའ་སྤྱད་གནང་ནུག། ལགས། ཏེ་ད་རེས་ནངས་པ་ང་བཅས་ཀྱིས་མནོ་བསམ་བཏང་བལྟ་བ་ཅིན་ད་རེས་ང་བཅས་ཆ་མཉམ་གྱིས་རུབ་རྐྱབ་སྟེ་འབད་དེ་འབད་རུང་ཅིག་བཟོ་ཚུགས་པར་ལཱ་ཁག་འདུག། དེ་འབདཝ་ད་ཁོང་གིས་རུང་ཁོང་ར་ཉག་གཅིག་གིས་གནང་བཞག་མི་འདི་དེ་ལས་ཁོ་ར་གི་དོན་ལུ་འདི་གནམ་མེད་ས་མེད་དཀའཝ་ཆེ་ནུག། ཏེ་ང་བཅས་ཀྱི་ངོ་ལུ་འབད་བ་ཅིན་རྒྱ་མཚོ་བཤམས་པ་གི་ནོར་བུ་འདི་བཏོན་ཏེ་ཏེ་ང་བཅས་ཀྱི་ལག་པར་ལུ་གནང་གནངམ་བཟུམ་ཅིག་ཨིན་མས་ཟེར་ཞུ་དོ་ལགས། ལགས། བཀའ་དྲིན་ཆེ་ལགས། ད་བླ་མ་ངག་དབང་རྣམ་རྒྱལ་ད་ང་བཅས་ར་གི་ལྷ་བླ་མའི་ལུང་བསྟན་དང་འཁྲིལ་ཞིནམ་ད་འབྲུག་རྒྱལ་ཁབ་ནང་བྱོན། འབྲུག་རྒྱལ་ཁབ་ནང་བྱོན་པ་གིས་མ་ཚད་ད་དཔལ་ལྡན་འབྲུག་པའི་ཕྱོགས་ལས་རྣམ་རྒྱལ་ཟེར་ད་རེས་ནངས་པ་ང་བཅས་ར་གི་འཛམ་གླིང་ཡོངས་ལུ་འབྲུག་རྒྱལ་ཁབ་ལས་ཨིན་ཟེར་ང་འབྲུག་པ་ཨིན་ཟེར་ཏེ་དཔའ་ཡི་ཡོད་པའི་དུས་ཚོད་མི་འདི་གཙོ་བོ་ར་བླ་མ་ངག་དབང་རྣམ་རྒྱལ་བཀའ་དྲིན་ཨིན་ཟེར། དེ་གི་ཤུལ་ལས་ང་བཅས་ར་གི་བླ་མ་ངག་དབང་རྣམ་རྒྱལ་གྱི་རྣམ་སྤྲུལ་ཟེར་རུང་འདྲ། དེ་བཟུམ་སྦེ་གུ་རུ་རིན་པོ་ཆེ་གི་རྣམ་སྤྲུལ་ཟེར་རུང་འདྲ། དཔལ་མི་དབང་མངའ་བདག་རིམ་བྱོན་འདི་ཚུ་བྱོན་ཏེ་སྦེ་མི་དབང་མངའ་བདག་རིམ་བྱོན་འདི་ཚུ་གི་སྐུ་དང་གྲིབ་མ་མཛད་བྱ་བཟང་པོ་ལས་བརྟེན་ཏེ་སྦེ་ཏེ་ང་བཅས་ར་མི་སེར་ཆ་ཁྱབ་ཉིམ་ཚུ་ཁ་སོ་སྐམ་ཕ་ཁ་བཅང་ཟེར་སླབ་སྲོལ་ཡོད་དོ་བཟུམ་སྦེ་ཨ་ནི་བཟུམ་སྦེ་གི་བདེ་ཏོག་ཏོ་དགའ་ཏོག་ཏོ་སྦེ་སྡོད་ཚུགས་མི་འདི་ཚུ་བླ་མ་ངག་དབང་རྣམ་རྒྱལ་དེ་བཟུམ་སྦེ་མི་དབང་མངའ་བདག་རིམ་བྱོན་འདི་ཚུ་གི་བཀའ་དྲིན་ལས་བརྟེན་ཏེ་ཨིན་ཟེར་ཏེ་ནཱ་མཁན་པོ་གིས་དེ་སྦེ་གསུངས་གནང་སྟེ་བཀའ་དྲིན་ཆེ་ཟེར་ཞུ་ནི། ཏེ་ད་རེས་ཀྱི་དོན་ཚན་འདི་གཙོ་བོ་ཞབས་དྲུང་སྐུ་མཆེད་ཟེར་དེ་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ད་ང་བཅས་ར་གི་རང་ཟླ་གསུམ་པའི་གི་ཚེས་10གྱི་ཉིནམ་འདི་གནམ་མེད་ས་མེད་ཁྱད་པར་ཅན་ཅིག་སྦེ་བརྩིཝ་ཨིན་ལགས། ད་རེས་ནངས་པ་མེན་མས། སྔོན་གོང་ལས་ར་བརྩི་སྟེ་སྦེ་སྡོད་ནུག་ཟེར་ཞུ་ནི། ད་ཨ་ནི་སྦེ་འབད་ནི་དེ་གིས་དང་པ་ར་ཞབས་དྲུང་སྐུ་མཆེད་ཟེར་གཞི་ག་ཅི་ལུ་བཞག་ཞིན་ན་བརྩི་སྲུང་ཞུ་དོ་ག་ག་ཅི་ལུ་ཞུ་དོ་ག་ཨ་ནི་ཅིག་གསུང་གནང་ཟེར་ཞུ་ནི། ལགས་སོ། སློབ་དཔོན་གྱིས་གསུངས་དོ་བཟུམ་སྦེ་ཏེ་ད་རེས་ང་བཅས་ར་གི་དོན་ཚན་གཙོ་བོ་འདི་དེ་ཨིན་མས་སྨོ་ལགས། ལགས། ཏེ་ང་ད་ཅི་ཚར་གཅིག་ཞུ་ཡི། ད་ཁྱེད་ར་གཞོན་སྐྱེས་འདི་ཚུ་གིས་ན་གཞོན་འདི་ཚུ་གིས་ཤེས་ནི་འདི་གནམ་མེད་ས་མེད་གལ་ཆེ་ཟེར་ཁག་ཆེ་འདི་གནམ་མེད་ས་མེད། དང་པ་ཏེ་བཤད་པ་འདི་རོགས་ཀྱིས་རྐྱབ་རང་གིས་ཉན་དགོ་པས་འབད་བ་ཅིན་ག་ནི་བརྗེད་མི་དགོ་པས། ང་བཅས་ར་ཆོས་རྒྱལ་བཞི་པ་བྱང་ཆུབ་སེམས་དཔའ་ ཏེ་དཔལ་མི་དབང་འཇིགས་མེད་སེང་གེ་དབང་ཕྱུག་མཆོག་གིས་བཞེས་གསོལ་གནང་སྟེ་བཞག་པའི་རྒྱལ་དབང་དགའ་སྐྱིད་དཔལ་འཛོམས་འདི་ལུ་མཇལ་ད་པ་བཏུབ་པས། ལགས་སོ། ང་བཅས་ར་ཨ་ནི་མངའ་བདག་རིན་པོ་ཆེ་གིས་བཞེས་གསོལ་གནང་། དེ་འབདཝ་ད་ང་བཅས་ར་ན་གཞོན་ཚུ་གིས་ཨ་ནི་ར་ཁུངས་ཅིག་གསལ་ཏོག་ཏོ་སྦེ་ཏེ་མ་འབདཝ་ད་ལུ་ད་ང་གིས་ང་བཅས་ཀྱིས་མཇལཝ་ད་ལུ་ཨ་ནི་རྒྱལ་དབང་དགའ་སྐྱིད་དཔལ་འཛོམས་ཀྱི་བཤད་པ་རྐྱབ་མི་མི་འདི་ཕྱི་ཁ་གི་མི་མས། ལགས། ནཱ་ལས་ཉན་མི་འདི་ག་ཡང་ང་བཅས་ར་འབྲུགཔ་མས། རོགས་ཡང་ཨིང་སྐད་ཀྱི་ཁ་ནང་ལུ་སྦེ་ཕྱི་གླིངཔ་གིས་བཤད་དེ། ཏེ་ཨ་ནི་གཞན་ང་བཅས་ར་ནཱ་གི་གཉིས་ཚད་མ་པ་ང་བཅས་ར་ནཱ་གི་གཉིས་ཚད་འདི་རོགས་ཀྱིས་ཚོདམ་བཙོ་སྦེ་ང་བཅས་ལུ་བྱིན་དོ་བཟུམ་སྦེ་མས། ལགས། དཔེ་ཨ་ནི་བཟུམ་སྦེ་ད་ལྟོ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་གཞུང་ཞབས་ཀྱིས་འབད་དེ་འབད་རུང་ང་བཅས་གཞུང་ལུ་ག་དེམ་ཅིག་སྐུ་སྦྱོང་ཡོད་དེ་ར་འབད་རུང་ཟླཝ་གསུམ་པའི་གི་ཚེས་10འདི་ཨིན་ཅི་མིན་ཅི་ངལ་གསོ་བཞག་དགོ་ཟེར་ག་ར་གིས་ཟེར་གསུངས་འབད་དགོ་ཟེར། མི་སེར་འདི་ཚུ་གིས་འབད་དེ་འབད་རུང་ད་ནངས་པ་འདི་ལཱ་ཆེཝ་ཨིན་རུང་ཆུང་ཨིན་རུང་བཞག་ཤིག་ཟེར་འབད་དོ་བཟུམ་སྦེ་ང་བཅས་ར་ན་གཞོན་ཚུ་གིས་འབད་མ་ཚུགསཔ་འདྲཝ་ཅིག་འབད་བ་ཅིན་ད་ལྟོ་ར་ཞབས་དྲུང་སྐུ་ཞབས་ཀྱི་ཁུངས་འདི་རུང་ཡང་རྒྱ་གར་དང་ཕྱི་གླིངཔ་ཅིག་གིས་ཡར་ལས་མར་བཤད་པ་རྐྱབ་རང་གིས་ནཱ་ལས་ཉན་སྦེ་སྡོད་དགོཔ་ཐོན། ཨ་ནི་འབདཝ་ད་ཁྱོད་ཀྱིས་གསུང་དོ་བཟུམ་སྦེ་རང་ཟླ་གསུམ་པའི་གི་ཚེས་10འདི་ཞབས་དྲུང་སྐུ་མཆོད་ཟེར་ག་ཅི་སྦེ་ཟེར་གསུངས་འབད་མ་ཚུགས་པ་ཅིན་ད་ཅི་ང་ཞུ་དོ་བཟུམ་སྦེ་བླ་མ་ངག་དབང་རྣམ་རྒྱལ་དགུང་ལོ་23ལུ་ཏེ་ནཱ་བྱོན། ཏེ་དགུང་ལོ་58ལུ། ཨ་ནི་དགུང་ལོ་58ལངམ་ད་ལུ་རང་ཟླ་གསུམ་པའི་གི་ཚེས་10ལུ་ཏེ་ང་བཅས་ཕལ་སྐད་ནང་འབད་བ་ཅིན་གཤགས་ཟེར་སླབ་དོ་བཟུམ་ཅིག་མེན་པར་ང་བཅས་ར་ཆོས་སྐད་ཀྱི་ཁ་ཐུག་ལུ་འབད་བ་ཅིན་རིམ་གཉིས་ཀྱི་རྣལ་འབྱོར་གྱི་ངང་ལུ་མཉམ་པར་བཞག་པ་ཟེར་ཏེ་ད་དགོངས་པ་ཆོས་དབྱིངས་སུ་ཐིམ་འགྱོཝ་མས་པ། ད་གོ་གོ་འདི་ལྟ་བུ་སྦེ་ཞུ་བ་ཅིན་བླ་མ་ངག་དབང་རྣམ་རྒྱལ་འདི་ཏེ་ནངས་པ་རང་ཟླ་གསུམ་པའི་གི་ཚེས་10ལུ་སངས་རྒྱས་འགྱོ་འགྱོཝ་ཨིན་ད་ཁོ། ལགས། ཨ་ནཱ་ལས་ཁོ་གིས་ད་ངེ་གི་ཆེད་དུ་བྱ་བའི་གདུལ་བྱ་གི་བྱེད་ལས་འདི་ཨ་ནེམ་ཅིག་ཨིན་མས་ཟེར། ལགས། ད་ངེ་གི་གདུལ་བྱ་འདི་ཨ་ནེམ་ཅིག་སྦེ་ཨིན་མས། ད་ང་ནཱ་ལས་ད་ཡར་དགོངས་པ་ཆོས་དབྱིངས་སུ་བཞུགས་ནི་ཨིན་རུང་གླིང་གཞན་ཁ་ལུ་ཕེབས་བྱོན་ནི་ཨིན་དེ་འབད་རུང་ཁོ་ར་ཐུགས་ཐག་བཅད་དེ་བྱོན་མི་གི་ཉིནམ་ཅིག་ཨིན་ཟེར་ཞུ་ནི། ཏེ་ང་ད་ཅི་ཞུ་དོ་བཟུམ་སྦེ་ཁྱེད་ར་ཞིབ་འཚོལ་ཨ་ཙི་ཅིག་ལེགས་ཤོམ་སྦེ་འབད་དེ་བལྟ་བ་ཅིན་དཔེ་ཆ་ནང་ལུ་ར་ཐོན་ནི་ཡོད། ལགས། རྫོགས་སྨིན་སྦྱངས་གསུམ་མཐར་མ་ཕྱིན་པ་ལུ་ཡང་དག་མཐའ་མངོན་དུ་མི་བྱེད་ཟེར་ལོ་རྒྱུས་ཅིག་སླབ་ནི་ཡོད་པ། ཨ་ནི་དེ་ལས་ཞིང་སྦྱངས་སེམས་ཅན་སྨིན་སྨོན་ལམ་རྫོགས་ཟེར་སླབ་ད་ལུ་རང་གི་ཆེད་དུ་བྱ་བའི་གི་སེམས་ཅན་འདི་སྨིན་ཚར་བའི་སྒང་ལས་དེ་གི་དོན་འདི་མཛད་ཚར་བའི་སྒང་ལས་ཏེ་བླ་མ་འདི་ཚུ་གིས་ཞིང་ཁམས་སྤོ་སྟེ་བྱོན་མི་ཨིན་ཟེར་ཁོང་། ལགས། ཞིང་གཞན་ལུ་བྱོན་མི་ཟེར། ལ་ལུ་གིས་ཆོས་ཉིད་ཀྱི་ངང་ལུ་བཞུགས་པས། ཨ་ནི་འབདཝ་ད་བླ་མ་ངག་དབང་རྣམ་རྒྱལ་གྱིས་ཡང་ཏེ་རང་ཟླ་གསུམ་པའི་གི་ཚེས་10ལུ་ང་བཅས་ར་འབྲུག་རྒྱལ་ཁབ་ཀྱི་སེམས་ཅན་སྤྱི་མཐུན་གྱི་དོན་ལུ་ཕྱག་ལཱ་འདི་ང་གིས་ཨ་ནེམ་ཅིག་སྦེ་ད་མཛད་ཚར་ཡི་ཟེར། ད་ཁོ་ར་གླིང་གཞན་ཁ་ལུ་བྱོན་ནི་གི་ཞིང་ཁམས་གཞན་ལུ་བྱོན་ནི་གི་དོན་ལུ་ཏེ་དགོངས་པ་ཆོས་དབྱིངས་སུ་ཐིམ་ཟེར། ཏེ་ཕལ་སྐད་ནང་འདི་ཏོག་ཏོ་སྦེ་ཞུ་བ་ཅིན་ཏེ་སངས་རྒྱས་པའི་གི་དུས་ཆེན་ཨིན་ཟེར་ཞུ་དོ་ལགས། ད་ཨ་ནི་སྦེ་བླ་མ་ངག་དབང་རྣམ་རྒྱལ་གྱིས་དེ་ལས་སངས་རྒྱས་པའི་གི་དུས་ཆེན་འདི་རང་ཟླ་གསུམ་པའི་གི་ཚེས་10ལུ་ཕོགཔ་ད་ལུ་དེ་ལས་ང་བཅས་ཀྱིས་ཞབས་དྲུང་སྐུ་མཆོད་ཟེར། ལགས། ཏེ་མི་མང་ཆེ་བ་ཅིག་གིས་ང་བཅས་ར་ད་དེ་ཁ་ཡང་མིན་འདུག། ཏེ་གནམ་མེད་ས་མེད་ཆོས་ལུ་འགྱུར་མེདཔ་ད་ལུ་ཏེ་བླ་མ་ལུ་དེ་ར་ང་བཅས་ཀྱིས་ཆོ་ག་བཏང་ཚོགས་དང་གཏོར་མ་ཕུལ་ཏེ་བླ་མ་ལུ་ཕུལ་དོ་བཟུམ་ཅིག་སྦེ་ད་བླ་མ་གཤགས་ལོ་300 400 700 འགྱོཝ་མས། ཏེ་ཕུལ་ཡོད་ག་ཟེར་མནོ་བསམ་བཏངམ་མས་པ་དོ་ནུག་སྨོ། ཏེ་སྐུ་མཆོད་ཟེར་སླབ་མི་འདི་ད་ཕལ་སྐད་ནང་ཞུ་བ་ཅིན་ཏེ་བླམ་ཡར་གཤགས་ས་ཞིནམ་ལས་ད་ཏེ་ཞལ་སྐོམ་གསོལཝ་སྨྱུང་སྦེ་བཞུགས་ནུག་ཟེར་ཏེ་དེ་སྦེ་མེན་མ་ཤེས་ན་ལུ་ཏེ་ང་བཅས་ཀྱི་དོན་ལུ་མངོན་པར་རྫོགས་པ་སངས་རྒྱས་པའི་གི་ཚུལ་འདི་ཏེ་རང་ཟླ་གསུམ་པའི་གི་ཚེས་10ལུ་བསྟན་གནང་ནུག། ཏེ་ད་ཅི་ཞུ་དོ་བཟུམ་སྦེ་ཞབས་དྲུང་ངག་དབང་རྣམ་རྒྱལ་ཁོ་རང་གི་དོན་ལུ་མེན་མས་པ། ལགས། ཁོ་ར་བཟའ་ཚང་གི་དོན་ལུ་མེན་མ་ཤེས་ན་ང་བཅས་འབྲུག་མི་ཡོངས་ཀྱི་དོན་ལུ་འབད་ནི་འདི་གིས་ཏེ་ང་བཅས་ཀྱིས་དུས་ཆེན་འདི་ཁག་ཆེཝ་ཅིག་སྦེ་བརྩིཝ་ཨིན། ད་བཅུད་ཚུ་བསྡུ་བ་ཅིན་ཞབས་དྲུང་སྐུ་མཆོད་ཟེར་སླབ་མི་འདི་ཏེ་དཔལ་ལྡན་འབྲུག་པ་ངག་དབང་རྣམ་རྒྱལ་མཆོག་དེ་ལས་མངོན་པར་རྫོགས་པ་སངས་རྒྱས་པའི་གི་དུས་ཆེན་ཅིག་ཨིན་ཟེར་ཞུ་དོ་ལགས། ལགས། ཏེ་བླ་མ་ངག་དབང་རྣམ་རྒྱལ་སྐུ་འཁྲུངས་མེནམ་འབད་ཞིནམ་ལས་ཞིང་ཁམས་ནང་བྱོན་མི་གི་དུས་མས་པ་ལགས། ཨ་ནི་འབད་ནི་འདི་ང་བཅས་ག་རི་ཁ་ཐུག་ལས་འབད་དེ་འབད་ས་ཅི་རུང་རང་ཟླ་གསུམ་པའི་གི་ཚེས་10གི་ཉིནམ་ལུ་ག་ནི་བ་ས་ས་དེ་དེ་སྦེ་བརྩི་སྲུང་ཞུ་དགོ། ཞུ་བའི་སྐབས་ལུ་ཞུ་ཐངས་ཀྱི་རིམ་པ་འདི་ཚུ་ག་དེ་སྦེ་ཨིན་ན་ཨ་ནི་ཅིག་གསུང་གནང་ཟེར་ཞུ་ནི། མ་གཞི་དུམ་གྲ་ཅིག་གསུང་གནང་སྟེ། ལགས། ད་སློབ་དཔོན་གསུང་དོ་བཟུམ་སྦེ་རང་ཟླ་གསུམ་པའི་གི་ཚེས་10འདི་ཏེ་བླ་མ་ངག་དབང་རྣམ་རྒྱལ་མངོན་པར་རྫོགས་པ་སངས་རྒྱས་པའི་གི་དུས་ཆེན་ཁྱད་པར་ཅན་ཅིག་ཨིན་མས་ཟེར། ད་དེ་དུས་ཆེན་ཁྱད་པར་ཅན་འདི་ནང་ལུ་ཏེ་ང་བཅས་ཀྱིས་ག་ཅི་ར་འབད་དགོཔ་ཨིན་ན་སྨོ་ཟེར། ལགས། ཏེ་ཁྱོད་ཀྱིས་གསུང་དོ་བཟུམ་སྦེ་ཁག་མེད། ཏེ་གཞོན་སྐྱེས་ལ་ལུ་ཅིག་གིས་ཏེ་མི་མཁྱེན་པར་སྡོད་དོ་འོང་མས། ཏེ་བླ་མ་ངག་དབང་རྣམ་རྒྱལ་མངོན་པར་རྫོགས་པ་སངས་རྒྱས་པའི་གི་ཏེ་དུས་ཚོད་འདི་ཏེ་ནངས་པ་ཨིན་མས། ཏེ་ནངས་པ་གི་ཉིནམ་འདི་ལུ་ང་བཅས་ཀྱིས་ག་ཅི་འབད་དགོ་ན་ཟེར། ཏེ་ང་ད་ཅི་ལོག་ཅི་ར་ཞུ་ཡི། ཏེ་གཞུང་ཞབས་ཀྱིས་འབད་དེ་འབད་རུང་ངལ་གསོ་བཞག། ད་ཁྱེད་ར་གི་ཁ་ཐུག་ལས་འབད་རུང་ག་ཅི་འབད་དགོཔ་འདུག་ཟེར་བ་ཅིན་ཏེ་ཞབས་དྲུང་སྐུ་མཆོད་ཨིན་མས་ཟེར། ཏེ་ང་བཅས་བརྡ་ཡི་ལས་རིམ་ཅིག་དེ་ནང་སྒྲིག་ད་གེ་ཟེར་སྨོ། འདོད་སྒོ་གི་ཟླ་གསོལ་འདོད་སྒོ་བསྡུ་ནི་གི་ལས་རིམ་ཅིག། ཡང་ན་ཡར་ལས་རྫ་ཆུམ་ཟ་བར་འགྱོ་ནི་གི་ལས་རིམ་ཅིག། ཡང་ཅིན་ཨ་ནི་སྦེ་མར་ལས་མར་ཆུ་འཐམ་ད་འགྱོ་ནི་གི་ཟེར་ཏེ་དེ་སྦེ་མཛད་གནང་མ་ད་ཟེར་ཞུ་དོ། ང་བཅས་ཀྱི་ཁ་ཐུག་ལས་ད་གསོལ་འདེབས་བཟུམ་ཅིག་སྦེ་ཞུཝ་ཨིན། ཨ་ནི་ཞབས་དྲུང་རིན་པོ་ཆེ་གི་མངོན་པར་རྫོགས་པ་སངས་རྒྱས་པའི་དུས་ཆེན་བརྩི་སྲུང་འབད་ནི་འདི་ཏེ་དེ་གིས་ཕན་ག་ནི་ཡང་མི་ཐོགས་ཟེར་ཞུ་དོ། ལགས། ད་དེ་བ་འདི་ཁྱེད་ར་གིས་ག་ཅི་འབདཝ་དྲག་ཟེར་བ་ཅིན་ཏེ་ལྷ་ཁང་དགེ་འདུན་ག་ཏེ་ལུ་ཡང་ཏེ་ང་བཅས་ཀྱི་བླ་མ་ངག་དབང་རྣམ་རྒྱལ་འོག་མིན་གྱི་ཞིང་ལས་སྦེ་ཚུར་གདན་འདྲེན་ཞུ་སྟེ་གིས་སྦེ། ལགས། ཏེ་ང་བཅས་ཁོ་ཡར་ དཀྱིལ་འཁོར་ནང་ལུ་གདན་འདྲེན་ཞུ། དེ་ལས་སྦེ་ཏེ་ང་བཅས་ཀྱིས་ཚོགས་དང་གཏོརམ་འདི་ཚུ་རྒྱ་ཆེ་དྲགས་སྦེ་ཁོ་ར་ལུ་ཕུལ། དེ་ལས་སྦེ་ཁོ་གི་སྐུ་མདུན་ལས་ང་བཅས་ཀྱིས་ཚེ་ཡི་དངོས་གྲུབ་ཞུ། ཚེ་རིང་ཞུ། ཚེ་ཆང་ཞུ་འབད་ནི་ཡོད། ཨ་ནི་འབདཝ་ད་ཁྱེད་ར་ཆ་ཁྱབ་ཀྱིས་འབད་དེ་འབད་རུང་ད་ལྷ་ཁང་དགེ་འདུན་ང་བཅས་རྒྱལ་ཁབ་ནང་ལུ་ལྷ་ཁང་དགེ་འདུན་ལྷགཔ་མ་གཏོགས་ཅིག་ཆད་པའི་སྐྱོན་ག་ནི་ཡང་མིན་ནུག། ཨ་ནི་འབདཝ་ད་ཏེ་ད་ཕམ་ཚུ་གིས་འབད་དེ་འབད་རུང་ཁ་སྐོང་རྐྱབ་ཨ་ལུ་ཚུ་འཁྱིད། ཨ་ལུ་ཚུ་གིས་འབད་དེ་འབད་རུང་ཕམ་རྒན་རྒས་དང་ཏེ་རང་གི་ཕ་མའི་ཁ་ཉན་ཏེ་གིས་སྦེ་ལྷ་ཁང་དགེ་འདུན་འདི་ཚུ་ནང་ལུ་འགྱོ། ལགས། བླ་མ་ངག་དབང་རྣམ་རྒྱལ་ཟེར་མི་འདི་ང་བཅས་ཀྱིས་མཇལ་བ་ཅིན་རྣམ་པ་ག་བཟུམ་ཅིག་འདུག་གོ་ཟེར། ཝའི་བླ་མ་ངག་དབང་རྣམ་རྒྱལ་ཟེར་མི་འདི་ཞལ་མཇལ་ཨ་ནི་སྦེ་ཡོད་མི་ཅིག་མས། ཕྱག་ལུ་ཚེ་བུམ་བསྣམས་མི་ཅིག་མས། ཨ་ནི་སྦེ་ཐགཔ་ཅིག་བཏགས་ཏེ་སྡོད་མི་ཅིག་མས། ད་འདི་ཚུ་ག་དེ་སྦེ་ཨིན་ན་ཟེར་ཡར་གྱི་བླམ་སློབ་དཔོན་འདི་ཚུ་ལུ་ཞུ་ད། དེ་ལས་ཏེ་རང་གིས་ཕྱག་རེ་འཚལ། དེ་ལས་ད་ཆོས་ཆོས་ཟེར་མི་འདི་ངོ་མ་ར་ག་ཅི་འབདཝ་སྨོ། ད་རིས་བླ་མ་ངག་དབང་རྣམ་རྒྱལ་སྐུ་མཆེད་བཟུམ་ཟེར་མི་འདི་ག་ཅི་འབདཝ་སྨོ་ཟེར་དྲི་བ་རེ་དྲིས། དེ་ལས་ཏེ་རབ་བྱུང་ཚུགས་པ་ཅིན་ཏེ་བླ་མའི་གི་གསོལ་འདེབས་ཡབ་བསྟན་པའི་ཉི་མ་གིས་ཕུལ་གནང་གནངམ་ཨིན་མས། འཇིག་རྟེན་དབང་ཕྱུག་འདི། ལགས། ཏེ་ང་བཅས་ཀྱིས་ཨ་ནི་གང་མང་མང་བགྱང་། ཏེ་དེ་འབད་མ་ཚུགས་པ་ཅིན་ཏེ་ང་བཅས་ར་མ་ཎི་བགྱང་ནི་ལུ་གོམས་ཤུགས་ཡོད་པ་ཅིན་མ་ཎི་བགྱང་། དེ་ལས་བཛྲ་གུ་རུ་བགྱང་ནི་ལུ་གོམས་ཤུགས་ཡོད་པ་ཅིན་བཛྲ་གུ་རུ་བགྱང་སྨོ་ལགས། ད་ང་བཅས་ཀྱི་ཆོས་ནང་ལུ་འབདཝ་ད་ལུ་ཞབས་དྲུང་རིན་པོ་ཆེ་མངོན་པར་རྫོགས་པ་སངས་རྒྱས་པའི་གི་ཚེས་གྲངས་དེ་ནང་ལུ་ར་ཏེ་ང་བཅས་ཀྱིས་ཆོས་སྒྲུབ་པ་ཅིན་ཏེ་ཨ་རྟག་དང་ཕྱདཔ་ད་ལུ་བརྒྱ་འགྱུར་སྟོང་འགྱུར་གྱི་ཕན་ཡོན་ཡོད་ཟེར་དེ་སྦེ་ཐོནམ་པ། ད་ཨ་ནི་ཐོན་ནི་འདུག་པ། དཔེ་བཞག་པ་ཅིན་ང་བཅས་ར་ཉིམ་གཟའ་འཛིན་འདུག་ལོ་ཟླཝ་གཟའ་འཛིན་འདུག་ལོ་ཟེར་སླབ་ད་ལུ་རོགས་ཡར་པ་ནི་ས་མ་མཐོ་རིམ་རྩིས་གཞུང་ཁ་ཐུག་ལས་དེ་ལས་ཁྱབ་བསྒྲགས་གནང་ནི་འདུག། ལགས་སོ། ནངས་པ་ཨ་ནི་སྦེ་ཉི་འཛིན་འདུག། གནངས་ཚེ་ཨ་ནི་སྦེ་ཟླ་འཛིན་འདུག་ཟེར། ཨ་ནི་གི་སྐབས་སུ་ལུ་དགེ་སྦྱོར་ལུ་བརྩོན་པ་ཅིན་ཟེར། ད་ཨ་ནི་དཔེ་ཆ་ནང་ལས་འབད་དེ་འབད་རུང་ཨ་རྟག་འབདཝ་ད་ང་བཅས་ཀྱི་སེམས་འདི་རླུང་གུ་བརྟེན་འདུག་པས། ལགས་སོ། རླུང་འདི་ཨ་རྟག་འབདཝ་ད་ལུ་ཏེ་ག་མནོ་ས་ལུ་ཡང་འཛུལ། དེ་ལས་ཁྲེ་ཁྲེ་སྐབས་སེམས་འདི་གིས་རླུང་འདི་གིས་འཁྱིད་སྲོག་གཅོད་བཅུག། ཁྲེ་ཁྲེ་སྐབས་ཨརཝ་རྐུ་བཅུག། ཁྲེ་ཁྲེ་སྐབས་ཆང་འཐུང་བཅུག། ཨ་ནི་ཉི་འཛིན་ཟླ་འཛིན་འདི་གུ་ཡོད་པའི་གི་སྐབས་སུ་ལུ་ཨ་ནི་སེམས་ཞེན་ས་གི་རྟ་འདི་རླུང་འདི་རང་བཞིན་གྱིས་ཏེ་ཨ་ནི་རང་གི་རྩ་ཨ་ཝ་དྷཱུ་ཏི་ནང་ཟེར་མི་ནང་ལུ་ཚུད་པས་ཟེར། ད་ཨ་ནི་རྩ་ཨ་ཝ་དྷཱུ་ཏི་ཟེར་མི་ནང་ལུ་ཚུད་དེ་འོངམ་ད་ལུ་དེ་ལས་དགེ་བ་ལུ་འགྱོ་ཡི་ཟེར་སླབ་མས་པ། ཨ་ནི་བཟུམ་སྦེ་བླ་མ་ངག་དབང་རྣམ་རྒྱལ་མངོན་པར་རྫོགས་པ་སངས་རྒྱས་པའི་ཚུལ་བསྟན་པའི་གི་ཉིནམ་དེ་ཁར་ལུ་ཏེ་ང་བཅས་ཀྱིས་དེ་ལས་ཡུལ་གོང་མ་ལུ་མཆོད་པ་ཕུལ། མར་ངན་སློང་ལུ་སྦྱིན་པ་བཏང་། རང་བཟུམ་ཅིག་འབད་དེ་འབད་རུང་ཏེ་མ་ཎི་དཔེ་རྡོག་ཅིག་སྦེ་བགྱང་མ་ཚུགས་ཏེ་ར་འབད་རུང་བཛྲ་གུ་རུ་རྡོག་ཅིག་སྦེ་བགྱང་མ་ཚུགས་ཏེ་འབད་རུང་བགྱངམ་འདྲཝ་ཅིག་འབད་བ་ཅིན་ཨ་རྟག་བགྱང་མི་དེ་བ་འདི་བརྒྱ་འགྱུར་སྟོང་འགྱུར་གྱིས་སྦེ་ཏེ་ཕན་ཡོན་ཆེ་ཟེར་ཞུ་ནི། ལགས། ཨ་ནི་འབདཝ་ད་ལུ་ད་ཁྱེད་ར་ཆ་མཉམ་གྱིས་ར་དེ་སྦེ་ཞུ་ད་ད་རུང་ཁ་གསལ་སྦེ་ཞུ་དགོ་པས། ད་ཡར་ལྷ་ཁང་དགེ་འདུན་ནང་ལུ་བཅར་ཡར་བཞུགས་མི་བླམ་ཆོསཔ་ཚུ་ལུ་ཆང་རྐྱལཔ་རེ་དྲངས་ཟེར་ཞུ་འདྲས་ཟེར་དེ་སྦེ་མ་པ་ལས་ར་མེན། ཏེ་ཡར་ཁྱེད་ར་སྙན་དར་ཕུལ་ནི་འདི་དང་ཆང་རྐྱལཔ་དྲང་ནི་འདི་གལ་མི་ཆེ། གལ་ཆེ་ཤོས་འདི་བླ་མ་ངག་དབང་རྣམ་རྒྱལ་གྱི་སྐུ་འདྲ་འདི་མཇལ། དེ་ཚུ་གི་སྐོར་ལས་རང་གིས་ཞིབ་འཚོལ་རེ་འབད། ཏེ་ཡུདཔ་ཐེངས་ཅིག་སྐར་མ་50་དེ་རེ་བཞུགས། ཏེ་འཇིག་རྟེན་དབང་ཕྱུག་རེ་བགྱང་སྦེ་གསོལ་བ་བཏབ་པ་ཅིན་ད་ལྟོ་ང་བཅས་ག་དེ་སྦེ་འདི་ད་ལྟོ་སྦེ་སྡོད་ནུག། ང་བཅས་ཀྱི་ཆོས་ཀྱི་གསུང་དོ་བཟུམ་སྦེ་ཨིན། མངའ་བདག་རིན་པོ་ཆེ་གིས་དབང་ཕྱུག་རྗེ་བཙུན་གྱི་དབུ་བརྙེས་ཞིནམ་ལས་ཚུར་བླ་མ་ངག་དབང་རྣམ་རྒྱལ་དང་ཨོ་རྒྱན་གུ་རུ་རིན་པོ་ཆེ་གི་ཏེ་རྣམ་སྤྲུལ་ཏེ་ང་བཅས་ར་ཆོས་རྒྱལ་བཞི་པ་སྨོ། ལགས། ཁོང་གིས་ང་བཅས་ལུ་ལམ་སྟོན་འདི་ག་ཅི་ར་གནངམ་སྨོ་ཟེར་བ་ཅིན་ཨ་ནི་ར་གནངམ་མས་པ། ད་ལྟོ་ཆོས་རྒྱལ་ལྔ་པ་གིས་འབད་དེ་འབད་རུང་གསུང་བཤད་ག་ཏེ་གནང་སྟེ་འབད་རུང་གསུང་བཤད་འདི་མར་མཐའ་བསྡུ་བའི་སྒང་ལས་ཨ་ནི་ར་མཐའ་བསྡུཝ་མས་པ། ལགས། བླ་མ་ངག་དབང་རྣམ་རྒྱལ་དང་ཨོ་རྒྱན་གུ་རུ་རིན་པོ་ཆེ་དབྱེར་མེད་པའི་ང་བཅས་ཀྱིས་ཕྱག་འཚལ་ས་གི་རྟེན་སྦེ་སྤྱི་གཙུག་ལུ་བསྐྱེད་དགོ་སྨ་རེ། ཨ་ནི་མ་དཀྲོགས་ཟེར། ཨ་ནི་སྦེ་ཁོང་གིས་གནང་བཞག་མི་འདི་ད་ལྟོ་ང་བཅས་ག་དེམ་ཅིག་འདི་ད་ལྟོ་འདུག། ཁྱེད་ར་གིས་ཨ་ནི་དཔེ་བལྟ་སྟེ་གིས་སྦེ་གཞོན་སྐྱེས་འདི་ཚུ་གིས་གནང་པ་ཅིན་ཤུལ་ལས་ལོ་བརྒྱ་བརྒྱ་སྟོང་སྟོང་སྦེ་འབད་དེ་འབད་རུང་ང་བཅས་རྒྱལ་ཁབ་འདི་ད་ཅི་ཆོས་རྒྱལ་གསུང་དོ་བཟུམ་སྦེ་སྨོ་ལགས། དེ་ལས་ཏེ་འདི་ད་ལྟོ་ཅིག་སྦེ་བཞུགས་ནི་ཨིན་མས་པ། ལགས། ཨ་ནི་འབདཝ་ད་ཁྱེད་ཀྱིས་ཏེ་ཐུགས་ལུ་བསྣམས་ཏེ་གནང་གནང་ཟེར་ཞུ་དོ་ལགས། ལགས། བཀའ་དྲིན་ཆེ་ལགས། ད་མཇུག་ར་ད་ད་རིས་ཀྱི་དུས་ཚོད་འདི་ད་ང་བཅས་ར་གི་7་ཆུ་ཚོད་འབད་བ་ཅིན་ཕྱེད་སྦེ་བཞག་ཡི་ཟེར་ཞུ་ནི་ལགས། ཨ་ནི་འབད་ནི་འདི་གིས་ད་ང་རའི་ཁ་ཐུག་ལས་དྲི་བ་ཧ་ལམ་ཅིག་ད་སེམས་ཁར་དྲན་དྲན་དྲིསཔ་ཅིག་ཏེ་དྲི་བ་ཞུ་ཚར་ཡི་ཟེར་ཞུ་ནི། ཨ་ནི་འབད་ནི་འདི་གིས་ཏེ་མ་གཞི་ད་མཁན་པོ་གིས་ཁ་གསལ་རྐྱབ་སྟེ་སྦེ་ར་གསུངས་ཏེ། ཏེ་ད་རིས་ཀྱི་དོན་ཚན་ངོ་མ་འདི་ང་བཅས་ར་ཞབས་དྲུང་སྐུ་མཆོད་ཟེར་དེ་སྦེ་བཞག་ཡི་ཟེར་ཞུ་ནི་ཨིན་ལགས། ཞབས་དྲུང་སྐུ་མཆོད་ཟེར་བའི་གི་དོན་དག་བཅུད་དོན་ཅིག་དང་ཏེ་དེ་བཟུམ་སྦེ་གསུང་ནི་ཡོད་པ་ཅིན་ལགས། ཏོག་ཙམ་ཅིག་གོ་སྐབས་ཕུལ་གེ་ཟེར་ཞུ་ནི། ལགས་ལགས། ད་ཨ་ནི་ཞབས་དྲུང་སྐུ་མཆོད་ཟེར་སླབ་མི་བཅུད་འདི་ཚུ་བསྡུ་བ་ཅིན་ཏེ་བླ་མ་ངག་དབང་རྣམ་རྒྱལ་འོག་མིན་གྱི་ཞིང་ལས་སྦེ་ཏེ་ང་བཅས་ར་རང་རང་སོ་སོ་གི་ལྷ་ཁང་མཆོད་བཤམས་དཀྱིལ་འཁོར་ནང་ལུ་ཚུར་གདན་འདྲེན་ཞུ། ཏེ་ད་ཅི་ང་ཞུ་དོ་བཟུམ་སྦེ་ཁོ་འཕགས་པ་སྤྱན་རས་གཟིགས་དང་ངོ་བོ་དབྱེར་མེད་ཨིན། འཕགས་པ་སྤྱན་རས་གཟིགས་ཨིན། ཆོས་རྗེ་སྒམ་པོ་པ་ཨིན། ཆོས་རྗེ་འགྲོ་བའི་མགོན་པོ་གཙང་པ་རྒྱ་རས་ཨིན། མཁན་ཆེན་ཞི་བ་འཚོ་ཨིན། ཨ་ནི་ཚུ་གདན་འདྲེན་ཞུ་སྟེ་གིས་སྦེ་ཏེ་ཁོ་ལུ་ང་བཅས་ཀྱིས་ཚོགས་དང་གཏོར་མ་འདི་ཚུ་ཡར་ཕུལ། ལགས། ཏེ་ཁོ་ལུ་སྐུ་གསུང་ཐུགས་ལུ་ཡོད་པའི་གི་སྐུ་གསུང་ཐུགས་ཀྱི་བྱིན་རླབས་འདི་ཏེ་རང་ལུ་ལུས་ངག་ཡིད་གསུམ་ལུ་ཞུགས་པའི་གི་ཏེ་དུས་ཆེན་ཁྱད་པར་ཅན་ཅིག་ཨིན་ཟེར། ལགས། ཏེ་བཅུད་ཚུ་བསྡུ་བ་ཅིན་ཨ་ནེམ་ཅིག་ཨིན་མས་ཟེར་ཞུ་དོ། སྐུ་མཆོད་ཟེར། སྐུ་མཆོད་ཟེར་མི་འདི་ལགས། ཏེ་ད་ང་ར་མཆོད་པ་ཕུལ་ནི་མེན་སྨོ་ལགས། ཡ་མཆོད་པ་ཕུལ་ནི་མས་པ། ལགས། མཆོད་པ་ཕུལ་ཟེརཝ་ད་ལུ་ཡར་བླ་མ་བཞེས་ནི་མེན། མ་གཞི་ནཱ་ལུ། ལགས། གཙོ་བོ་རང་གི་སེམས་འདི་གིས་འབད་ནི་འདི་གིས་རང་ལུ་ར་ཕན་ཐོགས་ནི་ཨིན་མས། བླ་མ་ལུ་ཏེ་རོགས་ཕུལ་ཏེ་འབད་རུང་ཨིན་མས། མ་ཕུལ་ཏེ་འབད་རུང་བླ་མ་རོགས་འོག་མིན་གྱི་ཞིང་ལུ་ཕུན་སུམ་ཚོགས་ཏོག་ཏོ་མས། ང་བཅས་ར་བསོད་ནམས་བསག་ནི་གི་ཆེད་དུ་ལུ་ཨིན་པ་ག་བླ་མ་ཚུ་གདན་འདྲེན་ཞུ་སྦེ་ཕུལ་བཞགཔ་མས་པ། ཏེ་ཨ་ནི་ཞབས་རིམ་གོ་ཆོད་ཟེར་ཞུ་ཡི། ཏེ་ད་ངེའི་ཁ་ཐུག་ལས་མཇུག་ར་ཏེ་ང་ར་གིས་ཏེ་ང་ད་ཅི་གོང་ལུ་ཞུ་དོ་བཟུམ་སྦེ་ཏེ་གཞུང་གྲྭ་ཚང་གི་ཏེ་སྐུ་ཚབ་འབད་དེ་སྦེ་ང་གིས་ཞུ་དོ། ཏེ་དུས་ཅི་གི་ཞབས་དྲུང་སྐུ་ཞབས་འདི་ང་བཅས་ཀྱི་རྒྱལ་ཁབ་མཐའ་དབུས་མེད་པ་ནང་ལུ་ཏེ་ལ་ལུ་གིས་ཉིན་གྲངས་ལྔ་ཏེ་ཉུང་མཐའ་གི་ཉིན་གྲངས་གསུམ་གནང་མི། ཏེ་ང་བཅས་གསང་ཆེན་རྡོ་རྗེ་ལྷུན་གྲུབ་བཙུན་མའི་མཐོ་རིམ་བཤད་གྲྭ་ནང་འབད་དེ་འབད་རུང་ཉིན་གྲངས་གསུམ་གྱི་རིང་ལུ་གནང་དོ་ཟེར་ཞུ་དོ། ཨ་ནི་སྦེ་འབདཝ་ད་ལུ་དུས་ཅི་གི་ཏེ་ང་བཅས་ཀྱི་དམིགས་པ་གཙོ་བོ་འདི་ག་ཅི་བསྐྱེད་དོ་ཟེར་བ་ཅིན་ཏེ་ང་བཅས་ར་ཆོས་རྒྱལ་ལྔ་པ་བྱང་ཆུབ་སེམས་དཔའ་དེ་ལས་འཇིགས་མེད་གེ་སར་རྣམ་རྒྱལ་དབང་ཕྱུག་མཆོག་གིས་ཏེ་ང་བཅས་ར་མར་དགེ་ལེགས་ཕུག་ལུ་དྲན་ཤེས་ཀྱི་ཁྲོམ་ཚོགས་ཟེར་སྨོ་ལགས། ཆོས་དང་ལྡན་པའི་གི་ཁྲོམ་ཚོགས་ཅིག་མ་འོངས་པ་ང་བཅས་ར་གི་བུ་གཞི་འདི་ཚུ་ལུ་གི་མདོ་སྡེ་སྦེ་མངའ་བདག་རིན་པོ་ཆེ་ཁོ་ར་ཉག་གཅིག་གིས་ཞེ་ས་མ་ཞུ་བ་ཅིན་ཕྱག་རྟགས་གུ་བསྣམས་ཏེ་གི་སྦེ་ཕྱག་ལཱ་གནང་དོ་ལགས། ཨ་ནི་ང་བཅས་གཞུང་གྲྭ་ཚང་གིས་སྦེ་དུས་ཅི་གི་ཞབས་དྲུང་སྐུ་ཞབས་ཀྱི་མཐའ་སྡོམ་དང་གི་བསྔོ་བ་དང་སྨོན་ལམ་ངོ་མ་འདི་མངའ་བདག་རིན་པོ་ཆེ་གི་ཐུགས་དགོངས་འདི་འགལ་རྐྱེན་བར་ཆད་ག་ནི་མེད་པར་ལྷུན་གྱིས་གྲུབ་བཅུག་ཟེར་ང་བཅས་ཀྱིས་གསོལ་བ་རྩེ་གཅིག་ཏུ་ཕུལ་དོ་ཟེར་ཞུ་ནི། ཨ་ནི་འབད་ནི་ང་བཅས་ར་རྒྱལ་ཁབ་མཐའ་ཡས་མེད་པའི་ནང་ལུ་བཞུགས་པའི་དགེ་བཤེས་བར་གསུམ་ཆ་མཉམ་གྱིས་ཨིན་ཏེ་འབད་རུང་ཏེ་ཨ་ནི་ཞབས་དྲུང་རིན་པོ་ཆེ་གི་སྐུ་མཆོད་འདི་བརྩི་སྲུང་ཞུཝ་ད་ལུ་ཐུགས་སྨོན་ཨ་ནི་གནང་སྟེ་བཀའ་དྲིན་བསྐྱང་ཚུགས་པ་ཅིན་གནམ་མེད་ས་མེད་ཕན་ཐོགས་འོང་མས་ཟེར་ཞུ་དོ་ལགས། བཀའ་དྲིན་ཆེ། ལགས། བཀའ་དྲིན་ཆེ་ལགས། ད་མཁན་པོ་གིས་ཏེ་ང་རའི་ཁ་ཐུག་ལས་ཏེ་ཞུ་བ་ཕུལ་བཞིན་དུ་ཐུགས་ཀྱི་བདེ་ཁོམ་མིན་འདུག་ལགས། མེད་དེ་འབད་ས་ཅིག་རུང་སྤུ་ན་ཁ་ལས་ལཱ་ཁག་སྦེ་བྱོན་སྦེ་ད་རེས་ཞབས་དྲུང་སྐུ་ཞབས་སྐོར་ལས་ཏེ་ཧིང་སངས་ས་སྦེ་གསུངས་གནང་མི་འདི་ལུ་ཧིང་ལས་ར་ད་ང་བཅས་ར་གི་འབྲུག་རྒྱང་བསྒྲགས་ལས་འཛིན་གྱི་བཀོད་ཁྱབ་གཙོ་འཛིན་འགོ་དཔོན་གྱིས་གཙོས་པའི་གི་ལས་བྱེདཔ་ཡོངས་ཀྱི་ཁ་ཐུག་ལས་ལྷག་པར་དུ་ང་རའི་ཁ་ཐུག་ལས་ཧིང་དྭངས་པའི་དཀྱིལ་ལས་ར་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། ཏེ་དེ་བཟུམ་སྦེ་ལགས་ད་དུས་ཅི་ལགས་རང་ལུགས་གནམ་ལོ་མེ་ཕོ་རྟ་ལོ་ལགས་སྤྱི་ལོ་2026གི་ལོ་འདི་ནང་ལུ་ཡང་ད་ང་བཅས་ར་གི་ཨ་རྟག་བཟུམ་སྦེ་ར་ང་བཅས་རའི་འབྲུག་པའི་མི་སེར་ཕྱི་རྒྱལ་ཁམས་དང་སྡོད་མི་ཚུ་གིས་འབད་དེ་འབད་ས་ཅིག་རུང་ཞབས་དྲུང་སྐུ་ཞབས་ཀྱི་ལས་རིམ་འདི་ས་ས་འདི་འདི་སྦེ་རྒྱས་ཤིང་རྒྱསཔ་སྦེ་བརྩི་སྲུང་ཞུ་ནི་གི་ལས་རིམ་འདི་ཚུ་བརྩམས་ཏེ་སྦེ་དེ་སྦེ་འདུག་ཟེར་ཞུ་ནི། དུས་ཅི་ལགས་རང་ལུགས་གནམ་ལོ་མེ་ཕོ་རྟ་ལོ་སྤྱི་ལོ་2026གི་ལོ་འདི་ནང་ལུ་ང་བཅས་ར་གི་འབྲུག་མི་ག་རའི་ཁ་ཐུག་ལས་འབད་ཞིནམ་ད་ལས་ཞབས་དྲུང་སྐུ་ཞབས་ཀྱི་ལས་རིམ་འདི་མཉམ་རུབ་ཀྱི་ཐོག་ལས་སྦེ་བརྩི་སྲུང་ཞུ་གེ་ཟེར་ཞུ་ནི། ད་རིས་ཡང་བསྐྱར་དུ་ལགས་མཁན་པོ་གིས་དེ་སྦེ་གསུངས་གནང་མི་ལུ་བཀའ་དྲིན་ཆེ། གཟིགས་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་སྐྲུན་དང་འཛིན་སྐྱོང་གི་རིན་བསྡུར་ཁག་དག་པ་ཅིག་ཡོད་མི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་ལྔ་པའི་སྤྱི་ཚེས་8ཉིན་མ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིན་མ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་མཐོང་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ས་ཏྲ་ཕིལ་ཡ། སྨན་བཟང་འཇའ་རིསམོ། Menzang Jairim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁ་དབུ་ནི་དང་གཟུགས་ཁ་དབུ་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་བཟང་འཇའ་རིསམོ་ནང་ལུ་བྱོན་གནང་། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་རྩིས་མི་ཡོངས་ཀྱིས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་4པའི་སྤྱི་ཚེས་30་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsuong.bt/news ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། གལ་ཏེ་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་སྟོང་ཕྲག་26ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་སྟོང་ཕྲག་16,653ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་སྟོང་ཕྲག་9,348དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་གལ་ཏེ་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། གལ་ཏེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། གནས་ཚུལ་རྒྱས་ཤིང་རྒྱསཔ་ཞུ་གེ། དང་པ་ར་གནས་ཚུལ་བདུན། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཆོས་ཕྱོགས་ཀྱི་ལས་འགུལ་ལེ་ཤ་འགོ་འདྲེན་འཐབ་མི་དང་བསྟུན་ལས་འགུལ་མདོ་ཆེན་དང་དངུལ་རྩིས་འགོ་དཔོན་ཚུ་ལུ་དངུལ་འབྲེལ་འཛིན་སྐྱོང་དང་འབྲེལ་བའི་གི་རིག་རྩལ་ཚུ་བྱིན་དོ་ཡོདཔ་ཨིན་མས། རྒྱལ་ཁབ་ནང་ལུ་ལམ་འགྲུལ་ཉེན་སྲུང་ཡར་དྲག་གཏང་ནི་གི་དོན་ལུ་ཁྲིམས་སྲུང་སྣུམ་འཁོར་བརྡ་སྟོན་ཡིག་ཚང་གིས་སྤྱི་ཟླ་བདུན་པའི་གི་ནང་ལས་སྣུམ་འཁོར་གྱི་ཤུགས་ཚད་ལྟ་རྟོག་འབད་ཚུགས་པའི་གི་པར་ཆས་ཚུ་བཙུགས་ནི་སྦེ་ཡོདཔ་ཨིན་མས། གནས་ཚུལ་ཁ་གསལ་དེ་སྦེ་ཞུ་གེ། དགེ་ལེགས་ཕུག་དྲན་ཤེས་ཁྲོམ་ཁ་ལུ་ཆོས་ཕྱོགས་ཀྱི་ལས་འགུལ་ལེ་ཤ་འགོ་འདྲེན་འཐབ་མི་དང་བསྟུན་དངུལ་འབྲེལ་འཛིན་སྐྱོང་དང་འབྲེལ་བའི་གི་རིག་རྩལ་དགོཔ་འདི་ཁག་ཆེ་ཏོག་ཏོ་ཅིག་སྦེ་ར་ཐོན་ཏེ་འདུག། དེ་འབདཝ་ལས་དངུལ་འབྲེལ་གྱི་ལཱ་ནང་ལུ་དྭངས་གསལ་དང་འགན་འཁྲི་ཡར་དྲག་གཏང་ནི་གི་དོན་ལུ་འགོ་དཔོན་30ལྷགཔ་ཅིག་གིས་ཉིནམ་གསུམ་གྱི་རིང་སྦྱོང་བརྡར་ཅིག་ནང་ལུ་གྲལ་ཁར་གཏོགས་ཡོདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་རིམ་ཚུ་ནང་ལས་འགུལ་མདོ་ཆེན་དང་འཛིན་སྐྱོང་པ་དེ་ལས་དངུལ་རྩིས་འགོ་དཔོན་ཚུ་གིས་ལྕོགས་གྲུབ་གོང་འཕེལ་གྱི་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། སྦྱོང་བརྡར་འདི་དགེ་ལེགས་ཕུག་དྲན་ཤེས་ཁྲོམ་ཚོགས་དབང་འཛིན་གྱི་ཆོས་ཕྱོགས་སྡེ་ཚན་གྱི་རྩིས་ཞིབ་དང་ངན་ལྷད་ཞིབ་དཔྱད་ཡིག་ཚང་དང་མཉམ་འབྲེལ་འབད་དེ་འགོ་འདྲེན་འཐབ་ནུག། ཏེ་སྦྱོང་བརྡར་བྱིན་དགོ་པའི་དམིགས་ཡུལ་འདི་ཡང་ཆོས་ཕྱོགས་ཀྱི་ལས་འགུལ་ཚུ་ནང་འགྲོ་སོང་སྦོམ་སྦེ་འགྱོ་མི་དང་བསྟུན་དངུལ་འབྲེལ་འཛིན་སྐྱོང་གི་རིག་རྩལ་ཐོབ་ནི་དང་ལཱ་ཚུ་ལམ་ལུགས་དང་འཁྲིལ་ཏེ་འབད་ཚུགས་ནི་གི་དོན་ལུ་ཨིན་མས། ལས་འགུལ་ནང་ལུ་གཙོ་བོ་འདི་ར་ཏེ་ད་མ་དངུལ་གྱི་ལཱ་ཨ་ནི་བཟུམ་འབད་བའི་སྒང་ལས་ཏེ་ཁག་ཆེ་ཤོས་འདི་ར་ཏེ་ད་རྩིས་ཁྲ་བཞག་ཐངས། དེ་ལས་ད་རྩིས་ཁྲ་དང་འབྲེལ་བ་ཡོད་པའི་གི་ཏེ་རྩིས་ཞིབ། དེ་ལས་ངན་ལྷད་ཀྱི་ལཱ་ཏེ་ཨ་ནི་བཟུམ་གྱི་ཉེན་ཁ་ཐོན་ནི་གི་ཏེ་སྤྱི་ཚོགས་ཅིག་སྦེ་ཡོད་ནི་དེ་གིས་ལགས། ཏེ་ཨ་ནི་འབདཝ་ད་ལུ་ད་རེས་ཀྱི་ང་བཅས་ཁ་ཐུག་ལས་ཏེ་ད་དེ་ལུ་ཞབས་ཏོག་ཕུལ་ཞིནམ་ལས་ཏེ་ཨ་ནི་ཚུ་ག་ར་ཏེ་སྔོན་འགོག་འབད་ཞིནམ་ལས་ཏེ་ལས་འགུལ་དང་འབྲེལ་བ་ཡོད་པའི་གི་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨིན་ཟེར་ཞུ་ནི་ཨིན། སྦྱོང་བརྡར་ནང་གྲལ་ཁར་གཏོགས་མི་ཚུ་གིས་སླབ་མི་ནང་སྦྱོང་བརྡར་འདི་ཁག་ཆེ་བའི་གི་དུས་ཚོད་ཁར་ཐོབ་ཅི་ཟེར་ཨིན་མས། ཆོས་ཕྱོགས་དང་འབྲེལ་བ་ཡོད་པའི་གི་ལས་འགུལ་ཆ་ཁྱབ་ལུ་ཏེ་ད་དེ་ནང་མ་དངུལ་རྩིས་ཁྲ་འདི་ཚུ་བཞག་ཐངས་ཀྱི་ཏེ་ད་ནང་ལུ་ང་བཅས་ར་གཞུང་གི་སྲིད་བྱུས་འདི་ཚུ་གི་སྐོར་ལས་འབད་དགོ། ད་ཏེ་ང་བཅས་ར་ལས་འགུལ་འགོ་མ་བཙུགས་ཅིག་ཧེ་མ་འབད་རུང་ཏེ་དུས་ཚོད་རེ་རེ་གནམ་མེད་ས་མེད་ཏེ་དུས་ཚོད་ཁག་ཆེ་ཏོག་ཏོ་ཅིག་གི་ས་འོང་ནི་ཨིན་ཟེར་ཞུ་ནི། རྩིས་ཁྲ་བཞག་མི་གི་མི་འདི་འགན་ཁུར་འབག་མི་ཁོ་ཐག་རིང་པ་འབད་དགོ། ཏེ་ཁོང་ལས་རྩིས་ཁྲ་གི་བཞག་ཐངས་ཀྱི་སྐོར་ལས་ཀྱི་དྲན་གསོ་ཅིག་དང་ཏེ་ང་བཅས་སྤྱིར་བཏང་དེ་ནང་ལུ་ལས་འགུལ་དང་འབྲེལ་བ་ཡོད་མི་གི་འཛིན་སྐྱོང་པ་ཚུ་ལུ་འབད་རུང་ཏེ་དེ་ནང་སེམས་ཀྱི་དྲན་གསོ་ཅིག་དང་ཏེ་མ་ཤེས་མི་དང་ཏེ་དེ་ནང་རིག་པ་གསར་པ་ཡོད་མི་ཏེ། སྦྱོང་བརྡར་འདི་ནང་རྩིས་ཞིབ་དང་ངན་ལྷད་ཞིབ་དཔྱད་དེ་ལས་དངུལ་འབྲེལ་གྱི་ཁྲིམས་ལུགས་དང་ཁྲལ་གྱི་ལམ་ལུགས་དེ་བཟུམ་སྦེ་ལས་འགུལ་འཛིན་སྐྱོང་ཚུ་གི་སྐོར་ལས་བཤད་བྱིན་ནུག། ད་རེས་དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་14ཆ་འཇོག་གྲུབ་སྟེ་ལཱ་འབད་བའི་བསྒང་ར་ཡོདཔ་ད་འགོ་དཔོན་ཚུ་གིས་སླབ་མི་ནང་ཁྲོམ་གྱི་ལྟ་བ་དང་འཁྲིལ་ཏེ་ངན་ལྷད་མེདཔ་སྦེ་བཟོ་ནི་གི་དོན་ལུ་དེ་བཟུམ་མའི་གི་སྦྱོང་བརྡར་འདི་གནམ་མེད་ས་མེད་ཁག་ཆེ་ཟེར་ཨིན་མས། དགེ་ལེགས་ཕུག་ལས་པ་སངས་དང་ཀརྨ་དབང་འདུས་སྙན་ཞུ་འདི་འཕྲིན་ལས་རྡོ་རྗེ་གིས་ཕུལཝ་ཨིན། ཨེ་ཤི་ཡ་ལུང་ཕྱོགས་ནང་ལུ་གནམ་གཤིས་འགྱུར་བ་དང་ཚོང་ལམ་གྱི་དཀའ་ངལ་ཚུ་ཐོན་དོ་ཡོདཔ་ལས་འབྲུག་རྒྱལ་ཁབ་ཀྱི་སོ་ནམ་ལས་སྡེ་འདི་སྒྲིང་སྒྲིང་བཟོ་ནི་གི་ལཱ་ཚུ་འབད་དོ་ཡོདཔ་ཨིན་མས། འབྲུག་གི་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ཐེངས་གཉིས་པ་འདི་ཤུལ་མའི་གི་ཟླཝ་ནང་འགོ་འདྲེན་འཐབ་ནི་སྦེ་འདུག། གནད་དོན་འདི་སོ་ནམ་དང་སྒོ་ནོར་བློན་པོ་གིས་བྷྲུ་ནེ་ལུ་སྦེ་འགོ་འདྲེན་འཐབ་མི་ཨེ་ཤི་ཡ་དང་པེ་སི་ཕིག་ལུང་ཕྱོགས་ཀྱི་བཟའ་སྤྱོད་དང་སོ་ནམ་འདུ་ཚོགས་ཀྱི་ཞལ་འཛོམས་ཚོགས་ས་ལུ་གསུངས་ནུག། འཛམ་གླིང་ནང་ཆར་ཆུ་དུས་སུ་མ་འབབ་ནི་དང་སེརཝ་རྐྱབ་མི་དེ་ལས་གནམ་གཤིས་གནས་སྟངས་དང་འབྲེལ་བའི་སྟབས་མ་བདེཝ་ཚུ་ཐོན་དོ་ཡོདཔ་ད་དམིགས་བསལ་གྱིས་ཨེ་ཤི་ཡ་ལུ་ཐོན་དོ་ཡོདཔ་སྦེ་ཨིན་མས། ཏེ་ཉིནམ་དག་པ་ཅིག་གི་ཧེ་མ་ར་འབྲུག་ལུ་སེརཝ་དང་རླུང་འཚུབ་དེ་ལས་ཆརཔ་ཤུགས་སྦེ་རྐྱབ་མི་ལུ་བརྟེན་རྩི་རང་དང་མོང་སྒར་ལུ་ལོ་ཐོག་དང་རྒྱུ་དངོས་གུ་གནོད་པ་སྦོམ་སྦེ་ར་བཀལ་ཡོད་པའི་སྙན་ཞུ་འབད་ནུག། དེ་འབདཝ་ལས་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ཚུ་ལས་བརྟེན་སོ་ནམ་ལས་སྡེ་ནང་མ་རྩ་བཙུགས་མི་ཐོན་ཏེ་གནོད་པ་ཚུ་མར་ཕབ་འབད་ཚུགས་པའི་ཐབས་ལམ་སྟོན་ཚུགསཔ་ཨིན་མས། ཏེ་ཨེ་ཤི་ཡ་དང་པེ་སི་ཕིག་ལུང་ཕྱོགས་ཀྱི་བཟའ་སྤྱོད་དང་སོ་ནམ་འདུ་ཚོགས་ཀྱི་ཞལ་འཛོམས་ཚོགས་ས་ལུ་སོ་ནམ་དང་སྒོ་ནོར་བློན་པོ་གིས་རྒྱལ་སྤྱིའི་མཉམ་འབྲེལ་པ་ཚུ་ལུ་འབྲུག་གི་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ནང་གྲལ་ཞུགས་གནང་དགོ་པའི་གསུངས་ནུག། འབྲུག་ལུ་ལས་རིམ་འདི་འགོ་དང་པ་ར་གཞེས་ཧིང་སྤྱི་ཟླ་ལྔ་པའི་ནང་འགོ་འདྲེན་འཐབ་ཡོདཔ་ད་དེ་ཁར་ནང་འཁོད་དང་ཕྱི་རྒྱལ་ལས་གྲལ་ཁར་གཏོགས་མི་130ལྷགཔ་ཅིག་ཐོན་ནུག། དེ་གི་གྲངས་སུ་རྒྱལ་སྤྱིའི་ལས་སྡེ་བཞི་གིས་ཡང་སོ་ནམ་ལས་སྡེ་དང་མཉམ་འབྲེལ་འབད་ནི་གི་དོན་ལུ་གྲལ་ཁར་གཏོགས་ཡོདཔ་ཨིན་མས། Inspired by FAO's flagship Hand in Hand initiative, Bhutan will host Bhutan. འབྲུག་རྒྱལ་ཁབ་ནང་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་ཐེངས་གཉིས་པ་འདི་འགོ་འདྲེན་འཐབ་ནི་ཨིན། ལས་རིམ་འདི་ལས་བརྟེན་སོ་ནམ་ལས་སྡེ་ནང་མ་རྩ་གཞི་བཙུགས་འབད་ནི་དང་མཉམ་འབྲེལ་ཡར་དྲག་གཏང་ནི་དེ་ལས་སོ་ནམ་ཚོང་འབྲེལ་ལེགས་ཤོམ་བཟོ་ནི་གི་གོ་སྐབས་ཡོད། དེ་འབདཝ་ལས་ལས་རིམ་ནང་གྲལ་ཁར་གཏོགས་གནང་ཟེར་ཞུ་ནི་ཨིན། Partners to join us because investing in agriculture is investing in dignity, stability, and future of our nations. ད་རུང་བློན་པོ་གིས་གསུངས་མི་ནང་འབྲུག་རྒྱལ་ཁབ་ཀྱིས་ནགས་རླུང་ཉུང་སུ་སྦེ་བཏོན་མི་རྒྱལ་ཁབ་ཅིག་ཨིན་རུང་གནམ་གཤིས་འགྱུར་བའི་གནོད་པ་ཚུ་ཐོན་ཏེ་ར་ཡོད་ཟེར་ཨིན་མས། དེ་འབདཝ་ལས་མཉམ་འབྲེལ་སྒྲིང་སྒྲི་དགོཔ་དང་གནམ་གཤིས་འགྱུར་བའི་དང་ལེན་ཚུ་ག་དེ་མགྱོགས་མགྱོགས་འབད་དགོཔ་ཁག་ཆེ་ཟེར་གསུངས་ཡི། No one country can do alone. Climate change. གནམ་གཤིས་འགྱུར་བའི་དཀའ་ངལ་འདི་ག་ཏེ་ལུ་ཡང་ཐོན་ནི་ཨིནམ་ལས་རྒྱལ་ཁབ་ཚུ་གི་བར་ན་མཉམ་འབྲེལ་འབད་དགོཔ་འདི་ཁག་ཆེ། ཏེ་བཟའ་འཐུང་ཉེན་སྲུང་དང་ཡུན་བརྟན་གྱི་དོན་ལུ་གནམ་གཤིས་འགྱུར་བའི་དང་ལེན་འབད་དགོཔ་དང་འཕྲུལ་རིག་དང་གསར་གཏོད་ཀྱི་ཐབས་ལམ་ཚུ་བཏོན་དགོཔ་ཁག་ཆེ་བས། Can we secure the future of our farmers and food systems that sustains us all? ཏེ་འབྲུག་གི་སོ་ནམ་ཚོང་འབྲེལ་དང་མ་རྩ་གཞི་བཙུགས་ཀྱི་ལས་རིམ་འདི་ལས་བརྟེན་བཟའ་འཐུང་ཉེན་སྲུང་ཡར་དྲག་བཏང་ཚུགས་པའི་རེ་བ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་དེ་བི་ཀ་པྲ་དཱན་གྱི་སྙན་ཞུ་འདི་ཕུརཔ་རྡོ་རྗེ་གིས་ཕུལཝ་ཨིན། རྒྱལ་ཁབ་ནང་ལུ་ལམ་འགྲུལ་ཉེན་སྲུང་ཡར་དྲག་བཏང་ནི་དང་སྣུམ་འཁོར་ཐུག་རྐྱེན་མར་ཕབ་འབད་ནི་གི་དོན་ལུ་ཁྲིམས་སྲུང་འགག་སྡེ་གིས་སྣུམ་འཁོར་ལམ་ཁ་ལུ་འཕྲུལ་རིག་ལྟ་རྟོག་ལམ་ལུགས་འདི་འགོ་བཙུགས་ནི་སྦེ་ཡོདཔ་ཨིན་མས། དེ་ཡང་མགྱོགས་པ་ར་སྣུམ་འཁོར་གྱི་ཤུགས་ཚད་ལྟ་རྟོག་འབད་ཚུགས་པའི་གི་པར་ཆས་བཙུགས་ནི་དང་སྣུམ་འཁོར་བརྡ་སྟོན་འགོ་དཔོན་གྱི་སྒྲིག་གོ་གུ་ལུ་ལྟ་བཏུབ་པའི་གི་པར་ཆས་ཚུ་ལེན་ནི་ཨིནམ་ལས་ཏེ་སྣུམ་འཁོར་འཛིན་སྐྱོང་ལུ་ཡང་ཕན་ཐོགས་ནི་ཨིན་མས། གནད་དོན་དེ་ཡང་རྒྱལ་གཞུང་འབྲུག་གི་འགག་སྡེ་གི་ལོ་ལྔ་འཆར་གཞི་13པའི་གི་བར་མཚམས་བསྐྱར་ཞིབ་ཀྱི་སྐབས་ལུ་ཐོན་ཡོདཔ་ཨིན། དུས་ཅི་སྤྱི་ཟླ་བདུན་པའི་ནང་ལས་སྣུམ་འཁོར་གྱི་ཤུགས་ཚད་ལྟ་རྟོག་འབད་དེ་པར་བཏབ་བཞག་ཚུགས་པའི་པར་ཆས་བཙུགས་ནི་ཨིནམ་སྦེ་ཡོདཔ་ལས་ལམ་ལུགས་ལུ་མ་གནས་མི་དེ་ཡོདཔ་ཚུ་འགོ་དཔོན་ཚུ་གིས་ལོགས་སུ་སྦེ་བཀག་བཞག་དགོཔ་མི་ཐོན་ནི་ཨིན་མས། ཨིན་རུང་ལམ་བདའ་སྟེ་ཁྲིམས་སྲུང་སྣུམ་འཁོར་བརྡ་སྟོན་འགོ་དཔོན་ཚུ་ད་རེས་ག་ཨིནམ་སྦེ་ར་སྡོད་ནི་ཨིནམ་སྦེ་བཤད་ཅི། ཏེ་པར་ཆས་དེ་གིས་སྣུམ་འཁོར་ཤུགས་ཚད་ལས་བརྒལ་འགྱོ་མི་ཚུ་རང་བཞིན་གྱིས་ར་པར་བཏབ་བཞག་ནི་ཨིནམ་ལས་སྣུམ་འཁོར་གྱི་འགྱོ་ཐངས་བདག་འཛིན་ནི་ནང་ཕན་ཐོགས་ནི་ཨིན་མས། ད་རེས་ཡོད་པའི་སྣུམ་འཁོར་ཤུགས་ཚད་བརྟག་དཔྱད་འབད་ནིའི་འཕྲུལ་ཆས་དེ་གིས་ཚར་གཅིག་ནང་སྣུམ་འཁོར་གཅིག་ལས་བརྒལ་པར་བཏབ་མི་ཚུགས་པའི་ཁར་ཕྱི་རུ་འབད་བ་ཅིན་སྣུམ་འཁོར་གྱི་ཐོ་བཀོད་ཨང་བྱང་དེ་ཡང་ཧིང་སངས་ས་སྦེ་མཐོང་མི་ཚུགསཔ་ཨིན་མས། ཨིན་རུང་འཕྲུལ་ཆས་གསརཔ་དེ་གིས་ཕྱི་རུ་ཡང་སྣུམ་འཁོར་གྱི་པར་ཧིང་སངས་ས་སྦེ་བཏབ་ཚུགས་ཟེར་བཤད་ཅི། ཁྲིམས་སྲུང་དང་འཁྲིལཝ་ད་འཕྲུལ་ཆས་དེ་ལས་བརྟེན་ཐུག་རྐྱེན་མང་སུ་འགྱོ་སའི་ས་གོ་ཚུ་ངོས་འཛིན་འབད་ཚུགས་ནི་དང་དུས་ཡུན་ནམ་སྣུམ་འཁོར་ལེ་ཤ་འོང་དོ་ག་ཧ་གོ་ཚུགསཔ་ལས་དང་ལེན་གྱི་འཆར་གཞི་སྒྲིག་ནི་ལུ་ཕན་ཐོགས་ཟེར་ཨིན་མས། དེ་འབདཝ་ལས་ལམ་ལུགས་བསྟར་སྤྱོད་འབད་ནི་ལུ་ཕན་ཐོགསཔ་མ་ཚད་ལམ་འགྲུལ་ཉེན་སྲུང་ཡང་ཡར་དྲག་བཏང་ཚུགས་ཟེར་བཤད་ཅི། ཏེ་ཁྲིམས་སྲུང་གི་པར་ཆས་དེ་ཚུ་གཞེས་ཧིང་ལས་ལག་ལེན་གྱི་བརྟག་དཔྱད་འབད་ནི་འགོ་བཙུགས་ནུག། ད་ང་བཅས་ཀྱི་ད་ལྟོ་སི་མཱརཊ་ཀེམ་ར་གསརཔ་མི་འདི་ཚུ་ང་བཅས་ཀྱི་ད་ཨ་ནི་ག་རི་ཐུག་རྐྱེན་མངམ་འགྱོ་ས་ལུ་དཔེར་ན་ལའིཀ་ཧའི་སི་ཊེ་ཊི་ཇིཀ་ཨེ་རི་ཡ་ལུ་དཔེར་ན་ཐིམ་ཕུག་སྤ་རོ་བསམ་རྩེ་དགེ་ལེགས་ཕུག་བསམ་གྲུབ་ལྗོངས་མཁར་ཨ་ནི་ཨི་ནི་ཤལ་ལི་གི་ཕེསི་ནང་ལུ་ང་བཅས་ཨ་ནཱ་བཟུམ་ནང་ལུ་བཀྲམ་བཏང་ནི་གི་འཆར་གཞི་ཡོད། དེ་དང་གཅིག་ཁར་ཁྲིམས་སྲུང་སྣུམ་འཁོར་བརྡ་སྟོན་འགོ་དཔོན་ཚུ་གིས་སྒྲིག་གོ་གུ་ལུ་ལྟ་བཏུབ་པའི་པར་ཆས་ཚུ་ཡང་བཙུགས་ནི་ཨིན་མས། པར་ཆས་ཚུ་ལས་བརྟེན་འགོ་དཔོན་ཚུ་གིས་དེ་ཡོདཔ་ཚུ་དང་འབྲེལ་བ་འཐབ་པའི་སྐབས་གློག་བརྙན་དང་བློ་སླབ་མི་ག་ར་སྒྲ་བཟུང་འབད་དེ་བཞག་ཚུགས་ནི་ཨིན་མས། དེ་གིས་སྦེ་པར་ཆས་ཚུ་ལས་བརྟེན་དྭངས་གསལ་ཡར་དྲག་བཏང་ནི་དང་སྟབས་མ་བདེཝ་མར་ཕབ་འབད་ནི་དེ་བཟུམ་སྦེ་གལ་སྲིད་ཞིབ་དཔྱད་འབད་དགོཔ་རེ་ཐོན་པ་ཅིན་གྲུབ་རྗེས་སྦེ་ལག་ལེན་འཐབ་བཏུབ་ནི་ཨིན་མས། གཙོ་བོ་ར་བོ་ཊན་ཀེམ་ར་གི་ཁེ་ཕན་འདི་ག་ཅི་སྨོ་ཟེར་ད་ང་བཅས་ཀྱི་པབ་ལིཀ་ཨེ་ལི་གེ་ཤཱན་ཡོད་པ་གཅིག་གཅིག་གིས་ཏེ་ཁོ་གིས་སླབ་ཅི་ལོ་ཁོ་གིས་ཁ་སླབ་ཐངས་མིན་འདུག་ལོ་ཊེ་ཕིག་པུ་ལིསི་གིས་ཁ་སླབ་ཐངས་མིན་འདུག་ལོ་ཨ་པུ་ལིསི་གིས་ཁ་སླབ་ཐངས་མིན་འདུག་ཟེར་ཏེ་བདེན་བདེན་དོ་འོང་ག་མ་ཤེས། དེ་འབདཝ་ད་ང་བཅས་ཁུངས་སྐྱེལ་མི་ཚུགས་པ། ཨ་ནི་འབད་ནི་དེ་གིས་ཏེ་བོ་ཊན་ཀེམ་ར་གི་དང་པ་ར་རྒྱུ་མཚན་དང་པ་འདི་ར་ཨ་ནི་ང་བཅས་ཨེ་ལི་གེ་ཤཱན་འདི་གཅིག་གཅིག་ལུ་ཏེ་ཨི་དོན་ལས་ཏེ་གཉིས་པ་ར་ཏེ་ཨ་ནི་བོ་ཊན་ཀེམ་ར་གི་ཏེ་རུ་པབ་ལིཀ་ཀམ་པི་ལེན་ཅིག་འབདཝ་ད་ཏེ་ཧེ་མའི་བོ་ཊན་ཀེམ་ར་ད་ལྟོ་ང་བཅས་ག་ལག་ལེན་འཐབ་ས་ཧའི་ཝེ་དང་ལག་ལེན་འཐབ་དོ། དེ་ག་ཅི་སྨོ་ཟེར་ང་བཅས་ཨེག་སི་ཌེནཊ་རེ་རྐྱབ་འབད་བ་ཅིན་ཙམ་ཅིག་བའི་ཡོ་ལེ་ཤཱན་ཙམ་ཅིག་ལག་ལེན་འཐབ་དོ། གཞན་ནང་ལུ་ང་བཅས་རུ་ཊིན་པེ་ཊོ་ལིང་འགྱོ་སྦེ་ལག་ལེན་འཐབ་ནི་མེད་ལགས། ཁྲིམས་སྲུང་གི་ཀེམ་ནང་པར་ཆས་ལག་ལེན་འཐབ་པའི་སྐབས་སྒེར་གྱི་རང་དབང་ཚུ་ཉེན་སྲུང་འབད་བཞག་ཚུགས་ནི་གི་དོན་ལུ་ལམ་ལུགས་ཚུ་དམ་དམ་སྦེ་ར་བསྟར་སྤྱོད་འབད་འོང་ཟེར་བཤད་ཅི། ད་རུང་ཁྲིམས་སྲུང་གིས་ཆང་བརྟག་དཔྱད་འབད་ནིའི་འཕྲུལ་ཆས་ཐེབས་ལེན་དོ་ཡོདཔ་ཨིན་མས། ད་རེས་རྒྱལ་ཁབ་ནང་ཆང་གི་བརྟག་དཔྱད་འབད་ནིའི་འཕྲུལ་ཆས་22ལས་བརྒལ་མེདཔ་ད་རྫོང་ཁག་ལ་ལུ་ཅིག་གིས་ཁྲིམས་སྲུང་སྣུམ་འཁོར་བརྡ་སྟོན་ལུ་འཕྲུལ་ཆས་གཅིག་ར་མེད་པར་ཡོད་ཟེར་བཤད་ཅི། ཏེ་ཤུགས་ཚད་ལྟ་རྟོག་འབད་ནིའི་པར་ཆས་བརྒྱད་དང་ཆང་བརྟག་དཔྱད་འབད་ནི་གི་འཕྲུལ་ཆས་ལྔ་དེ་ལས་གཟུགས་ཁར་བཏབ་ནིའི་པར་ཆས་ལྔ་མཁོ་སྒྲུབ་འབད་ནི་གི་དོན་ལུ་རྒྱལ་གཞུང་འབྲུག་གི་འགག་སྡེ་གིས་ཟད་འགྲོ་དངུལ་ཀྲམ་ས་ཡ་བདུན་དང་འབུམ་གཅིག་དེ་ཅིག་བཏང་ནི་ཨིན་མས། ལགས་གོ་རིམ་དང་པའི་ནང་ཅ་ཆས་འདི་ཚུ་གཙོ་རིམ་ཅན་གྱི་རྫོང་ཁག་ཐིམ་ཕུག་སྤ་རོ་བསམ་རྩེ་དེ་ལས་དགེ་ལེགས་ཕུག་དང་བསམ་གྲུབ་ལྗོངས་མཁར་རྫོང་ཁག་ཚུ་ནང་བཙུགས་ནི་སྦེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། རང་གི་རྒྱུད་ལུ་རིག་རྩལ་དང་ཡོན་ཏན་མ་འདྲཝ་ཚུ་ཡོད་པ་ཅིན་རོགས་ལུ་དེ་ཅིག་ར་རེ་མ་དགོ་པར་དཀའ་ངལ་ཚུ་འཇམ་ཏོང་ཏོ་སྦེ་སེལ་ཚུགསཔ་ཨིན། དུས་རྒྱུན་གྱི་སྟབས་མ་བདེཝ་ཚུ་ཐོན་མི་ཚུ་སེལ་ནི་གི་དོན་ལུ་གཞུང་གྲྭ་ཚང་གིས་ལཱ་ཚུ་འབདཝ་དང་འབྲེལ་དགེ་སློང་ཚུ་ལུ་ཆུ་དུང་བཙུགས་ནི་དང་ཅོ་ཁ་རྐྱབ་ནི་གི་སྦྱོང་བརྡར་བྱིན་ཡོདཔ་ཨིན་མས། སྤུ་ན་ཁ་དང་དབང་འདུས་དེ་ལས་མགར་ས་ལས་ཨ་ནེམ་གཉིས་དང་དགེ་སློང་30ལྷགཔ་ཅིག་གིས་སྤུ་ན་ཁ་ལུ་སྦེ་ཆུ་དུང་བཙུགས་ནི་དང་ཉམས་བཅོས་འབད་ཐངས་ཀྱི་སྦྱོང་བརྡར་ཅིག་ནང་གྲལ་ཁར་གཏོགས་ནུག། ཏེ་ཁོང་མང་ཤོས་ཅིག་གིས་ར་དེ་བཟུམ་མའི་སྦྱོང་བརྡར་ནང་ད་རེས་འགོ་དང་པ་གྲལ་ཁར་གཏོགསཔ་ཨིན་མས། སྦྱོང་བརྡར་འདི་ནང་ཁོང་ཆ་ཁྱབ་ལུ་དཀའ་ལས་བཅོ་ཁ་རྐྱབ་ནི་དང་ཆུ་འཛག་འགྱོ་མི་ཚུ་བསུབ་ཐངས་དེ་ལས་ཆུ་དུང་འཐུབ་ཐངས་དང་གཅིག་ཁར་ཆབ་གསང་དང་ལགཔ་འཁྱུ་སའི་མཐུན་རྐྱེན་ཚུ་འཛིན་སྐྱོང་འཐབ་ཐངས་ཚུ་སྟོན་བྱིན་ནུག། འགོ་དཔོན་ཚུ་གིས་སླབ་མི་ནང་ཆུ་དུང་བཅོ་ཁ་རྐྱབ་མི་མ་ལང་པའི་དཀའ་ངལ་འདི་ཧེ་མ་ལས་ར་ཡོད་ཟེར་ཨིན་མས། དེ་འབདཝ་ལས་དྲག་ས་ཚུ་ནང་ཆུ་དང་འབྲེལ་བའི་དཀའ་ངལ་ཆུང་ཀུ་ཅིག་ཐོན་ཏེ་ར་འབད་རུང་རྒེད་འོག་དང་རྫོང་ཁག་བདག་སྐྱོང་ལུ་བརྟེན་དགོ་དོ་ཡོདཔ་ལས་དུས་ཚོད་འགོར་བའི་ཁར་ཟད་འགྲོ་ཡང་ཐེབས་འགྱོ་དོ་ཡོདཔ་སྦེ་བཤད་ཅི། ཨིན་རུང་སྦྱོང་བརྡར་འདི་ལས་བརྟེན་ད་ལས་ཕར་ཆུ་དུང་གི་དཀའ་ངལ་ཚུ་ཁོང་ར་གིས་ར་སེལ་ཚུགས་པའི་རེ་བ་ཡོད་ཟེར་ཨིན་མས། ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་བཟུམ་ཅིག་འབད་དེ་འབད་ཟེར་ཞུ་རུང་ཏེ་ད་རྫོང་ཁག་དང་ནཱ་ལས་འོང་མི་གི་ཏེ་ཆུ་བསུབ་འདི་ཚུ་དང་གཅིག་ཁར་ལུ་ང་བཅས་ར་གིས་མཉམ་འབྲེལ་འབད་དེ་ར་ཡོད་ཟེར་ཞུ་ནི་སྦེ་ཨིན་ལགས། ད་ད་རེས་ཀྱི་སྦྱོང་བརྡར་འདི་ཏེ་ད་མཇུག་བསྡུ་སྦེ་ད་ང་བཅས་ར་ས་གོ་ནང་ལྷོད་ཞིནམ་ལས་འགོ་བཙུགས་ཞིནམ་ལས་ཚུར་ད་ང་བཅས་ར་རྫོང་ཁག་དང་རྒེད་འོག་ལ་སོགས་པ་ལས་ཏེ་ད་རྒྱབ་སྐྱོར་འཚོལ་མ་དགོ་པར་ད་རང་གིས་ར་ཏེ་ད་དུང་བཟང་སྟེ་རང་དང་མཉམ་གཅིག་ཆ་རོགས་འདི་ཚུ་འཁྱིད་འགྱོ་སྦེ་ཏེ་ད་རང་གིས་ར་ཏེ་འདི་གི་དཀའ་ངལ་འདི་ཚུ་སེལ་ཚུགས་ཟེར་བའི་གི་ཏེ་ད་བློ་སྟོབས་ཅིག་ད་རེས་སྦྱོང་བརྡར་ཉིནམ་གསུམ་འདི་ནང་ལས་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཧེ་མ་འབད་བ་ཅིན་ཏེ་ཨ་ནི་ག་ཅི་ལོ་ང་བཅས་པའིཔ་འདི་ཚུ་ཨ་ནི་མ་བཏུབ་ཨ་ནི་འབད་དེ་ལས་ང་བཅས་ཀྱིས་ཨ་ནི་བཟོ་མ་ཤེས་ཏེ་གིས་འདི་ཚུ་པུ་ར་འཕྲོ་བརླག་བཏང་། ད་རུང་གསརཔ་ཉོ། ད་རུང་ཨ་ནི་སྦེ་ར་འབད་བ་ལགས། ད་ལྟོ་ཚུན་ཚོད་འདི་ད་ད་ལས་ཕར་འབད་བ་ཅིན་ཨ་ནི་འཕྲོ་བརླག་འགྱོ་མ་དགོ་པས། དེ་ལས་ང་བཅས་ཀྱིས་ཨ་ནི་མེ་འདི་ལག་ལེན་འཐབ། དེ་ལས་ཨ་ནི་དྲོད་འདི་ག་དེ་སྦེ་ཨིན་ན་ཨ་ནི་ག་ར་ལག་ལེན་འཐབ། དེ་ལས་པའིཔ་འདི་ཚུ་ག་དེ་སྦེ་ཇོའིན་འབད་ནི་ཨིན་ན་ཨ་ནི་མ་བཏུབ་བཏུབ་སྦེ་ནཱ་ལས་ཨ་ནི་སྦྱོང་བརྡར་གནང་དེས་ཟེར་ཞུ་ནི་སྦེ་ཨིན། ཨ་ནི་གིས་སྦེ་ད་ཡར་ལས་ད་ནཱ་ལས་ཕར་ང་རང་སོ་གི་དགོན་པའི་སྡེ་ནང་ལུ་ཨ་ནི་ག་ཅི་ལོ་ཆུ་བསྡམ་ནི་དང་ཏེ་ཆུ་ཐིབས་ནི་གི་ཏེ་ཆུ་ཕར་ཚུར་བཀྲམ་སྤེལ་བཏང་འདི་ཚུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན། སྦྱོང་བརྡར་ནང་གྲལ་ཁར་གཏོགས་མི་ག་ར་ལུ་ཆུ་དུང་ཉམས་བཅོས་ཀྱི་ཅ་ཆས་ཆ་ཚང་ཅིག་ཐོབ་ནུག། སྦྱོང་བརྡར་འདི་འཛམ་གླིང་སྤྱི་ཚོགས་ཨ་ལོ་མ་དངུལ་གྱིས་རྒྱབ་སྐྱོར་འབད་དེ་འགོ་འདྲེན་འཐབ་ནུག། ང་བཅས་ར་གྲྭ་ཚང་ཆོས་སྡེ་འདི་ཚུ་ག་ར་ཏེ་ཆགས་ས་འདི་ག་ར་མཐའ་ཟུར་ནང་ཕར་ཨིན་པས་ལགས། ཏེ་ཨ་ནི་སྦེ་འབདཝ་ད་ལུ་ཏེ་ཆུ་ལས་བརྟེན་པའི་གི་དཀའ་ངལ་རེ་བྱུང་། ཆུ་དུང་མེདཔ་རེ་འགྱོ་འབདཝ་ད་ལུ་ཏེ་ཉམས་བཅོས་འབད་ནི་གི་དོན་ལུ་ཏེ་རྫོང་ཁག་ནང་ལས་ད་ཆུ་དུང་བཅོ་མི་འདི་ཚུ་འབོ་ནི་གི་དོན་ལུ་དུས་ཡུན་གནམ་མེད་ས་མེད་འགོརཝ་མས་ལགས། ཏེ་ཨ་ནི་གི་དོན་ལུ་ཏེ་ག་ནི་བཟུམ་མའི་གི་དཀའ་ངལ་བྱུང་སྡོདཔ་ད་ལུ་ཏེ་དཀའ་ངལ་འདི་སེལ་ཐབས་ཀྱི་དོན་ལུ་ཏེ་ད་རེས་ཉིན་གྲངས་གསུམ་གྱི་རིང་ལུ་ཏེ་ཁོང་ཆ་ཁྱབ་ལུ་ང་བཅས་ར་ཆུ་ཉམས་བཅོས་འདི་ཚུ་ག་དེ་སྦེ་འབད་ནི་ཨིན་ན། ཆུ་དུང་ད་ཨིང་སྐད་ནང་ལུ་འབད་བ་ཅིན་ལིཀ་ཟེར་སླབ་མས་སྨོ་ལགས། ཆུ་འཛག་སྟེ་ཡོདཔ་འདྲཝ་ཅིག་འབད་བ་ཅིན་འདི་ཚུ་ག་དེ་སྦེ་སེལ་མི་འདི་ད་བཅོ་ཐབས་འབད་ནི་ཨིན་ན། ཏེ་འདི་ཚུ་གི་ཁ་ཐུག་ལུ་ད་རེས་སྦྱོང་བརྡར་ཅིག་དེ་སྦེ་བྱིན་ཏེ་ཡོད་ཟེར་ཞུ་ནི་སྦེ་ཨིན་ལགས། ཏེ་གཞུང་གྲྭ་ཚང་གིས་དེ་བཟུམ་མའི་སྦྱོང་བརྡར་ཚུ་མོང་སྒར་དང་ལྷུན་རྩེ་གི་ཆོས་སྡེ་ཚུ་ནང་ཡང་འགོ་འདྲེན་འཐབ་ནི་གི་འཆར་གཞི་ཡོད་ཟེར་ཨིན་མས། སྤུ་ན་ཁ་ལས་སྤྱན་སྔ་རྡོ་རྗེ་གི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ལུ་ཞི་གཡོགཔ་གི་འཕྲོད་བསྟེན་ཉིནམ་འདི་ད་རེས་རྫོང་ཁག་ག་ར་གི་ནང་ལུ་བང་རྒྱུག་འགྲན་བསྡུར་ཅིག་འགོ་འདྲེན་འཐབ་སྟེ་སྦེ་བརྩི་སྲུང་འབད་ནུག། ཐིམ་ཕུག་གི་འགྲན་བསྡུར་ནང་འབད་བ་ཅིན་ད་རེས་རི་ལེ་གི་འགྲན་བསྡུར་ཅིག་འགོ་དང་པ་འགོ་འདྲེན་འཐབ་གནང་ནུག། ཏེ་འདི་ནང་ལུ་འགོ་དཔོན་560ལྷགཔ་ཅིག་གིས་གྲལ་ཁར་གཏོགས་ཡོདཔ་ད་ལུ་བློན་ཆེན་ཚེ་རིང་སྟོབས་རྒྱས་ཀྱིས་ཡང་དོ་འགྲན་གནང་ཡོདཔ་ཨིན་མས། རི་ལེ་གི་འགྲན་བསྡུར་འདི་ལྕང་གླིང་མའི་ཐང་ལས་འགོ་བཙུགས་ཡོདཔ་ད་འདི་ནང་ཕོ་སྐྱེས་དང་ཨམ་སྲུ་སླ་བསྲེ་སྟེ་ཡོད་མི་སྡེ་ཚན་112ཀྱིས་དོ་འགྲན་འབད་ནུག། དེ་སྒང་བང་རྒྱུག་གི་ལམ་ཀི་ལོ་མི་ཊར་42ལྷགཔ་ཅིག་འབད་མི་འདི་སྡེ་ཚན་རེ་ལས་མི་རེ་གིས་དུས་ཡུན་ཐུང་ཀུ་རེ་སྦེ་རྒྱུག་དགོཔ་ཨིན་མས། གྲལ་ཁར་གཏོགས་མི་ཚུ་གིས་སླབ་མི་ནང་ད་རེས་ཀྱི་འགྲན་བསྡུར་འདི་སྡེ་ཚན་གྱི་དབྱེ་ཁག་ནང་སྦེ་འགོ་འདྲེན་འཐབ་མི་འདི་གིས་མི་ལེ་ཤ་སྦེ་གྲལ་ཁར་གཏོགས་བཅུག་ནི་དང་སྡེ་ཚན་ནང་ལཱ་འབད་ནི་ཁག་ཆེ་བའི་སྐོར་ལས་གསལ་སྟོན་འབདཝ་མས་ཟེར་བཤད་ཅི། འགྲན་བསྡུར་འདི་རྒྱལ་གཞུང་ཞི་གཡོག་ལྷན་ཚོགས་ཀྱིས་དུས་ཡུན་ཆུ་ཚོད་3དང་སྐར་མ་53ནང་མཇུག་བསྡུ་སྟེ་རྒྱལ་ནུག། ད་རེས་ཀྱི་བཟུམ་ཅིག་འབད་བ་ཅིན་ཏེ་ང་བཅས་ག་ར་ཏེ་མི་ལྔ་གི་སྡེ་ཚན་གཅིག་བཟོ་སྦེ་ཏེ་ང་བཅས་ཀྱིས་རི་ལེ་མ་ར་ཐོན་ཟེར་སླབ་མས་ལགས། སོ་ཨ་ནི་སྦེ་འབདཝ་ད་ལུ་ཏེ་ད་ལྟོ་གི་ནང་ལུ་ཏེ་ང་བཅས་ནཱ་ཨང་དང་པ་གཉིས་པ་གསུམ་པ་ཐོབ་མི་འདི་ཚུ་ཏེ་མི་གཅིག་གིས་ཏེ་རྒྱུག་སྦེ་ཏེ་འབྲས་བུ་ཐོན་ཐོནམ་ཨིན་ན་ཟེར་བ་ཅིན་འདི་རྩ་དང་པོ་ལས་མེན་ཟེར་ཞུ་ནི་ལགས། དེ་ག་ཅི་སྦེ་ཟེར་བ་ཅིན་ཏེ་ང་བཅས་ད་ཅི་ཞུ་དོ་བཟུམ་སྦེ་ཏེ་སྡེ་ཚན་ལྔ་ནང་ལུ་སྡེ་ཚན་གཅིག་ནང་ལུ་མི་ལྔ་ཡོད་པས་ལགས། ད་ཨ་ནི་མི་ལྔ་ག་ར་ཏེ་གཅིག་རུབ་ཀྱི་ཐོག་ལས་སྦེ་ཏེ་གཅིག་ཁར་ཏེ་རྒྱུག་ནི་འདི་གིས་ཏེ་འབྲས་བུ་འདི་བཟུམ་ཐོན་ཡི་ཟེར་ཞུ་ནི་ཨིན་ལགས། དེ་ལས་རྒྱལ་ཡོངས་རྩིས་དཔྱད་བཀོད་འཛིན་སྡེ་ཚན་གྱིས་དུས་ཡུན་ཆུ་ཚོད་3དང་སྐར་མ་56ནང་མཇུག་བསྡུ་སྟེ་ཨང་གཉིས་པ་ཐོན་ནུག། མི་དབང་མངའ་བདག་རིན་པོ་ཆེ་གིས་ཞི་གཡོགཔ་འདི་ཚུ་འདི་རྒྱལ་ཁབ་ཀྱི་སྲོག་ཤིང་ཟེར་ལོག་ཅི་ལོག་ཅི་ར་གསུངམ་མས་པ་ལགས། ཏེ་རྒྱལ་ཁབ་ཀྱི་སྲོག་ཤིང་འོང་ནི་དེ་ལས་ཏེ་ཞི་གཡོགཔ་འདི་ཚུ་གཟུགས་ཁམས་དང་སེམས་ཁམས་གཉིས་ཆ་ར་བདེ་ཏོག་ཏོ་སྦེ་བཞག་དགོཔ་འདི་གནམ་མེད་ས་མེད་ཁག་ཆེ་བས་ལགས། ཏེ་རྒྱལ་ཡོངས་ཞི་གཡོག་ལྷན་ཚོགས་ཀྱིས་ཨ་ནི་བཟུམ་ལས་རིམ་ཅིག་འགོ་འདྲེན་འཐབ་སྟེ་འབདཝ་ད་ལུ་ཞི་གཡོགཔ་འདི་ཚུ་གཟུགས་ཁམས་དང་སེམས་ཁམས་འདི་ལེགས་ཤོམ་སྦེ་བདག་འཛིན་འབད་ཚུགས་ནི་གི་གནམ་མེད་ས་མེད་ཕན་ཐོགས་པས་ཟེར་ལགས། དེ་ལས་འཇིགས་མེད་རྡོ་རྗེ་དབང་ཕྱུག་རྒྱལ་ཡོངས་གཙོ་བསྟེན་སྨན་ཁང་སྡེ་ཚན་གྱིས་དུས་ཡུན་ཆུ་ཚོད་3་དང་སྐར་མ་58ནང་མཇུག་བསྡུ་སྟེ་ཨང་གསུམ་པ་ཐོན་ནུག། བང་རྒྱུག་དང་འདི་ཚུ་འབད་ནི་གི་དོན་ལུ་ང་བཅས་གཟུགས་ཁམས་འདི་བདེ་ཏོག་ཏོ་བཞགཔ་མ་ཚད་འདི་ཐོག་ལས་ང་བཅས་སེམས་ཁམས་ལུ་ཡང་བདེ་ཏོག་ཏོ་དེ་ཨ་ནི་སྦེ་འབདཝ་ད་ར་ང་བཅས་ཞི་གཡོགཔ་འདི་ཚུ་ལུ་ང་བཅས་གཉིས་ཆ་ར་གཟུགས་ཁམས་དང་སེམས་ཁམས་གཉིས་ཆ་ར་བདེ་ཏོག་ཏོ་སྦེ་བཞག་ནི་འདི་ལུ་གནམ་མེད་ས་མེད་ཕན་ཐོགས་ཅིག་སྦོམ་ཅིག་འོང་ནི་མས་ཟེར་ཞུ་ནི་སྦེ་ཨིན་ལགས། བང་རྒྱུག་གི་དབྱེ་ཁག་རེ་ལས་རྒྱལ་ཁ་ཐོབ་མི་ཚུ་ལུ་ལག་ཁྱེར་དང་རྟགས་མ་ཚུ་བྱིན་ཡོདཔ་ད་གྲལ་ཁར་གཏོགས་མི་ག་ར་ལུ་ལག་ཁྱེར་བྱིན་ཡོདཔ་ཨིན་མས། ཏེ་ལས་རིམ་འདི་དང་འབྲེལ་ཁ་རྗེ་གི་ལས་རིམ་དང་གསོ་རིག་བྱིན་ནི་དེ་ལས་ཞབས་ཁྲ་གི་ལས་རིམ་ཚུ་ཡང་འགོ་འདྲེན་འཐབ་ནུག། ཀརྨ་དབང་འདུས་ཀྱི་གནས་ཚུལ་འདི་ཀུན་བཟང་ཡེ་ཤེས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་གཙོ་དོན་དུ་གསར་ལོག་ཞུ་གེ་ལགས། དགེ་ལེགས་ཕུག་དྲན་ཤེས་ཁྲོམ་ཁར་ཆོས་ཕྱོགས་ཀྱི་ལས་འགུལ་ལེ་ཤ་འགོ་འདྲེན་འཐབ་མི་དང་བསྟུན་ལས་འགུལ་མདོ་ཆེན་དང་དངུལ་རྩིས་འགོ་དཔོན་ཚུ་ལུ་དངུལ་འབྲེལ་འཛིན་སྐྱོང་དང་འབྲེལ་བའི་གི་རིག་རྩལ་ཚུ་བྱིན་དོ་ཡོདཔ་ཨིན་མས། རྒྱལ་ཁབ་ནང་ལམ་འགྲུལ་ཉེན་སྲུང་ཡར་དྲག་གཏང་ནི་གི་དོན་ལུ་ཁྲིམས་སྲུང་སྣུམ་འཁོར་བརྡ་སྟོན་ཡིག་ཚང་གིས་སྤྱི་ཟླ་7པའི་གི་ནང་ལས་སྣུམ་འཁོར་གྱི་ཤུགས་ཚད་ལྟ་རྟོག་འབད་ཚུགས་པའི་གི་པར་ཆས་ཚུ་བཙུགས་ནི་སྦེ་ཡོདཔ་ཨིན་མས། འཕྲོ་མཐུད་དེ་གི་སྦེ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ནངས་པ་ལས་ཉིནམ་གསུམ་གྱི་རིང་རྒྱལ་ཁབ་ནང་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ཅིན་རན་ཏོག་ཏོ་ཅིག་རྐྱབ་ནི་བཟུམ་ཅིག་འདུག་ཟེར་ཨིན་མས། ཏེ་དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ཚུ་ནང་ལུ་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་ཡོདཔ་ཨིན་མས། དེ་ལས་ས་གནས་ལ་ལུ་ཅིག་ནང་ལུ་གློག་བཀྱེ་ནི་དང་རླུང་འཚུབ་འཕུ་ནི་བཟུམ་ཅིག་ཡོདཔ་སྦེ་སྔོན་བརྡ་འབད་དེ་སྦེ་འདུག། ནངས་པ་དང་གནངས་ཚེ་ཉིནམ་གཉིས་ཀྱི་གཟའ་སྐར་བཟང་ངན་གྱི་སྐོར་ལས་ཞུ་གེ། དང་པ་ར་ནངས་པ་རང་ཟླ་3པའི་གི་ཚེས་15གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་གི་ཆུ་ཚོད་9དང་སྐར་མ་27ཚུན་བཟང་པའི་གི་ཁར་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་མཆོད་ཕོག་ནི་བརྟེན་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་དབང་བསྐུར་འབད་ནི་དང་ལྷ་སྲུང་གསོལ་ནི། དེ་བཟུམ་སྦེ་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་གོང་མའི་ཞབས་སར་བཅར་ནི་ལས་འབད་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་། དེ་ལས་ཕྱི་རུ་གི་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་མས། གནངས་ཚེ་རང་ཟླ་3པའི་གི་ཚེས་11གཟའ་མིག་དམར་ལུ་གཟའ་སྐར་འཕྲོད་སྦྱོར་བཟང་རུང་ཞག་དུས་ངན་པ་དང་ཡུལ་ཕྱོགས་ལ་ཐོག་ཕོགཔ་ལས་ལོ་ལྟར་དུས་ཀྱི་གསོལ་མཆོད་ཕུལ་ནི་ཚུ་རྐྱངམ་ཅིག་མ་གཏོགས་གཞན་ལྷ་སྲུང་གསོལ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་ཚོང་ལཱ་གསརཔ་འགོ་བཙུགས་ནི་དང་སོན་ཤིང་གི་མོ་རྩིས་བལྟ་ནི་ཁྱིམ་ཐོག་བཀབ་ནི་དང་མགྱོནམ་སྐྱེལ་ལེན་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་། དེ་ལས་ཕྱི་རུ་གི་ཆུ་ཚོད་5དང་སྐར་མ་13ལས་དུས་དབྱངས་གཉིས་ཆ་ར་ལས་བྱང་ཤར་ཁ་ཐུག་ལུ་ཕོགཔ་ཨིན་མས། ཐིམ་ཕུག་འབྲུག་གི་རྒྱང་བསྒྲགས་འཕྲུལ་ཁང་ནང་ལས་གནས་ཚུལ་དེམ་ཅིག་སྦེ་ཞུ་ཚརཝ་ཨིན། འཕྲོ་མཐུད་དེ་གི་སྦེ་ལྷན་ཁག་དང་ལས་ཁུངས་ལས་སྡེ་ཁག་སོ་སོ་ལས་ཡོད་པའི་མི་མང་གི་ཁྱབ་བསྒྲགས་དང་གསལ་བསྒྲགས་འདི་ཚུ་གཟིགས་གནང་། ཏེ་གཞན་རྒྱང་མཐོང་གི་ཏེ་ལས་རིམ་འདི་ཚུ་འཕྲོ་མཐུད་དེ་སྦེ་ཕུལ་འོང་ཟེར་ཞུ་ནི། ལས་རིམ་གཟིགས་མི་དང་ཏེ་གསན་མི་ཡོངས་ལུ་བཀའ་དྲིན་ཆེ་ཟེར་ཞུ་ནི་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་བཟོ་སྐྲུན་དང་འཛིན་སྐྱོང་གི་རིན་བསྡུར་ཁག་དག་པ་ཅིག་ཡོད་མི་ནང་ལུ་བཅའ་མར་གཏོགས་གནང་ཟེར་ཨིན་མས། རིན་བསྡུར་ཡིག་ཆ་ཚུ་ཡོངས་འབྲེལ་ཐོག་ལས་སྤྱི་ཟླ་5པའི་སྤྱི་ཚེས་8ཉིནམ་ཆུ་ཚོད་12ཀྱི་ནང་འཁོད་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2དང་སྐར་མ་30ལུ་ཁ་ཕྱེ་ནི་ཟེར་ཨིན་མས། ཁ་གསལ་གྱི་དོན་ལུ་ཡོངས་འབྲེལ་འཆར་སྒོ་www.tender.bt ནང་ལུ་གཟིགས་ནི་དང་ཡང་ཅིན་ཡིག་ཚང་གི་དུས་ཚོད་ཁར་343434དང་ཐད་ཀར་ཨང་1818ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། ཁྱེད་ཚུ་ངེའི་རྟིང་བདའ་མི་འདི་ང་གིས་ཤེས། ང་ཧེན་སམ་མཐོང་མི་དགོ་ཤིག། ཨ་ནཱ་ཏེ། Follow me, guys. ཨ་ནཱ་ས་ཏྲ་ཕིལ་ཡ། Menzang Jarim. Menzang Jarim is the sole distributor of genuine Cetaphil products in Bhutan. སེ་ཊ་ཕིལ་འདི་ང་བཅས་ར་གདོང་ཁར་དབུར་ནི་དང་གཟུགས་གུ་དབུར་ནི་གི་སྨན་གྱི་གྲས་ལས་འཛམ་གླིང་ནང་ལུ་དྲག་ཤོས་ཅིག་ཨིནམ་ལས་ནཱ་བུ་སེ་ཊ་ཕིལ་གྱི་སྨན་བཞེས་ནི་དང་འདོད་ཡོད་པ་ཅིན་སྨན་ཛང་འཇའ་རིསམོ་ནང་ལུ་བྱོན་གནང་། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སའི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་རྩིས་མི་ཡོངས་ཀྱིས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་4པའི་སྤྱི་ཚེས་30་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsuong.bt/news ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། ངན་ལྷད་བཀག་སྡོམ་ལྷན་ཚོགས་ཀྱིས་འབྲེལ་ཡོད་ཡོངས་ལུ་གསལ་བསྒྲགས་འབད་མི་ནང་སྤྱི་ལོ་2025ལོའི་རྒྱུ་དངོས་གསལ་སྟོན་འདི་སྤྱི་ཟླ་4པའི་སྤྱི་ཚེས་30གི་ནང་འཁོད་གསལ་སྟོན་འབད་དགོ་ཟེར་ཨིན་མས། གལ་ཏེ་ཅིག་སྦེ་སྤྱི་ཟླ་5པའི་ནང་གསལ་སྟོན་འབད་བ་ཅིན་དེ་ཚེ་ཁར་གསལ་སྟོན་མ་འབད་བའི་གྲངས་སུ་ཚུད་ནི་དང་སྤྱི་ཟླ་6པའི་སྤྱི་ཚེས་1ལས་འབད་བ་ཅིན་གསལ་སྟོན་མ་འབད་བའི་གྲངས་སུ་ཚུད་འོང་ཟེར་ཨིན་མས། མི་ངོམ་སྟོང་ཕྲག་26ལྷགཔ་ཅིག་ཐོ་བཀོད་གྲུབ་ཡོད་པའི་རྒྱུ་དངོས་གསལ་སྟོན་འབད་དགོ་མི་ལས་ད་ལྟོ་ཚུན་མི་ངོམ་སྟོང་ཕྲག་16,653ཙམ་ཅིག་གིས་རང་སོའི་རྒྱུ་དངོས་གསལ་སྟོན་འབད་ཡོདཔ་ད་གཞན་མི་ངོམ་སྟོང་ཕྲག་9,348དེ་ཅིག་གིས་གསལ་སྟོན་མ་འབད་བར་ཡོདཔ་ཨིན་མས། དེ་འབདཝ་ལས་འབྲེལ་ཡོད་ཡོངས་ཀྱིས་རང་སོའི་རྒྱུ་དངོས་ཚུ་དུས་ཚོད་ཁར་མ་འཛོལ་བར་གསལ་སྟོན་འབད་དགོ་པའི་དྲན་སྐུལ་འབདཝ་ཨིནམ་ད་གལ་ཏེ་ཅིག་སྦེ་ཁྱོད་རའི་རྒྱུ་དངོས་གསལ་སྟོན་གྱི་ཁ་གསལ་ཚུ་བཅོ་ཁ་རྐྱབ་དགོ་པའི་ལོག་ལྷོད་དེ་ཡོད་པ་ཅིན་ཉིན་གྲངས་15གི་ནང་འཁོད་དང་ཡང་ཅིན་གོང་འཁོད་ཚེས་གྲངས་ཀྱི་ནང་འཁོད་བཅོ་ཁ་རྐྱབ་སྟེ་བཏང་དགོ་ཟེར་ཨིན་མས། གལ་ཏེ་ཅིག་སྦེ་གོང་འཁོད་ཚེས་གྲངས་ཀྱི་ནང་འཁོད་རང་སོའི་རྒྱུ་དངོས་ཚུ་གསལ་སྟོན་མ་འབད་བ་ཅིན་ཉེས་ཆད་ཚུ་ཁྲིམས་ལུགས་དང་འཁྲིལ་བཀལ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་ཀླད་ཀོར་2337423དང་ཡང་ཅིན་གློག་འཕྲིན་ཁ་བྱང་admd@acc.org.bt གི་ནང་ལུ་འབྲེལ་བ་འཐབ་གནང་ཟེར་ཨིན་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། ཀྲོང་གསར་ཆོས་འཁོར་རབ་བརྟན་རྩེའི་རྫོང་གཞིས་འདི་སྤྱི་ལོ་1552ལུ་དཔལ་ལྡན་ལྷ་མོའི་ལུང་བསྟན་དང་འཁྲིལ་ཏེ་ཡོངས་འཛིན་ངག་གི་དབང་ཕྱུག་གིས་གདན་ས་ཕྱག་བཏབ་གནང་མི་འདི་ཁར་ལུ་སྤྱི་ལོ་1652ལུ་དཔལ་ལྡན་འབྲུག་པ་རིན་པོ་ཆེ་ཞབས་དྲུང་ངག་དབང་རྣམ་རྒྱལ་གྱི་ཐུགས་ཀྱི་དགོངས་བཞེད་ལྟར་དུ་ཆོས་རྒྱལ་མི་འགྱུར་བརྟན་པ་གི་ཐབས་ཤེས་དང་རྟེན་འབྲེལ་ལུ་རྫོང་གཞིས་འདི་གི་ཆགས་ཐངས་འདི་ཡང་དུང་དཀར་གཡས་འཁྱིལ་བཟུམ་སྦེ་ཕྱི་རྒྱལ་སྲིད་ཕོ་བྲང་གི་རྣམ་པ་དང་ནང་ཆོས་སྲིད་གཙུག་ལག་ཁང་གི་རྣམ་པ་སྦེ་བཞེངས་ཏེ་ཡོདཔ་ཨིན། དེ་ལས་ཚུར་བླམ་དང་སྤྱི་བླ་དཔོན་སློབ་དང་རྒྱལ་བརྒྱུད་རིམ་བྱོན་ཚུ་གིས་རྫོང་གཞིས་འདི་འཕྲོ་མཐུད་དེ་ར་རྒྱ་སྐྱེད་གནངམ་ལས་བརྟེན་ཏེ་རྒྱལ་ཁབ་ཀྱི་རྫོང་གཞིས་ཚུ་གི་གྲས་ལས་སྐུ་གསུང་ཐུགས་རྟེན་གྱི་བཞུགས་གནས་གཙུག་ལག་ཁང་ལས་ཕྱེ་རུང་གྱངས་ཁ་མང་ཤོས་ཅིག་དང་ཕྱིའི་བཟོ་བཀོད་ལས་འབད་རུང་སྦོམ་ཤོས་དང་རིང་ཤོས་ཅིག་སྦེ་ཡོདཔ་ཨིན། ང་བཅས་རའི་རྒྱལ་ཁབ་ནང་ལུ་དབང་ཕྱུག་རྒྱལ་བརྒྱུད་ཀྱི་རིང་ལུགས་དབུ་བརྙེས་ཞིནམ་ལས་ཚུར་ཆོས་རྒྱལ་རིམ་བྱོན་ཚུ་གིས་ཕྱག་འགན་དང་པ་དེ་རྫོང་གཞིས་འདི་གི་དཔོན་སློབ་སྦེ་མངའ་གསོལ་ཞུ་དོ་ཡོདཔ་ལས་ འབྲུག་གི་རྒྱལ་རབས་ནང་ལུ་ཁྱད་དུ་འཕགས་པའི་གི་རྫོང་གཞིས་ཅིག་སྦེ་ཡིད་ཆེས་བསྐྱེདཔ་ཨིན། ཤར་ཕྱོགས་འཁོར་ལོ་རྩིབས་བརྒྱད་ཀྱི་ལྟེ་བ་རྒྱལ་བརྒྱུད་ཀྱི་རིང་ལུགས་དར་སའི་རྫོང་གཞིས་འདི་ད་རེས་བསྟན་རྩ་དགེ་འདུན་གྱི་སྡེ་ཆོས་རྩེ་རབ་སྡེ་གི་གནམ་དགུན་གྱི་བཞུགས་གནས་དང་མང་སྡེ་ཚོ་བཞི་པའི་མི་སེར་ཚུ་གི་མི་སྡེ་དཔལ་འབྱོར་གོང་འཕེལ་གྱི་འཛིན་སྐྱོང་འཐབ་ས་རྫོང་ཁག་བདག་སྐྱོང་གི་ཡིག་ཚང་སྦེ་སྤྱོད་དོ་ཡོདཔ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་ཕུལ་ནི་འགོ་བཙུགསཔ་དང་གཅིག་ཁར་ལས་རིམ་ཕུལ་མི་རྣམ་རྒྱལ་སྒྲོལམ་ང་དང་སྤ་རོ་དབང་གསལ་སྤེལ་ཁང་ནང་ལས་ཟློས་གར་བསྒྱུར་མི་སློབ་དཔོན་ཚེ་རིང་དབངམོ་གིས་སྐུ་གཟུགས་བཟང་པོ། བདུན་ཕྲག་གི་གནས་ཚུལ་གཙོ་དོན། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་ཁོ་ཐང་ཁ་ལུ་ཡོད་པའི་རྒྱལ་སྲུང་སྦྱོང་བརྡར་ལྟེ་བའི་ནང་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུང་ཚུ་ལུ་མཇལ་འཕྲད་གནང་ནུག། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་ལུ་ཡོད་པའི་རྣམ་གྲོལ་གླིང་དགོན་འཛིན་གྲྭ་ཚང་ནང་སྦེ་ཟླ་ངོ་གཅིག་གི་རིང་དཀྱིལ་ཆོག་རྡོ་རྗེ་ཕྲེང་བའི་བསྐང་བ་གནང་མི་འདི་གྲོལ་ཡོདཔ་ཨིན་མས། སོ་ནམ་དང་སྒོ་ནོར་ལྷན་ཁག་གིས་སྤྱི་ལོ་2009ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་50ལྷན་ཐབས་འབད་ནི་གི་དམིགས་གཏད་བསྐྱེད་མི་འདི་ད་རེས་བརྒྱ་ཆ་75དེ་ཅིག་གྲུབ་སྟེ་ཡོདཔ་ཨིན་མས། མི་དབང་མངའ་བདག་རིན་པོ་ཆེ་གིས་དབང་འདུས་ཕོ་བྲང་རྫོང་ཁག་ཁོ་ཐང་ཁ་ལུ་ཡོད་པའི་རྒྱལ་སྲུང་སྦྱོང་བརྡར་ལྟེ་བའི་ནང་སྦྱོང་བརྡར་འབད་བའི་བསྒང་ཡོད་མི་རྒྱལ་སྲུང་ཚུ་ལུ་མཇལ་འཕྲད་གནང་ནུག། སྤྱི་ལོ་2006ལོའི་རྒྱལ་སྲུང་ཤོག་ཐེངས་དང་པ་འདི་ཧེ་མའི་ཟླཝ་གི་སྤྱི་ཚེས་2ལས་འགོ་བཙུགས་མི་དང་བསྟུན་ཤུལ་མའི་ཟླཝ་གི་སྤྱི་ཚེས་30གི་ཚེ་མཇུག་བསྡུ་ནི་གི་ལས་རིམ་འདུག། ད་རེས་ཀྱི་ཤོག་ཐེངས་ནང་ཕྱིའི་རྒྱལ་ཁབ་ཚུ་ནང་ལས་ལོག་རྒྱལ་ཁབ་ནང་ལྷོད་མི་43བརྩིས་ཏེ་ཕོ་སྐྱེས་614དང་ཨམ་སྲུ་989གིས་རྒྱལ་སྲུང་སྦྱོང་བརྡར་ལྟེ་བ་བཞི་ནང་སྦྱོང་བརྡར་ཚུ་འབད་དོ་ཡོདཔ་ཨིན་མས། ཏེ་ཁོང་ཆ་ཁྱབ་ཀྱིས་ཟླཝ་གསུམ་གྱི་ལས་རིམ་ནང་རྒྱལ་ཡོངས་ཤེས་རིག་གི་སྦྱོང་ཚན་དང་གཅིག་ཁར་རྒྱལ་གཞུང་དམག་སྡེ་ཚུ་གིས་འགོ་འདྲེན་འཐབ་མི་དམག་གི་གཞི་རྟེན་སྦྱོང་བརྡར་ཚུ་ཡང་འབད་དོ་ཡོདཔ་ཨིན་མས། དེ་ཡང་ཁོང་ཆ་ཁྱབ་ལུ་གཟུགས་སྟོབས་དང་ལུས་སྦྱོང་དེ་ལས་དམག་སྡེའི་དམིགས་བསལ་གྱི་སྦྱོང་བརྡར་དང་མཚོན་ཆ་ལག་ལེན་འཐབ་ཐངས་ཚུ་སྟོན་བྱིན་དོ་ཡོདཔ་ཨིན་མས། ཏེ་རྒྱལ་སྲུང་གི་སྦྱོང་བརྡར་འདི་ཡང་འབྲུག་པའི་ན་གཞོན་ཚུ་སྒྲིག་ཁྲིམས་དང་འགོ་ཁྲིད་དེ་ལས་གཅིག་མཐུན་དང་གཅིག་སྒྲིལ་གྱི་བརྩི་མཐོང་དང་འགན་འཁྲི་དེ་བཟུམ་སྦེ་ཐ་དམ་ཚིག་ཚུ་ཡོདཔ་བཟོ་ཐབས་ལུ་ཨིན་མས། དེ་དང་གཅིག་ཁར་རྒྱལ་སྲུང་ལས་རིམ་གྱིས་སྤྱི་ལོ་2004དང་2025གི་ཤོག་ཐེངས་ཚུ་བརྩིས་ཏེ་ད་ལྟོ་ཚུན་ཚོད་ན་གཞོན་8323ལུ་སྦྱོང་བརྡར་ཚུ་བྱིན་ཚར་ཏེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་བསྟན་འཛིན་གྱིས་སྙན་ཞུ་འབདཝ་ཨིན། སྐྱབས་རྗེ་རིན་པོ་ཆེ་གིས་ལྷུན་རྩེ་ཨའུ་མཚོ་སློབ་གྲྭ་ནང་སྦེ་ཟླ་ངོ་གཅིག་གི་རིང་དཀྱིལ་ཆོག་རྡོ་རྗེ་ཕྲེང་བའི་བཀའ་དབང་གནང་མི་འདི་གྲོལ་ཡོདཔ་ཨིན་མས། ཏེ་བཀའ་དབང་ཞུ་ས་ལུ་དད་ཅན་གྱི་མི་སེར་སྟོང་ཕྲག་ལས་བཅད་དེ་འཛོམས་ཡོདཔ་ཨིན་མས། ད་རུང་སྐྱབས་རྗེ་མཆོག་གིས་ཆོས་རྒྱལ་སྲོང་བཙན་སྒམ་པོའི་གསུང་འབུམ་དང་ཕྱག་ཆེན་རྒྱ་གཞུང་གི་ལྗགས་ལུང་ཡང་གནང་ནུག། བཀའ་དབང་གནང་ཚར་བའི་ཤུལ་ལུ་སྐྱབས་རྗེ་རིན་པོ་ཆེ་གིས་ཉིནམ་གསུམ་གྱི་རིང་ལྷུན་རྩེ་གི་སྨོན་ལམ་ཆེན་མོ་ནང་ཡང་དབུ་བཞུགས་གནང་ཡོདཔ་ཨིན་མས། འབྲུག་གི་དངུལ་ཁང་ནང་ནང་འཁོད་འཕྲུལ་རིག་འཛིན་སྐྱོང་དང་ལྟ་རྟོག་ལེགས་ཤོམ་མ་འབདཝ་དང་འབྲེལ་བའི་སྟབས་མ་བདེཝ་སྦོམ་སྦེ་ར་ཐོན་ཡོདཔ་ལས་རྒྱལ་གཞུང་དངུལ་ལས་དབང་འཛིན་གྱིས་ཉེས་བྱ་དངུལ་ཀྲམ་ས་ཡ་228ལྷགཔ་ཅིག་བཀལ་ནུག། དེ་དང་གཅིག་ཁར་དངུལ་ཁང་དེ་ལུ་འགན་འཁྲི་འབག་དགོཔ་དང་ལེགས་བཅོས་ཀྱི་ཐབས་ལམ་ཚུ་བཏོན་དགོ་པའི་བཀོད་རྒྱ་བཏང་ནུག། འབྲུག་གི་དངུལ་ཁང་ལུ་ཉེས་བྱ་ཕོག་མི་དེ་ཡང་དངུལ་གཏོང་ལེན་དང་འབྲེལ་བའི་འཛིན་སྐྱོང་གི་ལཱ་ལེགས་ཤོམ་སྦེ་འབད་མ་ཚུགས་མི་དང་དོགས་པ་ཅན་གྱི་གནད་དོན་རེ་མཐོང་མི་ཚུ་དུས་ཚོད་ཁར་སྙན་ཞུ་མ་འབད་མི་ལུ་བརྟེན་ཨིན་མས། རྒྱལ་གཞུང་དངུལ་ལས་དབང་འཛིན་དང་འཁྲིལཝ་ད་འབྲུག་གི་དངུལ་ཁང་ནང་འཕྲུལ་རིག་གི་སྟབས་མ་བདེཝ་ཐོན་ཏེ་འབད་རུང་སྙན་ཞུ་མ་འབད་བས་ཟེར་ཨིནམ་ད་སྣང་བ་མེད་པར་མི་ངོམ་དག་པ་ཅིག་གི་རྩིས་ཁྲ་ནང་ལས་ཏི་རུ་བཏོག་འབག་ནུག་ཟེར་བཤད་ཅི། ཏེ་འབྲུག་གི་དངུལ་ཁང་ལུ་ཉེས་བྱ་བཀལ་བ་གིས་མ་ཚད་ཏི་རུ་ལོག་མ་ཐོབ་པར་ཡོད་མི་ཚུ་གི་དོན་ལུ་དངུལ་ཀྲམ་ས་ཡ་149སོ་སོ་སྦེ་བཏོན་བཞག་དགོ་པའི་བཀོད་རྒྱ་བཏང་ནུག། དེ་དང་གཅིག་ཁར་དངུལ་ཁང་གིས་བགོ་བཤའ་རྐྱབ་མི་ཚུ་ལུ་སྤྱི་ལོ་2025གི་བགོ་བཤའི་ཁེབ་ས་ཚུ་སྤྲོད་མ་ཆོགཔ་སྦེ་བཟོ་ཡོདཔ་ཨིན་མས། ཉེས་བྱ་བཀལ་དགོ་པའི་རྒྱུ་མཚན་འདི་ཡང་དང་ཞག་ཁམས་ཅིག་ཁར་མི་ངོམ་གཅིག་གིས་རྩིས་ཁྲ་ནང་ཟེར་བ་སྦེ་ཏི་རུ་བཙུགས་མི་དང་རྩིས་ཁྲ་འདི་ནང་ཏི་རུ་མེད་དེ་འབད་རུང་རོགས་ལུ་ཏི་རུ་བཏང་བཏུབ་སྦེ་འགྱོ་བའི་འཕྲུལ་རིག་གི་དཀའ་ངལ་འདི་ཐོན་པའི་ཤུལ་ལུ་ཨིན་མས། ཏེ་གནད་དོན་འདི་ནང་ཡོངས་བསྡོམས་ལུ་དངུལ་ཀྲམ་ཐེར་འབུམ་ཕྱེད་དང་གཉིས་དེ་ཅིག་འབྲེལ་གཏོགས་འགྱོ་ཡོདཔ་ཨིན་མས། དངུལ་ཁང་དང་འཁྲིལཝ་ད་སྟབས་མ་བདེཝ་འདི་འཕྲུལ་རིག་གི་དཀའ་ངལ་ལས་བརྟེན་བྱུང་ཡོདཔ་སྦེ་བཤད་ཅི། ཨིན་རུང་རྒྱལ་གཞུང་དངུལ་ལས་དབང་འཛིན་གྱིས་གནས་ཚུལ་གསར་བཏོན་བཏང་མི་དང་འཁྲིལཝ་ད་སྟབས་མ་བདེཝ་འདི་འཕྲུལ་རིག་གི་དཀའ་ངལ་ལུ་རྐྱངམ་ཅིག་ཁག་བཀལ་བ་གིས་མི་བཏུབ་ཟེར་ཨིན་མས། དེ་ཡང་ནང་འཁོད་ཀྱི་འཛིན་སྐྱོང་དང་ལྟ་རྟོག་དང་འབྲེལ་བའི་དཀའ་ངལ་ཡོད་པའི་གསལ་སྟོན་འབདཝ་མས་ཟེར་ཨིན་མས། ད་རུང་དངུལ་ཁང་ལྟེ་བ་གིས་འབྲུག་གི་དངུལ་ཁང་ལུ་སྟབས་མ་བདེཝ་ཐོན་མི་འདི་ནང་འབྲེལ་བ་ཡོད་མི་མི་ངོམ་ཚུ་ངོས་འཛིན་འབད་ཞིནམ་ལས་ཁྲིམས་བཀལ་དགོཔ་ཚུ་བཀལ་ནི་དང་ལག་ལེན་འཐབ་མ་བཏུབ་སྦེ་བཟོ་ཡོད་མི་རྩིས་ཁྲ་ཚུ་ལོག་ལག་ལེན་འཐབ་བཏུབ་སྦེ་བཟོ་ནི་དེ་ལས་གནོད་པ་བྱུང་ཡོད་མི་རྩིས་ཁྲ་ཚུ་བསྐྱར་ཞིབ་འབད་དགོཔ་དང་རྒུད་འཐུས་སྤྲོད་ནི་ཡོད་མི་ཚུ་བྱིན་དགོ་པའི་བཀོད་རྒྱ་བཏང་ནུག། ད་རུང་དངུལ་ཁང་གིས་གཞུང་སྐྱོང་གི་ཐད་ཁར་དང་འཕྲུལ་རིག་དང་འཛིན་སྐྱོང་གཞི་བཀོད་ཚུ་གི་ཐད་ཁར་རང་དབང་གི་ལྟ་ཞིབ་ཅིག་ཡང་འབད་དགོཔ་ཨིན་མས། དེ་མ་ཚད་དམིགས་བསལ་གྱི་འཕྲུལ་རིག་ལམ་ལུགས་དེ་ཚུ་ནང་བསྒྱུར་བཅོས་ཚུ་ག་ནི་ཡང་འབད་མི་ཆོག་ནི་ཨིན་མས། ཏེ་རྒྱལ་གཞུང་དངུལ་ལས་དབང་འཛིན་གྱིས་འབྲུག་མི་སེར་རྒྱུ་ནོར་གཞི་བཟུང་དང་འབྲུག་གི་དངུལ་ཁང་གི་བགོ་བཤའ་རྐྱབ་མི་ཚུ་ལུ་ཡང་དངུལ་ཁང་གི་བཀོད་ཚོགས་དེ་གིས་བཀོད་རྒྱ་དེ་ཚུ་གུ་ལུ་ཕྱག་གནང་གནང་དགོ་པའི་བཀོད་རྒྱ་བཏང་ནུག། དེ་མ་ཚད་འབྲུག་མི་སེར་རྒྱུ་ནོར་གཞི་བཟུང་གིས་ཡང་བཀོད་ཚོགས་དེ་གི་ལྕོགས་གྲུབ་དང་འོས་འབབ་ཀྱི་ཐད་ལུ་ཡང་བརྟག་དཔྱད་ཚུ་དམ་དམ་སྦེ་འབད་དགོ་པའི་ཞུ་བ་འབད་ནུག། ཏེ་ད་ལྟོ་མི་ངོམ་འདི་དོ་དམ་འོག་ལུ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། རྒྱལ་གཞུང་དངུལ་ལས་དབང་འཛིན་གྱིས་འབྲུག་གོང་འཕེལ་དངུལ་ཁང་ལུ་ཚོང་ལཱ་བར་མ་ཚུ་གི་དོན་ལས་དཔལ་འབྱོར་ལྷན་ཐབས་ལས་རིམ་གྱི་སྐྱིན་འགྲུལ་ཚུ་བྱིན་ནི་ནང་འཛོལ་བ་དང་ནོར་འཁྲུལ་ཚུ་བྱུང་ཡོད་མི་ལུ་ཉེས་བྱ་དངུལ་ཀྲམ་ས་ཡ་གཅིག་དང་འབུམ་བདུན་བཀལ་ནུག། ད་རུང་དངུལ་ཁང་ལྟེ་བ་གིས་དངུལ་ཁང་དེ་ལུ་འཛོལ་བ་དང་ནོར་འཁྲུལ་ཚུ་བྱུང་མི་ནང་འབྲེལ་བ་ཡོད་པའི་ལས་བྱེདཔ་ཚུ་ལུ་བདག་སྐྱོང་གི་དང་ལེན་དང་ཡང་ཅིན་སྒྲིག་ཁྲིམས་ཀྱི་དང་ལེན་ཚུ་འབད་དགོ་པའི་བཀོད་རྒྱ་ཡང་བྱིན་ཏེ་འདུག། ཏེ་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞུ་བ་འབད་མི་ལུ་གཞི་བཞག་སྟེ་དབང་འཛིན་དེ་གིས་དཔལ་འབྱོར་ལྷན་ཐབས་ལས་རིམ་གྱི་ལམ་སྟོན་དང་གཞན་མི་ལམ་ལུགས་ཚུ་དང་འཁྲིལ་ཏེ་སྐྱིན་འགྲུལ་གྱི་གནད་དོན་ཚུ་བསྐྱར་ཞིབ་འབད་ནུག། རྒྱལ་གཞུང་དངུལ་ལས་དབང་འཛིན་གྱིས་ནང་འཁོད་རྩིས་ཞིབ་ཀྱི་ངོས་འཛིན་འབད་མི་འཛོལ་བ་དང་ནོར་འཁྲུལ་གཙོ་བོ་དྲུག་ལུ་གཞི་བཞག་སྟེ་འབྲུག་གོང་འཕེལ་དངུལ་ཁང་ལུ་ཉེས་བྱ་ཚུ་བཀལ་ནུག། དེ་ཡང་དངུལ་ཁང་དེ་གིས་གནད་དོན་གསུམ་ནང་ཚོང་ལཱ་འགོ་བཙུགས་ཀྱི་སྐྱེད་ཚུ་རྩིས་མ་རྐྱབ་པར་ཡོདཔ་ལས་ལས་འགུལ་གྱི་འགྲོ་སོང་དེ་དངུལ་ཀྲམ་ས་ཡ་100ལས་ལྷག་སྟེ་ཡོདཔ་ཨིན་མས། དེ་གིས་སྦེ་ལས་འགུལ་གྱི་འགྲོ་སོང་ཚུ་ཚད་གཞི་གི་ནང་འཁོད་བཞག་ནི་གི་དོན་ལས་མ་དངུལ་ཚུ་དངུལ་ཁང་དེ་གིས་དེ་སྒྲིག་འབད་དགོ་ནི་ཨིན་མས། དེ་ལས་སྐྱིན་འགྲུལ་ཁག་གཉིས་ནང་སྐྱིན་འགྲུལ་བཏབ་ནི་གི་དུས་ཚོད་མ་བཟོ་བའི་ཧེ་མ་ལས་ས་ཆ་གླར་སྤྱོད་ཀྱི་གནས་ཡུན་དེ་བཟོ་དོ་ཡོདཔ་སྦེ་མཐོང་ནུག། དེ་བཟུམ་སྦེ་གཞན་མི་གནད་དོན་གཉིས་ནང་སྐྱིན་འགྲུལ་ལེན་མི་ཚུ་གིས་དགོས་མཁོ་དང་འཁྲིལ་ཏེ་ཉོག་མེད་ཡིག་ཆ་ཚུ་སྟོན་མ་ཚུགས་པའི་ཤུལ་མ་སྐྱིན་འགྲུལ་ཚུ་ཆ་མེད་བཏང་སྟེ་འདུག། ཏེ་སྐྱིན་འགྲུལ་ལེན་མི་གཅིག་གིས་སྐྱིན་འགྲུལ་ཆ་མཉམ་ར་ལོག་སྤྲོད་འབད་དེ་ཡོདཔ་ལས་དངུལ་ཁང་དེ་གིས་སྐྱིན་འགྲུལ་དེ་དེ་འཕྲོ་ལས་ར་ཆ་མེད་བཏང་སྟེ་མ་དངུལ་ཚུ་ག་ར་ལོག་ལེན་དགོ་ནི་ཨིན་མས། ད་རུང་བསྐྱར་ཞིབ་འབད་བའི་སྐབས་སྐྱིན་འགྲུལ་ཁག་13ནང་ཡིག་ཆ་ཚུ་དྭངས་གསལ་དང་གསལ་རི་རི་མེདཔ་སྦེ་མཐོང་ནུག། དེ་བཟུམ་སྦེ་ལས་འགུལ་གྱི་ས་ཁོངས་བརྟག་ཞིབ་དེ་ཡང་སྐྱིན་འགྲུལ་བྱིན་ནི་གི་དོན་ལུ་རྐྱངམ་ཅིག་མ་གཏོགས་ཤུལ་ལས་ལྟ་རྟོག་དང་ཞིབ་དཔྱད་ཚུ་འཕྲོ་མཐུད་དེ་མ་འབད་བར་འདུག་ཟེར་ཨིན་མས། ཏེ་འབྲུག་གོང་འཕེལ་དངུལ་ཁང་གིས་འཛོལ་བ་དང་ནོར་འཁྲུལ་བྱུང་མི་ཚུ་ལུ་དང་ལེན་འབད་ཡོད་པའི་སྙན་ཞུ་ཅིག་ཤུལ་མའི་ཟླཝ་གི་སྤྱི་ཚེས་18ཀྱི་ནང་འཁོད་དངུལ་ཁང་ལྟེ་བ་ལུ་ཕུལ་དགོ་ནི་ཨིན་མས། དངུལ་ཁང་ལྟེ་བ་གིས་གནས་ཚུལ་གསར་བཏོན་ཅིག་བཏང་མི་དང་འཁྲིལཝ་ད་དཔལ་འབྱོར་ལྷན་ཐབས་ལས་རིམ་ནང་ཚོང་ལཱ་བར་མའི་སྐྱིན་འགྲུལ་གྱི་ཞུ་ཡིག་བཙུགས་མི་149ཐོན་ས་ལས་ཆ་འཇོག་དེ་37ལས་བརྒལ་མ་འབད་བས་ཟེར་ཨིན་མས། ཏེ་ཆ་འཇོག་འབད་མི་ཚུ་ལུ་སྐྱིན་འགྲུལ་ཡོངས་བསྡོམས་ལུ་དངུལ་ཀྲམ་ཐེར་འབུམ་གཉིས་དེ་ཅིག་བྱིན་ཏེ་འདུག། ཨིན་རུང་དངུལ་ཁང་ལྟེ་བ་གི་བསྐྱར་ཞིབ་ནང་སྐྱིན་འགྲུལ་ཆ་འཇོག་འབད་མི་གི་གནད་དོན་བཞི་མ་ཚུད་པར་ཡོདཔ་ད་དེ་ཡང་གནད་དོན་དེ་ཚུ་ད་རེས་ངན་ལྷད་བཀག་སྡོམ་ལྷན་ཚོགས་ཀྱིས་ཞིབ་དཔྱད་འབད་བའི་བསྒང་ར་ཡོད་མི་ལུ་བརྟེན་ཏེ་ཨིན་མས། ཏེ་སྐྱིན་འགྲུལ་ཆ་འཇོག་མ་འབད་མི་ཚུ་ཡང་ལམ་སྟོན་དང་འཁྲིལ་ཏེ་ཁྱད་ཚད་མ་ཚང་མི་དང་སྐྱིན་འགྲུལ་གྱི་ཉེན་ཐོ་ཚུ་ཡོད་མི་དེ་ལས་ཞུ་ཡིག་ཕྱིར་བཏོན་འབད་མི་དང་ཁྱད་རིག་དང་དཔལ་འབྱོར་གྱི་འོས་འབབ་ཚུ་མེད་ནི་དེ་གིས་ཨིན་མས། དཔལ་འབྱོར་ལྷན་ཐབས་ལས་རིམ་གྱི་ལམ་སྟོན་དང་འཁྲིལ་བ་ཅིན་ཚོང་ལཱ་བར་མའི་ལས་སྡེ་ནང་ཐོན་སྐྱེད་བཟོ་སྐྲུན་དང་འབྲེལ་བའི་ལས་འགུལ་ཚུ་ཚུད་དོ་ཡོདཔ་ད་དེ་གི་དོན་ལུ་འགྲོ་སོང་དངུལ་ཀྲམ་ས་ཡ་10དང་100གི་བར་ན་གཏང་དགོཔ་ཨིན་མས། ཨིན་རུང་དབྱེ་ཁག་འདི་ནང་ཞབས་ཏོག་དང་བཟོ་སྐྲུན་དེ་ལས་གསར་གཏོད་དང་སོ་ནམ་དང་འབྲེལ་བའི་ལས་སྡེ་ཚུ་མི་ཚུད་དོ་ཡོདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསོད་ནམས་གཡུ་སྒྲོན་གྱིས་སྙན་ཞུ་འབདཝ་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་རྒྱལ་ཁབ་ནང་ན་གཞོན་ལག་གཡོག་མེད་པའི་ཚད་གཞི་འདི་བརྒྱ་ཆ་5.8ལུ་མར་ཕབ་འབད་ནི་སྦེ་ཁས་བླངས་འབད་ཡོད་རུང་དམིགས་གཏད་འདི་འགྲུབ་ནི་ནང་ལཱ་ཁག་བཏང་ནི་བཟུམ་ཅིག་ཡོདཔ་ཨིན་མས། དེ་གིས་སྦེ་ལྷན་ཁག་གིས་བར་མཚམས་བསྐྱར་ཞིབ་སྐབས་སྤྱི་ལོ་2029ལས་ན་གཞོན་ལག་གཡོག་མེད་པའི་ཚད་གཞི་འདི་བརྒྱ་ཆ་10ལྷགཔ་ཅིག་ལུ་མར་ཕབ་འབད་དགོ་པའི་གྲོས་འཆར་བཀོད་ནུག། དེ་ཡང་ལྷན་ཁག་གིས་བཀོད་མི་ནང་ད་རེས་ཀྱི་དཔལ་འབྱོར་གནས་སྟངས་དང་ལག་གཡོག་གི་གོ་སྐབས་ལུ་བལྟ་བ་ཅིན་ཚད་གཞི་དང་དམིགས་གཏད་འདི་འགྲུབ་ཚུགས་ནི་གི་འོས་འབབ་འདུག་ཟེར་ཨིན་མས། རྒྱལ་ཡོངས་རྩིས་དཔྱད་བཀོད་འཛིན་དང་འཁྲིལ་བ་ཅིན་དུས་ཅི་སྤྱི་ཟླ་དང་པ་ལས་གསུམ་པ་ཚུན་རྒྱལ་ཁབ་ནང་ན་གཞོན་ལག་གཡོག་མེད་པའི་ཚད་གཞི་འདི་བརྒྱ་ཆ་16.5ལུ་ལྷོད་དེ་ཡོདཔ་ཨིན་མས། ཏེ་རྒྱལ་སྤྱིའི་ལས་མི་ཚོགས་པ་དང་འཁྲིལཝ་ད་ན་གཞོན་ལག་གཡོག་མེད་མི་དེ་ཡང་སྐྱེས་ལོ་15ལས་24ཚུན་འབད་མི་ན་གཞོན་ཚུ་ལཱ་འབད་ནི་གི་དང་འདོད་དང་ལག་གཡོག་འཚོལ་དོ་ཡོད་རུང་ལག་གཡོག་མ་ཐོབ་མི་ལུ་གོཝ་ཨིན་མས། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་བཀོད་མི་ནང་ད་རེས་ཀྱི་གནས་སྟངས་ལུ་བལྟ་བ་ཅིན་ན་གཞོན་ལག་གཡོག་མེད་པའི་ཚད་གཞི་མར་ཕབ་འབད་ནི་འདི་འོས་འབབ་མི་མཐོང་པས་ཟེར་ཨིན་མས། ཏེ་བློན་ཆེན་གྱིས་གསུངས་མི་ནང་དམིགས་གཏད་ཚུ་བསྐྱར་ཞིབ་འབད་དགོ་པ་ཅིན་ལག་གཡོག་མེད་པའི་མཚན་ཉིད་དང་འགྲེལ་བཤད་འདི་ཧིང་སངས་ས་དང་གསལ་རི་རི་སྦེ་བཀོད་དགོཔ་ཁག་ཆེ་ཟེར་ཨིན་མས། དེ་ཡང་བློན་ཆེན་གྱིས་རྒྱལ་ཁབ་ནང་ལག་གཡོག་མེད་པའི་ཚད་གཞི་ལུ་རྐྱངམ་ཅིག་བལྟ་ནི་མེན་པར་ལག་གཡོག་འཚོལ་མི་ན་གཞོན་ཚུ་འབྲེལ་གཏོགས་འབད་ནི་དང་ཁོང་རའི་རེ་འདོད་ཚུ་ཧ་གོ་སྟེ་ལག་གཡོག་གི་གོ་སྐབས་དང་འཁྲིལ་འཁྲིལ་བའི་སྦྱོང་བརྡར་ཚུ་བྱིན་དགོ་ཟེར་གསུངས་ནུག། ད་རུང་བློན་ཆེན་གྱིས་འབད་བ་ཅིན་ལག་གཡོག་གི་གོ་སྐབས་ཚུ་ཡོད་རུང་ལཱ་འབད་ནི་གི་དང་འདོད་མེད་མི་དང་ཡང་ཅིན་ཕྱིའི་རྒྱལ་ཁབ་ཚུ་ནང་འགྱོ་ནི་གི་དང་འདོད་ཡོད་མི་ཚུ་འབད་བ་ཅིན་ལག་གཡོག་མེད་པའི་གྲངས་སུ་མི་ཚུད་ཟེར་ཨིན་མས། ཏེ་ལྷན་ཁག་དང་འཁྲིལཝ་ད་ལག་གཡོག་དང་རིག་རྩལ་གྱི་བར་ན་ཁྱད་པར་ཆགས་མི་དང་ལག་གཡོག་འཚོལ་མི་ཚུ་ལུ་རིག་རྩལ་དང་ཉམས་མྱོང་མེད་མི་དེ་ལས་སྒེར་སྡེ་འདི་ད་རེས་གོང་འཕེལ་མ་འགྱོ་བར་ཡོདཔ་ལས་འདི་ཚུ་དུས་འཕྲོ་ལས་ར་ལེགས་བཅོས་འབད་ཚུགས་པའི་ཐབས་ལམ་ཅིག་མིན་ནུག་ཟེར་ཨིན་མས། དེ་ཡང་ལེགས་བཅོས་ཚུ་འབད་དགོ་པ་ཅིན་ཤེས་རིག་ལམ་ལུགས་དང་བཟོ་གྲྭ་གོང་འཕེལ་དེ་ལས་ལག་གཡོག་གི་གོ་སྐབས་ཚུ་ནང་ཡུན་བརྟན་གྱི་ལེགས་བསྒྱུར་ཚུ་འབད་དགོཔ་འདུག་ཟེར་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་བསོད་ནམས་བསྟན་འཛིན་གྱིས་བསྡུ་ལེན་འབདཝ་ཨིན། བཟོ་གྲྭ་ཚོང་ལས་དང་ལག་གཡོག་ལྷན་ཁག་གིས་རྒྱལ་ཁབ་ནང་ཚོང་ལཱ་ཚུ་འབད་བའི་སྐབས་སྟབས་མ་བདེཝ་ཡོད་པའི་བཅའ་ཡིག་དང་སྒྲིག་གཞི་ཚུ་ངོས་འཛིན་འབད་དེ་བསྐྱར་ཞིབ་འབད་བའི་བསྒང་ར་ཡོདཔ་ཨིན་མས། ཏེ་ད་ལྟོ་ཚུན་ཚོད་བཅའ་ཡིག་དང་སྒྲིག་གཞི་210འདི་བསྐྱར་ཞིབ་འབད་ཚར་ཏེ་ཡོདཔ་མ་ཚད་ད་རུང་སྒྲིག་གཞི་955འདི་བསྐྱར་ཞིབ་འབད་བའི་བསྒང་ར་འདུག། བར་མཚམས་བསྐྱར་ཞིབ་ཀྱི་སྐབས་ལུ་ལྷན་ཁག་གི་འགོ་ཐོག་ལུ་བཅའ་ཡིག་དང་སྒྲིག་གཞི་210བསྐྱར་ཞིབ་འབད་ནུག། དེ་གི་ནང་ལས་ཕྱེད་ཀ་ལྷགཔ་ཅིག་གི་སྟབས་མ་བདེཝ་ཚུ་ན་ཧིང་སེལ་ཡོདཔ་ད་གཞན་མི་ཚུ་འབྲེལ་ཡོད་ལས་སྡེ་ཚུ་དང་འབྲེལ་བ་འཐབ་སྟེ་འཕྲལ་ཁམས་ཅིག་ཁར་བསྐྱར་ཞིབ་འབད་ཚར་ཏེ་འདུག། ཏེ་ལྷན་ཁག་གིས་བསྐྱར་ཞིབ་འབད་མི་ཡོངས་བསྡོམས་ལས་བཅའ་ཡིག་དང་སྒྲིག་གཞི་26ནང་ཁྲིམས་དང་སྲིད་བྱུས་ཀྱི་སྟབས་མ་བདེཝ་ཚུ་ཡོདཔ་སྦེ་མཐོང་ནུག། དེ་གིས་སྦེ་བཀོད་རྒྱ་དང་ཡང་ཅིན་བར་འཛུལ་གྱི་ཐབས་ལམ་ཚུ་སྟོན་ནི་གི་དོན་ལས་ལྷན་རྒྱས་གཞུང་ཚོགས་ལུ་ཕུལ་ནུག། ད་རུང་བསྐྱར་ཞིབ་འབད་མི་སྡེ་ཚན་གྱིས་བཅའ་ཡིག་དང་སྒྲིག་གཞི་ལྔ་འདི་ཕན་པ་མེདཔ་སྦེ་མཐོང་ཡོདཔ་ད་གཉིས་འདི་ཆ་འཇོག་མ་འབདཝ་ཨིན་མས། ཏེ་ཨ་ནི་འདི་རེ་རེ་བཞིན་དུ་ཁོང་གིས་ཨ་ནི་གི་སྟབས་མ་བདེཝ་འདུག་ཟེར་ཨ་ནི་གི་བཅའ་ཁྲིམས་ཀྱི་སྟབས་མ་བདེཝ་ཟེར་ཨ་ནི་ལམ་ལུགས་ཀྱི་སྟབས་བདེ་མ་བདེཝ་འདུག་ཟེར་མི་འདི་ག་ར་ང་བཅས་ལྷན་ཁག་གཞན་དང་གཞན་འབྲེལ་བ་ཡོད་པའི་གི་ལྷན་ཁག་གི་དང་ལས་སྡེ་འདི་ཚུ་ག་ར་ང་བཅས་གཅིག་ནང་འཛོམས་སྦེ་ག་ར་ཨ་ནི་སྒེར་སྡེ་དང་གཅིག་ཁར་གཅིག་ཁར་སྡོད་ཞིན་ན་དེ་ལས་ཕྱི་གསལ་ནང་གསལ་འབད་སྦེ་ཨ་ནི་ཐོན་སྦེ་འབདཝ་ད་ལུ་དེ་ལས་ང་བཅས་འབད་དགོཔ་བཅའ་དགོཔ་ག་ཅི་འདུག་ག་ཅིག་ག་ར་ཐོན་ཡི་ཟེར་ཞུ་ནི། དེ་གིས་སྦེ་གཞུང་གིས་ཚོང་ལཱ་འབད་ནི་ནང་སྟབས་མ་བདེཝ་ཡོད་པའི་བཅའ་ཡིག་དང་སྒྲིག་གཞི་ཚུ་ཡོངས་རྫོགས་སྦེ་བསྐྱར་ཞིབ་འབད་ནི་འགོ་བཙུགས་ནུག། ཏེ་ན་ཧིང་ལྷན་ཁག་སོ་སོ་དང་ལས་སྡེ་དེ་ལས་ས་གནས་གཞུང་དང་མཉམ་འབྲེལ་འབད་དེ་དབྱེ་ཞིབ་འབད་ནི་གི་དོན་ལས་སྲིད་བྱུས་དང་བཅའ་ཁྲིམས་བཅའ་ཡིག་དང་སྒྲིག་གཞི་ལམ་སྟོན་གནས་ཚད་ཅན་གྱི་བྱ་སྒོའི་ལམ་ལུགས་དང་བཀོད་ཁྱབ་བཀོད་རྒྱ་དེ་ལས་ཁྱབ་བསྒྲགས་དང་ནང་འཁོད་ཀྱི་ཐབས་ལམ་ཚུ་བརྩིས་ཏེ་སྒྲིག་གཞི་955ངོས་འཛིན་འབད་ནུག། བློན་ཆེན་གྱིས་གསུངས་མི་ནང་བཅའ་ཡིག་དང་སྒྲིག་གཞི་ཚུ་ལེ་ཤ་སྦེ་ཡོད་པའི་སྒང་ལས་སྟབས་མ་བདེཝ་ཐོན་སྲིད་ནི་ཨིནམ་ལས་ལེགས་ཤོམ་སྦེ་བསྐྱར་ཞིབ་འབད་དགོཔ་ཁག་ཆེ་ཟེར་ཨིན་མས། དེ་ཡང་ག་དེམ་ཅིག་སྦེ་ཁག་ཆེཝ་རེ་ཡོད་པ་ཅིན་ལེགས་ཤོམ་སྦེ་བསྟར་སྤྱོད་འབད་ནི་དང་དགོཔ་མེད་པ་ཅིན་ཆ་མེད་གཏང་དགོཔ་ཁག་ཆེ་ཟེར་གསུངས་ནུག། ད་རེས་བཅའ་ཡིག་དང་སྒྲིག་གཞི་ཚུ་འབྲུག་ཚོང་དང་བཟོ་གྲྭ་ཚོགས་སྡེ་བརྒྱུད་དེ་སྒེར་སྡེ་དང་གཅིག་ཁར་གྲོས་བསྟུན་ཚུ་འབད་དེ་བསྐྱར་ཞིབ་འབད་བའི་སྒང་ར་འདུག། དེ་སྒང་འབྲེལ་ཡོད་ལྷན་ཁག་དང་ལས་སྡེ་ཚུ་གིས་བཅའ་ཡིག་དང་སྒྲིག་གཞི་ཚུ་དགོ་པའི་སྐོར་ལས་བདེན་ཁུངས་བཀལ་མ་ཚུགས་པ་ཅིན་བསྐྱར་ཞིབ་སྡེ་ཚན་གྱིས་ཆ་མེད་གཏང་དགོ་པའི་གྲོས་འཆར་བཀོད་ནི་ཨིན་མས། ཏེ་བསྐྱར་ཞིབ་ཀྱི་ལཱ་ཚུ་ཡང་དུས་ཅི་མཇུག་བསྡུ་ཚུགས་པའི་རེ་བ་འདུག། དེ་དང་གཅིག་ཁར་རྒྱལ་ཁབ་ནང་ཚོང་ལཱ་ཚུ་འབད་བའི་སྐབས་སྟབས་མ་བདེཝ་ཡོད་མི་བཅའ་ཡིག་དང་སྒྲིག་གཞི་ཚུ་བསྐྱར་ཞིབ་འབད་དེ་དཀའ་ངལ་སེལ་ནི་འདི་གཞུང་གཞི་བཙུགས་འབད་དེ་ཉིནམ་དང་པའི་ནང་སྒྲུབ་ནི་སྦེ་ཁས་བླངས་ཁག་13འབད་མི་ཚུ་གི་གྲས་ལས་གཅིག་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་སྙན་ཞུ་འདི་ཕུརབ་རྡོ་རྗེ་གིས་ཕུལཝ་ཨིན། སོ་ནམ་དང་སྒོ་ནོར་ལྷན་ཁག་གིས་སྤྱི་ལོ་2029ལས་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་50ལྷན་ཐབས་འབད་ནིའི་དམིགས་གཏད་བསྐྱེད་མི་འདི་ད་རེས་བརྒྱ་ཆ་75དེ་ཅིག་གྲུབ་སྟེ་ཡོདཔ་ཨིན་མས། ཏེ་ལྷན་ཁག་དང་འཁྲིལཝ་ད་ཐོན་ཤུགས་ཡར་སེང་དང་ཐོན་སྐྱེད་སྣ་མང་དེ་ལས་ཕྱིར་ཚོང་ཡར་དྲག་འགྱོ་མི་དེ་གིས་ལྷན་ཐབས་བྱུང་སྟེ་ཡོད་ཟེར་བཤད་ཅི། སོ་ནམ་ལས་སྡེ་གིས་ན་ཧིང་ནང་འཁོད་ཐོན་སྐྱེད་ཡོངས་འབོར་ལུ་དངུལ་ཀྲམ་ཐེར་འབུམ་40་མ་ལངམ་ཅིག་ལྷོན་ཐབས་འབད་ཡོདཔ་ད་དེ་ཡང་སྤྱི་ལོ་2023་དང་ཕྱདཔ་ད་དངུལ་ཀྲམ་ཐེར་འབུམ་ཕྱེད་དང་དགུ་དེ་ཅིག་གིས་ཡར་སེང་སོང་སྟེ་འདུག། ཏེ་དེ་སྦེ་ཡར་སེང་འགྱོ་མི་དེ་ཡང་སོ་ནམ་གྱི་ཐོན་ཤུགས་དང་ཕྱིར་ཚོང་ཡར་སེང་འགྱོ་མི་དེ་གིས་ཨིན་མས། དེ་ཡང་ཨ་ལན་ཅི་དང་ཚལ་ལུ་དེ་ལས་ཀེ་བ་ཚུ་ཕྱིར་ཚོང་འཐབ་མི་དེ་གིས་འོང་འབབ་དངུལ་ཀྲམ་ཐེར་འབུམ་4་དེ་ཅིག་བཟོ་མི་དེ་མཐོ་ཤོས་ཅིག་ཨིནམ་མ་ཚད་གེ་ཛ་དང་ཉ་ཁ་ཅུ་དེ་ལས་ཤ་མུ་གི་ཐོན་ཤུགས་ཚུ་ཡང་ཡར་སེང་སོང་སྟེ་འདུག། ཏེ་བར་མཚམས་བསྐྱར་ཞིབ་ཀྱི་སྐབས་ལུ་ལྷན་ཁག་དེ་གིས་བཀོད་མི་ནང་ལྕགས་ཀྱི་དྲ་མིག་གི་ར་བ་བསྒོར་མི་དང་སོན་གྱི་རིགས་ལེགས་ཤོམ་ཚུ་ལག་ལེན་འཐབ་མི་དེ་གིས་ཐོན་ཤུགས་ཡར་སེང་འབད་ནི་ནང་ཕན་ཐོགས་ཏེ་ཡོདཔ་ཨིན་མས། དེ་གིས་སྦེ་ད་རེས་གཞུང་གིས་ལོ་ཐོག་ལ་ལུ་ཅིག་གི་ཐོན་ཤུགས་ཚུ་ཡར་སེང་འབད་དགོ་པའི་གྲོས་འཆར་བཀོདཔ་ཨིན་མས། ཨིན་རུང་ད་རེས་ཀྱི་ལོ་ལྔའི་འཆར་གཞི་ནང་ལོ་ཐོག་ལ་ལུ་ཅིག་གི་ཐོན་ཤུགས་དེ་དམིགས་གཏད་བཀལ་མི་དང་འཁྲིལ་ཏེ་བཏོན་མ་ཚུགས་པར་འདུག། དེ་ཡང་ཆུམ་གྱི་ཐོན་ཤུགས་དེ་མེ་ཊིག་ཊོན་54000་བཏོན་ནི་སྦེ་དམིགས་གཏད་བཀལ་ཡོད་རུང་མེ་ཊིག་ཊོན་46000་དེ་ཅིག་ལས་བརྒལ་བཏོན་མ་ཚུགསཔ་ཨིན་མས། དེ་བཟུམ་སྦེ་ཨ་ཞེ་ཧེ་ཆུམ་དེ་མེ་ཊིག་ཊོན་250་བཏོན་ནི་གི་དམིགས་གཏད་ཡོད་རུང་མེ་ཊིག་ཊོན་39་ལས་བརྒལ་བཏོན་མ་ཚུགས་པར་འདུག། དེ་ལས་ཉ་མེ་ཊིག་ཊོན་47་དེ་ཅིག་བཏོན་མི་དེ་དམིགས་གཏད་བཀལ་མི་ལས་བརྒྱ་ཆ་19་དེ་ཅིག་ཨིན་མས། དེ་གིས་སྦེ་ལྷན་ཁག་གིས་དམིགས་གཏད་དེ་ཚུ་མར་ཕབ་འབད་དགོ་པའི་གྲོས་འཆར་བཀོད་དོ་ཡོདཔ་ལས་ལྷན་རྒྱས་གཞུང་ཚོགས་དང་ཐབས་ཇུས་འགོ་འདྲེན་ཡིག་ཚང་དང་དངུལ་རྩིས་ལྷན་ཁག་གིས་བསྐྱར་ཞིབ་འབད་དེ་ཐག་བཅད་བཟོ་ནི་ཨིན་མས། ཏེ་སོ་ནམ་ལྷན་ཁག་དང་འཁྲིལཝ་ད་སོ་ནམ་ལས་སྡེ་ནང་སོ་ནམ་གྱི་ས་གཞི་ཚུ་མེདཔ་ཐལ་མི་དང་ལཱ་འབད་བའི་སྐབས་འགྲོ་སོང་ཡར་སེང་འགྱོ་མི་དེ་ལས་གནམ་གཤིས་འགྱུར་བའི་གནོད་ཡོན་དང་རིག་རྩལ་དང་ལྡན་པའི་ལས་མི་མ་ལང་པའི་དཀའ་ངལ་ཚུ་བརྩིས་ཏེ་གདོང་ལེན་ལེ་ཤ་ཅིག་ར་བྱུངམ་མས་ཟེར་བཤད་ཅི། ཨིན་རུང་སྐྱིན་འགྲུལ་གྱི་ལས་རིམ་དང་ལོ་ཐོག་དང་སྒོ་ནོར་གྱི་ཉེན་བཅོལ་དེ་ལས་སྐྱེ་ལྡན་གནས་སྟངས་ཀྱི་དང་ལེན་འཆར་གཞི་དང་རྒྱལ་སྲུང་སྦྱོང་བརྡར་ལྟེ་བ་དང་འབྲེལ་བ་ཡོད་པའི་སོ་ནམ་པའི་སྡེ་ཚན་ཚུ་བཟོ་མི་དེ་གིས་ལྷན་ཐབས་བྱུང་བའི་རེ་བ་འདུག། ཏེ་བར་མཚམས་བསྐྱར་ཞིབ་ཀྱི་སྐབས་ལུ་བློན་ཆེན་གྱིས་དགེ་ལེགས་ཕུག་དྲན་ཤེས་ཁྲོམ་དང་དཔལ་འབྱོར་བཅུ་ཐབ་ཀྱི་དམིགས་ཡུལ་དེ་ལས་ཌའི་མོནཌ་སི་ཊེ་རེ་ཊི་ཇི་གི་ཐབས་ཇུས་དང་འཁྲིལ་ཏེ་ལྷན་ཁག་ཚུ་གི་བར་ན་མཉམ་འབྲེལ་སྒྲིང་སྒྲི་སྦེ་འབད་དེ་དམིགས་གཏད་ཚུ་སྒྲུབ་ནི་ནང་གཙོ་རིམ་བཟུང་དགོ་པའི་བཀོད་རྒྱ་བྱིན་ནུག། རྒྱང་བསྒྲགས་གནས་ཚུལ་གྱི་དོན་ལུ་ཀུན་བཟང་ལྷ་སྒྲོན་གྱིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་སྒོང་རྡོག་དང་ཚོད་ཏོག་མར་ཁུ་གི་གོང་ཚད་འདི་ཡར་སེང་འགྱོ་སྟེ་ར་ཡོདཔ་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱི་སྙན་ཞུ་དང་འཁྲིལཝ་ད་ན་ཧིང་སྤྱི་ཟླ་12པའི་ནང་ལས་གོང་ཚད་འདི་བརྒྱ་ཆ་11་ལྷགཔ་ཅིག་གིས་ཡར་སེང་སོང་སྟེ་འདུག་ཟེར་ཨིན་མས། སྙན་ཞུ་དེ་ནང་གོང་ཚད་ཡར་སེང་འགྱོ་མི་དེ་ཡང་ཐོན་སྐྱེད་ལངམ་སྦེ་མེད་མི་དང་སྐྱེལ་འདྲེན་གྱི་འགྲོ་སོང་ཡར་སེང་འགྱོ་མི་དེ་ལས་ནང་འདྲེན་གྱི་འགྲོ་སོང་ཚུ་ཡར་སེང་འགྱོ་མི་དེ་གིས་ཨིན་མས་ཟེར་བཀོད་དེ་འདུག། རྒྱལ་ཁབ་ནང་ཚོད་ཏོག་མར་ཁུ་གི་གོང་ཚད་དེ་ཧ་ལམ་ཅིག་གིས་ར་ཡར་སེང་སོང་སྟེ་ཡོདཔ་ཨིན་མས། དེ་ཡང་ཚོད་ཏོག་མར་ཁུ་གི་རིགས་སོ་སོ་ཚུ་ལུ་གོང་ཚད་ཡར་སེང་དེ་བརྒྱ་ཆ་2་ལྷགཔ་ཅིག་ལས་བརྒྱ་ཆ་16་མ་ལངམ་ཅིག་གི་བར་ན་ཡར་སེང་སོང་སྟེ་འདུག། ཏེ་སྙན་ཞུ་དང་འཁྲིལཝ་ད་གོང་ཚད་ཡར་སེང་འགྱོ་མི་གི་གནད་དོན་གཙོ་བོ་ར་འཛམ་གླིང་ནང་ར་གོང་ཚད་ཡར་སེང་འགྱོ་མི་དང་སྐྱེལ་འདྲེན་གྱི་འགྲོ་སོང་ཚུ་ཡར་སེང་འགྱོ་མི་དེ་གིས་ཨིནམ་སྦེ་བཀོད་ནུག། དེ་ཡང་འབྲུག་རྒྱལ་ཁབ་ཀྱི་ཚོད་ཏོག་མར་ཁུ་མང་ཤོས་ཅིག་ར་ནང་འདྲེན་འབད་དོ་ཡོདཔ་ལས་རྒྱལ་སྤྱི་ནང་གོང་ཚད་མར་ཕབ་འགྱོ་མི་དེ་གིས་ཐད་ཀར་དུ་ཐོ་ཕོག་དོ་ཡོདཔ་ཨིན་མས། དེ་བཟུམ་སྦེ་སྒོང་རྡོག་གི་གོང་ཚད་དེ་ཡང་ཡར་སེང་འགྱོ་སྟེ་ར་ཡོདཔ་ལས་ད་རེས་ཐིམ་ཕུག་ལུ་སྒོང་རྡོག་ཊེ་རེ་ལུ་དངུལ་ཀྲམ་580་དེ་རེ་གནས་དོ་ཡོདཔ་ཨིན་མས། ཏེ་སྙན་ཞུ་དང་འཁྲིལཝ་ད་སྒོང་རྡོག་ཊེ་རེ་ལུ་གོང་ཚད་དེ་ཡང་སྤྱིར་སྙོམས་ལུ་ན་ཧིང་སྤྱི་ཟླ་12པའི་ནང་དངུལ་ཀྲམ་478་དང་དུས་ཅི་སྤྱི་ཟླ་3པའི་ནང་དངུལ་ཀྲམ་534་ལུ་ཡར་སེང་སོང་སྟེ་འདུག་ཟེར་ཨིན་མས། དེ་ཡང་གོང་ཚད་དེ་བརྒྱ་ཆ་11་ལྷགཔ་ཅིག་གིས་ཡར་སེང་སོང་སྟེ་ཡོདཔ་ཨིན་མས། ད་ང་བཅས་རྩི་རང་ལས་འབདཝ་ད་ར་ཁོང་གིས་ང་བཅས་ལུ་འདི་ག་ཅི་སྨོ་ཟེར་ན་འདི་ཁོང་གིས་འདི་ད་མར་ལས་བྱ་ར་ཐོན་ཁུངས་མེད་ཟེར་མས་ལགས། ཏེ་ཀརམ་ཕིཊ་གི་གོང་ཉོ་མ་ཚུགས། ཀརམ་ཕིཊ་ཉོ་མ་ཚུགས། ཏེ་ཀརམ་ཕིཊ་ཉོ་མ་ཚུགསཔ་ལས་ཏེ་བྱ་བཙོང་དགོཔ་ཐོནམ་མས། ཏེ་བྱ་བཙོངམ་ད་ར་ཏེ་མར་ལས་ཐོན་ཁུངས་མིན་འདུག་ཟེར་མས་ལགས། ཏེ་ཨ་ནི་འབད་ཞིནམ་ལས་ཏེ་མར་ལས་གནམ་མེད་ས་མེད་མ་ཐོན། དེ་ལས་ཚུར་ད་ཚུར་མི་ཐོབ་པས་ཟེར་མས་ལགས། གཅིག་གཅིག་གོང་བཙན་ཏེ་འགྱོ། དེ་ལས་ཁོང་གིས་ལཱ་ཁག་བཏངམ་མས་ཟེར་མས་ལགས། དེ་དང་གཅིག་ཁར་འབྲུག་བཟའ་སྤྱོད་ལས་འཛིན་གྱིས་ད་རེས་ལས་འགོ་བཙུགས་ཏེ་རྒྱལ་ཁབ་ཀྱི་ས་གནས་ཁག་ཚུ་ནང་ནང་འདྲེན་འབད་ཡོད་པའི་སྒོང་རྡོག་དཀརཔོ་ཚུ་གོ་རིམ་སྦེ་བཀྲམ་ནི་ཨིན་མས། ཏེ་ནང་འདྲེན་འབད་མི་སྒོང་རྡོག་ཊེ་རེ་ལུ་ཅ་ཆས་དང་ཞབས་ཏོག་གི་ཁྲལ་བརྩིས་ཏེ་དངུལ་ཀྲམ་330་གནས་ནི་ཨིན་མས། ཨིན་རུང་སྙན་ཞུ་དང་འཁྲིལ་བ་ཅིན་ཧེ་མའི་ཟླཝ་གསུམ་ནང་ཆུམ་དང་ཕྱེ་དེ་ལས་སྒམ་རྐྱབ་ཡོད་པའི་བཟའ་འཐུང་ཚུ་བརྩིས་ཏེ་ཁག་ཆེ་བའི་ཅ་ནམ་གྱི་རིགས་ཚུ་ལུ་གོང་ཚད་ཀྱི་འགྱུར་བ་དེ་དུམ་གྲ་རེ་འགྱོ་ཡོདཔ་མ་གཏོགས་དེ་ཅིག་ར་མེདཔ་སྦེ་ཨིན་མས། ཏེ་དོ་འགྲན་དང་ཉོ་སྤྱོད་དབང་འཛིན་གྱིས་གོང་ཚད་ཀྱི་སྙན་ཞུ་དེ་ཡང་རྫོང་ཁག་21་ནང་ལས་གནས་སྡུད་ཚུ་བསྡུ་ལེན་འབད་མི་ལུ་གཞི་བཞག་སྟེ་བཏོན་ནུག། དེ་ཡང་འབྲུ་སྣ་དང་སྒོ་ནོར་གྱི་ཐོན་སྐྱེད་དེ་ལས་ཚོད་ཏོག་མར་ཁུ་དང་ཆང་གི་རིགས་དེ་བཟུམ་སྦེ་ཤ་གི་ཐོན་སྐྱེད་ཚུ་བརྩིས་ཏེ་དབྱེ་ཁག་སྦོམ་ཤོས་10ནང་ཁག་ཆེ་བའི་ཅ་རྣམ་གྱི་རིགས་45གི་གོང་ཚད་ཚུ་བལྟ་ནུག། ཏེ་སྙན་ཞུ་དེ་ནང་གོང་ཚད་ཡར་སེང་འགྱོ་མི་དེ་ཅ་ཆས་དང་ཞབས་ཏོག་གི་ཁྲལ་ལས་བརྟེན་ཏེ་མེན་པར་སྐྱེལ་འདྲེན་གྱི་འགྲོ་སོང་དང་བཀྲམ་སྤེལ་ཚད་གཞི་གཅིག་ལས་བརྒལ་མེད་མི་དེ་ལས་ཚོང་ལམ་དང་འབྲེལ་བའི་གདོང་ལེན་ཚུ་བརྟེན་ཏེ་ཨིནམ་སྦེ་བཀོད་དེ་འདུག། མ་གཞི་ཅ་ཆས་དང་ཞབས་ཏོག་གི་ཁྲལ་དེ་སྤྱི་ཟླ་དང་པའི་ནང་ལས་བསྟར་སྤྱོད་འབད་མི་དང་བསྟུན་སྤྱི་ཟླ་གཉིས་པའི་ནང་གོང་ཚད་ཚུ་དུམ་གྲ་ཅིག་ཡར་སེང་སོང་ཡོད་རུང་སྤྱི་ཟླ་གསུམ་པའི་ནང་བརྟན་ཏོག་ཏོ་འགྱོ་ཡོདཔ་མ་ཚད་མར་ཕབ་ཡང་སོང་སྟེ་འདུག་ཟེར་ཨིན་མས། ཏེ་དབང་འཛིན་ཚུ་གིས་རྒྱལ་ཁབ་ནང་འཁོད་ལུ་ཚོང་ལམ་གྱི་གནས་སྟངས་ཚུ་ལྟ་རྟོག་འབད་དེ་ར་ཡོདཔ་ལས་ཁག་ཆེ་བའི་ཅ་རྣམ་གྱི་གོང་ཚད་ཚུ་དམ་དམ་སྦེ་ར་དབྱེ་ཞིབ་འབད་ནི་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་བཀྲ་ཤིས་སྒྲོལ་དཀར་གྱིས་སྙན་ཞུ་ཕུལཝ་ཨིན། ཧེ་མ་འབད་བ་ཅིན་གསར་སྤང་ཆུ་རྫིང་སྒང་ལུ་ནགས་ཚལ་གཏུབ་འཛག་སྦེ་ཡོད་མི་ཚུ་ད་རེས་རི་དྭགས་སེམས་ཅན་འཁྱམ་སའི་ས་གོ་དགའ་ཏོག་ཏོ་ཅིག་ལུ་འགྱུར་ཏེ་འདུག། དེ་ཡང་ཁས་བླངས་པ་ཚུ་གི་འགོ་འདྲེན་ཐོག་ལུ་དགེ་ལེགས་ཕུག་དྲན་ཤེས་ཁྲོམ་གྱི་ས་གོ་འཛོམས་པ་སྦེ་ལུ་རི་དྭགས་འཁྱམ་སའི་ས་གོ་ཅིག་བཟོ་ཡོད་ནི་དེ་གིས་ཨིན་མས། ཧེ་མ་འབད་བ་ཅིན་འཛོམས་པ་སྦེ་དེ་ཨ་ནེ་སྦེ་མཐོང་དོ་ཡོདཔ་ཨིན་མས། ཨིན་རུང་ཁས་བླངས་པ་སྟོང་ཕྲག་ལས་བཅད་མི་ཚུ་གིས་ས་ཆ་ཨེ་ཀར་100ལས་བཅད་དེ་སེལ་བའི་ཤུལ་རི་དྭགས་འཁྱམ་སའི་ས་གོ་ཅིག་སྦེ་བཟོ་སྟེ་འདུག། དེ་ཡང་ཧེ་མ་ར་ས་གོ་དེ་སེལ་བའི་ཤུལ་ལུ་སེམས་ཅན་ཚུ་གི་བཟའ་འཐུང་གི་དོན་ལུ་ངང་ལག་དང་གེ་ཛ་པ་ཤི་དང་རྒུན་ཆང་དེ་བཟུམ་སྦེ་རྒྱས་ཤིང་སྐྱེ་བ་དང་རྩྭ་གི་རིགས་མ་འདྲཝ་ཚུ་བཙུགས་ཡོདཔ་ཨིན་མས། ཏེ་ས་གོ་དེ་གི་སྦུག་ལུ་ར་ཆུའི་རྫིང་ཅིག་ཡོདཔ་ད་རྫིང་དེ་ནང་ཆུ་མ་སྐམ་པར་བཞག་ནི་གི་དོན་ལུ་ཀི་ལོ་མི་ཊར་2འབད་མི་ཆུའི་གཡུར་བ་བསལ་ཏེ་ཡོདཔ་ཨིན་མས། དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་གཞི་ནང་ལུ་ཡང་ཏེ་ང་བཅས་ར་གི་རི་དྭགས་ཀྱི་སེམས་ཅན་ཡོད་རིགས་ཡོད་ཚད་ཁོང་ར་གི་འཁྱམ་ས་གི་ས་གོ་ཟ་ས་གི་ས་གོ་ཉལ་ས་གི་ས་གོ་ཆུ་ཅིག་ནང་ལས་ཆུ་འཐུང་ས་གི་ས་གོ་འདི་ཚུ་ག་ར་བཟོ་སྟེ་ཡོད་ལགས། ཏེ་བཞེས་སྒོ་མནོ་མི་འདི་བཞེས་ནི་གི་གོ་སྐབས་ཐོབ། ཏེ་གསོལ་མཆོད་འདི་ཚུ་མར་ལས་བཞེས་ནི་ཐོབ་པའི་སྒང་ལས་ཁོང་ཨིང་སྐད་ནང་འབད་བ་ཅིན་natural habitat ཟེར། ཏེ་ཨ་རྟག་ག་འཁྱམ་སྡོད་མི་གི་གླངམོ་ཆེ་འདི་ཚུ་ང་བཅས་ར་སྒྲིག་བཙུགས་བཙུགས་པའི་གི་གླངམོ་ཆེ་མེན་པར་རི་དྭགས་ཀྱི་གླངམོ་ཆེ་འདི་ཚུ་ཨ་རྟག་ཧང་ལུ་སྦེ་སྡོད་ནི་གི་གོ་སྐབས་རེ་ཐོབ་པའི་སྒང་ལས་ཏེ་ཤུལ་ལས་ང་བཅས་ཀྱི་དྲན་ཤེས་ཁྲོམ་ནང་ལུ་ཁྲོམ་ཆགས་དགོ་འདི་འབད་རུང་ཡར་རྒྱས་གོང་འཕེལ་གཏང་དགོ་འདི་འབད་རུང་འབད་ཐངས་འདི་ཨ་ནེ་སྦེ་ཨིན་སྨ་རེ་ཟེར་ཏེ་འཛམ་གླིང་ནང་ལུ་དཔེ་སྟོན་བཏུབ་ཅིག་འགྱོ་འོང་ཟེར་ཞུ་ནི་སྦེ་ཨིན་ལགས། ད་རེས་ས་གོ་དེ་ནང་ནགས་ཚལ་འགོ་དཔོན་ཚུ་གིས་པར་ཆས་ཚུ་བཙུགས་ཏེ་རི་དྭགས་སེམས་ཅན་འོང་མི་ཚུ་ལྟ་རྟོག་འབད་དོ་ཡོདཔ་སྦེ་བཤད་ཅི། ཏེ་ཁ་ཙ་ཁ་ཉིནམ་སྤྱི་ཚེས་16ལས་འགོ་བཙུགས་ཏེ་གླངམོ་ཆེ་བདུན་འབད་མི་སྡེ་ཚན་གཅིག་གིས་ཆུའི་རྫིང་དེ་ནང་འཕྲལ་འཕྲལ་ར་ཆུ་འཐུང་པར་འོང་དོ་ཡོདཔ་ཨིན་མས། དེ་བཟུམ་སྦེ་ཀ་ཤ་དང་རི་བོང་ཚུ་ཡང་འོང་དོ་ཡོདཔ་ཨིན་མས། ཏེ་ཨ་ནི་ཀེམ་ར་འདི་ང་བཅས་ཀྱིས་མོ་ནི་ཊར་འབད་འབདཝ་ད་ལུ་16ཨེ་པི་རིལ་ལས་འགོ་བཟུང་སྟེ་ཨ་ནི་གླངམོ་ཆེ་འདི་ཚུ་ཡང་ནཱ་ས་གོ་ནང་འོང་སྟེ་འདམ་བག་འདི་ཚུ་རྩེདམོ་རྩེ་ཆུ་འདི་ཚུ་འཐུང་སྦེ་ཏེ་འོངམ་གི་པར་འདི་ཚུ་ཡང་ཐོབ་སྟེ་ཡོད་ཟེར་ཞུ་ནི་ལགས། Because of all these habitat enrichment activities ལགས, targeted for immediate relief to those affected wild animals including elephant. So ང་བཅས་ཀྱིས་ཨ་ནི་ཨེ་ལི་ཕེནཊ་གི་སའི་ཊིང་འདི་ཚུ་ལེགས་ཤོམ་སྦེ་མཐོང་སྦེ་འབདཝ་ད་ལུ་ཏེ་ང་བཅས་ནཱ་གི་ལཱ་འདི་ཨ་ཙི་ཙི་ལེགས་ཤོམ་སྦེ་འགྱོ་འགྱོཝ་བཟུམ་ཅིག་སྦེ་མཇལཝ་མས། ས་གོ་འདི་ཡང་རི་དྭགས་སེམས་ཅན་གྱི་རིགས་མ་འདྲཝ་ཚུ་འོང་ནི་གི་དོན་ལུ་བཟོ་ཡོདཔ་ཨིནམ་ད་དམིགས་བསལ་གྱིས་གླངམོ་ཆེ་ཚུ་གི་དོན་ལུ་བཟོ་ནུག། ཏེ་གླངམོ་ཆེ་ཚུ་གི་དོན་ལུ་བཞེས་སྒོ་དང་ཆུ་ལངམ་སྦེ་དགོཔ་ལས་འདི་ཚུ་མ་ཐོབ་པའི་སྐབས་གཡུས་ཁ་ལས་ཕར་འགྱོ་སྟེ་མི་དང་རི་དྭགས་སེམས་ཅན་གྱི་དཀའ་ངལ་ཐོན་དོ་ཡོདཔ་སྦེ་བཤད་ཅི། As part of GMC གི ecological corridor ལགས, with guidance from Governor's office and also with insights from ERM, ང་བཅས་ནཱ་ཟེར་ན་ཨ་ནི་ཨི་ཀོ་ལོ་ཇི་ཀལ་ཀོ་རི་ཌོར་གྱི་ནང་འཁོད་ནང་ལུ་ཧེ་བི་ཊེཊ་ཨིན་རིཆ་མེནཊ་གི་ཨེཀ་ཊི་བི་ཊིས་འབད་ཡི་ཟེར་ཞུ་ནི་ལགས། ས་ཆ་འབད་བ་ཅིན་ཡོདཔ་ཅིག་ཨེ་ཀར་325དེ་ཅིག་ནང་ལུ་ང་བཅས་རི་དྭགས་སེམས་ཅན་འདི་ཚུ་ལུ་immediate relief as well as ང་བཅས་ཀོ་རི་ཌོར་གྱི་ནང་ཟེར་ན་ཨེ་ཊེཀ་འབད་སྦེ་human elephant conflict or human wildlife conflict འདི་ཚུ་རི་ཌིའུསི་འབད་ནི་གི་དོན་ལས་ཨིན་ཟེར་ཞུ་ནི་ལགས། ཏེ་ས་གོ་འདི་ལས་བརྟེན་མའུ་གཙང་ཆུ་དག་སྟེ་སྐྱེ་ལྡན་གནས་སྟངས་ཡར་དྲག་བཏང་ཚུགས་ནི་ཨིན་མས། དེ་དང་གཅིག་ཁར་དགེ་ལེགས་ཕུག་དང་སྟག་རི་ཐང་གི་བར་ན་ཀི་ལོ་མི་ཊར་14ལྷགཔ་ཅིག་འབད་མི་སྣུམ་འཁོར་ལམ་གྱི་ས་གོ་དག་སྟེ་ཡང་སེམས་ཅན་ཚུ་ཉེན་སྲུང་སྦེ་བཞག་ཚུགས་པའི་ལཱ་འགོ་ཚུ་སྒྲིག་པའི་བསྒང་ར་འདུག། དེ་ཡང་ལམ་གྱི་ས་གོ་དག་པ་ཅིག་ལས་སེམས་ཅན་ཚུ་ལམ་རྐྱབ་བཏོག་འགྱོ་སའི་ས་གོ་བཟོཝ་དང་འབྲེལ་སྣུམ་འཁོར་རྒྱུན་འགྲུལ་ཚུ་ཡང་ཐོ་མ་ཕོགཔ་སྦེ་བཟོ་ནི་ཨིན་མས། ཟོམ་བ་སྦི་ལུ་རི་དྭགས་སེམས་ཅན་ཚུ་གཅིག་ཤུལ་གཉིས་ཤུལ་སྦེ་འོང་ས་བལྟཝ་ད་ལུ་ང་བཅས་ཚུ་གིས་ག་ཅི་ཧ་གོ་ཚུགས་པས་ཟེར་བ་ཅིན་རང་བཞིན་གནས་སྟངས་ཟེར་ རི་དྭགས་སེམས་ཅན་ཚུ་འཁྱམ་སའི་ས་གོ་ཚུ་ཉམས་སྲུང་དང་ལྡནམ་སྦེ་བདག་འཛིན་ཚུ་འཐབ་པ་ཅིན་གྲུབ་འབྲས་འདི་ལེགས་ཤོམ་ར་ཐོན་འོང་ཟེར་ཧ་གོ་ཚུགས་པས་ཟེར་ཞུ་ནི་ཨིན། རྒྱང་བསྒྲགས་གནས་ཚུལ་གྱི་དོན་ལས་དགེ་ལེགས་ཕུག་ལས་པར་བཏབ་མི་ཀརྨ་དབང་འདུས་དང་གཅིག་ཁར་པ་སངས་རྡོ་རྗེ་གིས་སྙན་ཞུ་འབདཝ་ཨིན། བདུན་ཕྲག་གནས་ཚུལ་བསྐྱར་ཞུའི་ལས་རིམ་འདི་དེ་ཅིག་སྦེ་ཕུལ་ཚརཝ་ཨིན། བཀའ་དྲིན་ཆེ། ང་བཅས་མི་ཚུ་གིས་ཉིན་ལྟར་བཞིན་དུ་སྨན་འདི་རང་གི་དོན་ལུ་དང་ཨ་ལུ་གི་དོན་ལུ་དེ་ལས་ཕམ་ཚུ་གི་དོན་ལུ་ཉོ་དོ་ཡོདཔ་ཨིན། དེ་འབདཝ་ད་སྨན་འདི་ག་གིས་བྱིན་དོ་ག་བལྟ་ནི་ཡོད་ག། སྨན་བྱིན་མི་ག་ར་ཁྱད་རིག་དང་ལྡནམ་མི་འོང་། སྨན་འདི་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱི་ངོ་སྦྱོར་ཡོད་མི་ཁྱད་རིག་ཅན་གྱི་མི་ངོམ་རྐྱངམ་གཅིག་གིས་ཉེན་སྲུང་དང་ལྡན་པའི་བསླབ་བྱ་ཚུ་བྱིན་ཆོགཔ་ཨིན། ཁྱོད་ར་སྨན་ཚོང་ཁང་ནང་ལས་སྨན་ཉོ་བའི་གི་སྐབས་སྨན་བྱིན་མི་འདི་གོ་ལ་ཚུལ་མཐུན་སྦེ་གྱོན་ནུག་ག་བལྟ་དགོ། རང་གི་ངོ་བྱང་ཚུ་ཁ་གསལ་སྦེ་བཏགས་ནུག་ག་བལྟ་དགོ། དེ་ལས་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་གྱིས་ངོས་འཛིན་འབད་ཡོད་པའི་གི་ཁྱད་རིག་ཅན་གྱི་ལག་ཁྱེར་ཚུ་ག་ར་རང་གིས་མཐོངམ་སྦེ་འདུག་ག་བལྟ་དགོཔ་ཨིན། འདི་ཚུ་ཡོད་པ་ཅིན་རྐྱངམ་གཅིག་མི་ངོམ་འདི་སྦྱོང་བརྡར་ཐོབ་ཡོད་མི་དང་སྨན་བྱིན་ནི་གི་གནང་བ་ཡོད་མི་མི་ངོམ་ཅིག་ཨིན། ཁྱད་རིག་ཅན་གྱི་མི་ངོམ་འདི་གིས་སྨན་བཙོང་ནི་རྐྱངམ་གཅིག་མེན་པར་ཁོང་གིས་ཁྱོད་ལུ་ལམ་སྟོན་ཚུ་འབད་དེ་སྨན་ག་དེ་སྦེ་བཟའ་ནི་ཨིན་ན་ཉེན་སྲུང་དང་ལྡན་པའི་སྟོནམ་བྱིནམ་ཨིན། སྐུ་གཟུགས་བཟང་པོ་ལགས། སྨན་ཅིག་ཞུ་དགོ་པས་ལགས། སྨན་ཨ་ནི་ཟ་སྦེ་ཡོདཔ་ཅིག་བདུན་ཕྲག་ཡང་ལང་དོ། ད་སྨན་ཨ་ནི་གིས་གཟུགས་ཁར་ལུ་ཕན་ཅིག་ཐོགས་དོ་བཟུམ་ཅིག་མ་ཚོར་ལགས་ང་གིས། ག་ཅི་ན་དེ་སྨོ་ལགས། ཕོཝ་ནང་བྱང་ཤུབས་དེ་ཡོདཔ་ཅིག་བདུན་ཕྲག་ཡང་ལང་སོ་ཡི་ལགས། ཁྱོད་དྲག་པ་ག་དེ་སྦེ་དྲག་ནི་དེ། དང་པ་ཟེརཝ་ད་ལུ་སྨན་འདི་ར་ཕྱི་འགྱུར་ཅིག་ནུག། གཉིས་པ་ཟེརཝ་ད་ལུ་སྨན་འདི་གི་དུས་ཚོད་ཚང་སྟེ་ཧ་ལམ་ཡར་སོ་ནུག་ཏེ། ད་ཁག་ཆེ་ཤོས་འདི་ར་ཁྱོད་ར་སྨན་ཉོ་བཟའ་བའི་གི་སྐབས་སུ་ལུ་ད་སྨན་བཙོང་མི་འདི་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ། ཏེ་གཉིས་པ་ཟེརཝ་ད་ལུ་འབྲུག་བཟའ་སྤྱོད་དང་ཏེ་སྨན་རིགས་དབང་འཛིན་ནང་ལས་ཆོག་ཐམ་ཡོད་ག་མེད་ག་བལྟ་དགོ་པའི་ཁག་ཆེ་མས་ལགས། ག་དེམ་ཅིག་སྦེ་འདི་ཚུ་མ་ཚངམ་བཟུམ་ཅིག་འབད་བ་ཅིན་འབྲུག་བཟའ་སྤྱོད་དང་སྨན་རིགས་དབང་འཛིན་ནང་ལུ་འོག་ལུ་བཀོད་དེ་ཡོད་མི་ཁ་བྱང་ནང་ལུ་སྙན་ཞུ་འབད་དེ་བཀའ་དྲིན་བསྐྱང་གནང་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་7་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་རྗེས་ལས་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་འབྲེལ་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་ཐོབ་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ། བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་གནས་རིམ་གསརཔ་ཅིག་CES་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་ཁྱད་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་གྲོས་སྟོན་པ་ག་ར་གིས་ཐོ་བཀོད་འབད་དགོ། བཞི་པ། སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་ཁྱད་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ། ཟ་ཁང་གི་ཁྱད་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ལས་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་གཅིག་དང་གཉིས་འབད་མི་ཟ་ཁང་སྐར་རྟགས་གསུམ་ལས་ལྔ་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་ཁྱད་རིག་རྙོག་མེད་དགོ། དྲུག་པ། འབད་བའི་བསྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ། ནད་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ། སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་གིས་ཤོག་བུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16་པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683་ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714་དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་ས་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། Kuzuzangpo and a warm welcome to the English service of BBS News. I'm Sonam Pem. Let's take a look at the headlines. GMC strengthens financial integrity in spiritual projects. by training officials to improve transparency. And RBP to deploy speed cameras and body-worn devices to curb traffic violations. And now the details. As spiritual projects under Gelephu Mindfulness City expand in both scale and funding, the need for strong financial oversight is becoming increasingly critical. In response, over 30 key officials have undergone intensive training to strengthen transparency, accountability, and compliance. The initiative aims to ensure that every project is implemented with integrity and in line with regulatory standards. The three-day program concluded today. Project directors, project managers, and finance officer from various spiritual projects under GMC attended the three-day capacity building training. It was organized by the Gelephu Mindfulness City Authority's Spiritual Workstream in collaboration with the Audit and Corruption Investigation Bureau. The program focused on equipping project teams with the knowledge and tools required to manage finances responsibly while upholding ethical standards at a time when several spiritual projects are beginning to handle substantial financial resources. ལས་འགུལ་ནང་ལུ་གཙོ་བོ་འདི་ར་ཏེ་ད་མ་དངུལ། Spiritual projects involve significant financial transactions, making it essential for teams to understand accounting, bookkeeping, and audit practices. Without proper systems, the risk of management or corruption increases. This training aims to build their capacity to prevent such risks and ensure responsible project implementation. ཏེ་ལས་འགུལ་དང་འབྲེལ་བ་ཡོད་པའི་གི་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨིན་ཟེར་ཞུ་ནི། Participants say the training has been both timely and practical, helping reinforce fundamental financial principles while preparing them for upcoming project demands. The project managers, it's beneficial to go back to the basics of accounting and bookkeeping. For the accountants, I think it is a refresher so that as you begin the project, where money starts coming in, expenditures start happening, it's a timely reminder for them to also adhere to the financial rules and regulations. The sessions covered a wide range of topics, including audit and corruption investigation, anti-money laundering, Bhutan accounting systems and standards, taxation, registry requirements, and effective project management. With 14 sacred projects currently approved and under development in the Gelephu Mindfulness City, officials say such capacity building efforts are vital to ensure these initiatives are carried out with integrity, efficiency, and in line with GMC's zero tolerance stance on corruption. For Pasang Dorji and Karma Wangdi in Gelephu, Devika Pradhan for BBS News. As countries across Asia face increasing pressure from climate change and market disruptions, Bhutan is working to strengthen its agri-food sector. The Bhutan Agri-Food Trade and Investment Forum, BATIF, will return for its second edition this May. The Agriculture and Livestock Minister announced this at the 38th session of the FAO Regional Conference for Asia and the Pacific held in Brunei on Thursday. Irregular rainfall, hailstorms, and severe weather events are becoming more frequent and intense, especially in Asia. Just a few days ago, several districts across Bhutan reported extreme weather events, with Mongar and Tsirang reporting large-scale damage to crops and properties. It is in such times that platforms like the Bhutan Agri-Food Trade and Investment Forum play a key role in building more resilient food systems by attracting investments. Addressing agriculture ministers and vice ministers from 46 countries, the Agriculture and Livestock Minister Yonten Phuntsho extended invitations to international partners to take place in the upcoming Bhutan Agri-Food Trade and Investment Forum. The first Bhutan Agri-Food Trade and Investment Forum, held in May 2024, brought together over 130 international and local participants. The forum attracted at least four international companies for direct collaboration in the agri-food sector. Inspired by FAO's flagship Hand in Hand initiative, Bhutan will host Bhutan Agri-Food Trade and Investment Forum from 21st to 22nd of May, a platform to turn agriculture potential into investments, strategic partnership, and expanded market opportunities. So therefore, I invite partners to join us, because investing in agriculture is investing in dignity, stability, and future of our nations. The minister highlighted that Bhutan bears the burden of climate change despite its minimal contribution to it. Calling for a strong collaboration, the minister emphasized the need to respond, adapt, and act with urgency. No one country can do alone. Climate change, markets, and diseases certainly do not respect borders. So therefore, our response cannot stop at our borders. Hence, Bhutan calls for a stronger regional cooperation in six areas: deeper collaboration, smarter climate adaptation, fairer trade systems, greater access to finance, faster digital innovation, and stronger One Health approach. Because only through collective action can we secure the future of our farmers and food systems that sustains us all. The Bhutan Agri-Food Trade and Investment Forum comes at a time when many Asian countries are facing a growing agricultural crisis driven by climate change, raising concerns over food security and sustainability across the region. Devika Pradhan for BBS News. Driving in the country may soon come under closer digital monitoring. From mid-year, the Royal Bhutan Police will introduce advanced speed detection cameras and body-worn cameras to improve monitoring, reduce accidents, and ensure greater accountability on the roads. This was shared during the recent RBP's midterm review of the 13th Five-Year Plan. From July, traffic police will roll out smart speed cameras capable of automatically detecting and recording vehicles that exceed speed limits. These cameras will monitor traffic without police having to stop every vehicle on the spot. However, this does not mean lesser traffic personnel will be seen alongside the road. The camera, known as a portable automatic speed detection system, will capture high-resolution images of speeding vehicles and automatically link them to existing vehicle registration databases for identification. Unlike current speed guns, which track one vehicle at a time and often struggle to capture number plates clearly at night, the new system is designed to function effectively even in low light conditions. Police say the new system will also help identify accident-prone areas, peak traffic hours, and violation patterns, allowing for more targeted enforcement. The technology uses radar, sensors, and AI-based tools with the potential to expand and detect other traffic offences in the future. Police began testing the cameras in 2024. One of our main focus is to reduce accident, especially fatal cases. So now what we found is, as per our data and records, one of the main causes of accident is due to speeding and drink driving, as per the fatal. So this smart camera, it has got a lot of features. So like I said earlier, you're going to, as per the our data and record, where a lot of motor vehicle fatal accidents happen, we're going to deploy these smart cameras in those areas. It's got a lot of features. Alongside speed monitoring, traffic personnel will start using body-worn cameras. These cameras will record both video and audio during duty, capturing interactions with motorists, traffic violations, and incidents on the ground. The footage will be stored securely and can be used as official evidence. So in the past, we have a lot of incidents where public is alleged that police personnel, the whosoever, be traffic personnel, that during enforcement and his conduct was not good. So we do not have, because the current body camera which he has is only one camera which is pointing the public. You don't have the, you can't prove the person who is wearing it. Police say strict guidelines will be in place to ensure proper use of the devices, including data security and protection of public privacy. In addition, the police is also procuring additional alcohol breath analyzers. Currently, only 22 breath analyzers are in use nationwide. The Royal Bhutan Police is spending about 7.1 million ngultrum to procure eight smart speed cameras, five alcohol breath analyzers, and five body-worn cameras. In the first phase, the equipment will be deployed in high priority areas, including Thimphu, Paro, Samtse, Gelephu, and Samdrup Jongkhar. Tashi Dekar, BBS News. In today's fast-changing world, having practical skills is becoming just as important as knowledge. Even in monasteries, being able to fix everyday problems can make a huge difference. To meet this need, the Central Monastic Body trained monks and nuns in basic plumbing skills to manage water systems on their own. More than 30 monks from Punakha, Wangdue Phodrang and Gasa, including two nuns, completed a 3-day plumbing course in Punakha. For many, this was their first time learning such skills. They were trained to repair water taps, fix leaking pipes, join pipe fittings, and maintain toilets and hand washing facilities. Officials say the shortage of plumbers has been a long-standing issue. Monasteries often rely on district or gewog offices for even minor repairs, which takes time and add costs. With the training, the participants said they feel more confident to handle repairs on their own now. ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་བཟུམ་ཅིག་འབད་དེ་འབད་ཟེར་ཞུ་རུང་ཏེ་ད་རྫོང་ཁག་དང་ནཱ་ལས་འོང་མི་གི་ཏེ་ཆུ་བསུབ་འདི་ཚུ་དང་གཅིག་ཁར་ལུ་ང་བཅས་ར་གིས་མཉམ་འབྲེལ་འབད་དེ་ར་ཡོད་ཟེར་ཞུ་ནི། So far, we have been depending on district plumbers. However, after gaining skills from this training, I am now confident I can manage repairs on my own with the help of a few friends. I no longer have to rely on the district administration and the gewog. ཏེ་ད་རང་གིས་ར་ཏེ་འདི་གི་དཀའ་ངལ་འདི་ཚུ་སེལ་ཚུགས་ཟེར་བའི་གི་ཏེ་ད་བློ་སྟོབས་ཅིག་ད་རེས་སྦྱོང་བརྡར་ཉིནམ་གསུམ་འདི་ནང་ལས་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཧེ་མ་འབད་བ་ཅིན་ཏེ་ཨ་ནི་ག་ཅི་ལོ་ང་བཅས་པའིཔ་འདི་ཚུ་ཨ་ནི་མ་བཏུབ་ཨ་ནི་འབད། Earlier, we used to waste water pipes even for minor problems due to lack of repair skills. We had to replace pipes whenever there was an issue. However, we will no longer have to waste them. We were taught how to melt and join pipes using heat. This training will greatly benefit us in carrying out maintenance work and ensuring a proper water supply in our monastery. ཏེ་ཆུ་ཕར་ཚུར་བཀྲམ་སྤེལ་བཏང་འདི་ཚུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན་ལགས། Each of the participants received a toolkit to carry out repairs in their respective institutions. The training program was supported by UNICEF Bhutan. So the reason of giving this training is mainly to maintain the water la. So in our country, most of the monastic institutions, they have been located in the very remote places la. So therefore, they are facing the challenges how to do the maintenance of the pipe leakage or how to change the water tap la. So before they have to invite the plumbers from the Dzongkhag or from the Gewogs la. So from today onwards, when they receive the training, so now they can maintain basic things in the representative monastic institutions la. The Central Monastic Body plans to expand similar training to religious centers in Mongar and Lhuentse. For Changa Dorji in Punakha, Tashi Dekar, BBS News. Civil servants across the country marked the Civil Service Wellness Day with a nationwide marathon today. Held simultaneously in all districts, the event brought officials together to promote fitness, teamwork, and well-being. In Thimphu, more than 560 officials, including the Prime Minister, participated in the relay race organized for the first time. 112 teams, each made up of five members with at least two women, competed in the relay race, starting from Changlimithang Stadium. In relay race, runners share the full 42.2-kilometer distance. Each person runs a part of the course to complete the marathon together. Participants said the relay marathon encourages wider participation and teamwork, unlike the standard marathon. The race was divided into segments. The first and third runners covered 10 kilometers each between Changlimithang and Jungshina. The second and fourth runners completed 5-kilometer stretches between Changlimithang and Siluka roundabout. The final runner completed the longest stretch, covering 12.2-kilometer route through Lower Taba and Shichenkar before finishing at Changlimithang. The Royal Civil Service Commission team won the marathon, completing the race in 3 hours, 53 minutes and 5 seconds. 30-year-old Pema Tshering Tamang from Dagana, a human resource officer with the commission, recorded the fastest time in the 12.2 kilometer category. I am really honored to be part of this Civil Service Wellness Day. It is a wonderful initiative that highlights the importance of physical and mental well-being, especially in the civil service. And I am also proud because my team won the civil service relay marathon. And I should say that this is not an individual achievement, but the result of teamwork, coordination, and collective effort. The National Statistics Bureau team finished second in 3 hours, 56 minutes and 10 seconds. His Majesty the King keeps on iterating the importance of civil servants being the backbone of the country. So, in order for the civil servants to be a good backbone, a strong backbone, it's very important for us to be mentally and physically strong and fit. So, this program, coordinated by the Royal Civil Service Commission, is a very good platform, a very good opportunity for civil servants to participate, to become active. The Jigme Dorji Wangchuck National Referral Hospital team came third, completing the race in 3 hours, 58 minutes and 19 seconds. This aerobic exercise, actually, you need both strength and flexibility in running. So this helps both the physical as well as you run, there are certain, you know, there are happy hormones that actually be getting secreted while you run, like, for example, dopamine and all, which actually helps in the mental status of the individual. So while you run, so you get to actually, this helps the mental health improvement as well. Winners in the 12.2 kilometer, 10 kilometer and 5 kilometer individual categories also received medals and certificates. All participants who completed the race also received certificates. The event also included activities such as lucky draws, Sorig Shine sessions, Zumba and musical performances, adding to the overall engagement and celebration. For Kamo Wangdi, Phub Khyem, BBS News. A reminder of the headlines. GMC strengthens financial integrity in spiritual projects by training officials to improve transparency. And RBP to deploy speed cameras and body-worn devices to curb traffic violations. In the weather remarks from the NCHM, cloudy weather with light to moderate rain is expected across the country during the next 3 days. Heavy rainfall is likely in isolated areas of the southern region. Thunderstorms with lightning and gusty winds are also very likely in some places during the same period. That wraps up this bulletin. Keep following bbs.bt or our social media handles for more updates. Thank you for watching. The Bhutan Telecom Limited invites e-tenders from small class contractors for various works. Interested bidders are requested to submit their tenders online on 8th of May 2026 before 12 noon, and it will be opened on the same day at 2:30 p.m. For more details, please log on to www.tender.bt or call 343434 or extension number 1818 during office hours. The headquarters, Royal Bhutan Army in Lungtenphu, announces the availability of two males in IMA 161R and two males in IMA 162R, four slots SSCW 38 female, four male in NDA 156 and four male in NDA 157, two males in TES 55 and two males in TES 56 for pre-commission training in India. For IMA 161R, IMA 162R, SSCW 38, the candidates must have bachelor's degree in science or any technical degree with minimum 60% aggregate marks. Furthermore, the candidates must not exceed 26 years of age when joining the institutions. For NDA 156, NDA 157, and TES 55 and TES 56, candidates must be class 12 science pass and also not exceed 20 years of age when joining the institution. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 14th to 18th of May 2026 from 9 a.m. to 2 p.m. Mandatory documents required to produce are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17799227 before 5 p.m. The Druk Air Corporation Limited announces vacancy for the post of one Flight Handling Assistant 3. Interested candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form, along with the relevant documents within 6th of May 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Paro Dzongkhag Administration, in collaboration with the Department of Human Settlement, invites all the landowners and residents falling under Drugyel Dhingkha LAP to attend the second public consultation meeting. The meeting will be held on 30th of April 2026 at Lunyi Gewog Hall from 9 a.m. onwards. Your active participation is crucial to ensure plan reflects the needs and priorities and aspirations of the community. For more details, please contact the Dzongkhag Administration. The Pelzung Secretariat in Thimphu announces vacancies for various positions at the Associate Director level. Kindly visit www.pelzung.bt/news for more details. Interested and eligible candidates may apply within 10th May 2026. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo, welcome to Bhutan This Week, our weekly news magazine program. I am Namgay Dem. Our top stories this week. His Majesty the King grants audience to Gyalsung cadets at Khotokha Gyalsung Academy in Wangdue Phodrang. Month-long empowerments and oral transmissions at Autsho conclude. His Holiness the Je Khenpo to administer Lhuentse Moenlam Chenmo. And agriculture sector achieves 75% of its 50 billion GDP target. His Majesty the King granted audience to Gyalsung cadets undergoing training at the Gyalsung Academy in Khotokha, Wangdue Phodrang on 16th April. Cohort 1 of the 2026 batch is midway through their 3-month training program, which commenced on 2nd March and is scheduled to conclude on 30th May. A total of 1,543 cadets, 614 male and 929 female, are undergoing training across four Gyalsung academies this cohort, including 43 who returned from overseas to participate. Cadets undergo basic military training conducted by the Royal Bhutan Armed Forces, covering physical fitness, drills, obstacle courses, and weapon handling, alongside courses on national education. The program is designed to build discipline, leadership, and values of integrity, accountability, and loyalty among Bhutanese youth. Gyalsung, Bhutan's national service, has to date trained 8,323 youths across the 2024 and 2025 batches. Sonam Pem for BBS News. The nearly month-long Kelcho Dorji Tengwa empowerments and oral transmissions at Autsho in Lhuentse concluded on 17th April. His Holiness the Je Khenpo administered the empowerments, attended by hundreds of devotees. His Holiness also bestowed oral transmissions of Mani Kabum, the collected works of the Dharma King Songtsen Gampo and Chachen Jajung. His Holiness also presided over the 3-day Lhuentse Moenlam Chenmo. The Royal Monetary Authority fined the Bank of Bhutan Limited, BOBL, more than 228 million ngultrum for serious failures in governance, oversight and internal controls. The bank has also been asked to fix accountability and put in place corrective measures. The monetary penalty is for failing to maintain a proper anti-money laundering system and delays in filing required suspicious transaction reports. According to the central bank, BOB also failed to report system problems, including unauthorized deductions from customer accounts. On top of the fines, BOB must set aside 149 million ngultrum to cover the unrecovered funds. It is also banned from paying dividends to shareholders for 2025. The penalties are following a recent incident at BOB where a client's account was credited with funds and transactions were allowed even after the balance went into negative. The total amount involved amounted to around 1.5 billion ngultrum. The bank stated a technical glitch during its system migration for the erroneous credit. However, as per the RMA's press release, the matter cannot be construed as an isolated incident arising from a technology overhaul or as a system failure. It is the result of fundamental gaps in governance, risk oversight, internal controls, and management practices. The central bank has ordered BOB to identify and discipline individuals responsible for the failures, fix weaknesses in transaction controls and account reconciliation, and review all affected customers' accounts, restore access to those frozen, and compensate them accordingly. Besides, the bank will have to conduct an independent assessment of its governance, IT systems, and vendor management frameworks. It is also prohibited from making any changes to its critical IT systems until the RMA is satisfied that the bank has sound and proper technical governance and risk controls in place. The RMA also formally wrote the Druk Holding and Investments Limited, BOB's majority shareholder, directing it to ensure the bank's board fully complies with all directives. The DHI is also asked to conduct a rigorous assessment of the board's competency and fitness. Meanwhile, the client is under detention. This is Sonam Yuden for BBS News. The Royal Monetary Authority has fined the Bhutan Development Bank Limited 1.7 million ngultrum for non-compliances in disbursing the Economic Stimulus Program loans for medium-scale sector. The central bank also directed the BDBL to take appropriate administrative or disciplinary actions on staff responsible for the lapses. Based on the request from the Anti-Corruption Commission, the RMA reviewed the payment of such loans with reference to the ESP guidelines and other regulatory norms. The RMA levied the regulatory sanctions after its audit identified six key lapses by the BDBL. On financial calculation, it was found that the bank excluded startup interest from project costs in three cases, which pushed the total project cost beyond the 100 million ngultrum limit. The bank will have to adjust this to ensure the project cost remains within the ceiling. On risk and compliance, two loans had land leases expiring before the repayment period ended, while two others were cancelled after the borrowers failed to provide the required clearances. One borrower misused the loan entirely, which the bank must cancel immediately and recover. Highlighting clerical errors and documentation gaps, the review found that 13 loan files contained clerical errors and missing clearances. On oversight, site inspections were limited to the point of fund release only, with no follow-up monitoring in place. The BDBL will have to submit an action taken report on the lapses to the central bank by the 18th of next month. As per the RMA's press release, of the 149 businesses that applied for the medium-scale ESP loan, only 37 were approved. The combined loan amounted to almost 2 billion ngultrum. Of those approved, the central bank's review did not include four cases as they are under the Anti-Corruption Commission's investigation. 75% of the applications were declined for failing to meet guidelines criteria, adverse credit records, withdrawal by applicants, or lack of technical feasibility and economic viability. As per the ESP guidelines, medium-scale sector constitutes production and manufacturing projects with an investment size between 10 million ngultrum and 100 million ngultrum. Services, construction, mining in raw form and agro-based sub-sectors are excluded from the category. This is Sonam Yuden for BBS News. The Ministry of Industry, Commerce and Employment is finding it unrealistic to bring down the country's youth unemployment to the earlier promised rate of 5.8%. During its midterm review, the ministry proposed revising the youth unemployment rate target and bringing it down to over 10% by 2029. The ministry says this rate is more achievable in the current economic circumstances and labor market realities. The adjustment proposal comes against the backdrop of persistently high youth unemployment. According to the National Statistics Bureau, the country's youth unemployment rate stands at 16.5% as of the first quarter of this year. The International Labour Organization defines youth unemployment as individuals aged 15 to 24 who are not in employment despite being available for work and actively seeking employment. During its midterm review, the ministry cautioned that expecting a rapid decline in youth unemployment would not be realistic under current conditions. The Prime Minister said that any revision of targets should be accompanied by a clear definition of unemployment. The Prime Minister said Bhutan should go beyond unemployment statistics to directly engage job-seeking youth, understand their aspirations, and better match or train them for available work opportunities. Instead of revising the target because the target is not being achieved, let's go behind the numbers to see why the targets are not being achieved. Yes. And to begin with, start with the definition of unemployment. Yes. What is your definition of unemployment? What is NSB's definition of unemployment? What should our collective definition of unemployment should be? Yes. Now, if there are jobs and people are not interested in working, have already decided that they are not going to work, live off their parents' money, yes, or they're going to go to Australia, they are not looking for work, they cannot be classified as unemployed. Correct. According to the ministry, deep-rooted structural challenges such as skills gaps, job skills mismatches, limited work experience among job seekers, and underdeveloped private sector cannot be resolved quickly and require long-term reforms in education, industry development, and the broader labor market. Samten Dolkar, BBS News. Efforts to identify and remove regulatory processes that hinder the country's business environment are moving forward. The review of 210 such issues is now complete, while for another 955, the work is ongoing. The Ministry of Industry, Commerce and Employment is leading the government's effort to identify and clear regulatory bottlenecks. At the midterm review, the ministry reported that 210 business regulatory issues were reviewed initially. Of them, more than half were resolved last year and the remaining were pursued with relevant agencies and reviewed recently. As per the ministry, 26 of the overall reviewed issues had legislative and overall policy implications. They have been submitted to the cabinet for further directives or intervention. The review team also found five issues deemed insignificant and two that could not be considered. ཏེ་ཨ་ནི་འདི་རེ་རེ་བཞིན་དུ་ཁོང་གིས་ཨ་ནི་གི་སྟབས། We worked closely with relevant ministries and agencies together with private sectors to review these concerns, understand the challenges, and systematically categorize the issues. ག་ཅི་འདུག་ག་ཅི་ག་ར་ཐོན་ཡི་ཟེར་ཞུ་ནི། The initial review highlighted the scale of regulations business have been navigating before the reform. Accordingly, the government initiated a comprehensive review of the regulatory instruments affecting the ease of doing business. Last year, in collaboration with different ministries, agencies, and local governments, another 955 business regulatory instruments, including policies, acts, rules and regulations, guidelines and standard operating procedures, executive orders, notifications, and internal mechanisms were identified for evaluation. 955, the number seems huge to me. To navigate that is going to be really difficult. So just have a look. Yes. Like you say, it may be important. If it's important, we keep it. But make sure we implement it and we implement it efficiently. If it is not important and if it is hindering progress with no positive outcome, remove it. These regulatory instruments are under review in close consultation with the private sector through the Bhutan Chamber of Commerce and Industry. During the assessment, if the concerned ministries and agencies fail to justify the need for such instruments, the review team will propose for their deregulation. The process is expected to be complete towards the later part of this year. The systemic effort to identify and resolve business regulatory processes impeding the country's business environment was one of the 13 pledges that the government took during the first day in office. Samten Dolkar, BBS News. The Ministry of Agriculture and Livestock met about 75% of what it aims to contribute to Bhutan's economy. By 2029, the ministry targets to add 50 billion ngultrum to the country's gross domestic product, GDP. The ministry says improved productivity, product diversification, and stronger export markets helped drive the growth. Of the 50 billion ngultrum target, the agriculture sector's contribution to the GDP was almost 40 billion ngultrum last year. This is an increase by around 8.5 billion ngultrum from 2023. The growth is attributed to higher agricultural production and exports. Cardamom, oranges, and potatoes were the main drivers, generating over almost 4 billion ngultrum. Production of maize, organic asparagus, and mushrooms also increased. During the midterm review, the ministry said expanded chain link fencing and the use of better seed varieties helped improve production. The government is now proposing to raise the production targets for some of these crops. However, some key commodities fell short of their targets under the current five-year plan. Last year, paddy production was about 46,000 metric tons against a target of more than 54,000 metric tons. Quinoa production stood at 39 metric tons, far below the target of 250 metric tons. Fish production was recorded at around 47 metric tons, which translates to only around 19% of the target set. The ministry proposed lowering these targets. The Office of the Cabinet Affairs and Strategic Coordination and the Finance Ministry will review and finalize the proposals. According to the ministry, the sector faces several challenges, including loss of agricultural land, high production costs, climate change impacts, and shortages of skilled workers. However, it expects several programs to support growth. They include improved access to credit, crop and livestock insurance, biodiversity action plans, and the formation of farmer groups linked to Gyalsung academies. At the midterm review, the Prime Minister urged ministries to work with stronger coordination and focus on achieving the targets under the GMC, the 10X Economic Vision, and the Diamond Strategy. This is Kinzang Lhaden for BBS News. Prices of two everyday essentials, eggs and cooking oil, are rising across the country. According to the latest quarterly retail price analysis report by the Competition and Consumer Affairs Authority, CCAA, prices have increased by more than 11% since December last year. The report attributes the rise to supply shortages, higher production and transport costs, and increasing import expenses. Cooking oil has seen a sharp increase across the country. The 3.75 litre Shuddh refined oil increased by 15.65%, whereas the 3.75 litre Bengal Gold increased by 13.03%, the 5 litre Natural Gold by 12.26%, and 5 litre Saffola Gold by 2.28%. In Thimphu, the 5 litre Saffola oil, which cost around 1,020 ngultrum in December, is now priced at about 1,090 ngultrum. The report points to higher global prices and increased transportation costs as key reasons behind the rise. Since Bhutan relies heavily on imported edible oil, changes in international markets directly affect local prices. Egg prices are also climbing steadily. In Thimphu, a tray now costs as high as 580 ngultrum. The report shows that the average price of a tray increased from 478 ngultrum in December last year to 534 ngultrum in March this year. This is an increase of more than 11%, and prices are still rising. ད་ང་བཅས་རྩི་རང་ལས་འབདཝ་ད་ར་ཁོང་གིས་ང་བཅས་ལུ་འདི། Our suppliers in Tsirang say egg production has dropped due to the high cost of poultry feed. Many farmers can no longer afford feed and are forced to sell their birds, leading to reduced supply. Even when they try to source eggs from other farmers, they face the same challenges, resulting in overall low production and high prices. དེ་ལས་ཁོང་གིས་ལཱ་ཁག་བཏངམ་མས་ཟེར་མས་ལགས། Meanwhile, starting today, the Food Corporation of Bhutan will supply imported white eggs across the country in phases. The maximum retail price, including GST, will be maintained at 330 ngultrum per tray. The report further stated that other essential goods, including rice, flour, and packaged food items, have remained relatively stable. Only small fluctuations have been recorded in the past 3 months. Competition and Consumer Affairs Authority, CCAA, has based retail price analysis report on market data collected from all 20 districts. It tracks 45 essential commodities across 10 major categories, including cereal, pulses, dairy products, edible oils, beverages, and meat products. The report notes that price differences are mainly driven by transport costs, supply chain constraints, and market access challenges rather than the goods and services tax. Although prices saw a slight increase in February following the introduction of GST in January, they stabilized or even declined in March. Prices of essential goods are expected to remain under close watch as authorities continue monitoring market trends across the country. Tashi Dekar, BBS News. What was once a dense and impenetrable forest in Chusizikang is now emerging as a thriving wildlife habitat. At Zombabi, volunteer-driven efforts and long-term ecological planning under the Gelephu Mindfulness City project are beginning to draw wildlife back, offering a model for coexistence between people and nature. This is what Zombabi looked like not very long ago. Today, the landscape has changed, cleared, reshaped, and replanted. Zombabi has been transformed into a functional habitat through the efforts of thousands of volunteers working across hundreds of acres. Once the land was opened up, planting began. Banana, maize, Napier grass, bamboo, and sugarcane were introduced, species carefully selected to provide food and support for wildlife. The once overgrown forest floor is now covered with young vegetation that is beginning to serve its purpose. At the center of the site is a water hole, supported by a 2-kilometer channel that was revived and cleared to ensure a steady flow of water throughout the year, creating a reliable resource for wildlife. དགེ་ལེགས་ཕུག་དྲན་ཤེས་ཁྲོམ་གྱི་འཆར་གཞི་ནང་ལུ་ཡང་ཏེ་ང་བཅས་ར་གི་རི་དྭགས་ཀྱི། In the plans of Gelephu Mindfulness City, we have thought about the habitat of all wildlife, places for them to stay, food to eat, and water to drink. When all of this is made available, it becomes a natural habitat. In the future, this can become a model for how development should be done. ཏེ་འཛམ་གླིང་ནང་ལུ་དཔེ་སྟོན་བཏུབ་ཅིག་འབྱུང་འོང་ཟེར་ཞུ་ནི་སྦེ་ཨིན་ལགས། While volunteers have completed their work and left the site, foresters continue to monitor the area regularly, tracking wildlife movement through camera traps and field visits. That monitoring is now showing results. Since April 16, a herd of around seven elephants has been regularly visiting the waterhole. Camera trap footage has also captured barking deer, hog deer, wild hare, and peafowl feeding, drinking, and moving through the habitat. ཏེ་ཨ་ནི་ཀེམ་ར་འདི་ང་བཅས་ཀྱིས་མོ་ནི་ཊར་འབད་འབདཝ་ད། While monitoring the hidden cameras that we have here at the site, we have witnessed that the elephants and other wildlife have started to come here and played at the waterhole site and drank its water. This means we have been successful with the works that we all have done so far. Affected wild animals, including elephant. Zumbabi is designed for all wildlife, with a particular focus on elephants. Elephants require large quantities of food and water daily, up to 150 to 200 kilograms of food and around 300 liters of water. In the absence of these resources, they often move into nearby villages, leading to human-wildlife conflict. It's part of GMC ecological. The area is part of the GMC's ecological corridor. With guidance from the governor's office and insights from the ERM, we have conducted the habitat enrichment activities in the ecological corridor area. The area is about 325 acres in total, and this place will provide immediate relief to the wildlife and will also help reduce the human-elephant and human-wildlife conflict in the community. ཡུསི་འབད་ནི་གི་དོན་ལས་ཨིན་ཟེར་ཞུ་ནི་ལགས། The natural plateau of the Chusanggang Hills is expected to guide wildlife movement, while the site forms part of a larger ecological corridor along the Mao River. In time, it will connect to Royal Manas National Park and Phibsoo Wildlife Sanctuary, allowing wildlife greater freedom to move. Future infrastructure is also being planned with wildlife movement in mind, including the 14.3 kilometer highway from Gelephu to Tarithang. Sections of the road passing through the Zumbabi habitat will be built with raised structures and dedicated wildlife crossings to ensure safe and uninterrupted animal movement. Zumbabi, which locals say means a place where people meet, had long become inaccessible as the forest thickened. Today, it is once again becoming a meeting place, this time for wildlife. The return of wildlife to Zumbabi highlights one key message. Conservation efforts, when done right, do work. With camera person Karma Wangdi, this is Pasang Dorji for BBS News, Gelephu. That is all we have for you this week. Thank you for watching. The Bhutan Telecom Limited invites e-tenders from small class contractors for various works. Interested bidders are requested to submit their tenders online on 8th of May 2026 before 12 noon, and it will be opened on the same day at 2:30 p.m. For more details, please log on to www.tender.bt or call 343434 or extension number 1818 during office hours. The headquarters, Royal Bhutan Army in Lungtenphu, announces the availability of two males in IMA 161R and two males in IMA 162R, four slots SSCW 38 female, four male in NDA 156 and four male in NDA 157, two males in TES 55 and two males in TES 56 for pre-commission training in India. for IMA 161R, IMA 162R, SSCW 38, the candidates must have bachelor's degree in science or any technical degree with minimum 60% aggregate marks. Furthermore, the candidates must not exceed 26 years of age when joining the institutions. For NDA 156, NDA 157, and TES 55 and TES 56, candidates must be class 12 science pass and also not exceed 20 years of age when joining the institution. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 14th to 18th of May 2026 from 9 a.m. to 2 p.m. Mandatory documents required to produce are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17799227 before 5 p.m. The Druk Air Corporation Limited announces vacancy for the post of one Flight Handling Assistant 3. Interested candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form along with the relevant documents within 6th of May 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Paro Dzongkhag Administration, in collaboration with the Department of Human Settlement, invites all the landowners and residents falling under Dugel Dengkha LAP to attend the second public consultation meeting. The meeting will be held on 30th of April 2026 at Lunyi Gewog Hall from 9 a.m. onwards. Your active participation is crucial to ensure plan reflects the needs and priorities and aspirations of the community. For more details, please contact the Dzongkhag Administration. The Pelzung Secretariat in Thimphu announces vacancies for various positions at the Associate Director level. Kindly visit www.pelzung.bt/news for more details. Interested and eligible candidates may apply within 10th May 2026. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. A silent threat is harming our children. Over 75% have dangerous levels of lead in their blood. It's in toys, food, even remedies we trust. There is no safe level of lead. Lead poisoning is permanent. Prevention is our only defense. Kuzuzangpo and a warm welcome to the English service of BBS News. I'm Sonam Pem. Let's take a look at the headlines. GMC strengthens financial integrity in spiritual projects by training officials to improve transparency. And RBP to deploy speed cameras and body-worn devices to curb traffic violations. And now the details. As spiritual projects under Gelephu Mindfulness City expand in both scale and funding, the need for strong financial oversight is becoming increasingly critical. In response, over 30 key officials have undergone intensive training to strengthen transparency, accountability, and compliance. The initiative aims to ensure that every project is implemented with integrity and in line with regulatory standards. The three-day program concluded today. Project directors, project managers, and finance officer from various spiritual projects under GMC attended the three-day capacity building training. It was organized by the Gelephu Mindfulness City Authority's Spiritual Workstream in collaboration with the Audit and Corruption Investigation Bureau. The program focused on equipping project teams with the knowledge and tools required to manage finances responsibly while upholding ethical standards at a time when several spiritual projects are beginning to handle substantial financial resources. ལས་འགུལ་ནང་ལུ་གཙོ་བོ་འདི་ར་ཏེ་ད་མ་དངུལ། Spiritual projects involve significant financial transactions, making it essential for teams to understand accounting, bookkeeping, and audit practices. Without proper systems, the risk of management or corruption increases. This training aims to build their capacity to prevent such risks and ensure responsible project implementation. ཏེ་ལས་འགུལ་དང་འབྲེལ་བ་ཡོད་པའི་གི་ལཱ་ཚུ་ག་ར་ལེགས་ཤོམ་སྦེ་འགྱོ་ནི་གི་དོན་ལུ་ཨིན་ཟེར་ཞུ་ནི། Participants say the training has been both timely and practical, helping reinforce fundamental financial principles while preparing them for upcoming project demands. The project managers, it's beneficial to go back to the basics of accounting and bookkeeping. For the accountants, I think it was a refresher so that as you begin the project, money starts coming in, expenditures start happening. It's a timely reminder for them to also adhere to the financial rules and regulations. The sessions covered a wide range of topics, including audit and corruption investigation, anti-money laundering, Bhutan accounting systems and standards, taxation, registry requirements, and effective project management. With 14 sacred projects currently approved and under development in the Gelephu Mindfulness City, officials say such capacity building efforts are vital to ensure these initiatives are carried out with integrity, efficiency, and in line with GMC's zero tolerance stance on corruption. For Pasang Dorji and Karma Wangdi in Gelephu, Devika Pradhan for BBS News. As countries across Asia face increasing pressure from climate change and market disruptions, Bhutan is working to strengthen its agri-food sector. The Bhutan Agri-Food Trade and Investment Forum, BATIF, will return for its second edition this May. The Agriculture and Livestock Minister announced this at the 38th session of the FAO Regional Conference for Asia and the Pacific held in Brunei on Thursday. Irregular rainfall, hailstorms, and severe weather events are becoming more frequent and intense, especially in Asia. Just a few days ago, several districts across Bhutan reported extreme weather events, with Mongar and Tsirang reporting large-scale damage to crops and properties. It is in such times that platforms like the Bhutan Agri-Food Trade and Investment Forum play a key role in building more resilient food systems by attracting investments. Addressing agriculture ministers and vice ministers from 46 countries, the Agriculture and Livestock Minister Yonten Phuntsho extended invitations to international partners to take place in the upcoming Bhutan Agri-Food Trade and Investment Forum. The first Bhutan Agri-Food Trade and Investment Forum, held in May 2024, brought together over 130 international and local participants. The forum attracted at least four international companies for direct collaboration in the agri-food sector. Inspired by FAO's flagship Hand in Hand initiative, Bhutan will host Bhutan Agri-Food Trade and Investment Forum from 21st to 22nd of May, a platform to turn agriculture potential into investments, strategic partnership, and expanded market opportunities. So therefore, I invite partners to join us, because investing in agriculture is investing in dignity, stability, and future of our nations. The minister highlighted that Bhutan bears the burden of climate change despite its minimal contribution to it. Calling for a strong collaboration, the minister emphasized the need to respond, adapt, and act with urgency. No one country can do alone. Climate change, markets, and diseases certainly do not respect borders. So therefore, our response cannot stop at our borders. Hence, Bhutan calls for a stronger regional cooperation in six areas: deeper collaboration, smarter climate adaptation, fairer trade systems, greater access to finance, faster digital innovation, and stronger One Health approach. Because only through collective action can we secure the future of our farmers and food systems that sustains us all. The Bhutan Agri-Food Trade and Investment Forum comes at a time when many Asian countries are facing a growing agricultural crisis driven by climate change, raising concerns over food security and sustainability across the region. Devika Pradhan for BBS News. Driving in the country may soon come under closer digital monitoring. From mid-year, the Royal Bhutan Police will introduce advanced speed detection cameras and body-worn cameras to improve monitoring, reduce accidents, and ensure greater accountability on the roads. This was shared during the recent RBP's midterm review of the 13th Five-Year Plan. From July, traffic police will roll out smart speed cameras capable of automatically detecting and recording vehicles that exceed speed limits. These cameras will monitor traffic without police having to stop every vehicle on the spot. However, this does not mean lesser traffic personnel will be seen alongside the road. The camera, known as a portable automatic speed detection system, will capture high-resolution images of speeding vehicles and automatically link them to existing vehicle registration databases for identification. Unlike current speed guns, which track one vehicle at a time and often struggle to capture number plates clearly at night, the new system is designed to function effectively even in low light conditions. Police say the new system will also help identify accident-prone areas, peak traffic hours, and violation patterns, allowing for more targeted enforcement. The technology uses radar, sensors, and AI-based tools with the potential to expand and detect other traffic offences in the future. Police began testing the cameras in 2024. One of our main focus is to reduce accident, especially fatal cases. So now what we found is, as per our data and records, one of the main causes of accident is due to speeding and drink driving, as per the fatal. So This smart camera, it has got a lot of features. So like I said earlier, you're going to, as per the data and record, where a lot of motor vehicle fatal accidents happen, we're going to deploy these smart cameras in those areas. It's got a lot of features. Alongside speed monitoring, traffic personnel will start using body-worn cameras. These cameras will record both video and audio during duty, capturing interactions with motorists, traffic violations, and incidents on the ground. The footage will be stored securely and can be used as official evidence. So in the past, we have a lot of incidents where public is alleged that police personnel, the whosoever, be traffic personnel, that during enforcement and his conduct was not good. So we do not have, because the current body camera which he has is only one camera which is pointing the public. You don't have the, you can't prove the person who is wearing it. Police say strict guidelines will be in place to ensure proper use of the devices, including data security and protection of public privacy. In addition, the police is also procuring additional alcohol breath analyzers. Currently, only 22 breath analyzers are in use nationwide. The Royal Bhutan Police is spending about 7.1 million ngultrum to procure eight smart speed cameras, five alcohol breath analyzers, and five body-worn cameras. In the first phase, the equipment will be deployed in high-priority areas, including Thimphu, Paro, Samtse, Gelephu, and Samdrup Jongkhar. Tashi Dekar, BBS News. In today's fast-changing world, having practical skills is becoming just as important as knowledge. Even in monasteries, being able to fix everyday problems can make a huge difference. To meet this need, the Central Monastic Body trained monks and nuns in basic plumbing skills to manage water systems on their own. More than 30 monks from Punakha, Wangdue Phodrang and Gasa, including two nuns, completed a 3-day plumbing course in Punakha. For many, this was their first time learning such skills. They were trained to repair water taps, fix leaking pipes, join pipe fittings, and maintain toilets and hand washing facilities. Officials say the shortage of plumbers has been a long-standing issue. Monasteries often rely on district or gewog offices for even minor repairs, which takes time and add costs. With the training, the participants said they feel more confident to handle repairs on their own now. ད་ལྟོ་ཚུན་ཚོད་ཀྱི་ནང་འཁོད་ནང་ལུ་བཟུམ་ཅིག་འབད་དེ་འབད་ཟེར་ཞུ་རུང་ཏེ་ད་རྫོང་ཁག་དང་ནཱ་ལས་འོང་མི་གི་ཏེ་ཆུ་བསུབ་འདི་ཚུ་དང་གཅིག་ཁར་ལུ་ང་བཅས་ར་གིས་མཉམ་འབྲེལ་འབད་དེ་ར་ཡོད་ཟེར་ཞུ། So far, we have been depending on district plumbers. However, after gaining skills from this training, I am now confident I can manage repairs on my own with the help of a few friends. I no longer have to rely on the district administration and the gewog. ཏེ་ད་རང་གིས་ར་ཏེ་འདི་གི་དཀའ་ངལ་འདི་ཚུ་སེལ་ཚུགས་ཟེར་བའི་གི་ཏེ་ད་བློ་སྟོབས་ཅིག་ད་རེས་སྦྱོང་བརྡར་ཉིནམ་གསུམ་འདི་ནང་ལས་ཐོབ་སྟེ་ཡོད་ཟེར་ཞུ་ནི་སྦེ་ཨིན་ལགས། ཧེ་མ་འབད་བ་ཅིན་ཏེ་ཨ་ནི་ག་ཅི་ལོ་ང་བཅས་པའིཔ་འདི་ཚུ་ཨ་ནི་མ་བཏུབ་ཨ་ནི་འབད། Earlier, we used to waste water pipes even for minor problems due to lack of repair skills. We had to replace pipes whenever there was an issue. However, we will no longer have to waste them. We were taught how to melt and join pipes using heat. This training will greatly benefit us in carrying out maintenance work and ensuring a proper water supply in our monastery. ཏེ་ཆུ་ཕར་ཚུར་བཀྲམ་སྤེལ་བཏང་འདི་ཚུ་གནམ་མེད་ས་མེད་ཕན་ཐོགས་ནི་མས་ཟེར་ཞུ་ནི་སྦེ་ཨིན། Each of the participants received a toolkit to carry out repairs in their respective institutions. The training program was supported by UNICEF Bhutan. So the reason of giving this training is mainly to maintain the water la. So in our country, most of the monastic institutions, they have been located in the very remote places la. So therefore, they are facing the challenges how to do the maintenance of the pipe leakage or how to change the water tap la. So before they have to invite the plumbers from the Dzongkhag or from the Gewogs la. So from today onwards, when they receive the training, so now they can maintain basic things in the representative monastic institutions la. The Central Monastic Body plans to expand similar training to religious centers in Mongar and Lhuentse. For Changa Dorji in Punakha, Tashi Dekar, BBS News. Civil servants across the country marked the Civil Service Wellness Day with a nationwide marathon today. Held simultaneously in all districts, the event brought officials together to promote fitness, teamwork, and well-being. In Thimphu, more than 560 officials, including the Prime Minister, participated in the relay race organized for the first time. 112 teams, each made up of five members with at least two women, competed in the relay race, starting from Changlimithang Stadium. In relay race, runners share the full 42.2-kilometer distance. Each person runs a part of the course to complete the marathon together. Participants said the relay marathon encourages wider participation and teamwork, unlike the standard marathon. The race was divided into segments. The first and third runners covered 10 kilometers each between Changlimithang and Jungshina. The second and fourth runners completed 5-kilometer stretches between Changlimithang and Siluka roundabout. The final runner completed the longest stretch, covering 12.2-kilometer route through Lower Taba and Shichenkar before finishing at Changlimithang. The Royal Civil Service Commission team won the marathon, completing the race in 3 hours, 53 minutes and 5 seconds. 30-year-old Pema Tshering Tamang from Dagana, a human resource officer with the commission, recorded the fastest time in the 12.2-kilometer category. I'm really honored to be part of this Civil Service Wellness Day. It is a wonderful initiative that highlights the importance of physical and mental well-being, especially in the civil service. And I'm also proud because my team won the Civil Service Relay Marathon. And I should say that this is not an individual achievement, but the result of teamwork, coordination, and collective effort. The National Statistics Bureau team finished second in 3 hours, 56 minutes and 10 seconds. His Majesty the King keeps on iterating the importance of civil servants being the backbone of the country. So, in order for the civil servants to be a good backbone, a strong backbone, it's very important for us to be mentally and physically strong and fit. So, this program, coordinated by the Royal Civil Service Commission, is a very good platform, a very good opportunity for civil servants to participate, to become active. The Jigme Dorji Wangchuck National Referral Hospital team came third, completing the race in 3 hours, 58 minutes and 19 seconds. This aerobic exercise, actually, you need both strength and flexibility in running. So this helps both the physical as well as you run, there are certain, you know, there are happy hormones that actually be getting secreted while you run, like, for example, dopamine and all, which actually helps in the mental status of the individual. So while you run, so you get to actually, this helps the mental health improvement as well. Winners in the 12.2 kilometer, 10 kilometer and 5 kilometer individual categories also received medals and certificates. All participants who completed the race also received certificates. The event also included activities such as lucky draws, Sorig Shine sessions, Zumba and musical performances, adding to the overall engagement and celebration. For Kamo Wangdi, Phup Gyem, BBS News. A reminder of the headlines. GMC strengthens financial integrity in spiritual projects by training officials to improve transparency. And RBP to deploy speed cameras and body-worn devices to curb traffic violations. In the weather remarks from the NCHM, cloudy weather with light to moderate rain is expected across the country during the next 3 days. Heavy rainfall is likely in isolated areas of the southern region. Thunderstorms with lightning and gusty winds are also very likely in some places during the same period. That wraps up this bulletin. Keep following bbs.bt or our social media handles for more updates. Thank you for watching. The Bhutan Telecom Limited invites e-tenders from small class contractors for various works. Interested bidders are requested to submit their tenders online on 8th of May 2026 before 12 noon, and it will be opened on the same day at 2:30 p.m. For more details, please log on to www.tender.bt or call 343434 or extension number 1818 during office hours. The headquarters, Royal Bhutan Army in Lungtenphu, announces the availability of two males in IMA 161R and two males in IMA 162R, four slots SSCW 38 female, four male in NDA 156 and four male in NDA 157, two males in TES 55 and two males in TES 56 for pre-commission training in India. For IMA 161R, IMA 162R, SSCW 38, the candidates must have bachelor's degree in science or any technical degree with minimum 60% aggregate marks. Furthermore, the candidates must not exceed 26 years of age when joining the institutions. For NDA 156, NDA 157, and TES 55 and TES 56, candidates must be class 12 science pass and also not exceed 20 years of age when joining the institution. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 14th to 18th of May 2026 from 9 a.m. to 2 p.m. Mandatory documents required to produce are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17799227 before 5 p.m. The Druk Air Corporation Limited announces vacancy for the post of one Flight Handling Assistant 3. Interested candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form, along with the relevant documents within 6th of May 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Paro Dzongkhag Administration, in collaboration with the Department of Human Settlement, invites all the landowners and residents falling under Dugel Dingkha LAP to attend the second public consultation meeting. The meeting will be held on 30th of April 2026 at Lunyi Gewog Hall from 9 a.m. onwards. Your active participation is crucial to ensure plan reflects the needs and priorities and aspirations of the community. For more details, please contact the Dzongkhag Administration. The Pelzung Secretariat in Thimphu announces vacancies for various positions at the Associate Director level. Kindly visit www.pelzung.bt/news for more details. Interested and eligible candidates may apply within 10th May 2026. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The raven is the national bird of Bhutan. It is also known as the northern bird and is found in alpine areas and the high Himalayan regions of the country. The raven is jet blue-black in color and has feathers on the throat and breast. It is believed to be highly intelligent and can typically live up to 10 to 15 years. Taxonomists call them Corvus corax tibetanus. In Bhutan, the raven is called Jarok, and it is deeply rooted with the history of the country. Yeshe Gonpo, the guardian deity of Bhutan, is believed to have taken the form of a raven to guide Zhabdrung Ngawang Namgyal to Bhutan. སྐུ་གཟུགས་བཟང་པོ་ལགས། On the sacred day of Zhabdrung Kuchey, Bhutan comes together, not just in observance, but in reflection. Across the country, in homes, temples, and dzongs, butter lamps are lit, prayers are offered, and minds are turned toward gratitude. Yet, beyond these rituals lies a deeper question. What does this day truly mean to us as Bhutanese today? Zhabdrung Kuchey is more than a commemoration. It is a reminder of a legacy that shaped our identity, our values, and our unity as a nation. But in a rapidly changing world, are we still connecting with its deeper spiritual significance, or are we simply observing it as tradition? To guide us through the meaning, relevance, and spiritual depth of this important day, we are honored to be joined by the Laytshog Drungchen from Zhung Dratshang. Venerable Debala, thank you so much for joining us today, la. Tashi delek to all the viewers, and thank you, Tashi, and your production team of BBS for bringing up this built-up program to commemorate Zhabdrung Kuchey. So I'm privileged to be part of this sacred auspicion. Yes, yes, thank you so much, la. So, to begin, what does Zhabdrung Kuchey truly represent beyond being a public holiday, la? I would begin saying that you and I and all the younger generations, we have grown up, yes, reading, listening, and writing the biography of the great spiritual masters, the nation builders. And we have been inspired by the contributions and sacrifices they made for the country and people, for shaping the country. What we enjoy today are all because of their hard work and sacrifices. So, Zhabdrung Kuchey marks the passing or the parinirvana of Zhabdrung Rinpoche, who is unmistakably the unifier, or who consolidated nation into one nation, one people. And it is a day, not just a ceremonial to observe, or not just a symbolic, but it is a day to reflect the great legacies of Zhabdrung Rinpoche, who shaped this country and who made this country sovereign under the dual systems of governance, yes, who shaped our national identity and unity, and who brought universal peace and happiness. And this is a day there where our people, starting from the younger generations, school-going children to office goers and to elder peoples, to not just to celebrate as a public holiday, but a day to deeply reflect on the significance, importance of the day by reflecting and by remembering the legacies and the sacrifices of great Zhabdrung Rinpoche that he did for this great nation, Bhutan. Yes, thank you. Do you believe that the Bhutanese people today still fully understand the significance of this day, la? Well, understanding may vary from one people to another people, from one village to another, from one society to another. However, the significance of the history, yes, and culture still are intact. Yes. Now, given the historical importance of Zhabdrung Rinpoche being a nation builder, being the person behind the unity, prosperity, and national identity, it is important to unite together. However, unless we advocate with a intentional or education, with awareness, and to re-motivate or re-inspire ourselves by reading, by contemplating, the great legacies and the hard works that our great masters like Zhabdrung Rinpoche has done, then we may be able to reactivate ourselves, yes, to fully understand what Zhabdrung Kuchey really mean is, yes, what we must reflect on that particular day. Yes. Yes, understanding, in terms of understanding, it may vary from one person to another person, like I mentioned. But still then, if we really reflect, yes, observe the day, not just merely a ceremonial day, but a kind of a reflection day, yes, we should be able to fully understand the importance and significance of the day. Yes. And how is Zhabdrung Kuchey traditionally observed across Bhutan la? Have these practices changed over time? In terms of celebration, I think Bhutanese culture or Bhutanese society, we have been celebrating Zhabdrung Kuchey for more than 300, let's say, let's assume for more than, for many years. Yes. Again, in terms of celebration, it differs from one person to another, yes, from one village to another, from one society to another. Yes. In fact, the common method or the common means of celebration is quite common within the Bhutanese society, where the monasteries and the temples play a central role, yes, to perform a rites, yes, or ritual to commemorate the Zhabdrung, and alongside with the recitation of prayers, offerings of butter lamps, yes, circumambulating the stupas, and particularly to achieve the merit and, yes, wisdom. So I would say that overall, the Bhutanese society, we are very much grounded, yes, in the Buddhist culture to commemorate. Yes. So besides commemorating or marking or observing the auspicious day, yes, we have our own way to commemorate or to at least observe the significance of the day. Yes. So in essence, I would say that Bhutanese people, we are very much grounded to observe this very significant day in a very traditional and, yes, Buddhist way of life. Yes. And what kind of spiritual merit is believed to be gained from observing this special day? Very important. So like I mentioned that the day is not just a symbolic, yes, it's not just a public holiday. Instead, it is a day to reflect. Yes. So here, the reflection is one of the cause and conditions to be mindful of us. Yes. So when we are mindful, we are away from unwholesome activities. Yes. And then we are encouraged towards the wholesome activities. Yes. So in this particular day, if we observe with mindful awareness, compassion, or with wisdom, then it is a day to achieve, yes, punya, the merit, and the prajna, the wisdom. Yes. It is him, the Zhabdrung Rinpoche, that shaped Bhutan, yes, that established a unique systems of governments, that established a strong unity in culture. And if we contemplate and if we reflect, then it is the wisdom itself. Yes. That means we are actually reflecting the wisdom and legacy of Zhabdrung Rinpoche. Yes. So which ultimately enables to achieve or accumulate merit and wisdom. Yes. And as a result, even it is said that just by remembering the name of the master or the great master itself, it is a source of inspiration and it is a source of merit and punya. Yes. So I would say that by remembering or by observing the day with mindful wisdom and pure motivation, will accumulate the punya and the prajna, that means merit and wisdom. Yes. Do you think there's a difference between participating in rituals on this special day, or is inner intention more important la? The way we observe, yes, or the method of observance may differ from one people to another. Yes. may differ from one society to another. For instance, Yes. what people in the East Bhutan may not be exactly to with what the people in the West we do. Yes. So likewise, I would say that it is not just a symbolic Yes. day to remember, but it is a reflective. Yes. Of course, the day may involve more in a very ritualistic manner. Yes. With the chanting, with the beating of cymbals, drums, and with the singing or with the recitations of Shabten or any prayer to recollect. However, I would rather focus in a very reflective manner. Yes. Not just a symbolic or ritualistic way, but in a Yes. very reflective and mindful way. Yes. So, though we may engage, or we may deeply engage in ritualistic proceeding, starting from morning until, let's say, until noon or beyond noon. However, Yes. if we are not mindful, if we are not reflective with Yes. what Zhabdrung has done to this nation, then I would say that we are just making a day a symbolic Yes. instead of a reflective day. Yes. So in this case, I would encourage Yes. to not just to make a symbolic day, but to make a reflective day. Yes. Reflect yourself, reflect for the nation, and as a result, then we are actually actualizing Yes. the great deeds that Yes. Zhabdrung Rinpoche has done to this nation. Yes. How relevant is Zhabdrung Kuche to the younger generations la today? Oh, very much relevant. Yes. I would say very much relevant. Yes. Like I mentioned that Yes. we have a very good education system. Yes. Let's say starting from the primary, middle secondary, higher secondary until the college. Yes. We are very much grounded Yes. to the history. We have been brought up, or we grown up reading, Yes. listening and hearing the history of our great monarchs, Yes. the great masters like Zhabdrung Rinpoche, Guru Rinpoche. Yes. We are very much grounded. However, in the due course of time, or Yes. in the face of globalization, there is a risk of becoming irrelevant with our younger generations. Yes. If there is no measures in place, Yes. if there's no awareness or any educational, Yes. I would say that there is a risk of going or becoming irrelevant. Not Yes. only Zhabdrung Kuche, Yes. but other auspicious occasions as like Guru Rinpoche Day or any other auspicious. Yes. However, I would say that I'm very much optimistic that Yes. we have a good systems in place. Yes. In the schools, Yes. we have representatives from Zhung Kagyu Sangha. Yes. So they are kind of agent of change, Yes. where they further create awareness among the students about the history of the nation, the histories of the great monarchs Yes. and the great masters. So this kind of initiatives like educational, like storytelling, the inspiration or Yes. the inspiration quotes from the great masters, Yes. it helps the younger generations to make them Yes. make them relevant with this auspicious occasions. Yes. I would say that there is a risk, as well as we are in, I think we are in place Yes. to keep ourselves and our younger generations Yes. away from becoming irrelevant. Yes. Yes, thank you so much, Libe. Something I wanted to talk about in the next question, but you have, I think, answered it right now. So thank you for that. And in what ways can Bhutanese people meaningfully pay tribute on this special day? ལགས་སོ། I think it's quite relevant with what I have mentioned in earlier question also. Like I mentioned, like individual people will, they have their own way. Yes. Every society or every village or any society, they can come up with their own way to celebrate or commemorate. Yes. And one of the main common way to celebrate is Yes. most of us, most of the people, they visit monasteries. Yes. And they attend Yes. a special or designated ritual to commemorate or to mark the passing away of Zhabdrung Rinpoche, that means Zhabdrung Kuche. So people can attend these ceremonies. Yes. Attend in reciting the prayers, offering butter lamps, yes, offering prayers, or just by recalling, yes, recalling Zhabdrung Rinpoche for afar, we say. Yes. Yeah. And I would say that the most important and paramount way to celebrate or to commemorate his life, yes, I would say, in a very reflective way. Yes. Not just to engage deeply in a symbolic or a ritual. Yes. So I would say I would outline some key points or key methods, yes, or key ways where we can just attend the ritual with a reflective way, yes, recite the verses of prayer that highlights the great deeds of Zhabdrung Rinpoche, yes, and also be mindful ourselves, yes, as when you are mindful and when you are reflective, like I mentioned, it enables to function or it enables us to lead to the wholesome activities. Yes. And also be compassionate, yes, and compassionate and, yes, loving kindness to all the sentient beings, and be mindful of the unity and harmony that we have today. Yes. So these are all the result or the joy and happiness that we enjoy are all because of the great masters like Zhabdrung Rinpoche, Guru Rinpoche, and our great monarchs. Yes. So, among many, I would say, among many ways to commemorate or to mark, I would say, just participate or commemorate the day in a very reflective mood. Yes. Be cautious and be intentional. Be with good intention. Yes. So that the moment you pause or the moment you commemorate with the reflective, it becomes a good or moral cause for the good of many, which means by your strong prayers and aspiration, you are going to realize, yes, our common shared expectations. Yes. Yes, yes, thank you so much la. With that, we have come to the very last question la. And I think that's a very important question. So what does it truly mean to honor Zhabdrung Rinpoche's legacy in our daily lives la, not just on Kuche? So what does it truly mean to honor Zhabdrung Rinpoche's legacy? ལགས་སོ། In simple, I think to honor Zhabdrung Rinpoche's legacy is to live with integrity, yes, be loyal, yes, be patriotic, be compassionate, yes, and be true to yourself. Yes. Because as a Bhutanese, we have many unique identities. Yes. The language, culture, social norms, discipline, and it means we are so much so grounded, yes, in the Buddhist values. Yes. So if we live in this integrity in society, yes, with this integrity and loyal, that means we are working toward for a common goal, yes, to achieve in diversity. So I would say that in essence, to live or to follow the legacy of Zhabdrung Rinpoche, yes, I would say that be loyal, yes, and be true to yourself, yes, so that being true to yourself makes a good human being. Yes. So that is how we can honor the Zhabdrung Rinpoche. And of course, there are many ways of honoring by reciting. There are many ways by reciting, by meditating. But however, if we lack, yes, ourselves, or if we lack the reflective, or if we lack true to yourself integrity, I think it makes less sense. Yes. So I would say that be yourself, to be true to yourself, live with integrity, yes, loyal and dedication. Yes. Yes, Venerable Levi la, thank you so much for these wonderful insights la. I'm sure all our viewers have learned a lot, just like I did. As we conclude our conversation, we are reminded that Zhabdrung Kuchey is not only about looking back, it is also about looking within. It calls on us to reflect on our values, our intentions, and our sense of gratitude, not just rituals, but through the way we live our lives each day. In honoring this sacred occasion, perhaps the true offering is not only in the butter lamps we light, but in the compassion we practice, the unity we uphold, and the mindfulness we carry forward. Thank you once again, Venerable Levi la, for sharing your wisdom and insights with us today. And to all our viewers, may this Zhabdrung Kuchey be a time of reflection, gratitude, and renewed purpose. Until next time, take care. The Bhutan Telecom Limited invites e-tenders from small class contractors for various works. Interested bidders are requested to submit their tenders online on 8th of May 2026 before 12 noon, and it will be opened on the same day at 2:30 p.m. For more details, please log on to www.tender.bt or call 343434 or extension number 1818 during office hours. The headquarters, Royal Bhutan Army in Lungtenphu, announces the availability of two males in IMA 161R and two males in IMA 162R, four slots SSCW 38 female, four male in NDA 156 and four male in NDA 157, two males in TES 55 and two males in TES 56 for pre-commission training in India. For IMA 161R, IMA 162R, SSCW 38, the candidates must have bachelor's degree in science or any technical degree with minimum 60% aggregate marks. Furthermore, the candidates must not exceed 26 years of age when joining the institutions. For NDA 156, NDA 157, and TES 55 and TES 56, candidates must be class 12 science pass and also not exceed 20 years of age when joining the institution. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 14th to 18th of May 2026 from 9 a.m. to 2 p.m. Mandatory documents required to produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17799227 before 5 p.m. The Druk Air Corporation Limited announces vacancy for the post of one Flight Handling Assistant 3. Interested candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form, along with the relevant documents within 6th of May 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Paro Dzongkhag Administration, in collaboration with the Department of Human Settlement, invites all the landowners and residents falling under Dugel Dingkha LAP to attend the second public consultation meeting. The meeting will be held on 30th of April 2026 at Lunyi Gewog Hall from 9 a.m. onwards. Your active participation is crucial to ensure plan reflects the needs and priorities and aspirations of the community. For more details, please contact the Dzongkhag Administration. The Pelzung Secretariat in Thimphu announces vacancies for various positions at the Associate Director level. Kindly visit www.pelzung.bt/news for more details. Interested and eligible candidates may apply within 10th May 2026. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. An invisible poison seeping into their world. More than three out of four children tested had elevated lead levels in their blood. There is no safe level of lead poisoning. Protecting their future means protecting their home from this hidden danger. Be aware. Be vigilant. ཆོས་ལས་གཞན་དུ་གྱུར་པའི་ནོར་བ་ནི། འཕགས་པ་རྣམས་ལ་དེ་བཞིན་ཉིད་ཅེས་བྱ་བ། བློ་གྲོས་ཆེན་པོ་དེའི་ཕྱིར་འདི་ལྟར་དེ་བཞིན་ཉིད་སེམས་ལས་རྣམ་པར་གྲོལ་བ་ཞེས་པ་ཡིན་ནོ། རྟོག་པ་ཉིད་དུ་རྣམ་པར་རྟོག་པ་ཉིད་དུ་རྣམ་པར་ཤེས་པ་མེད་པ་བློ་གྲོས་ཆེན་པོ་ཐམས་ཅད་ནི་དེ་ལ་ནོར་བ་ཅི་ཙམ་མ་བྱུང་སྟེ་བཀའ་སྩལ་པ་ཐམས་ཅད་ནོར་བ་ནི་བྱུང་བ་དང་ཡི་གེ་མཚན་ཉིད་དང་ངེས་པ་བྱུང་བ་ཡོད་པ་དང་མེད་པ་དང་མེད་པ་དང་མེད་པ་དང་ངེས་པ་བྱུང་བ་མ་དག་པ་ཤོར་རོ། ནོར་བྱུང་བ་དང་རྟེན་ཅིང་འབྲེལ་བར་འབྱུང་བ་བྱུང་བ་དང་བློ་གྲོས་ཆེན་པོ་བཅོམ་ལྡན་འདས་བཀའ་སྩལ་ནོར་བ་ནི་བྱུང་བ་དང་རིགས་ནོར་བ་བྱུང་བ་དང་བྱུང་བ་དང་ཏིང་ངེ་འཛིན་གྱི་ཉི་མ་དང་པོ་ཆེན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 ་པོ་རྣམ་པར་མ་དག་ན་ཏིང་ངེ་འཛིན་ཉི་མ་དང་པོ་ཆེན་པོ་ཆེན་པོ་ནི་སྐྱེས་བུ་གཞན་གྱི་རིག་སྔགས་ཡིད་དུ་བྱ་རང་གི་ནོར་བ་དང་ཏིང་ངེ་འཛིན་པ་དང་དུ་རེ་ཉི་མ་དང་པོ་ཆེན་པོ་ཆེན་པོ་གང་ཅི་རིག་ཉི་མ་དང་པོ་ཆེན་པོ་ཆེན་པོ་ཡི་གེ་བ་པའི་ནོར་བ་མེད་དང་པ་ཡང་སྐབས་འདིར་མེད་གང་ཅི་སྐབས་ཡང་དང་ནོར་བ་ཡང་དང་ཉི་ནོར་བ་ཐམས་ཅད་པ་ནི་གལ་ཏེ་ཚད་མར་གལ་ཏེ་འདིར་ཉིད་དེ་ཡོད་ནོར་བ་དང་རབ་ཡིན་ས་མ་དང་ཡིན་ནོར་བ་ཡོད་མེད་པ་མ་ཡིན་པ་ཆོས་མེད་ཅེས་བྱ་ཐམས་ཅད་ཀྱི་མ་དང་མ་ཡིན་ན་ཐམས་ཅད་མ་དང་མ་ཡིན་ཏེ་ཅེས་བྱ་མ་དང་ངེས་པ་པ་ཅེས་པ་མཚན་ཉིད་ཅེས་བྱ་མ་དང་མ་ཡིན་ན་ཐམས་ཅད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 ་